ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་སྟེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཐིམ་ཕུག་སྨད་ཝང་རྒེད་འོག་འཇིགས་མེད་ནགས་སྤྱི་འོག་འབྲོག་སྦིས་ས་གཡུས་ཚན་ནང་ལུ་ཏེ་ཆུ་མེད་པའི་དཀའ་ངལ་འདི་སྦོམ་སྦེ་ར་ཐོན་ཡོདཔ་ཨིན་མས། ཏེ་མ་གཞི་གཞུང་ལྟེ་བ་དང་ས་གནས་གཞུང་ཚུ་གིས་དཀའ་ངལ་འདི་སེལ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་ལས་བཅད་དེ་ཆུའི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་རུང་ཏེ་ཆུ་འདི་གཡུས་ཚན་དེ་ནང་ལྷོད་མ་ཚུགས་པས། ཏེ་དེ་གིས་སྦེ་ས་གནས་ཀྱི་མི་ཚུ་དབུགས་སྐམ་སྟེ་ཡོདཔ་ཨིན་མས། ཁྱིམ་གུང་པ་100་ལྷགཔ་ཅིག་ལུ་ཆུ་བཀྲམ་ཚུགས་པའི་རེ་བ་བསྐྱེད་དེ་ལོ་10་དེ་ཅིག་གི་ཧེ་མ་བྱ་དིང་ཁ་ཆུའི་ལས་འགུལ་འདི་འགོ་བཙུགས་ནུག། མི་ཚུ་གིས་སླབ་མིའི་ནང་བྱ་དིང་ཁ་ཆུའི་རྐ་འདི་འབྲོག་སྦིས་ས་གཡུས་ཚན་དང་གདོང་སྐོར་སྦེ་ཡོདཔ་ལས་ཆུའི་ཤུགས་ཚད་དེ་ཅིག་མེད་ནི་དེ་གིས་ཆུ་འདི་ཆུ་མཛོད་ཁང་ནང་ལྷོད་མ་ཚུགས་པས་ཟེར་བཤད་ཅི། ཏེ་ཆུའི་ལས་འགུལ་འདི་མཐར་འཁྱོལ་འགྱོ་ནི་གི་དོན་ལས་འགྱིབ་ཀྱི་ཆུ་དུང་གི་ཚབ་ལུ་ལྕགས་ཀྱི་ཆུ་དུང་ཚུ་བཙུགས་ཡོད་རུང་འགྱོ་མ་བཏུབ་ཨིན་མས། མ་གཞི་བྱ་དིང་ཁ་ལས་ཐོན་མི་ཆུ་འདི་ཨ་ནི་ཆུ་མཛོད་ཁང་ནང་ལྷོད་དགོཔ་ཅིག་ཨིན་རུང་ཆུ་མཛོད་ཁང་འདི་གཡོག་བཀོལ་མ་ཚུགས་པར་ལོ་3་ཡར་ལངས་ཏེ་འདུག། ཏེ་ས་གནས་ཀྱི་མི་ལ་ལུ་ཅིག་གིས་སླབ་མིའི་ནང་ཆུ་འདི་རྐ་ཁ་ལས་ར་ཨ་ཙི་རེ་ཐོབ་ནི་ཡོད་རུང་ལ་ལུ་ཅིག་གིས་འབད་བ་ཅིན་མ་པ་ལས་མི་ཐོབ་པས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཆུའི་ལས་འགུལ་ནང་སྟབས་མ་བདེཝ་ཐོན་མི་གི་ཐད་ཁར་ཡང་ཚ་གྱང་ཡོད་ཟེར་ཨིན་མས། ཏེ་ཨ་ནི་སྦེ་བཞག་ད་པ་ཅིན་གཞུང་ལུ་ཡང་གྱོང་གནམ་མེད་ས་མེད་ཏེ་ང་བཅས་མི་སེར་འདི་ཨ་ནི་སྦེ་འདུག་མས། མི་སེར་མ་ཤེས་ཟེར་སྦེ་ལཱ་འབད་འབདཝ་འདི་ཏེ་བར་སྟོང་འགྱོ། ཏེ་འགྱོ་མི་ནང་ཀུན་གྱིས་ཤེས། ཏེ་ད་ཚ་ཚུལ་ཤེས། གསར་བརྗེ་གི་རིགས་འདི་ག་ཅི་བཏབ་རུང་ལེགས་ཤོམ་ཨིན་ལགས། ཏེ་མ་ལེགས་པའི་ཟེརཝ་མེད། ཏེ་ད་ཨ་ནི་འབདཝ་ད་ཏེ་མང་ཤོས་ཆུ་འདི་མེད་པ་ཅིན་ཏེ་ད་ང་བཅས་ནཱ་ལཱ་ཟེར་རུང་ཁག་ཆེ་ཤོས་ར་ཏེ་ཚོད་བསྲེ་རེ་བཏབ་ལཱ་རེ་འབད་ཟ་དགོ་པས། མི་མང་ཤོས་དེ་སྦེ་ཨིན་མས། ཏེ་དེ་མེད་པ་ཅིན་ཏེ་དེ་ལས་ད་དཀའ་ངལ་ནི་འོང་ཆེཝ་ག་ནི་མིན་འདུག་ཟེར། ཏེ་ད་རེས་ནངས་པ་པམ་རྐྱབ་སྦེ་སྦེ་སྦེ་ཏེ་རོགས་ཐོནམ་ད་བཏུབ་པས་ལགས། ཏེ་ང་བཅས་ནཱ་ཆུ་མཐའ་མ་ལས་པམ་རྐྱབ་ཐོན་གེ་ཟེར་བ་ཅིན་འདི་གནམ་མེད་ས་མེད་ཐག་རིངམ་མས། བྱ་དིང་ཁ་གི་ཆུ་འདི་བཏོན་མི་ཟེར་ཡར་ལས་ཆུ་གི་ཆ་ཅིག་ཅིག་ཡོད་ཟེར་སླབ། ཏེ་དེ་ལས་ཡར་ལས་བཏོན་འབད་ཞིནམ་ཡར་གྱི་འདི་འོག་ལས་འདི་ཧ་ལམ་ཅིག་ལས་མི་ཚུ་ད་ང་བཅས་ར་འགྱོ་རྐྱབ། མཐའ་མ་སང་ཁ་ཆུ་འདི་ནཱ་མ་འོང་ཟེར་བ་ཅིན་ད་རུང་ཏེ་ཤོརཝ་ཨིན་ལགས། ཨ་ཙི་ཙི་ཏེ་འོང་ཨིན་ལགས། ཏེ་ཏེ་ཧབ་ཏ་གཅིག་གི་ནང་འཁོད་ལུ་ལོག་ཅི་ར་འགྱོ་བཟོ། ཏེ་ག་དེ་སྦེ་ར་འབད་རུང་ཏེ་ཡར་གྱི་ཆུ་འདི་ཏེ་མ་པ་ལས་ར་ནཱ་ལུ་གོ་མ་ཆོད་ལགས། ནཱ་ལས་ཡར་གུང་པ་ལེ་ཤ་འབད་སྦེ་དེ་ལས་མི་པའིཔ་ཆུ་བ་པའིཔ་མ་མས་ལགས། ཨའི་ཧོ་ཀ་ནང་ལས་ཏེ་ཞིང་ཆུ་གནམ་མེད་ས་མེད་དཀའ་ངལ། འཐུང་ཆུ་དཀའ་ངལ་མས་ལགས། དེ་ལས་ནི་མར་རྒེད་འོག་ལུ་ཞུ་ཞུ་ནུག་ཞུ་སྦེ་བྱ་དིང་ཁ་གི་ཆུ་གནང་ཡི་ལགས། བྱ་དིང་ཁ་ཆུ་འདི་གནང་ཞིནམ་ལས་ཁྲི་ཀ་ནང་སྤྲོད་ཡི་ལོ་ག་ཅི་ལོ་ཟེར་སྦེ་སྦེ་ང་བཅས་ཆུ་འདི་མ་པ་ལས་ར་མ་ལྷོད་ལགས་ནཱ་ལུ། ཏེ་ཁོང་ལ་ལུ་ཅིག་གིས་ཆུ་འདི་ཉེ་འདབས་ལུ་ཡོད་པའི་རྐ་ཆུང་ཀུ་ཅིག་ལས་འོང་དོ་ཡོད་རུང་ལ་ལུ་ཅིག་གིས་རོང་ཆུ་ནང་ལས་འཕྲུལ་ཆས་པམ་གྱིས་འཐེན་ཏེ་ལག་ལེན་འཐབ་དོ་ཡོདཔ་ཨིན་མས། ད་རེས་རྒེད་འོག་བདག་སྐྱོང་གིས་ཆུའི་ལས་འགུལ་འདི་ལོག་འཕྲོ་མཐུད་ནི་གི་དོན་ལས་ ཆུ་དུང་འཐེན་སའི་ས་གོ་ཚུ་བསྒྱུར་བཅོས་འབད་ནི་དང་ཡང་ཅིན་ཆུའི་རྐ་གསརཔ་ཅིག་འཚོལ་ནི་ཚུ་བརྩིས་ཏེ་ཐབས་ལམ་ཚུ་བཏོན་པའི་བསྒང་ར་འདུག། ད་རུང་ཡིག་ཚང་འདི་གིས་དཀའ་ངལ་འདི་སེལ་ནི་གི་དོན་ལུ་གོང་འཕེལ་གྱི་ལས་འགུལ་ཆུང་བ་ནང་ལས་དངུལ་ཀྲམ་ས་ཡ་4་བགོ་བཀྲམ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་དྲམ་ཕུ་ཁྲོམ་ཁ་ལུ་ཏེ་རྩིས་རིག་གི་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་95%་དེ་ཅིག་མཇུག་བསྡུ་སྟེ་ཡོདཔ་ལས་མཐུན་རྐྱེན་འདི་ཤུལ་མའི་ཟླཝ་གཉིས་ཀྱི་ནང་འཁོད་གྲུབ་ཚུགས་པའི་རེ་བ་འདུག། ཏེ་རྫོང་ཁག་འདི་ནང་རྩིས་རིག་ལུ་སྤྲོ་བ་ཡོད་མི་ཚུ་མཐུན་རྐྱེན་འདི་ནང་སྦྱོང་བརྡར་འབད་ནི་དང་དོ་འགྲན་འབད་ནི་དེ་ལས་རྩིས་རིག་མ་འདྲཝ་ཚུ་རྩིས་ནི་ལུ་ས་ལང་སྟེ་ར་ཡོདཔ་ཨིན་མས། བཟོ་སྐྲུན་ལས་སྡེ་གིས་ད་རེས་སྣུམ་འཁོར་བཞག་སའི་ས་གོ་ནང་རྡོ་ལེབ་གཞིབ་ནི་དང་སྒྲིང་ཁྱིམ་གྱི་ནང་ན་གདན་བཏིང་ནི་གི་ལཱ་ཚུ་འགོ་མ་བཙུགས་པར་ཡོདཔ་ཨིན་མས། ཏེ་ཁག་འབགཔ་དང་འཁྲིལཝ་ད་བཱསི་ཀེཊ་བོལ་རྩེད་ཐང་གི་དོན་ལུ་ཅ་ཆས་ཚུ་ལྷོད་དེ་ཡོདཔ་ལས་དེ་ཚུ་བཙུགས་ནི་སྦེ་ཡོདཔ་མ་ཚད་གཞན་མི་བཟོ་སྐྲུན་གྱི་ལཱ་ཚུ་ཡང་ཧ་ལམ་མཇུག་བསྡུ་སྟེ་ཡོད་ཟེར་བཤད་ཅི། རྩེད་རིགས་ཀྱི་སྒྲིང་ཁྱིམ་འདི་ནང་བཱསི་ཀེཊ་བོལ་དང་བེཌ་མིན་ཊོན་དེ་ལས་ཊེ་བཱལ་ཊེ་ནིས་ཀྱི་རྩེད་ཐང་ཚུ་འོང་ནི་ཨིནམ་མ་ཚད་བཟོ་མཁས་དང་ཀ་ར་ཊེ་རྐྱབ་སའི་མཐུན་རྐྱེན་ཚུ་ཡང་འོང་ནི་ཨིན་མས། ད་རེས་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་ཤུགས་ལང་བའི་བསྒང་ཡོདཔ་ལས་རྩེད་རིགས་ལུ་སྤྲོ་བ་ཡོད་མི་དང་དེ་གི་ནང་ལས་ཡང་རྫོང་ཁག་འདི་ནང་གི་ན་གཞོན་ཚུ་སེམས་དགའ་སྟེ་འདུག། ཨིན་ཌོར་གེམ་ང་བཅས་རྩི་རང་ནང་ལུ་གསརཔ་གྲུབ་དོ་ཟེར་སླབ་ད་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ད་འབདན་འདི་དེ་ལས་གྲུབ་ནི་གྲུབ་ནི་སླབ་སྦེ་དེ་ལས་ཨ་ཙི་ཁ་ལས་དེ་ལས་བཟོ་མ་བཏུབ་སྨོ་ལགས། ཏེ་ཨ་ནི་འབད་ནི་ཨ་ཙི་སེམས་ཤི་སི་ཟེར་ཞུ་ནི་ཨིན་ལགས། ག་ཅི་སླབ་ཅིན་འདི་ང་བཅས་ཨིན་ཌོར་རྩེ་བ་ཨ་རྟག་ར་ཨིན་ཌོར་གེམ་རྩེ་བ་ཨ་རྟག་ར་སི་ཀུལ་ལས་ཕར་འགྱོ་བ་ལགས། ཏེ་ད་ཨིན་ཌོར་གེམ་ཕིན་འདི་གིས་གནམ་མེད་ས་མེད་ད་གྲུབ་ནི་ཡང་འབད་དེ་ཟེར་ཞུ་ནི་ཨིན་ལགས། ད་གནམ་མེད་ས་མེད་སེམས་དགའཝ་མས་ཟེར་ཞུ་ནི་ཨིན་ལགས། འདི་སེམས་དགའཝ་མས་ཟེར་ར་ག་ཅི་སླབ་ད་ང་བཅས་རྩི་རང་ནང་འདི་རེར་ཨིན་མས་པ་ཟེར་ར་ནི་ཕེ་སི་ལི་ཊིས་ལའིཀ་ཨོ་པོར་ཅུ་ནི་ཊིས་མངམ་མི་ཐོབ་པས། ལའིཀ་ཀམ་པེར་ཊུ་བོའིསི་ང་བཅས་གརལསི་གིས་ཨ་ཙི་ལེགས་ཟེར་འདི་གིས་ཨ་ནི་པྲོ་ཇེཀཊ་འདི་ཕའི་ནཱལ་ཨིན་འགྱོ་བ་ཅིན་སེམས་དགའ་ནི་མས། ཨ་ནི་ཆུ་ད་ལུ་ང་བཅས་ལུ་ཡང་ཕན་ཐོགས། དེ་ལས་ང་བཅས་ཁྲིད་ཁྲིད་ར་རྩེ་བར་འགྱོ། ཨ་ནི་སྦེ་དེ་ལས་ང་བཅས་ར་གི་བོ་ཌི་ལུ་ཡང་ཕིཊ་ནེསི་ལེགས་ཤོམ་ཅིག་དེ་ལས་ཨོ་པོར་ཅུ་ནི་ཊི་ལེགས་ཤོམ་ཅིག་ཐོབ་ནི་ཨིན་པས་ལགས། ཏེ་ཧེ་མ་འདི་ཨོ་པོར་ཅུ་ནི་ཊི་ལེགས་ཤོམ་མ་འདི། ཐོག་གཅིག་འབད་མི་རྩེད་རིགས་ཁང་འདི་ཡང་སྤྱི་ལོ་2021ལས་རྐྱབ་ནི་འགོ་བཙུགས་མི་དང་བསྟུན་སྤྱི་ལོ་2021སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཨིན་མས། ཨིན་རུང་ཞག་དེ་ཚར་ལེ་ཤ་འགྱོ་བའི་ཤུལ་མ་རྫོང་ཁག་རིན་བསྡུར་ཚོགས་ཆུང་གིས་ཧེ་མའི་ཁག་འབགཔ་དེ་ན་ཧིང་སྤྱི་ཟླ་གཉིས་པའི་ནང་ཆ་མེད་བཏང་ནུག། དེ་གི་ཤུལ་ལས་ལས་འགུལ་འདི་སྤྱི་ཟླ་བདུན་པའི་ནང་ད་རེས་ཀྱི་ཁག་འབགཔ་ལུ་རྩིས་སྤྲོད་ཡོདཔ་ད་ལཱ་ཚུ་ཡང་ཟླཝ་10གྱི་ནང་འཁོད་མཇུག་བསྡུ་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་ནི་སྦེ་ལྷོད་མི་སྤྱི་ལོ་2025ལོའི་ཨེ་ཤི་ཡ་འཛམ་གླིང་གནས་རིམ་གྱི་མདའ་རྩེད་འགྲན་བསྡུར་ནང་འབྲུག་པའི་རྒྱལ་ཡོངས་མདའ་རྩེདཔ་སྡེ་ཚན་གྱིས་ཏེ་དོ་འགྲན་འབད་ནི་ཨིན་མས། བདུན་ཕྲག་གཅིག་གི་འགྲན་བསྡུར་འདི་ཡང་ཤུལ་མའི་གཟའ་ཉིམ་ལས་འགོ་བཙུགས་ནི་ཨིན་མས། དེ་ཁར་འབྲུག་པའི་མདའ་རྩེདཔ་ཕོ་སྐྱེས་བཞི་གིས་རི་ཀརབ་དང་ཀམ་པའུནཌ་གི་མདའ་གཞུ་གཉིས་ཆ་རའི་ནང་ལུ་འཛམ་གླིང་ནང་འཁོད་ཀྱི་རྩེད་འགྲན་པ་དྲག་ཤོས་ཚུ་དང་གཅིག་ཁར་དོ་འགྲན་འབད་ནི་ལས་རིམ་འདུག། ཏེ་འགྲན་བསྡུར་འདི་ནང་མདའ་རྩེདཔ་ངོ་རྐྱང་དང་སྡེ་ཚན་གྱི་གནས་རིམ་འདི་ཡར་དྲག་བཏང་ཚུགས་ནི་ཨིནམ་ལས་འགྲན་བསྡུར་འདི་མདའ་རྩེདཔ་ཚུ་གི་དོན་ལུ་ཁག་ཆེ་བའི་ལས་རིམ་ཅིག་ཨིན་མས། འབྲུག་པའི་མདའ་རྩེདཔ་བཞི་གིས་ཐིམ་ཕུག་གླང་ཆུ་ཕར་ཁ་ལུ་ཡོད་པའི་འབྲུག་མདའ་རྩེད་ཚོགས་པའི་རྩེད་ཐང་ནང་སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། ཏེ་ཁོང་མདའ་རྩེདཔ་བཞི་གི་གྲས་ལས་གཅིག་སྤ་རོ་ལས་སྐྱེས་ལོ་33ལང་མི་ཀི་ལེ་ཚེ་རིང་ཨིནམ་ད་ཁོ་གིས་མདའ་འདི་ཡང་སྤྱི་ལོ་2013ལས་རྩེད་ནི་འགོ་བཙུགས་ནུག། ཀི་ལེ་གིས་སྤྱི་ལོ་2019ལུ་བལ་པོ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་བརྩིས་ཏེ་རྒྱལ་སྤྱིའི་འགྲན་བསྡུར་17ནང་གྲལ་ཁར་གཏོགས་མི་དང་བསྟུན་ལི་གི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ནུག། ཧབ་ཏ་གཅིག་ནང་གཟའ་མིག་དམར་ལས་གཟའ་སྤེནམ་ཚུན་ཚོད་འདི་ང་བཅས་དྲོ་པ་ཆུ་ཚོད་9ལས་བ་ཛ་5ཚུན་ཚོད་ར་འབད་དོ་ཟེར་ཞུ་དོ། དེ་ལས་གཟའ་ཉིམ་འདི་འབད་བ་ཅིན་ཉིནམ་ཕྱེད་ཀ། དེ་ལས་གཟའ་ཟླཝ་འདི་ང་བཅས་ངལ་གསོ་སྦེ་ཨིན་ལགས། དེ་ལས་ང་བཅས་པི་རི་པེ་རེ་ཤཱན་ཨ་ནི་ཨིན་ཌི་བི་ཇུ་ཝལ་མེཆ་དང་ཊིམ་མེཆ་ཟེར་རྐྱབ་ནི་ཡོད་པ་ལགས། དེ་ལས་ང་བཅས་ནང་དོ་ར་མངམ་རྐྱབ། དེ་ལས་སློབ་དཔོན་ཧོང་ཏོ་ལས་ང་བཅས་ཨ་ནི་ཕྱི་རྒྱལ་ཁབ་ཀྱི་མི་ཨ་ནི་ཨོན་ལའིན་ཀོམ་པི་ཊི་ཤཱན་ཟེར་ཨ་ནི་མངམ་འབད་དོ་ཟེར་ཞུ་དོ་ལགས། ད་རུང་འགྲན་བསྡུར་འདི་ནང་བསམ་གྲུབ་ལྗོངས་མཁར་ལས་ཨིན་མི་བླམ་རྡོ་རྗེ་གིས་ཡང་གྲལ་ཁར་གཏོགས་ནི་ཨིནམ་ད་ཁོ་གིས་མདའ་འདི་སྤྱི་ལོ་2013ལས་རྩེད་ནི་འགོ་བཙུགས་ནུག། ཏེ་བླམ་རྡོ་རྗེ་གིས་སྤྱི་ལོ་2024ལུ་པེ་རིས་ལུ་སྦེ་འགོ་འདྲེན་འཐབ་མི་གནམ་བྱཱར་གྱི་ཨོ་ལིམ་པིག་འགྲན་བསྡུར་བརྩིས་ཏེ་རྒྱལ་སྤྱིའི་འགྲན་བསྡུར་21ནང་དོ་འགྲན་འབད་ཡོདཔ་ཨིན་མས། ང་བཅས་ར་གི་སྡེ་ཚན་ནང་ལུ་སྡེ་ཚན་གྱི་དབྱེ་ཁག་སྦེ་མི་བུ་གསུམ་སྦེ་རྐྱབ་ནི། དེ་ལས་ཨ་ནཱ་ལས་རང་རྐྱང་གི་སྦེ་གཅིག་སྦེ་ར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 ེ་སྦེ་ཨ་ནི་འདི་ག་ར་ཨིན་ན་རྐྱབ་ཐོབ་རྐྱབ་སྟོན་ཐོབ་ཟེར་ཨིན། དེ་ལས་གཞན་མི་ད་ཨ་ནི་ནང་ལུ་ཨེ་ཤི་ཡ་ཀབ་ཟེར་སི་ཊེཇ་དང་པ་གཉིས་པ་གསུམ་པ་སྦེ་བཟོ་བཞག་སྟེ་འདུག་པ། ད་ང་བཅས་ར་ཨེ་ཤི་ཡན་གེམ་ལས་རྐྱངམ་ཅིག། ཏེ་ཨ་ནི་འབདཝ་ད་ལུ་དུས་ཅི་གི་ནང་ལུ་ཨེ་ཤི་ཡ་ཀབ་ནང་ལུ་ཏེ་ང་བཅས་ཀྱིས་ད་སྦྱང་བ་དང་ཚུ་ཏེ་མ་བཏུབ་འབད་དོ། ཏེ་ཨ་ནི་ནང་ལུ་ཏེ་ད་གྲུབ་འབྲས་ལེགས་ཤོམ་འོང་ནི་རེད། ད་རེས་ཀྱི་སྡེ་ཚན་ནང་རྩེད་འགྲན་པ་གཞོན་ཤོས་ར་ལྷུན་རྩེ་ལས་སྐྱེས་ལོ་19ལང་མི་བསོད་ནམས་དཔལ་འབྱོར་ཨིནམ་ད་ཁོ་གིས་མདའ་འདི་ཁོ་ར་ལོ་6སྦེ་སྡོད་པའི་སྒང་ལས་ར་རྩེད་ཡོདཔ་ཨིན་མས། ཏེ་བསོད་ནམས་ཁོ་ར་འཕྲལ་ཁམས་ཅིག་ཁར་སློབ་རིམ་12པ་མཐར་འཁྱོལཝ་ཅིག་ཨིན་མས། བསོད་ནམས་ཀྱིས་རྒྱལ་སྤྱིའི་འགྲན་བསྡུར་ཚུ་ནང་ཚར་གསུམ་གྲལ་ཁར་གཏོགས་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལས་གྲུབ་འབྲས་ལེགས་ཤོམ་སྦེ་ར་བཏོན་པའི་རེ་བ་ཡོད་ཟེར་བཤད་ཅི། ཧེ་མ་འབད་བ་ཅིན་སྡེ་ཚན་ནང་འབད་རུང་ང་བཅས་ར་འཕྲལ་སྐབས་མི་གཉིས་འཕྲལ་སྐབས་མི་གཅིག་སྦེ་འགྱོ་ནི་དེ་གིས་ད་དུས་ཅི་འབད་བ་ཅིན་ང་བཅས་ར་བཞི་གི་གོ་སྐབས་ཐོབ་ལས་འབད་ནི་དེ་གིས་ཏེ་སྡེ་ཚན་སྦེ་རྐྱབ་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་མདའ་རྩེདཔ་ཀརྨ་ལྷུན་གྲུབ་ཀྱིས་རྒྱལ་སྤྱིའི་འགྲན་བསྡུར་ནང་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིནམ་ད་ད་རེས་ཁོ་ར་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་དཔེ་ཆ་ལྷབ་པའི་སྒང་ཨིན་མས། ཏེ་སྐྱེས་ལོ་21ལང་མི་ཀརྨ་གིས་འབད་བ་ཅིན་རྒྱལ་སྤྱིའི་འགྲན་བསྡུར་ནང་འགོ་དང་པ་གྲལ་ཁར་གཏོགས་པའི་སྐབས་གྲུབ་འབྲས་ལེགས་ཤོམ་སྦེ་ཐོན་པའི་རེ་བ་བསྐྱེད་དོ་ཟེར་བཤད་ཅི། དུས་ཚོད་5་ཡརསི་འགྱོ་རུང་གེམ་ནང་ཚར་གཅིག་པར་ཊི་སི་པེཊ་མ་འབད། ཏེ་ཨ་ནི་གེམ་འདི་རྒྱལ་སྤྱི་གི་ནེ་ཤ་ནཱལ་འགོ་དང་པ་ཨིན་ལགས། ཏེ་མར་འགྱོ་སྦེ་ལེགས་ཤོམ་སྦེ་རྐྱབ་ནི་རེ་བ་ཡོད། ཏེ་ཨིན་ཇོའི་འབད་ནི་ཏེ་སི་པོརཊསི་མེན་ག་འབད་རུང་ཡང་རྒྱལ་ཁ་ཐོབ་ནི་གི་མནོ་བསམ་འདི་འོང་། ཨ་ནི་བཟུམ་འདི་མནོ་བསམ་འདི་འོང་མས་ལགས། རྒྱལ་ཁ་ཐོབ་ནི་གི་ཏེ་ང་རའི་ག་དེམ་ཅིག་འབད་ཚུགསཔ་ཅིག་ས་འགྲིག་སྟེ་འབད་མནོ་བསམ་ཡོད་ལགས། སྡེ་ཚན་འདི་ཡང་ཀོ་རི་ཡ་ལས་ཨིན་མི་སློབ་སྟོན་པ་གོངམ་པཱརཀ་ཡུན་སུག་གིས་འགོ་ཁྲིད་འབད་ནི་ཨིནམ་ད་མོ་གིས་འབྲུག་པའི་མདའ་རྩེད་ཀྱི་སློབ་སྟོན་པ་སྦེ་ཕྱག་ཞུ་སྟེ་ལོ་ལྔ་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། I am very proud of my four archers. ང་གི་མདའ་རྩེདཔ་བཞི་གིས་ད་རེས་ཀྱི་འགྲན་བསྡུར་ནང་བཅའ་མར་གཏོགས་ཚུགས་མི་ལུ་སེམས་དགའ་ཡི། ཧེ་མ་དང་ཕྱདཔ་ད་ཁོང་མདའ་རྩེདཔ་བཞི་གི་ཁྱད་རིག་ཚུ་ཡར་དྲག་འགྱོ་སྟེ་ཡོད། དེ་འབདཝ་ལས་ཁོང་ཆ་ཁྱབ་ཀྱིས་འགྲན་བསྡུར་འདི་ནང་ཧེ་མ་ལས་ལྷག་སྟེ་ལེགས་ཤོམ་སྦེ་འབད་ཚུགས་པའི་རེ་བ་ཡོད། Result is so much better than before. ཏེ་འགྲན་བསྡུར་འདི་གི་དོན་ལུ་ད་ལྟོ་ཚུན་ཚོད་རྒྱལ་ཁབ་21ལྷགཔ་ཅིག་ལས་མདའ་རྩེདཔ་200ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ལས་ཁོང་ཆ་ཁྱབ་ཀྱིས་བཏོན་བཏང་ནི་གི་སྐོར་ཐེངས་ནང་ལྷོད་ནི་གི་དོན་ལས་རྩེད་འགྲན་པ་དྲག་ཤོས་160གི་གྲངས་སུ་ཚུད་དགོ་ནི་ཨིན་མས། དེ་བཟུམ་སྦེ་འབྲུག་པའི་སྡེ་ཚན་གྱིས་སྐོར་ཐེངས་འདི་ནང་ལྷོད་ནི་གི་དོན་ལས་དྲག་ཤོས་24ནང་ཚུད་དགོ་ནི་ཨིན་མས། ཏེ་འགྲན་བསྡུར་གྱི་མཐའ་དཔྱད་རྩེད་འགྲན་འདི་སྤྱི་ཟླ་གཉིས་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཨིནམ་ད་དེའི་སྒང་སྡེ་ཚན་བཞི་དང་མི་ངོ་རྐྱང་བཞི་གིས་དྲག་ཤོས་གསུམ་གྱི་དོན་ལུ་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་གི་ཚེས་6ཆད་པའི་བདུན་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རིག་གནས་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཨིན་མས། ཏེ་ཨིན་རུང་མནའམ་གཏོང་ལེན་འབད་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཏེ་གནངས་ཚེ་རང་ཟླ་12པའི་གི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཡང་ཕོགཔ་ལས་ལྷ་སྲུང་གསོལ་ནི་དང་ཆག་སྒོ་ཡང་ལེན་འབད་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་རྩིས་ལྷབ་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་ཕོགཔ་ལས་སྒྲིབ་བཅོས་ཚུ་མཛད་གནང་ཟེར་ཨིན་མས། ཏེ་ཨིན་རུང་དུར་ཁྲོད་གསརཔ་བཅར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀླཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་མགྲོན་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176076840ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གཉིས་པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་རྩ་ཅན་ཌམ་ཕུ་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1777205ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་བདུན་གྱི་རིང་སྲི་ལང་ཀ་དང་ཉིནམ་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་དང་ཨ་ཇན་ཏ་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཁའ་འགྲུལ་གྱི་ཐོག་ལས་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་དང་ལྷོ་ཕྱོགས་དཔལ་གྱི་རི་ལས་ཨ་ཇན་ཏ་མུམ་བཱའི་ལས་བག་གྲོ་ར་གི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་བྱོལ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། ད་ད་རིས་དུས་ཚོད་དང་བསྟུན་འབདཝ་ད་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་ནི་གི་དོན་ལུ་ཤ་ར་བཞེས་དགོ་པས་ག་ཟེར། ཡང་ཅིན་མ་འདི་གིས་ཚང་མ་སྦེ་ཚོད་གསོལ་དང་བཟའ་ནི་འཐུང་ནི་གི་རིགས་གཞན་མི་ཚུ་བཞེས་ད་རུང་མི་འཐུས་ག་ཟེར་མི་འདི་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་དུད་འགྲོ་རང་དབང་ཞི་བདེ་ཚོགས་ཆུང་གཞི་བཙུགས་གནང་མི་གི་མཁན་པོ་ཨོ་རྒྱན་བསྟན་འཛིན་ཞུ་སྟེ་གི་སྦེ་ཡོད་ཟེར། དེ་བཟུམ་སྦེ་ར་ནཱ་ཚོགས་པ་ནང་ལས་ལས་རིམ་འགོ་དཔོན་མེ་ཌམ་ཀུན་ལེགས་ཀུན་བཟང་། དེ་བཟུམ་སྦེ་ར་ང་བཅས་ར་ད་ཅི་འདི་ག་ཅི་ཁག་ཆེ་ཟེར་བ་ཅིན་ད་ཤ་བཞེས་མི་དང་མ་བཞེས་མི་གི་ལོ་རྒྱུས་ཐོན་འབདཝ་ད་ཅི་ཤ་སྤང་སྟེ་གི་སྦེ་བཞག་མི་འདི་ཚུ་ཡང་འདི་ནང་ལུ་འབོ་སྟེ་གི་སྦེ་མི་ལུ་སེམས་ཤུགས་ཐོབ་ནི་གི་ཐབས་ཤེས་ཅིག་སྒྲིག་དགོ་པས་མནོ་སྟེ་གི་སྦེ་ཤ་སྤང་མི་རྟ་མགྲིན་བསོད་ནམས་ནཱ་ཞུ་སྟེ་གི་སྦེ་ཡོད་ཟེར། དེ་བཟུམ་སྦེ་ར་ད་སྤྱིར་བཏང་གི་ལོ་རྒྱུས་སླབ་པ་མི་བཏུབ་པས་ལགས། ང་བཅས་ར་གསོ་བའི་ཁ་ཐུག་ལས་འདི་ནང་ལུ་བཏུབ་དང་མ་བཏུབ་པའི་གི་ལོ་རྒྱུས་ཚུ་སླབ་དགོཔ་ཡོདཔ་ལས་བརྟེན་ཏེ་གི་སྦེ་གསོ་བའི་ཁ་ཐུག་ལས་ཟས་བཅུད་ཀྱི་མཁས་མཆོག་ནཱ་སྤེན་པ་དབྱངས་ཅན་ནཱ་བྱོན་ཏེ་གི་སྦེ་ཡོད་ཟེར། ནཱ་བཞི་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ནཱ་མཁན་པོ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཚོགས་པ་ལེ་ཤ་ཡོད་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཚོགས་པ་རེ་རེ་གཞི་བཙུགས་གནངམ་ད་ལུ་མི་སྡེ་ལུ་ཕན་ཐོགས་པའི་གི་དམིགས་ཡུལ་དེ་ལས་མི་སྡེ་ལུ་ཕན་ཐོགས་པའི་གི་ཕན་ཐོགས་ཚུ་ལུ་གཞི་བཞག་སྟེ་གི་སྦེ་གཞི་བཙུགས་གནངམ་ཨིན་པས་ཟེར། ད་དུད་འགྲོ་རང་དབང་ཚོགས་ཆུང་འདི་དུད་འགྲོ་རང་དབང་ཞི་བདེ་ཚོགས་པ་འདི་ཨིནམ་འདྲཝ་ཅིག་འབད་བ་ཅིན་2015ལས་ར་འགོ་བཙུགས་ཡི། ཏེ་2021ལས་འདི་ཏེ་གཞུང་འབྲེལ་དུ་སྦེ་ཐོ་བཀོད་གནང་སྦེ་ད་རེས་ཚོགས་པ་ཅིག་སྦེ་ཏེ་ཕྱག་ལཱ་སྦོམ་གནངམ་ཨིན་པས་ཟེར། ཨ་ནི་འབདཝ་ད་འདི་ཚོགས་པ་གཞི་བཙུགས་གནངམ་ད་གི་དམིགས་ཡུལ་ཅིག་ལས་སྦེ་འགོ་བཙུགས་དགོ་ནི་རེད་ཟེར། དང་པ་ར་ནཱ་མཁན་པོ། ལགས་སོ་ལགས། ད་རྒྱང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་ཕྱག་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་དུད་འགྲོ་རང་དབང་ཞི་བདེ་ཚོགས་ཆུང་འདི་ནཱ་གིས་གསུངས་དོ་བཟུམ་སྦེ་ཨིན། གནམ་ལོ་2015གི་ལོ་ཕྱེད་ཁམས་ཅིག་ཁ་ལས་འགོ་བཙུགས་ཅི་ཟེར་ཞུ་ནི་ལགས། ད་དུད་འགྲོ་རང་དབང་ཞི་བདེ་ཚོགས་ཆུང་འགོ་བཙུགས་དགོ་པའི་གི་དོན་དག་གཙོ་བོ་འདི་ར་ཏེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་ཕམ་རིམ་བྱོན་མི་དབང་རིམ་བྱོན་དེ་བཟུམ་སྦེ་རྩ་བའི་བླ་མ་རིམ་བྱོན་ག་ར་གིས་དེ་སྦེ་གསུངས་སྲོལ་ཡོད། ཏེ་འཕགས་པ་སྤྱན་རས་གཟིགས་ཀྱི་གདུལ་ཞིང་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཞབས་དྲུང་རིན་པོ་ཆེ་གི་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར་བའི་གཞུང་འགོ་བཙུགས། མི་དབང་སྡེ་སྲིད་རིམ་བྱོན། ལྷག་པར་དུ་ང་བཅས་ར་འབྲུག་མི་ཡོངས་ཀྱི་བསོད་ནམས་ལས་འཁྲུངས་པའི་དབང་ཕྱུག་བརྒྱུད་འཛིན་རིམ་བྱོན་ཚུ་གིས་ཆོས་སྲིད་ལུགས་གཉིས་ཀྱི་གཞུང་འདི་ཚུལ་བཞིན་དུ་སྐྱོང་བའི་གི་ཏེ་སྐྱེད་ཚལ་ལྡུམ་ར་བཟུམ་ཅིག་ཨིན་ཟེར་དེ་སྦེ་གསུངས་སྲོལ་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་མའི་གི་རྒྱལ་ཁབ་འཛམ་བུ་གླིང་གི་ནོར་བུ་བཟུམ་མ་འདི་ང་བཅས་ཀྱིས་བདག་འཛིན་འཐབ་སྟེ་མ་འོངས་བུ་གཞི་འདི་ཚུ་ལུ་སྤྲོད་ནི་གི་དོན་ལུ་ཡང་ཨིན་ཟེར་ཞུ་དོ་ལགས། ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་མིང་དང་དོན་མཚུངས་པ་སྦེ་བཞག་ཐབས་ཀྱི་དོན་ལུ་ཏེ་ད་ང་བཅས་མི་རྐྱངམ་གཅིག་གིས་མ་དོ་བར་དུད་འགྲོ་སེམས་ཅན་འདི་ཚུ་ལུ་ཚེ་སྲོག་གི་རང་དབང་སྤྲོད། ཚེ་སྲོག་གི་རང་དབང་སྤྲོད་ནི་གི་དོན་ལུ་ཐབས་ལམ་འདི་ཏེ་དཀར་ཟས་འབྲུ་སྣ་ཤིང་འབྲས་ཚོད་བསྲེ་གི་རིགས་འདི་ཚུ་ག་དེ་མང་མང་བཟའ་བཅུག་འབད། དེ་ལས་དམར་ཟས་སེམས་ཅན་གྱི་ཚེ་སྲོག་ལུ་ཉེན་ཁ་བཟོ་མི་ཤ་ཡི་རིགས་ཀྱི་བཞེས་སྒོ་འདི་ཚུ་ག་དེ་དྲག་དྲག་མར་ཕབ་རྐྱབ་སྟེ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་ཐུགས་ཀྱི་དགོངས་གཏེར་ཟབ་མོ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་ང་བཅས་མི་རྐྱངམ་གཅིག་གིས་ལོངས་སྤྱོད་དེ་སྡོད་ནི་མེན་པར་ཏེ་དུད་འགྲོ་སེམས་ཅན་ཚུ་ལུ་བགོ་བཤའ་རྐྱབ་བྱིན་ནི་གི་དོན་ལུ་ཏེ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་འདི་འགོ་བཙུགས་ཅི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ང་ད་མ་འཕྲོ་ནས་དྲི་བ་སོ་སོ་སྦེ་ལོགས་སུ་སྦེ་ཞུ་གེ། ད་ལྟོ་ལས་རིམ་འགོ་དཔོན་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཚོགས་པ་འདི་གིས་ད་ ད་དམིགས་ཡུལ་དང་འཁྲིལ་ཏེ་གི་སྦེ་ལས་རིམ་འདྲ་མི་འདྲ་འགོ་འདྲེན་འཐབ་དགོ་པས་སྨོ་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཚོགས་པའི་གི་ཕྱག་ལཱ་ཅིག་ག་ཅི་གནངམ་མས་ཟེར་བ་ཅིན་དཀར་ཟས་ལུ་ཤུགས་བཏོན་ཏེ་གི་སྦེ་གཙོ་བོ་བཏོན་ཏེ་གི་སྦེ་ང་བཅས་ར་ཤ་གི་རིགས་འདི་ཚུ་མར་ཕབ་རྐྱབ་ཚུགས་པ་ཅིན་ཟེར་བའི་གི་དམིགས་གཏད་བསྐྱེད་དེ་གི་སྦེ་ཕྱག་ལཱ་གནངམ་ཨིན་པས་ལགས། ཨ་ནི་འབདཝ་ད་ལས་རིམ་རེ་འགོ་འདྲེན་འཐབ་འབདཝ་ད་ལུ་ད་ལྟོ་ཚུན་ཚོད་ལས་རིམ་ག་ཅི་དང་ག་ཅི་ར་འགོ་འདྲེན་འཐབ་ཅི་ག་ཟེར། ལས་རིམ་འགོ་འདྲེན་འཐབ་མི་ལས་བརྟེན་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་དེ་ལས་བརྟེན་ཏེ་སྦེ་གི་ཕན་ཐོགས་རེ་ཡང་ག་དེ་སྦེ་བྱུང་དོ་ག་ཟེར་མི་ཅིག། ལགས་ལགས། བཀའ་དྲིན་ཆེ་ལགས། ང་བཅས་དུད་འགྲོ་རང་དབང་ཞི་བདེ་ཚོགས་པ་གི་ད་ལས་རིམ་འབད་བ་ཅིན་ལགས། ད་དང་པ་ར་ང་བཅས་གཙོ་བོ་ར་ད་མི་གི་བསམ་སྤྱོད་ལེགས་བཅོས་འབད་དགོ་པས་སྨོ་ལགས། གཙོ་བོ་ཅིག། དེ་གི་དོན་ལས་ང་བཅས་ཆོས་བཤད་ཀྱི་ལས་རིམ་འདི་ཚུ་ད་མི་མང་འཛོམས་ས་ལས་ཕར་ཏེ་སྨོན་ལམ་ཆེན་པོ་འདྲཝ་དེ་བཟུམ་སྦེ་ད་མི་མང་འཛོམས་ས་ལས་ཕར་ང་བཅས་ཀྱིས་ཆོས་བཤད་ཀྱི་ལས་རིམ་དང་དེ་ལས་ད་ཆོས་ཀྱི་ཁ་ཐུག་ལས་ད་འབད་བཏུབ་མ་བཏུབ་ཀྱི་རྣམ་གཞག་འདི་ཚུ་ང་བཅས་ཀྱིས་འབད་དང་འབད་བཞིན་པ་ར་ཡོད་ལགས། དེ་ལས་དེ་བཟུམ་སྦེ་ཏེ་ང་བཅས་གསོ་བའི་ཁ་ཐུག་ལས་ཏེ་རང་ལུ་ད་རང་གི་གཟུགས་ཁ་ལུ་དགོ་པའི་གི་ཟས་བཅུད་འདི་ཚུ་ག་ཏེ་ལས་ཐོབ་ཨིན་ན། དེ་གི་དོན་ལུ་ཤ་གི་ཚབ་སྦེ་ག་ཅི་ཟ་དགོཔ་ཨིན་ན། དེ་ལས་ད་ཚོད་བསྲེ་དང་ཤིང་འབྲས་འདི་ཚུ་གིས་ང་བཅས་གཟུགས་ལུ་ཕན་པ་འདི་ཚུ་ག་དེ་སྦེ་ཡོད་ག་དེ་ཚུ་གི་ག་ཧོ་བརྡ་སྤྲོད་འདི་ཚུ་ཡང་དེ་སྦེ་ར་འབད་ནི་ཡོད་ལགས། ཏེ་དེ་བཟུམ་སྦེ་གཙོ་བོ་ཅིག་ང་བཅས་ཀྱིས་ད་དཀར་ཟས་ཀྱི་སྦྱོང་བརྡར་ཅིག་བྱིན་ནི་ཡོད་ལགས། ཏེ་དཀར་ཟས་ཀྱི་སྦྱོང་བརྡར་འདི་འབད་བ་ཅིན་ད་ང་བཅས་ཀྱིས་ནཱ་ཐིམ་ཕུག་ནང་འབད་བ་ཅིན་ཏེ་ང་བཅས་ཀྱིས་ཐེངས་གསུམ་བཞི་དེམ་ཅིག་ཡར་སོ་ཡི་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ཁ་ཙ་ད་སྤྱི་ཟླ་དང་པའི་གི་ཚེས་15ལགས། ཨ་ནཱ་ལས་འགོ་བཟུང་སྟེ་སྦེ་ཏེ་ཕར་བཀྲ་ཤིས་སྒང་ལུ་ཡོད་པའི་བདུད་འཇོམས་རི་སོརཊ་ནང་ད་ལྟོ་འབད་ཡུལ་ང་ར་ཡོད་ལགས། དཀར་ཟས་སྦྱོང་བརྡར་ཅིག་བྱིན་མི་ང་ར་ཡོད་ལགས། ཏེ་དཀར་ཟས་སྦྱོང་བརྡར་འདི་གིས་ཏེ་ཕན་ག་ཅི་ཐོགས་ཅི་ག་ཟེར་མི་སྨོ་ལགས། ད་ཕན་འབད་བ་ཅིན་ཏེ་ད་ཁོང་གིས་བཅའ་མར་གཏོགས་མི་ཚུ་གིས་དང་པ་ཅིག་ཤ་མ་ཟ་མི་ཚུ་ལུ་ལགས། ཤ་མ་ཟ་མི་ཚུ་གིས་ཏེ་ང་བཅས་འབྲུག་པའི་ལུགས་སྲོལ་ལས་ད་ཤ་མི་ཟ་ཟེར་བ་ཅིན་སྐྱེ་བ་དག་ས་ཅིག་དང་ཨིན་མ་དག་ས་ཅིག་གུ་རིལ་ཏེ་མེན་པ་ལགས། ད་ཨ་ནི་འབདཝ་ད་རང་གི་གཟུགས་ཁ་ལུ་བཅུད་ཡོད་མི་འདི་མི་ཐོབ་པས་ལགས། དེ་ལས་ཏེ་སྨན་ཁང་ནང་འགྱོ་སྨན་ཁང་ནང་ལས་རང་གི་གཟུགས་ཁ་ལུ་བཅུད་མ་ཐོབ་པས་ཟེར་ཤ་ཟ་དགོ་པས་ཟེར་དེ་བཟུམ་གྱི་བསླབ་བྱ་ཚུ་ཐོབ་པས། འབདཝ་ད་ལུ་ཏེ་ཨ་ནི་ལུ་ཁོང་གནམ་མེད་ས་མེད་ཕན་ཐོགས་ཚུགས་པས་ལགས། ཏེ་ཁོང་གིས་ད་ཨ་ནི་དཀར་ཟས་སྦྱོང་བརྡར་འདི་ལས་བརྟེན་ཏེ་སྦེ་ཁོང་གི་བཞེས་སྒོ་ཧམ་པ་མ་འདྲཝ་ལེ་ཤ་བཟོ་ཤེས་པས་ལགས། དེ་ལས་དེ་དང་བསྟུན་མི་གི་བཅུད་འདི་ཚུ་ལགས་ང་བཅས་བཅུད་ག་ཏེ་ལས་ཐོབ་ཨིན་ན་དེ་ཚུ་ང་བཅས་ར་གི་གསོལ་དཔོན་འདི་ཚུ་གིས་མ་བཏུབ་བཏུབ་སྦེ་སྟོན་ནི་ཡོད་ལགས། ཏེ་དཀར་ཟས་སྦྱོང་བརྡར་འདི་ལས་བརྟེན་ཏེ་སྦེ་ད་ཕན་ཐོགས་གཙོ་བོ་ཅིག་ང་བཅས་ཀྱིས་ད་ཁོང་སྦྱོང་བརྡར་འབད་མི་ཚུ་གིས་ཏེ་སྤུ་ན་ཁ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་མ་ཆེན་གྱི་སྐུ་མདུན་རྫོང་ནང་ལུ་ཡར་སྤུ་ན་ཁ་རྫོང་ནང་ལུ་ལས་རིམ་ག་ཅི་ཡོད་དེ་འབད་རུང་ཁོང་ཕར་སྦྱོང་བརྡར་འབད་ཡོད་མི་ཚུ་གིས་ཏེ་དཀར་ཟས་ཀྱི་བཞེས་སྒོ་འདི་ཚུ་ཧམ་པ་མ་འདྲཝ་ལེ་ཤ་སྦེ་ཏེ་དེ་སྦེ་ད་ལྟོ་ཚུན་ཚོད་ཁོང་གིས་དེ་སྦེ་འབད་དང་འབད་བཞིན་པ་ཡོད་ལགས། ཨོང་དེ་འབད་རུང་དེ་སྦེ་ཨིན། སྤ་རོ་འབད་རུང་དེ་སྦེ་ཨིན་ལགས། དེ་བཟུམ་གྱི་བཞེས་སྒོ་འདི་ཚུ་ཁོང་གིས་དེ་སྦེ་ཏེ་ཤ་བཏང་མ་དགོ་པར་ཤ་གི་ཚབ་སྦེ་རང་གི་གཟུགས་ཁ་ལུ་བཅུད་ཡོད་པའི་གི་དེ་ལས་ཁ་འབད་རུང་ཞིམ་མི་གི་བཞེས་སྒོ་འདི་ཚུ་ཁོང་གིས་བཟོ་ཤེསཔ་མ་ཚད་ད་རུང་ཁོང་གིས་སྦྱོང་བརྡར་འབད་མི་ཚུ་གིས་ཏེ་ལ་ལུ་ཅིག་གིས་རུང་ད་ཨ་ནི་ཟ་ཁང་འདི་ཚུ་སྒོ་ཕྱེ་སྟེ་སྦེ་ཡོད་ལགས། སྒོ་ཕྱེ་སྟེ་ང་བཅས་སྦྱོང་བརྡར་འདི་ལས་བརྟེན་ཏེ་ཁོང་ལུ་ལག་ཁྱེར་འདི་ཚུ་དེ་སྦེ་ཕུལ་ནི་ཡོད་ལགས། ཏེ་ཨ་ནཱ་ལས་བརྟེན་ཏེ་སྦེ་ཁོང་གིས་ད་ཟ་ཁང་འདི་ཚུ་ཏེ་སྒོ་ཕྱེ་རུང་ཁོང་ར་གིས་འཚོ་སྐྱོང་དེ་སྦེ་འཐབ་མི་ཡོད་ལགས། དེ་ལས་དེ་བཟུམ་མའི་ཁྱིམ་ནང་ལུ་མགྱོནམ་འོང་སྟེ་འབད་རུང་ཏེ་ཤ་ཅིག་མེད་པ་ཅིན་མི་འདི་ཚུ་གནམ་མེད་ས་མེད་ནང་དོག་མས་སྨོ་ལགས། དེ་ཚུ་གི་དཀའ་ངལ་འདི་ཚུ་དེ་སྦེ་སེལ་ཏེ་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ད་ལྟོ་ང་ཤོ་མཉམ་སྦེ་ནཱ་དྲི་བ་རེ་རེ་སྦེ་ཞུ་དགོ་ནི་མས་ཟེར། ཅིག་ནཱ་ཤ་སྤང་མི་རྟ་མགྲིན་བསོད་ནམས་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་ང་བཅས་ར་ཤ་བཞགཔ་ད་ལུ་རང་རང་སོ་སོ་གི་རེ་བ་ཅིག་རེ་བ་རེ་ཆེ་ཅིག་ཡང་ཅིན་དམིགས་ཡུལ་ཅིག་སོ་སོ་སྦེ་འོང་ཟེར། ཨ་ནི་འབདཝ་ད་ཤ་མ་བཞེས་པར་བཞུགས་དགོ་མི་གི་གནད་དོན་ཅིག་ནཱ་གིས་ག་ཅི་གསལ་ནི་ཡོད་ག་ཟེར། ལགས། དང་པ་ར་ནཱ་གི་ཡ་དྲི་བ་གི་ལན་འདི་ཡ་མ་ཕུལ་ཧེ་མ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་དབང་ཕྱུག་བདུད་བཞི་ཏེ་སྐྱབས་རྗེ་རིན་པོ་ཆེ་དང་གཞུང་གྲྭ་ཚང་འཕགས་པའི་དགེ་འདུན་ཏེ་འབྲུག་པའི་གི་མི་སེར་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་ཤ་ང་ར་ཤ་མ་ཟ་མི་གི་གནད་དོན་དང་པ་འདི་ལགས། ཏེ་ང་གཟུགས་ཁ་ལུ་མ་འཕྲོད་པ་ཡང་མེན་ཟེར་ཞུ་དོ། ཏེ་ལ་ལུ་ཏེ་ཁམས་ལོག་མི་ཅིག་འདུག། དེ་ཡང་མེན་ཟེར་ཞུ་ནི། ཏེ་ངོ་མ་འདི་ར་ཏེ་སེམས་ཅན་ཐམས་ཅད་རང་གི་ཕ་མ་ཨིན་ཟེར་ཏེ་རོགས་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་ནུག། ཏེ་དེ་གུ་གཞི་བཞག་སྟེ་སྦེ་ལགས། ཏེ་ཨ་ཙི་ཙི་ཕངས་མས་ཟེར་མནོ་སྟེ་གིས་ད་སྙིང་རྗེ་འདི་ག་དེ་སྦེ་བྱུང་ཡི་ག་མ་ཤེས་ལགས། ཐད་རི་བ་རི་སྦེ་སྙིང་རྗེ་གུ་འདི་ལྷོད་ཅི་ག་ཟེར་བ་ཅིན་འདི་ང་ཞུ་མི་ཤེས་པས། དེ་འབདཝ་ད་ཕངས་ནི་འདི་ཕངས་ཡི་ཟེར་ཞུ་ནི་སྦེ། ཏེ་སེམས་ཅན་ཚུ་ཁོང་ར་གིས་ནི་བློ་སླབ་མི་ཚུགས་པས། ཏེ་རོགས་ཀྱིས་ཏེ་ཆེད་ལས་གཙོ་བོ་ལས་ཕར་ཏེ་སྤྲིན་ཁ་བརྡབ་ས་ལས་བརྡབ་ག་ཅི་འབད་དེ་འབད་རུང་ཨ་ཙ་ཨ་ལ་ཅིག་ར་སླབ་མི་ཚུགས་པས་ལགས། ད་ང་ཁྱེད་ཀྱིས་བཏུབ་ང་ཁྱེད་ཀྱིས་མི་བཏུབ་ཟེར་བའི་གི་ཁོང་འགྱོ་སའི་ས་གོ་ནི་མིན་འདུག། དེ་སྦེ་མནོ་སྟེ་གིས་འབད་རུང་ཁོང་གིས་ག་ལུ་ཞུ་ནི་སྦེ་སླབ་ར་མི་ཚུགས་པས། དེ་ལས་ང་བཅས་ཨ་ཙི་ཙི་མིང་གཏམ་ཆུང་ཀུ་ཅིག་ཡོད་པས། ཏེ་མི་སྡེ་བརྡ་བརྒྱུད་ནང་ལས་ཕར་སྡོད་མི་ཚུ་གིས་ང་བཅས་ཀྱིས་སྦེ་ཨ་ཙི་རེ་གོ་བ་བརྡ་སྤྲོད་མ་འབད་ག་གིས་འབད་ནི་སྦེ་ཟེར་ཏེ་ཨ་ནི་སྦེ་མནོ་བསམ་ཅིག་བཏང་ཡི་ལགས། ཏེ་ང་ར་ཤ་མ་ཟ་བར་ད་ལོ་18དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཏེ་ ད་རུང་དེ་འབདཝ་ད་མཛད་མི་མཛད་མི་ལེ་ཤ་ར་འདུག། ཏེ་དཔྱེ་འབད་བ་ཅིན་དུད་འགྲོའི་རང་དབང་ཞི་བདེ་ཚོགས་པ་གིས་འབད་རུང་ནཱ་བུ་གིས་ཏེ་མ་བཏུབ་བཏུབ་སྦེ་མཛད་དེ་ཟེར་ཞུ་ནི་སྦེ་ཨིན། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་དེ་ཅོག་ར་གཅིག་སྦེ་ང་བཅས་ར་གཞུང་གྲྭ་ཚང་གི་ཚེ་ཐར་ཚོགས་པ་ཟེར་འདུག། ཏེ་དེ་ལུ་ཡང་ཏེ་གནམ་མེད་ས་མེད་ངལ་རངས་ཡོད་ཟེར་ཞུ་ནི་སྦེ་ཨིན། ཏེ་ལྗང་ས་དེ་ལས་དོ་རུང་ང་བཅས་ར་མར་འབྲུག་པའི་མི་སེར་གྱི་སྦེ་སེམས་ཅན་ཚེ་ཐར་ཚོགས་པ་སོ་སོ་སྦེ་འདུག། ཏེ་ཨ་ནི་ཚུ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་མི་སེར་འབུམ་བདུན་དེ་དང་གཅིག་ཁར་སྦེ་སེམས་ཅན་གྱི་མི་སེར་འདི་ཏེ་གྱངས་ཁ་ཡང་མི་ཆོད་པས་སྨོ་ལགས། མི་སེར་འདི་ཏེ་འབུམ་བདུན་ལྷག་ཙམ་ཅིག་མས། ཏེ་སེམས་ཅན་འདི་ཚུ་ཡང་ང་བཅས་ར་མི་སེར་ར་འབདཝ་ལགས། ཏེ་ཁོང་གི་ཁ་ཐུག་ལས་སྦེ་ཏེ་ང་བཅས་ཀྱིས་ཨ་ཙི་རེ་གོ་བརྡ་སྤྲོད་དགོཔ་འདི་གལ་ཆེ་ཟེར་མནོཝ་མས། ཏེ་ད་ལྟོ་ཚུན་ཚོད་འདི་མ་པ་རུང་གཞུང་གིས་ཏེ་སྙིང་རྗེ་དབང་དུ་བཏང་སྟེ་གིས་སྦེ་སྙིང་རྗེ་ལྟར་དུ་སྦེ་ཕྱག་ལཱ་མཛད་དེ་ལགས། ཏེ་སེམས་དགའ་ཡི་ཟེར་ཞུ་ནི་སྦེ་ཨིན། དེ་ཅོག་ར་གཅིག་སྦེ་ང་བཅས་ར་འབྲུག་པའི་གི་མི་སེར་ལུ་ཡང་ག་ར་སྙིང་རྗེ་མི་དགའ་ཟེར་བ་ཤོབ་ཨིན། ག་ར་ལུ་སྙིང་རྗེ་འདི་འདུག་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལས་ཕར་ཡང་ང་བཅས་ར་ཨ་ནི་སྦེ་ཟུང་འབྲེལ་སྦེ་ར་འགྱོ་དགོ་པས་ལགས། ཏེ་རྡོ་རྗེ་ལྟ་བུའི་གི་སྐུ་བཟུམ་སྦེ་བཞུགས་མི་ག་ཡང་མེད། ཚར་གཅིག་ཚར་ར་ཚར་དགོ་སྨོ་ལགས། ཏེ་ང་ར་གིས་ནཱ་ལས་ཞུ་མི་ཞུ་རུང་ཞུ་ཟེར་ཅིག་མཛུབ་མོ་པ་འདི་རྩ་དང་པོ་ལས་ཞུཝ་མེན་ལགས། ཏེ་ད་ག་ཅི་ར་འབད་རུང་ཡང་ཏེ་ཐ་དམ་ཚིག་ལས་རྒྱུ་འབྲས་ཏེ་སེམས་ཁ་ལུ་ཏེ་བསྣམ་དགོཔ་འདི་གལ་ཆེ་བས་ལགས། ཏེ་ང་ར་གིས་ད་ལོ་བདུན་བརྒྱད་ཅིག་གི་ཧེ་མ་ཡང་ཏེ་ད་ནི་ཤ་གི་སྐོར་ལས་ད་ག་དེ་དྲག་དྲག་མར་ཕབ་གནང་ཟེར་མི་ཅིག་མི་སྡེ་བརྡ་བརྒྱུད་ནང་ལས་ཕར་ཡང་འབད་ཡི་ལགས། ཏེ་རུང་ན་གཞོན་ཧ་ལམ་ཅིག་གིས་འོངམ་མས། ཏེ་ཁོང་ཡང་ཤ་འདི་བཞག་སྟེ་ཡི་ཟེར། ཏེ་བཞག་སྟེ་འབད་རུང་ཡང་དེ་འབདཝ་ད་ད་ཁྱེད་ཀྱིས་བཅུད་ཡོད་མི་གི་རྫས་འདི་ཟ་དོ་ག་ཟེར་ང་ཞུ་ཡི་ལགས། ཏེ་ཨ་ནི་གི་སྐོར་ལས་རུང་ད་མ་ནཱ་གིས་འབད་རུང་མ་བཏུབ་བཏུབ་སྦེ་གསུངས། ལགས་སོ། ད་བཅུད་ཀྱི་ཡོད་པའི་གི་རྫས་འདི་ག་དེ་སྦེ་ཟ་དགོ་པས་ན། ད་ཨ་ནི་སྦེ་འབདཝ་ད་ལུ་ཞུ་ནི་བཅའ་ནི་ལེ་ཤ་ཡོད། ད་མ་འཕྲོ་མཐུད་དེ་གིས་སྦེ་ཞུ་གེ་ལགས། ཏེ་དྲི་བ་ནཱ་གིས་ཏེ་བཀོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ། ལགས་སོ། ད་ལྟོ་ནཱ་ཤ་སྤང་མི་གི་འཕྲོ་ནེམ་འདི་གིས་སྦེ་ང་ཟས་བཅུད་ཁྱད་ཆོས་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་མི་གིས་འབད་རུང་ད་རང་ལས་ར་འགོ་བཙུགས་ཏེ་གིས་སྦེ་ཤ་ཟ་བ་ཅིན་འདི་གཟུགས་ཁམས་ལུ་ཕན་ཐོགས་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ཤ་ཟ་མི་འདི་དང་ཚོད་བསྲེ་ཟ་མི་གཉིས་ཀྱི་གཟུགས་ཁམས་ལུ་ཕན་ཐོགས་འདི་ཨིན་པ་ཅིན་ག་ཆེ་ག་ཟེར་མི་ཅིག། ལགས་ལགས། ཨ་ནི་དྲི་བ་འདི་མ་པ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཤ་ཟ་མི་འདི་ལུ་ཕན་ཐོགས་པས་ན་ཨོར་དཀར་ཟས་ཟ་མི་འདི་ལུ་ཕན་ཐོགས་པས་ན་ཟེར་སླབ་པ་ཅིན་ལགས། ད་ང་གིས་ད་ལྟོ་ཞུཝ་ད་ལུ་ལགས་ཞིབ་འཚོལ་དང་བསྟུན་ཏེ་སྦེ་གི་ལོ་རྒྱུས་ཐུང་ཀུ་ཅིག་ཞུ་དགོ་པས་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ང་བཅས་ཀྱིས་ཞིབ་འཚོལ་འབད་ནུག་ལགས། དང་རྒྱ་ཁམས་ཅིག་ཁར་ལུ་ཞིབ་འཚོལ་འབད་མི་གི་ནང་ལུ་ག་ཅི་བཀོད་དེ་འདུག་ཟེར་སླབ་པ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ང་བཅས་མི་རློབས་བརྒྱ་ཐམ་པ་ལས་འབད་བ་ཅིན་ལགས་74.6སླབ་མི་འདི་གིས་ཤིང་འབྲས་ཀྱི་རིགས་སྟབས་ལོ་ཚོད་བསྲེ་གི་རིགས་སྟབས་ལོ་ཟེར་སླབ་མི་འདི་ཚུ་ཚད་དང་ལྡན་ཏོག་ཏོ་སྦེ་སྦེ་ག་གིས་མ་བཞེས་པས་ཟེར་ཨ་ནི་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ཙམ་ཅིག་མེན་པས་ལགས། དེ་ཙམ་ཅིག་ཐོན་སྦེ་སྦེ་སྦེ་གཙང་ད་སྡོད་པ་ཅིན་ཨིན་མས་སྨོ་ལགས། དེ་འབདཝ་ད་དེ་མེན་པས། དེ་འབདཝ་ད་ཨ་ནི་མ་ཟཝ་ལས་བརྟེན་ཏེ་གིས་ལགས་ང་བཅས་འབུ་ནད་མེད་པའི་གི་ནད་གཞི་འདི་ལོ་གཅིག་བ་ལས་ལོ་གཅིག་ཡར་ཡར་སོང་སྟེ་ར་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ཙམ་ཅིག་མེན་པར་ཧེ་མ་འབད་བ་ཅིན་ལགས་ང་བཅས་འབུ་ནད་མེད་པའི་གི་ནད་གཞི་ལགས་དཔེར་ན་འབད་བ་ཅིན་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་ཟེར་སླབ་མི་འདི་ཚུ་མི་ལོ་རྒསཔ་ད་གི་ནད་གཞི་ཅིག་ཨིན་ཟེར་ང་བཅས་ག་ར་གིས་གོ་བ་ཨ་ནི་སྦེ་ར་ལེན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ད་དུས་འགྱུར་ལས་བརྟེན་ཏེ་ལགས་ཨ་ནི་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་སླབ་མི་འདི་ལགས་སྤྱོད་ལམ་ང་བཅས་ར་གི་སྤྱོད་ལམ་ངནམ་ལས་བརྟེན་ཏེ་གིས་ཨ་ལུ་ཆུང་ཀུ་ཐམས་ཅད་ཅིག་ལགས་དཔེར་ན་འབད་བ་ཅིན་ལགས་ལོ་14ལོ་ལོ་10འདི་ཚུ་ཡང་ག་ཅི་ད་འབད་ན་ལགས་ཁྲག་ཤུགས་ཀྱི་ནད་གཞི་ཐོབ་སྟེ་ལགས་ཡང་ཌའི་བི་ཊིསི་གི་ནད་གཞི་ཐོབ་སྦེ་སྡོད་མི་འདི་ཚུ་ག་ར་ཤ་ལས་ཤ་མངམ་ཟ་ཤིང་འབྲས་དང་ཚོད་བསྲེ་གི་རིགས་སྟབས་འདི་ཚུ་མང་ཉུངམ་ལས་བརྟེན་ཏེ་མེན་ན་ཟེར་ང་ར་གི་དོགས་པ་ཅིག་ཨ་ནི་ཨིན་ལགས། གཉིས་པ་ཟེར་སླབ་ད་ལུ་ང་གིས་དཀར་ཟས་འདི་ག་ཅི་སླབ་ཨིན་ན་ལགས་པྲོ་མོཊ་འབད་དགོ་པས་ཟེར་སླབ་མི་གི་དོན་དག་ངོ་མ་འདི་ར་ག་དེ་སྦེ་མཇལཝ་མས་ཟེར་སླབ་པ་ཅིན་ལགས་ང་བཅས་ཀྱི་ཨོགསི་ཕོརཌ་གཙུག་ལག་སློབ་སྡེ་གི་ནང་ལུ་ཡང་གནམ་མེད་ས་མེད་ཞིབ་འཚོལ་སྦོམ་སྦོམ་ལེ་ཤ་འབད་ནུག་ལགས། ཨ་ནི་གི་ནང་ལུ་ཡང་ག་ཅི་སྟོན་ནུག་ཟེར་སླབ་པ་ཅིན་ལགས་དཀར་ཟས་ལགས་ཨ་འདི་ཤ་དང་ཤིང་འབྲས་འདི་ཚུ་ལགས་ཨིན་མས་གོ་ཤིག་ལགས། ཨ་ནི་འདི་ཚུ་བཞེསཔ་ད་ལུ་ལགས་ང་བཅས་ཀྱི་གཟུགས་ཁ་གི་ཉམས་འདི་ཚུ་ཡང་ཚད་དང་ལྡན་ཏོག་ཏོ་སྦེ་དེ་ཙམ་ཅིག་མེན་པར་ལགས་ང་བཅས་ཀྱི་ཁྲག་གི་རྩ་ཡོད་མེན་ན་ལགས། ཨ་ནི་ཡང་ཧིང་སངས་ས་སྦེ་འགྱོ་ནི་གི་གཉིས་པ་ལགས། གསུམ་པ་ཟེར་སླབ་ད་ལུ་ང་བཅས་ཀྱི་གཟུགས་ཁ་ལུ་དོ་རུང་གཅིན་སྙི་ཡོད་པས་ལགས། གཅིན་སྙི་ཡང་ཚད་དང་ལྡན་ཏོག་ཏོ་སྦེ་བཞག་ཚུགས། དེ་ལས་བཞི་པ་ཟེར་སླབ་ད་ལུ་ང་བཅས་ར་གི་ཉམས་ཡང་ཚད་དང་ལྡན་ཏོག་ཏོ་སྦེ་སྦེ་དཀར་ཟས་ཀྱི་ནང་ལས་ར་བཞག་ཚུགས་པས་ཟེར། སོ་ཕན་པ་འདི་འདི་གནམ་མེད་ས་མེད་མང་ཆེ་དྲགས་པ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་དམར་ཟས་དང་ཕྱདཔ་ད་ལུ་དཀར་ཟས་འདི་ར་ལོངས་སྤྱོད་ཚུགས་པ་ཅིན། གཟུགས་ཁམས་ལུ། འོང་ལགས། གཟུགས་ཁམས་ལུ། ལགས། བཀའ་དྲིན་ཆེ་ལགས། ང་ད་མ་འཕྲོ་མཐུད་དེ་གི་སྦེ་ཞུ། ནཱ་མཁན་པོ་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ ད་བསད་མི་དང་བཟའ་མི་གི་བར་ན་ཁ་ཤ་ལེ་ཤ་ཐོནམ་ཨིན་པས་ཟེར། ཁོང་བསད་མི་ར་མེད་པ་ཅིན་ང་བཅས་བཟའ་མི་ཚུ་ག་ཏེ་ལས་ཐོབ་པ། བསད་མི་ར་སྡིག་པ་ཆེ་ཟེར། ཏེ་བསད་མི་ཚུ་གིས་ཁོང་བཟའ་མི་མེད་ཁོ་དེ་བཀོ་མི་མེད་ང་བཅས་བསད་དགོཔ་ར་མེད་ཟེར། ཨ་ནི་བཟུམ་མའི་གི་ལོ་རྒྱུས་ཐོན་འབདཝ་ད་ཤ་བསད་མི་དང་བཟའ་མི་གཉིས་ཀྱི་བར་ན་སྡིག་པ་ཆེ་ཆུང་ཅིག་ག་དེ་སྦེ་ཡོད་ག་ཟེར་ཆོས་ཀྱི་ཁ་ཐུག་ལས། ད་སྤྱིར་བཏང་ང་བཅས་སངས་རྒྱས་བཅོམ་ལྡན་འདས་ཀྱིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་ད་བྱང་ཆུབ་སེམས་དཔའི་ལྟུང་བ་བཤགས་པའི་གི་ནང་ན་བགྱིས་པ་དང་བགྱིད་དུ་སྩལ་བ་དང་བགྱིས་པ་ལ་རྗེས་སུ་ཡི་རང་བ་ཟེར་གསུངས་ཏེ་ཡོད་ལགས། ལཱ་འབད་ད་ཟེར་བཀོད་རྒྱ་བྱིན་མི་དང་ལཱ་འབད་མི་རྟིང་བདའ་སྟེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་རྗེས་སུ་ཡི་རང་བསྐྱེད་མི་ཨ་ནི་གསུམ་འདི་དགེ་བའི་གི་ལཱ་ཨིན་པ་ཅིན་ཕན་ཡོན་ཅོག་ར་འཐདཔ་སྦེ་འགྲན་ཟླ་ཐོབ་ཚུགས་ཟེར། སྡིག་པའི་གི་ལཱ་ཨིན་པ་ཅིན་ཉེས་དམིགས་ཅོག་ར་འཐདཔ་སྦེ་འཁྲི་སྟེ་འོང་ཟེར་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་ཤ་བཟའ་མི་དང་བསད་མི་གི་བར་ན་སྡིག་པ་བསད་མི་སྦོམ་ལོ་ཏེ་བཟའ་མི་སྦོམ་ལོ་ཟེར་རྩོད་གཞི་ཆེ་དགོཔ་ཅིག་མིན་འདུག་ཟེར་མནོཝ་མས། ད་བཟའ་མི་མེད་པ་ཅིན་བསད་མི་གིས་བསད་དགོཔ་ཡང་མིན་འདུག། བསད་དེ་ཚོང་རྐྱབ་མི་གིས་ཚོང་རྐྱབ་དགོཔ་ཡང་མིན་འདུག། ཤ་བསད་དེ་ལས་ཁྲོམ་ཁར་བསྐྱལ་བཙོང་མི་འདི་ཉོ་མི་ཅིག་དང་བཟའ་མི་ཅིག་ཡོདཔ་ལུ་བརྟེན་ཏེ་དེ་སྦེ་བཙོངམ་མས། ད་ཨ་ནི་འབདཝ་ད་ལུ་ད་ཤ་བཟའ་མི་ཆ་ཁྱབ་འདི་ཤ་བསད་ད་སྨ་རེ་ཟེར་ཏེ་ད་སྐོར་ར་རྐྱབ་སྟེ་ཕར་ག་ཅི་ལོ་བཀོད་རྒྱ་བྱིན་མི་ཨིན་མས། ཏེ་ཁྱོད་ར་ཆ་ཁྱབ་ཤ་འདི་འཕྲོ་མཐུད་དེ་ར་བསད། ཏེ་ཏི་རུ་འདི་ཐོགས་ཆགས་མེད་པར་ང་གིས་བྱིན་འོང་། ཏེ་ཚོང་རྐྱབ་ནི་གི་མ་རྩ་འདི་ང་གིས་བྱིན་འོང་ཟེར་སླབ་དོ་བཟུམ་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ད་ཤ་བཟའ་མི་ཡོད་ཉོ་མི་ཡོད་ཞིནམ་ལས་བསད་མི་གིས་བསད་དེ་བཙོངམ་མས། ཏེ་ཨ་ནི་འབདཝ་ད་ལུ་ད་བཟའ་མི་འདི་ཤ་ལུ་ཆགས་ཏེ་བཟའཝ་མས། བསད་མི་འདི་རྒྱུ་དཔལ་འབྱོར་ལུ་ཆགས་ཏེ་བསདཔ་མས། ཏེ་ཨ་ནི་འབདཝ་ད་ལུ་ཏེ་གཉིས་ཆ་ར་གི་སེམས་ཁ་ལུ་ཉོན་མོངས་པ་ཆགས་པ་འདི་གནམ་མེད་ས་མེད་ཤུགས་ཆེ་དྲགས་སྦེ་ཡོད་ནི་འདི་གིས་ཏེ་སྡིག་པ་འདི་ཅོག་ར་འཐདཔ་སྦེ་འགྲན་ཟླ་སྦེ་ར་འཁྲི་ནི་མས་ཟེར་ཞུ་ནི་ལགས། ཏེ་བཟའ་མི་ཨིན་རུང་བསད་མི་ཨིན་རུང་ཏེ་ལཱ་འབད་མི་ད་བཟའ་མི་དང་བསད་མི་རྐྱངམ་ཅིག་མེན་པས། པ་ཨ་ནི་སྦེ་བཟའཝ་མས་ཟེར་ངལ་རངས་མི། པ་ཨ་ནི་སྦེ་ཧ་ལས་སི་སི་ཡ་མཚན་ཆེ་ཏོག་ཏོ་སྦེ་བསདཔ་མས་ཟེར་ངལ་རངས་མི་འདི་ཚུ་ག་ར་ཏེ་སྡིག་པ་འགྲན་ཟླ་འཁྲི་ནི་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཤ་ཚོང་སྒྱུར་འཐབ་མི་ལས་ཉོན་མ་དགོ། བསད་མི་ལས་ཉོན་མ་དགོ། སེམས་ཅན་ཕར་གཟུགས་ཁ་ལུ་མཚོན་ཆ་རྐྱབ་སྟེ་བསྒྲལ་མ་ཚུགས་པའི་གི་སྡུག་བསྔལ་མྱོང་མ་དགོཔ་འདི་གོ་སྐབས་ག་གིས་བྱིན་དགོཔ་སྨོ་ཟེར་བ་ཅིན་ང་བཅས་ཤ་བཟའ་མི་ཆ་ཁྱབ་ཀྱིས་བྱིན་དགོཔ་ཨིན། ཤ་བཟའ་མི་ཆ་ཁྱབ་ཀྱིས་རང་གི་ཤའི་རིགས་འདི་རྩ་བ་ལས་སྤང་མ་ཚུགས་རུང་ཡང་ག་དེ་དྲག་དྲག་མར་ཕབ་རྐྱབ་སྟེ་ཏེ་བདུན་ཕྲག་གཅིག་ཨ་རྟག་ར་ཤ་བཟའ་བ་ཅིན་ཏེ་ནམ་དུ་གཅིག་དང་གཉིས་གུ་མར་ཕབ་སྟེ་ཨ་ནི་བཟུམ་འབད་ཚུགས་པ་ཅིན་ཏེ་ད་ཤ་བསད་མི་སྡིག་པ་མྱོང་མ་དགོ། ཤ་ཚོང་རྐྱབ་མི་སྡིག་པ་མྱོང་མ་དགོ། སེམས་ཅན་གཟུགས་ཁ་ལུ་མཚོན་ཆ་རྐྱབ་སྟེ་བསྒྲལ་མ་ཚུགས་པའི་སྡུག་བསྔལ་མྱོང་མ་དགོ་ནི་གོ་སྐབས་ཅིག་ང་བཅས་ཀྱིས་བཟོ་ཚུགས་ནི་མས། ཨ་ནི་གོ་སྐབས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ནཱ་མཁན་པོ་ལུ་ར་ཞུ་ནི་ལགས། མི་ལ་ལུ་ཅིག་ནི་ཤ་གི་ཚོད་མེད་པར་ལྟོ་ར་བཟའ་མ་ཚུགས་མི་ཡང་ཡོད་ཟེར། ཏེ་རང་བཟུམ་ཅིག་འབད་རུང་བདུན་ཕྲག་གཅིག་ནང་ཚར་གཅིག་དང་གཉིས་མ་བཟའ་བར་འདི་རྩམ་པ་ར་མི་བཟའ་བས་ཟེར། ཨ་ནི་འབདཝ་ད་ལུ་ཤ་བཟའ་མི་ལས་ཤ་བཟའ་མི་འདི་ཏེ་རོགས་ཀྱིས་བསད་བསད་པའི་གི་སྡིག་པའི་གི་འབྲས་བུ་འདི་རང་ལུ་ཡང་འདྲན་འདྲ་ར་སྨིན་ནི་མས་སྨོ་ལགས། ཨ་ནི་འབདཝ་ད་ལུ་ཤ་ར་བཟའ་ནི་ལས་བཟའ་མི་ལས་བརྟེན་ཏེ་གིས་སྦེ་རང་གི་བྱ་བ་ལམ་འགྲོ་རུང་འདི་གིས་མཐོ་རིས་ཡང་བཅའ་འོང་ག་ཟེར། འདི་མཐོ་བཅའ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཤ་བཟའ་བ་ཅིན་ང་བཅས་ཀྱི་གཟུགས་ཁ་ལུ་ང་བཅས་ཀྱི་གཟུགས་ཁ་ལུ་ད་ཆོས་ཀྱི་ནང་ལས་འབད་བ་ཅིན་བྱང་ཆུབ་སེམས་ཀྱི་རྩ་ཟེར་བསམ་པ་བཟང་པོ་འདི་ཚུ་རང་བཞིན་གྱིས་སྐྱེ་ཚུགས་པའི་གི་རྩ་ཁམས་ཅིག་ཡོད་ཟེར་མས། ཨ་ནི་ཤ་གི་གྲིབ་འདི་ལུ་བརྟེན་ཏེ་བྱང་ཆུབ་སེམས་བསམ་པ་བཟང་པོ་བྱམས་པ་དང་སྙིང་རྗེ་སྐྱེ་ནི་གི་རྩ་ཁམས་འདི་མར་གྲིབ་སྟེ་ཉམས་ཏེ་འགྱོ་ཡི་ཟེར་མས། ཨ་ནི་ཉམས་ཏེ་འགྱོ་བའི་སྒང་ལས་དེ་ལས་དཀར་ཕྱོགས་སྐྱོང་བའི་ལྷ་དང་སྲུང་མ་འདི་ཚུ་གིས་རང་ལུ་མི་དགའ་ཟེར། དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་དུད་འགྲོ་སེམས་ཅན་ཟེར་མི་སེམས་ཅན་ག་ར་ལུ་ཏེ་ཨའི་གིས་ཨ་ལུ་ལུ་བྱམས་པ་དང་བརྩེ་བ་བསྐྱེད་དོ་བཟུམ་སྦེ་སེམས་ཅན་རེ་རེ་བཞིན་དུ་ལུ་དེ་སྦེ་བྱམས་པ་དང་བརྩེ་བ་བསྐྱེད་པའི་ཟེར་མས། ཏེ་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཐུགས་ཀྱི་བརྩེ་བ་གཟིགས་སའི་སེམས་ཅན་འདི་ལུ་ང་བཅས་ཀྱིས་གནོད་པ་བསྐྱལ་ད་པ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཐུགས་མི་མཉེས་ལགས། དེ་བཟུམ་སྦེ་ཆོས་སྐྱོང་སྲུང་མ་འདི་ཚུ་ཡང་ཐུགས་མི་མཉེས། འདི་ཐུགས་མ་མཉེས་པའི་སྒང་ལས་ཏེ་ང་བཅས་ཀྱི་ལཱ་དང་ལམ་འགྲོ་འདི་ཚུ་ལེགས་ཤོམ་མི་འགྱོ་ལགས། དེ་བཟུམ་སྦེ་ཤ་ལོངས་སྤྱོད་མི་ལྷག་པར་དུ་ཏེ་ཤ་བསད་མི་གི་རིགས་ལུ་དུས་དང་པོ་ལས་ར་དམར་ཧིབ་ཟེར་ཤན་པ་ཟེར་གཉེན་མི་མཉམ་ཟེར་ཕོརཔ་ཐ་ལས་སླ་བསྲེ་ནི་མེད་ཟེར་མི་སྡེ་ནང་ལུ་ཡང་ལྟ་ཚུལ་དེ་སྦེ་འདུག། ཏེ་ད་རེས་ནངས་པ་ད་གཞུང་གི་ཁྲིམས་དང་ལམ་ལུགས་ཀྱིས་སྦེ་ཁ་ལས་དངོས་སུ་ཨ་ནེ་སྦེ་སླབ་མི་ཆོག་ཟེར་སླབ་སྟེ་འབད་ས་ཅི་རུང་དང་པོའི་གི་ལམ་ལུགས་སྲོལ་ ཤ་གུ་སིམ་ཁྲག་གུ་སིམ་རུ་ཏོ་ནང་ཁར་སིམ་སྟེ་འོང་པའི་ལམ་ལུགས་སྲོལ་ཅིག་འབད་ནི་འདི་གིས་དེ་འཕྲོ་ལས་ཕར་ལོགས་མི་མི་ལུ་འབད་མི་ཆོག་འབད་མ་ད་ཟེར་ཁ་བཀག་པ་ཅིན་འཇམ་ཏོང་ཏོ་ཁ་བཀག་མི་ཚུགས་པས་ཟེར་ཞུ་ནི། ཏེ་རོགས་ཀྱིས་གབ་ཆེ་ར་ཁ་བཏང་འབད་བའི་སྒང་ལས་ཏེ་མི་ཁ་གཏམ་ངན་ཕོག་སྟེ་རང་གི་ལཱ་དང་བྱ་བ་ལམ་འགྲོ་ལུ་ཡང་ཐོ་ཕོག། རང་གི་ཚེ་དང་བསོད་ནམས་ལུ་ཡང་ཐོ་ཕོག། དབང་ཐང་རླུང་རྟ་འདི་ཚུ་ཡང་རྒུད་ཉམས་ཏེ་ཏེ་ཨིན་ཅིག་ཁ་ལས་མི་སྡེ་ནང་ཕར་མི་འཛོམས་ས་འགྱོཝ་ད་ལུ་ད་ཁོ་ཡར་སེང་མ་ཚུགས་པར་མར་རྐུབ་སུ་མཚམས་ཅིག་སྦེ་འགྱོ་དགོ་པའི་དུམ་ཁ་ཡོད་མི་ཨ་ནི་འབདཝ་ད་ལུ་བྱ་བ་ལམ་འགྲོ་ལུ་ཏེ་གནམ་མེད་ས་མེད་གནོད་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ལས་རིམ་འགོ་དཔོན་ལུ་ད་ས་གོ་ཐེམ་ཐེ་ཁ་ལས་ཕར་ནཱ་བུ་གི་ཁ་ཐུག་ལས་ལས་རིམ་འདྲཝ་མི་འདྲཝ་འགོ་འདྲེན་དང་གོ་བརྡ་སྤྲོད་དེ་གིས་སྦེ་ཏེ་རྒྱབ་སྐྱོར་གནང་དགོ་པའི་གི་ཞུ་བ་ཕུལ་འབདཝ་ད་མི་སྡེ་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་མཛདཔ་མས་ག་ཟེར། དེ་བཟུམ་སྦེ་ནཱ་བུ་གིས་སྦྱོང་བརྡར་རེ་འགོ་འདྲེན་འཐབ་དོ་འོང་ནི་མས། སྦྱོང་བརྡར་ཚུ་ནང་ཤ་མ་པ་ལས་མ་བཟའ་མི་ཚུ་གིས་བཅའ་མར་གཏོགསཔ་མས་ག། ཡང་ཅིན་ཤ་བཞེས་མི་ཚུ་གི་ཁ་ཐུག་ལས་ད་ང་བཅས་བཞག་ད་ནི་ཟེར་དེ་ཚུ་བཅའ་མར་གཏོགས་མི་གི་ཅིག་ག་དེ་སྦེ་ར་ཐོན་དོ་ག་ཟེར་མི་ཅིག། ལགས་ལགས། ད་རྒྱབ་སྐྱོར་འདི་ང་བཅས་ར་ཆོས་ལྡན་འབྲུག་གི་རྒྱལ་ཁབ་ར་ཨིན་པས་ལགས། རྒྱབ་སྐྱོར་འདི་ང་བཅས་ད་ག་ཏེ་ར་ཨ་ནི་ང་བཅས་ཀྱི་ལས་རིམ་འདི་ཚུ་གོ་བ་བརྡ་སྤྲོད་ཀྱི་ལས་རིམ་ཨིན་རུང་ད་དཀར་ཟས་སྦྱོང་བརྡར་གྱི་ཐད་ཁར་འབད་དེ་འབད་རུང་རྒྱབ་སྐྱོར་གནམ་མེད་ས་མེད་གནང་མི་ལགས། ཏེ་དེ་ནང་ག་དེ་སྦེ་རྒྱབ་སྐྱོར་གནང་དོ་ཟེར་བ་ཅིན་ལགས་ད་གཙོ་བོ་ཅིག་མ་དངུལ་ཨིན་མས་སྨོ་ལགས། མ་དངུལ་ཐད་ཁར་འབད་དེ་འབད་རུང་ད་ལྟོ་ཚུན་ཚོད་ང་བཅས་དཀར་ཟས་སྦྱོང་བརྡར་བྱིན་མིའི་སྐབས་སུ་ལུ་མ་དངུལ་ཉུང་མཐའ་གི་འབུམ་ལྔ་ལྔ་རེ་འགྱོ་ཡི་ལགས། དཀར་ཟས་གོ་བ་བརྡ་སྤྲོད་ཅིག་འབད་དེ་འབད་རུང་ཉུང་མཐའ་གི་ད་འབུམ་གསུམ་གསུམ་དེམ་རེ་འགྱོ་ཡི་ལགས། ད་ཨ་ནི་མ་དངུལ་ཚུ་ག་ཏེ་ལས་མེད་ལགས། ཕྱི་རྒྱལ་ཁབ་ལས་མེད། ག་གིས་མེད། ང་བཅས་ར་ག་ར་ནང་ན་ལས་ང་བཅས་ར་གི་ཆོས་ལྡན་འབྲུག་གི་རྒྱལ་ཁབ་ཀྱི་མི་སེར་འདི་ཚུ་གིས་ར་ཏེ་མི་རེ་རེ་བཞིན་དུ་གིས་ཏེ་ཡོད་མི་གིས་ཡར་དང་མེད་མི་མར་སྦེ་ཏེ་དེ་སྦེ་ང་བཅས་ལུ་ཏེ་ཌོ་ནེ་ཤཱན་ཟེར་ཞུཝ་ཨིན་མས་སྨོ་ལགས། དེ་སྦེ་ང་བཅས་ལུ་དེ་སྦེ་གནང་ནི་ཡོད་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་འཛུལ་ཞུགས་ཀྱི་འཐུས་ཏེ་མི་རེ་གིས་100་རེ་ཡོད་མི་གིས་ཡར་མེད་མི་མར་སྦེ་དེ་ལས་བརྟེན་ཏེ་སྦེ་ང་བཅས་ཀྱིས་ད་སེམས་ཅན་གྱི་དོན་ལས་ད་གོ་བ་བརྡ་སྤྲོད་འབད་དེ་འབད་རུང་དེ་ལས་ད་དཀར་ཟས་ཀྱི་སྦྱོང་བརྡར་ཅིག་འབད་དེ་འབད་རུང་ག་ར་ཏེ་ང་བཅས་ར་འབྲུག་པའི་མི་སེར་ཚུ་གི་ཏེ་རྒྱབ་སྐྱོར་ཡོད་པ་ལས་བརྟེན་ཏེ་སྦེ་ཨིན་ཟེར་ཞུ་དོ་ལགས། དེ་ལས་ཅིག་ང་བཅས་དཀར་ཟས་སྦྱོང་བརྡར་འབད་བའི་སྐབས་སུ་ལུ་ཏེ་ད་རེས་ཕར་བཀྲ་ཤིས་སྒང་བཟུམ་ཅིག་འབད་དེ་འབད་རུང་ཏེ་ཕི་ནཱ་ལུ་ང་བཅས་བཅའ་མར་གཏོགས་མི་ངོམ་39་ཡོད་ལགས། ཏེ་ཁོང་སྡོད་ས་གི་ཁྱིམ་ལས་འགོ་བཟུང་བཟའ་འཐུང་ལས་འགོ་བཟུང་སྟེ་ཏེ་རོགས་ཕར་འདུལ་སྦྱོང་གི་སྦྱིན་བདག་གིས་གནང་སྟེ་ཡོད་ལགས། ཏེ་ཨ་ནི་ཚུ་ང་བཅས་ར་འབྲུག་པའི་མི་སེར་གྱི་རྒྱབ་སྐྱོར་ཡོད་པའི་གི་རྟགས་ཨིན་མས་ཟེར་ཞུ་དོ་ལགས། དེ་བཟུམ་སྦེ་ང་བཅས་ཀྱི་རྫོང་ཁག་20་ནང་ལུ་ང་བཅས་ཀྱིས་ད་ཁས་བླངས་ཀྱི་ཐོག་ལས་སྦེ་ཁོང་གི་འགོ་ཁྲིདཔ་རྫོང་ཁག་20་ནང་ལུ་སྡེ་ཚན་20་དེ་དང་གཅིག་ཁར་ལུ་འགོ་ཁྲིདཔ་20་ཡོད་ལགས། ཏེ་ཨ་ནི་འགོ་ཁྲིདཔ་འདི་ཚུ་གིས་ཏེ་རོགས་ཁོང་ར་གིས་ཁས་བླངས་འབད་དེ་ཁོང་ལུ་འཐུས་དང་དེམ་ཟེར་ག་ནི་མེད་ལགས། ཧེང་སྐལ་ར་ཁོང་ར་ལས་ཏེ་རོགས་འཛུལ་ཞུགས་ཀྱི་ཕོརམ་ལས་འགོ་བཟུང་སྟེ་དེ་ལས་ད་ང་བཅས་ར་གི་ཊི་ཀེཊ་ཟེར་ཞུཝ་མས་སྨོ་ལགས། ལི་གཱལ་སི་ཊེམཔ་ལས་འགོ་བཟུང་ག་ར་རོགས་ཁོང་ར་གིས་མ་དངུལ་མེདཔ་ཁོང་ར་རོགས་ལས་ཚུར་ཡོདཔ་ཁོང་ར་ལས་བཏོན་ཏེ་སྦེ་རོགས་དེ་སྦེ་རྩ་འགེངས་ཏེ་སྦེ་དེ་སྦེ་ང་བཅས་ལུ་རྒྱབ་སྐྱོར་གནང་མི་ལགས། ཏེ་ཨ་ནི་ཚུ་ག་ར་རྒྱབ་སྐྱོར་ཡོད་པའི་གི་རྟགས་ར་ཨིན་མས་ཟེར་ཞུ་དོ། ད་འཐུས་མི་སྦེ་འཛུལ་ཞུགས་འབདཝ་ད་ལུ་ཤ་མ་བཞེས་མི་ཚུ་གིས་འཛུལ་ཞུགས་འབད་དོ་ག། ཡང་ཅིན་ཤ་བཞེས་མི་ཚུ་གི་ཁ་ཐུག་ལས་ཤ་བཟའ་མི་ཚུ་གི་ཁ་ཐུག་ལས་འཐུས་མི་སྦེ་འཛུལ་ཞུགས་འབད་ཆོག་ག་ཟེར། ལགས་ལགས། ད་ང་བཅས་གཙོ་བོ་ཅིག་ང་བཅས་ཀྱིས་ད་ཤ་མི་ཚུ་གིས་ང་བཅས་ལུ་དྲི་བ་ཨ་ནི་འོངམ་མས་ལགས། ང་ཤ་ཟ་བའི་ང་ཡར་ལུ་འཛུལཝ་ད་ལུ་ང་གཡང་ཟ་འོང་མས། ཏེ་ང་ར་ཤ་ཟ་མི་ཅིག་ང་ཡར་དེ་སྦེ་འཛུལ་མི་རུང་ཟེར་དེ་བཟུམ་མའི་དྲི་བ་འོང་ནི་ཡོད་ལགས། ཏེ་དེ་ཡར་ལུ་ཅིག་ཏེ་རོགས་ང་ར་ཤ་ཟ་སྟེ་འབད་རུང་ང་རའི་ཤ་ཟ་མི་སྡིག་པ་འདི་རོགས་ཕར་སེམས་ཅན་དོན་ལས་ཏེ་ཕྱག་ལཱ་གནངམ་མས། དེ་གིས་རོགས་ཕར་ཕན་ཐོགས་པས་ཟེར་འཛུལ་མི་འདུག་ལགས། ཏེ་ལ་ལུ་ཅིག་གིས་ཨ་ནི་སྦེ་རྒྱབ་ཤ་འདུག་མི་འདུག། དེ་ལུ་ང་བཅས་ཞུ་ཡི་ལགས། དེ་སྦེ་མ་པ་ལས་ར་མེན་ལགས། ཏེ་སྦྱོང་བརྡར་གྱི་ཐད་ཁར་འབད་དེ་འབད་རུང་རོགས་ཤ་བཞེས་མི་གིས་བཅའ་མར་གཏོགསཔ་མས་ལགས། ག་ཅི་སྦེ་ཟེར་ན་ཏེ་ཁོང་ཤ་བཞེས་མི་ཨིན་ཏེ་འབད་རུང་ནང་ན་ཤ་མ་ཟ་མི་ཅིག་འགྱོ་འོང་པ་ཅིན་དེ་ད་དེ་གི་གདོང་ལེན་འབད་དགོ་པས་སྨོ་ལགས། ཤ་མ་ཟ་མི་འོང་པ་ཅིན་དེ་ལུ་ཤ་མ་ཟ་མི་གིས་ཏེ་ང་བཅས་བཞེས་སྒོ་འདི་དྲང་དགོ་པས། ཨ་ནི་གི་དོན་ལས་བཅའ་མར་གཏོགས་མི་ཡོད་ལགས། ཏེ་ལ་ལུ་ཅིག་རོགས་ཤ་ཟ་མི་འབད་དེ་འབད་རུང་ཁོང་ར་ཤ་མར་ཕབ་རྐྱབ་ནི་མནོ་བསམ་འདུག་ལགས། ཏེ་ཨིན་རུང་ཏེ་ཟས་བཅུད་མི་ཐོབ་པས་ཟེར་ཏེ་ཨ་ནི་ད་བཞེས་སྒོ་ག་ཟ་ན་མི་ཤེས་པས་བཅུད་མི་ཐོབ་པས་ཟེར་བའི་གི་བསམ་འཆར་འདུག་ལགས། ཨ་ནི་ཚུ་ང་ཤ་མར་ཕབ་རྐྱབ་ནི་སྦེ་ཨིན། ཏེ་དེ་གི་ཐབས་ལམ་ཏེ་བཞེས་སྒོ་ང་བཅས་བཅུད་ཡོདཔ་སྦེ་བཟོ་ཤེས་པ་ཅིན་ཧམ་པ་མ་འདྲཝ་སྦེ་བཟོ་ཤེས་པ་ཅིན་ང་བཅས་ལུ་ཕན་ཐོགས་ནི་མས་ཟེར་ཏེ་དེ་བཟུམ་སྦེ་རོགས་ཐུགས་བསམ་བཞེས་ཏེ་སྦེ་བཅའ་མར་གཏོགས་མི་ཡོད་ཟེར་ཞུ་དོ་ལགས། ལགས་སོ། ད་ལྟོ་ཚུན་ཚོད་ཀྱི་ནང་འཁོད་ནང་འཐུས་མི་ག་དེ་ཅིག་གིས་ཟེར་ཡོད་ལགས། ད་ལྟོ་ཚུན་ཚོད་ནང་འཁོད་ནང་སྟོང་ཕྲག་ད་ང་བཅས་ར་གི་རྫོང་ཁག་20་ནང་ལུ་ག་ར་ནང་ཡོད་པས་ལགས། ང་བཅས་འཐུས་མི་ག་ར་ཁྱབ་སྟེ་ཡོད། ཨ་ནི་འབདཝ་སྟོང་ཕྲག་10་ལྷགཔ་ཅིག་འདི་ཡོད་ལགས། དེ་ཚུ་ག་ར་ཤ་མ་ཟ་མི། ཤ་ད་ང་བཅས་དུད་འགྲོ་རང་དབང་གི་འབད་བ་ཅིན་ཤ་ཟ་མི་འབད་བ་ཅིན་ཏེ་ཡོདཔ་ཅིག་བརྒྱ་ཆ་ལས་70་དེམ་ཅིག་ཤ་མ་བཞེས་མི་ཡོད་དོ་ལགས། ཏེ་བརྒྱ་ཆ་ལས་ད་10་དེམ་ཅིག་འབད་བ་ཅིན་དུས་ཟ་ལུ་མ་བཞེས་མི་ཡོད་དོ་ལགས། ཏེ་དེ་གི་ལྷག་འཕྲོ་འབད་བ་ཅིན་བཞེས་མི་ཡོད་ལགས། ཏེ་ཨ་ནི་བཞེས་མི་འདི་ཚུ་རུང་ཏེ་མར་ཕབ་རྐྱབ་ནི་གི་མནོ་བསམ་ཡོད་ལགས། ཏེ་ལ་ལུ་ཅིག་ཏེ་རང་སོ་སོ་གི་ དེམ་གིས་འགྱོཝ་མས་སྨོ་ཤིག་ལགས། ལགས་སོ་ལགས་སོ། ནཱ་ཤ་མ་བཞེས་མི་ལུ་ཅིག་ང་ག་ཅི་ཞུ་ནི་སྨོ་ཟེར་བ་ཅིན་ཧེ་མ་འདི་བཞེས་ནུག་པ་སྨོ་ལགས། ཧེ་མ་བཞེས་སྐབས་ཅིག་ལས་རང་གི་མནོ་བསམ་བཏང་ཐངས་ལས་འབད་རུང་ཏེ་ལོ་ན་ཚོད་ཡང་ཡར་འགྱོ་སེམས་ཅན་ལུ་སྡིག་ཆེན་སྙིང་རྗེ་ཅིག་སྐྱེས་སྦེ་སྤང་སྤངམ་ཨིན་པས། དེ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར། དེ་ཏེ་གཅིག་ཁར་ད་ཤ་འདི་གཟུགས་ཁམས་ལུ་ཕན་པས་ཟེར། ད་གསོ་བའི་ཁ་ཐུག་ལས་རེ་རེ་གཉིས་གཉིས་སླབ་རྐྱབ་སྦེ་རྐྱབ་མི་ཡོད། ང་བཅས་ར་གིས་འབད་རུང་ཡང་རྣམ་རྟོག་དེ་སྦེ་ར་སྐྱེཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ཤ་བཞག་སྟེ་གིས་སྦེ་གཟུགས་ཁམས་ལུ་སྟབས་བདེཝ་མ་བདེཝ་རེ་ག་ནི་ཡང་མ་བྱུང་ག་ཟེར་མི་ཅིག། ལགས། བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་མི་སྡེ་ནང་དོགས་སེལ་འབད་ས་འབད་བ། ང་ར་འགོ་བཙུགས་པའི་ནམ་དུས་ལུ་ཏེ་ང་མ་པ་རྟ་ཐང་གིས་མ་བཞག་ལགས། ཤ་ད་ལོ་18་དེ་ཅིག་གི་ཧེ་མ་ལུ་དང་པ་ར་ནོར་ཤ་འདི་ཨ་ཙི་ཙི་ཟ་སྟེ་སྡོད་ཅི་ལགས། ལགས། གཞན་མི་ག་ར་སྤང་སྟེ་ཡུདཔ་ཅིག་ཁ་ལས་ཟླཝ་བཞི་ལྔ་ཅིག་རྒྱབ་ལས་དེ་ལས་བྱ་ཤ་ཟ་སྦེ་སྡོད་ཅི་ལགས། ནོར་ཤ་ཡང་མ་ཟ་ག་ནི་ཡང་མ་ཟ་བར། དེ་སྦེ་ཟླཝ་བཞི་ལྔ་ཅིག་སྡོད་ཅི་ལགས། དེ་ལས་འབདན་ང་རྟ་ཐང་གིས་བཞག་ཡི་ལགས། ཏེ་ལོ་གཅིག་གི་ནང་འཁོད་འདི་ང་ཤ་རྟ་ཐང་གིས་སྦེ་ར་བཞག་ཡི་པ་ལགས། ཏེ་ཨ་ནི་སྦེ་འབདཝ་ད་ཏེ་དེ་ལས་ང་ལུ་ཏེ་གནམ་མེད་ས་མེད་ཅིག་ཨ་ནི་མགུ་ཡུ་འཁོར་བའི་ལོ་ར་བཟི་བའི་ལོ་གཟུགས་ལུ་སྟབས་མ་བདེཝ་བྱུང་མི་ལོ་ན་ཚ་ཕོག་པའི་ལོ་ཟེར་མ་འབད་ལགས། ཏེ་མ་པ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ར་འོང་མས། དེ་འབདཝ་ད་ལུ་ང་ལུ་མ་འབད་ཡི་ཟེར་རོགས་གཞན་མི་ལུ་མི་འབད་ག་ཟེར་བ་ཅིན་ཏེ་ང་ཞུ་མི་ཤེས་པས། ད་ཨིན་དེ་འབད་སོ་ཅི་རུང་ཡང་བཅུད་ཡོད་པའི་གི་ཟས་དེ་ར་བཟའ་ད་པ་ཅིན་ཏེ་ལགས། ཤ་འདི་བཞགཔ་ད་ལུ་བྱེམ་སྦོམ་སྦེ་ཏེ་ཕོག་ཅི་ཟེར་བའི་ལོ་རྒྱུས་དེ་ང་མ་གོ་ལགས། ཏེ་ང་ར་ལུ་ཡང་དེ་བཟུམ་མའི་གི་དཔེ་མ་བྱུང་ཟེར་ཞུ་ནི་ཨིན། ད་བཅུད་ཡོད་པའི་གི་ཟས་ཟེར་རུང་ཡང་ད་རེས་ནངས་པ་སྤྱིར་བཏང་ལུ་དར་ཁྱབ་སྦེ་ང་བཅས་ར་གོང་འབད་རུང་ཁེ་ཏོག་ཏོ་སྦེ་ཏེ་ད་དཱལ་ཐོབ་པས་སྨོ་ལགས། དེ་ལས་ང་བཅས་ར་སོ་ཡ་ཏེ་སོ་ཡ་གི་སོ་ཡ་བིན་གྱི་ཏེ་ཨ་ནི་ཚུ་ཡང་བཟའ་ད་པ་ཅིན་གནམ་མེད་ས་མེད་བཅུད་འདུག། དེ་ལས་ཏེ་ང་བཅས་ར་ཧོན་ཚོད་ཏེ་ཚོད་བསྲེ་གི་རིགས་རྣམས་ཚུ་ཡང་ཏེ་བཅུད་ཡོད་མི་བཟའ་བ་ཅིན་ཏེ་ཤ་འདི་བཞག་ད་དེ་གིས་འབད་རུང་ཡང་བྱེམ་སྦོམ་སྦེ་མི་ཕོག་པས་ཟེར་ང་ཞུ་ཚུགས་པས་ལགས། ཏེ་གཙོ་མི་གཙོ་ཅིག་འདི་སེམས་ཀྱི་བརྩོན་ཤུགས་ཅིག་ཨིན་མས། ཏེ་གཟུགས་འདི་གིས་ཏེ་སེམས་འདི་བསྟུན་ད་དེ་ར་འོང་མས་པ་ལགས། ཏེ་སེམས་འདི་གི་བརྩོན་ཤུགས་འདི་སྐྱེཝ་ད་ལུ་ཡང་ཤ་འདི་བཞགཔ་ད་ལུ་ཡང་ཏེ་དམིགས་པ་དང་སྨོན་ལམ་ཅིག་སྨོ་ལགས། ད་ང་དཀོན་མཆོག་གསུམ་ལུ་ར་སྐྱབས་འཚོལ་དགོ་པས་པ་ལགས། ད་ང་ཤ་འདི་བཞག་དོ་མས་ལགས། ད་ཤ་ནམ་བཞག་པའི་ནམ་དུས་ལུ་ཏེ་གཟུགས་ཁ་ལུ་ད་ང་ལུ་བྱེམ་རེ་ཕོག་སྟེ་གིས་འབད་རུང་ཡང་ཁྱོད་ར་གིས་ར་སྐྱབས་གཟིགས་གནང་ཟེར་སྨོ་ཤིག་ལགས། ལགས། ཏེ་ང་གིས་འབད་མི་འདི་སེམས་ཅན་ལུ་སྙིང་རྗེ་དང་ཕངས་ཏེ་གིས་སྦེ་འབད་དོ་ཟེར། ད་དཀོན་མཆོག་གསུམ་ཁྱོད་ར་གིས་ར་སྐྱབས་གཟིགས་གནང་ཟེར་ཨ་ནེམ་ཅིག་གི་སྨོན་ལམ་ཅིག་དྲག་ད་པ་ཅིན་ཏེ་བྱེམ་སྦོམ་སྦེ་མི་ཕོག་ནི་མས་ལགས། ཏེ་བཅུད་ཡོད་མི་གི་ཅ་ཆས་ཚུ་ལགས་སོ། བཞེས་ད་པ་ཅིན་ལགས། བཀའ་དྲིན་ཆེ་ལགས། ནཱ་ད་ལྟོ་ཤ་སྤང་མི་གི་ཁ་ཐུག་ལས་འཕྲོ་ནེམ་འདི་གིས་སྦེ་ང་ནཱ་ཟས་བཅུད་མཁས་མཆོག་ལུ་ད་ཤ་གི་ཚང་མ་ཟེར་བའི་སྒང་ལས་ཤ་ལུ་ག་ཅི་ར་ལང་ཤོར་ཐལ་བའི་སྒང་ལས་ཁ་ལུ་འདི་ཤ་ར་ཞིམ་པས་པ་སྨོ་ལགས། ཨིན་རུང་ནཱ་གི་ཤ་བ་འདི་དཀར་ཟས་ཀྱིས་གཟུགས་ཁམས་ལུ་གནམ་མེད་ས་མེད་ཕན་ཐོགས་ཟེར་ད་ཅི་འདི་གསུངམ་ཨིན་པས། ཨ་ནི་འབདཝ་ད་ཤ་ཟེར་བའི་སྒང་ལས་ཅིག་འདི་བཅུད་ལུ་ར་མནོ་བསམ་བཏང་དགོ་པས་སྨོ་ལགས། གཟུགས་ཁམས་ལུ་ཕན་པ་ཅིན་འདི་གིས་བཅུད་སྦེ་ཟ་སྦེ་སྡོད་འོང་། གཟུགས་ཁམས་སྒྲིང་སྒྲིང་སྡོད་ནི་མས་ཟེར། འབདཝ་ད་ཤ་གི་ཚང་མ་སྦེ་ཟ་དགོ་པ་ཅིན་ཚོད་བསྲེ་ག་ཅི་གི་རིགས་བཟའ་འཐུང་ག་ཅི་གི་རིགས་ར་ང་བཅས་ར་གིས་གདམ་ཁ་རྐྱབ་སྟེ་གིས་སྦེ་བཞེས་དགོ་ག་ཟེར། མ་གཞི་ནཱ་ཤ་སྤང་མི་གི་ཁ་ཐུག་ལས་དག་པ་ཅིག་གསུངས་ཏེ་འདི་གི་འཕྲོ་ནེམ་འདི་གིས་སྦེ་གསུང་གནང་ཟེར། བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ནཱ་ལས་ད་རིས་ཚུན་ཚོད་ལགས་ཨ་ནི་ཕུཌ་སབ་སི་ཊི་ཊིའུཊ་མ་ཞུ་གི་ཧེ་མ་ང་གིས་ཨ་ནི་ཐུང་ཀུ་ཅིག་ཞུ་དགོ་པས་ལགས། ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་གོ་བ་བརྡ་སྤྲོད་སྤེལ་སྦེ་ལགས། གྲྭ་ཚང་ནང་ལས་ཕར་སི་ཀུལ་ནང་ལས་ཕར་འགྱོཝ་ད་ལུ་ལགས། ཁོང་གིས་ག་ཅི་སླབ་མས་ཟེར་སླབ་པ་ཅིན་སློབ་ཕྲུག་འདི་ཚུ་གིས་ཨ་ནི་སྦེ་སླབ་མས་ལགས། ཤ་ཟ་ཟཝ་ཅིན་ཤ་གི་ནང་ལས་འོང་མི་གི་བཅུད་དང་པྲོ་ཊིན་གྱི་རིགས་ཐོབ་ག་སྨོ་ལགས་ཟེར། ཡང་ན་ཨའི་རོན་འདི་ཐོབ་ག་སྨོ་ག། ཡང་ན་ཀེལ་ཤི་ཡམ་གྱི་རྫས་སྦྱོར་སླབ་མི་འདི་ཚད་དང་ལྡན་ཏོག་ཏོ་སྦེ་ཐོབ་ག་སྨོ། ག་དེ་སྦེ་ཨིན་ན་སྨོ་ཟེར། ཨ་ནི་བཟུམ་གྱི་དོགས་པ་ལེ་ཤ་ར་བཀོད་མི་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་གི་ཐད་ཁར་ལྷོདཔ་ད་ལུ་ཡང་རོགས་སབ་སི་ཊི་ཊིའུཊ་མིན་འདུག་ཟེར་འདི་མེན་པས་ལགས། སབ་སི་ཊི་ཊིའུཊ་འདི་རྣམ་པ་སྣ་ཚོགས་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་པྲོ་ཊིན་གྱི་ཐད་ཁར་ལྷོད་པ་ཅིན་ལགས། པྲོ་ཊིན་གྱི་སབ་སི་ཊི་ཊིའུཊ་འདི་ག་ཅི་འདུག་ཟེར་སླབ་པ་ཅིན་རཱཇ་མ་དཱལ་ལོ་ཨིན་མས་ག་ལགས། དེ་ལས་དཱལ་སེབ་ལོ། དེ་ལས་སོ་ཡ་ཅང་ཀ་ལོ་ཟེར་ཨ་ནི་འདི་ཚུ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་རྐྱངམ་ཅིག་མེན་པར་ང་བཅས་ག་ཅི་སླབ་ཨིན་ན་ལགས། སི་ཀུལ་བཏང་མི་འདི་ཚུ་གིས་ཚ་གྱང་ག་ཅི་འདུག་ཟེར་སླབ་པ་ཅིན་མེ་ཌམ་དོ་རུང་ར་བའི་ཊ་མིན་B12སླབ་མི་འདི་ག་ཏེ་ལས་ཐོབ་སྨོ་ཟེར། ཤ་ནང་ལས་རྐྱངམ་ཅིག་ཐོབ་པས་ལོ་མེན་ན་ཟེར། ཨ་ནི་གི་དོགས་པ་དོགས་སེལ་འདུག་པ་ལགས། སོ་ཨ་ནི་དོགས་སེལ་སེལ་ནི་གི་དོན་དག་ལུ་ལགས། བའི་ཊ་མིན་B12སླབ་མི་འདི་རྫས་སྦྱོར་ག་ཅི་ནང་ལས་ཐོབ་སྨོ་ཟེར་སླབ་པ་ཅིན་ལགས། ང་བཅས་ཀྱིས་ད་རེས་ནངས་པ་གོ་ཡང་གོ་གོ་འོང་སི་ཝིཌ་ཟེར་ལགས། སི་ཝིཌ་ཀྱི་ནང་ལས་ཐོབ་ཟེར་ཞུ་ནི་སྦེ་ཨིན་ལགས། དེ་རྐྱངམ་ཅིག་མེན་པར་དག་ས་ཅོག་ར་འཐདཔ་སྦེ་ནིའུ་ཊི་རི་ཤ་ནཱལ་ཡིསཊ་ཟེར་ཞུཝ་མས་ལགས། ལགས། ད་ལྟོ་མ་པ་ནཱ་འདི་མ་ལྷོད་པས་ཟེར་ཞུ་ནི་སྦེ་ཨིན་ཌི་ཡ་དང་བེང་ཀོག་ནང་ལས་ཕར་འདི་ནིའུ་ཊི་རི་ཤ་ནཱལ་ཡིསཊ་འདི་གནམ་མེད་ས་མེད་དར་ཁྱབ་འབད་དེ་ར་འདུག་ཟེར། སོ་ཨ་ནི་འདི་ཚུ་གི་ནང་ལས་ཐོབ་ཨིན། ཨ་ནི་རྐྱངམ་ཅིག་མེན་པར་ཤི་ཏ་ཀི་མཤ་རུམ་ཟེར་འདུག་སྨོ་ལགས། ལགས། སོ་ཨ་ནི་གི་ནང་ལས་ཐོབ། དེ་ལས་ཨ་ནི་རྐྱངམ་ཅིག་མེན་པར་ད་རིས་ནངས་པ་པདྨ་དགའ་ཚལ་ནང་ལས་ལགས་ཨ་ནི་སོ་ཡ་ཅང་ཕར་མེན་ཊེཌ་སོ་ཡ་ལགས། སླབ་མི་ཨ་ནི་གི་ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ང་ལྟ་མ་ནཱ་གི་བཅུད་ཡོད་པའི་ཤ་གི་ཚང་མ་ག་ཅི་ར་བཞེས་པ་ཅིན་ཚོད་བསྲེ་གི་རིགས་འབད་རུང་ཟས་བཅུད་ཀྱི་བཟའ་འཐུང་གི་རིགས་ལེ་ཤ་གསུངམ་ཨིན་པས། ལྟ་མ་འཕྲོ་མཐུད་དེ་གི་སྦེ་གོ་སྐབས་ནཱ་ལས་སྦེ་ཞུ་དགོ་ནི་མས་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ལྟ་མ་གནས་ཚུལ་གྱི་འཕྲོ་གནས་ཚུལ་གྱི་ཤུལ་ལས་ང་བཅས་ར་འཕྲོ་མཐུད་དེ་ར་གྲོས་བསྡུར་འབད་གེ་ཟེར་ལགས། ད་ལྟོ་ལས་རིམ་ནང་ལུ་ཏེ་ང་བཅས་ཀྱི་སྤྱིར་བཏང་གི་ལོ་རྒྱུས་ཚུ་ཐོན་སྦེ་སྦེ་ནཱ་རོ་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངམ་ཨིན་པས། དེ་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་འོང་ཟེར་གྱི་རེ་བ་དང་གཅིག་ཁར་ལྟ་མ་ལས་རིམ་འདི་འཕྲོ་མཐུད་དེ་གི་སྦེ་གཟིགས་གནང་ཟེར་ལགས། བཀའ་དྲིན་ཆེ་ལགས། འབྲུག་མེ་ཏོག་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་བདུན་གྱི་རིང་སྲི་ལང་ཀ་དང་ཉིནམ་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་དང་ཨ་ཇན་ཏ་མུམ་བཱི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཁའ་འགྲུལ་གྱི་ཐོག་ལས་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་དང་ལྷོ་ཕྱོགས་དཔལ་གྱི་རི་ལས་ཨ་ཇན་ཏ་མུམ་བཱི་ལས་བག་གྲོ་ར་གི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་སྦྱོར་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་འབྲེལ་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176076684ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྣམ་རྒྱལ་གནས་སྐོར་གྱིས་སྤྱི་ཟླ་2པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་རྩ་ཅན་དྲམ་ཕུ་མ་ར་ཊི་ཀ་དང་ལུམ་བི་ནི་འཕགས་པ་ཞིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1777205ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ ནགས་ཚལ་མེ་རྐྱེན་འབྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་འཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་བའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30་གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40་དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་འཇིགས་མེད་ནང་སྤྱི་འོག་འབྲོག་སྦིས་ས་གཡུས་ཚན་ནང་ལུ་བྱ་སྡིངས་ཁའི་ཆུའི་ལས་འགུལ་འདི་ལེགས་ཤོམ་སྦེ་མཇུག་མ་བསྡུ་སྦེ་ཡོདཔ་ལས་ས་གནས་ཀྱི་མི་སེར་ཚུ་དབུགས་སྐམ་སྟེ་འདུག། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་བུདྡྷ་སུ་བྷ་གོལ་ཀབ་ཟེར་མི་རྐང་རྩེད་འགྲན་བསྡུར་ནང་RTCFC་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཐིམ་ཕུག་སྨད་ཝང་རྒེད་འོག་འཇིགས་མེད་ནང་སྤྱི་འོག་འབྲོག་སྦིས་ས་གཡུས་ཚན་ནང་ལུ་ཏེ་ཆུ་མེད་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་མ་གཞི་གཞུང་ལྟེ་བ་དང་ས་གནས་གཞུང་གིས་དཀའ་ངལ་འདི་ཚུ་སེལ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་ལས་བཅད་དེ་ཆུའི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་རུང་ཏེ་ཆུ་འདི་གཡུས་ཚན་འདི་ནང་ལྷོད་མ་ཚུགས་པས། དེ་གིས་སྦེ་ས་གནས་ཀྱི་མི་སེར་ཚུ་དབུགས་སྐམ་སྟེ་ཡོདཔ་ཨིན་མས། ཁྱིམ་གུང་པ་100་ལྷགཔ་ཅིག་ལུ་ཆུ་བཀྲམ་ཚུགས་པའི་རེ་བ་བསྐྱེད་དེ་ལོ་10་དེ་ཅིག་གི་ཧེ་མ་བྱ་སྡིངས་ཁ་ཆུའི་ལས་འགུལ་འདི་འགོ་བཙུགས་ནུག། མི་ཚུ་གིས་སླབ་མིའི་ནང་བྱ་སྡིངས་ཁ་ཆུའི་རྐ་འདི་འབྲོག་སྦིས་ས་གཡུས་ཚན་དང་གདོང་སྐོར་སྦེ་ཡོདཔ་ལས་ཆུའི་ཤུགས་ཚད་དེ་ཅིག་མེད་ནི་དེ་གིས་ཆུ་འདི་ཆུ་མཛོད་ཁང་ནང་ལྷོད་མ་ཚུགས་པས་ཟེར་བཤད་ཅི། ཏེ་ཆུའི་ལས་འགུལ་འདི་མཐར་འཁྱོལ་འགྱོ་ནི་གི་དོན་ལས་འགྱིབ་ཀྱི་ཆུ་དུང་གི་ཚབ་ལུ་ལྕགས་ཀྱི་ཆུ་དུང་ཚུ་བཙུགས་ཡོད་རུང་འགྱོ་མ་བཏུབ་ཨིན་མས། མ་གཞི་བྱ་སྡིངས་ཁ་ལས་ཐོན་མི་ཆུ་འདི་ཨ་ནི་ཆུ་མཛོད་ཁང་ནང་ལྷོད་དགོཔ་ཅིག་ཨིན་རུང་ཆུ་མཛོད་ཁང་འདི་གཡོག་བཀོལ་མ་ཚུགས་པར་ལོ་གསུམ་ཡར་ལངས་ཏེ་འདུག། ཏེ་ས་གནས་ཀྱི་མི་ལ་ལུ་ཅིག་གིས་སླབ་མིའི་ནང་ཆུ་འདི་རྐ་ཁ་ལས་ར་ཨ་ཙི་རེ་ཐོབ་ནི་ཡོད་རུང་ལ་ལུ་ཅིག་གིས་འབད་བ་ཅིན་མ་པ་ལས་མི་ཐོབ་པས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཆུའི་ལས་འགུལ་ནང་སྟབས་མ་བདེཝ་ཐོན་མི་གི་ཐད་ཁར་ཡང་ཚ་གྱང་ཡོད་ཟེར་ཨིན་མས། ཏེ་ཨ་ནི་སྦེ་བཞག་ད་པ་ཅིན་གཞུང་ལུ་ཡང་གྱོང་གནམ་མེད་ས་མེད་ཏེ་ང་བཅས་མི་སེར་འདི་ཨ་ནི་སྦེ་འགྱོཝ་མས། མི་སེར་མ་ཤེས་ཟེར་སྦེ་ལཱ་འབད་འབདཝ་འདི་ཏེ་བར་སྟོང་འགྱོ། ཏེ་འཇིགས་མེད་ནང་ཀུན་གྱིས་ཤེས། ཏེ་ད་ཚ་ཚུ་ཤེས། སབ་ཇི་གི་རིགས་འདི་ག་ཅི་བཏབ་རུང་ལེགས་ཤོམ་ཨིན་ལགས། ཏེ་མ་ལེགས་པའི་ཟེརཝ་མེད། ཏེ་ད་ཨ་ནི་འབདཝ་ད་ཏེ་མང་ཤོས་ཆུ་འདི་མེད་པ་ཅིན་ཏེ་ད་ང་བཅས་ནཱ་ལཱ་ཟེར་རུང་ཁག་ཆེ་ཤོས་ར་ཏེ་ཚོད་བསྲེ་རེ་བཏབ་ལཱ་རེ་འབད་ཟ་དགོ་པས། མི་མང་ཤོས་དེ་སྦེ་ཨིན་མས། ཏེ་དེ་མེད་པ་ཅིན་ཏེ་དེ་ལས་ད་དཀའ་ངལ་ནི་འོང་ཅིག་ག་ནི་མིན་འདུག་ཟེར། ཏེ་ད་རུང་ད་རེས་ནངས་པ་པམ་རྐྱབ་སྦེ་སྦེ་སྦེ་ཏེ་རོགས་ཐོནམ་ད་བཏུབ་པས་ལགས། ཏེ་ང་བཅས་ནཱ་ཆུ་མཐའ་མ་ལས་པམ་རྐྱབ་འཐེན་གེ་ཟེར་བ་ཅིན་ནི་གནམ་མེད་ས་མེད་ཐག་རིངམ་མས། བྱ་སྡིངས་ཁ་གི་ཆུ་འདི་བཏོན་མི་ཟེར་ཡར་ལས་ཆུ་གི་ཆ་རྐྱེན་ཅིག་ཡོད་ཟེར་སླབ། ཏེ་དེ་ལས་ཡར་ལས་བཏོན་འབད་ཞིནམ་ཡར་གྱི་འདི་འོག་ལས་འདི་ཧ་ལམ་ཅིག་ལས་མི་ཚུ་ད་ང་བཅས་ར་འགྱོ་རྐྱབ། མཐའ་མ་སང་ཁ་ཆུ་འདི་ནཱ་མ་འོང་ཟེར་བ་ཅིན་ད་རུང་དེ་ཤོརཝ་ཨིན་ལགས། ཨ་ཙི་ཙི་དེ་འོང་ཨིན་ལགས། ཏེ་ཧབ་ཏ་གཅིག་གི་ནང་འཁོད་ལུ་ལོག་ཅི་ར་འགྱོ་བཟོ། ཏེ་ག་དེ་སྦེ་ར་འབད་རུང་ཏེ་ཡར་གྱི་ཆུ་འདི་ཏེ་མ་པ་ལས་ར་ནཱ་ལུ་གོ་མ་ཆོད་ལགས། ནཱ་ལས་ཡར་གུང་པ་ལེ་ཤ་འབད་སྦེ་དེ་ལས་མི་པའིཔ་ཆུ་བ་པའིཔ་མ་མས་ལགས། ཨའི་ཧོ་ཀ་ནང་ལས་ཏེ་ཞིང་ཆུ་གནམ་མེད་ས་མེད་དཀའ་ངལ་འཐུང་ཆུ་དཀའ་ངལ་མས་ལགས། དེ་ལས་ནི་མར་རྒེད་འོག་ལུ་ཞུ་ཞུ་ནུག་ཞུ་སྦེ་བྱ་སྡིངས་ཁ་གི་ཆུ་གནང་ཡི་ལགས། བྱ་སྡིངས་ཁ་ཆུ་འདི་གནང་ཞིནམ་ལས་ཁྲི་ཀ་ནང་སྤྲོད་ཡི་ལོ་ག་ཅི་ལོ་ཟེར་སྦེ་སྦེ་ང་བཅས་ཆུ་འདི་མ་པ་ལས་ར་མ་ལྷོད་ལགས་ནཱ་ལུ། ཏེ་ཁོང་ལ་ལུ་ཅིག་གིས་ཆུ་འདི་ཉེ་འདབས་ལུ་ཡོད་པའི་རྐ་ཆུང་ཀུ་ཅིག་ལས་འོང་དོ་ཡོད་རུང་ལ་ལུ་ཅིག་གིས་རོང་ཆུ་ནང་ལས་འཕྲུལ་ཆས་པམ་གྱིས་འཐེན་ཏེ་ལག་ལེན་འཐབ་དོ་ཡོདཔ་ཨིན་མས། ད་རེས་རྒེད་འོག་བདག་སྐྱོང་གིས་ཆུའི་ལས་འགུལ་འདི་ལོག་འཕྲོ་མཐུད་ནི་གི་དོན་ལས་ཆུ་དུང་འཐེན་སའི་ས་གོ་ཚུ་བསྒྱུར་བཅོས་འབད་ནི་དང་ཡང་ཅིན་ཆུའི་རྐ་གསརཔ་ཅིག་འཚོལ་ནི་ཚུ་བརྩིས་ཏེ་ཐབས་ལམ་ཚུ་བཏོན་པའི་བསྒང་ར་འདུག། ད་རུང་ཡིག་ཚང་འདི་གིས་དཀའ་ངལ་འདི་སེལ་ནི་གི་དོན་ལུ་གོང་འཕེལ་གྱི་ལས་འགུལ་ཆུང་བ་ནང་ལས་དངུལ་ཀྲམ་ས་ཡ་4་བགོ་བཀྲམ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་དྲམ་ཕུག་ཁྲོམ་ཁར་རྩིས་རིག་གི་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་95%་དེ་ཅིག་ཏེ་མཇུག་བསྡུ་སྟེ་ཡོདཔ་ལས་མཐུན་རྐྱེན་འདི་ཤུལ་མའི་ཟླཝ་2་ཀྱི་ནང་འཁོད་གྲུབ་ཚུགས་པའི་རེ་བ་འདུག། ཏེ་རྫོང་ཁག་འདི་ནང་རྩིས་རིག་ལུ་སྤྲོ་བ་ཡོད་མི་ཚུ་མཐུན་རྐྱེན་འདི་ནང་སྦྱོང་བརྡར་འབད་ནི་དང་དོ་འགྲན་འབད་ནི་དེ་ལས་རྩིས་རིག་མ་འདྲཝ་ཚུ་རྩེད་ནི་ལུ་ས་ལང་སྟེ་ར་ཡོདཔ་ཨིན་མས། བཟོ་སྐྲུན་ལས་སྡེ་གིས་ད་རེས་སྣུམ་འཁོར་བཞག་སའི་ས་གོ་ནང་རྡོ་ལེབ་གཞིབ་ནི་དང་སྒྲིང་ཁྱིམ་གྱི་ནང་ན་གདན་བཏིང་ནི་གི་ལཱ་ཚུ་འགོ་མ་བཙུགས་པར་ཡོདཔ་ཨིན་མས། ཏེ་ཁག་འབགཔ་དང་འཁྲིལཝ་ད་བཱསི་ཀེཊ་བོལ་རྩེད་ཐང་གི་དོན་ལུ་ཅ་ཆས་ཚུ་ལྷོད་དེ་ཡོདཔ་ལས་དེ་ཚུ་བཙུགས་ནི་སྦེ་ཡོདཔ་མ་ཚད་གཞན་མི་བཟོ་སྐྲུན་གྱི་ལཱ་ཚུ་ཡང་ཧ་ལམ་མཇུག་བསྡུ་སྟེ་ཡོད་ཟེར་བཤད་ཅི། རྩེད་རིགས་ཀྱི་སྒྲིང་ཁྱིམ་འདི་ནང་བཱསི་ཀེཊ་བོལ་དང་བེཌ་མིན་ཊོན་དེ་ལས་ཊེ་བཱལ་ཊེ་ནིས་ཀྱི་རྩེད་ཐང་ཚུ་འོང་ནི་ཨིནམ་མ་ཚད་བཟོ་མཁས་དང་ཀ་ར་ཊེ་རྐྱབ་སའི་མཐུན་རྐྱེན་ཚུ་ཡང་འོང་ནི་ཨིན་མས། ད་རེས་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་ཤུགས་ལང་བའི་བསྒང་ཡོདཔ་ལས་རྩེད་རིགས་ལུ་སྤྲོ་བ་ཡོད་མི་དང་དེ་གི་ནང་ལས་ཡང་རྫོང་ཁག་འདི་ནང་གི་ན་གཞོན་ཚུ་སེམས་དགའ་སྟེ་འདུག། ཨིན་ཌོར་གེམ་ང་བཅས་རྩི་རང་ནང་ལུ་གསརཔ་གྲུབ་དོ་ཟེར་སླབ་ད་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ད་འབདན་འདི་དེ་ལས་གྲུབ་ནི་གྲུབ་ནི་སླབ་སྦེ་དེ་ལས་ཨ་ཙི་ཁ་ལས་དེ་ལས་བཟོ་མ་བཏུབ་སྨོ་ལགས། ཏེ་ཨ་ནི་འབདན་ཨ་ཙི་སེམས་ཤི་སི་ཞུ་ནི་ཨིན་ལགས། ག་ཅི་སླབ་ཅིན་འདི་ང་བཅས་ཨིན་ཌོར་ཟེར་བ་ཨ་རྟག་ར་ཨིན་ཌོར་གེམ་ཟེར་བ་ཨ་རྟག་ར་སི་ཀུལ་ལས་ཕར་འགྱོ་དགོ་པས་ལགས། ཏེ་ད་ཨིན་ཌོར་གེམ་ཕིང་འདི་གིས་གནམ་མེད་ས་མེད་ ད་གྲུབ་ནི་ཡང་འབད་དེ་ཟེར་ཞུ་ནི་ཨིན་ལགས། ད་གནམ་མེད་ས་མེད་སེམས་དགའཝ་མས་ཟེར་ཞུ་ནི་ཨིན་ལགས། འདི་སེམས་དགའཝ་མས་ཟེར་ག་ཅི་སླབ་ད་ང་བཅས་རྩི་རང་ནང་འདི་རེར་ཨིན་མས་པ་ཟེར་ཨ་ནི་ཕེ་སི་ལི་ཊིས་ལའིཀ་ཨོ་པོར་ཅུ་ནི་ཊིས་མངམ་མི་ཐོབ་པས། ལའིཀ་ཀམ་པེར་ཊུ་བོའིསི་ང་བཅས་གཱརལསི་གིས་ཨ་ཙི་ལེགས་ཟེར་ནི་འདི་གིས་ཨ་ནི་པྲོ་ཇེཀཊ་འདི་ཕའི་ནལ་ཨ་ནི་འགྱོ་བ་ཅིན་སེམས་དགའ་ནི་མས། ཨ་ནི་ཆུ་ད་ལུ་ང་བཅས་ལུ་ཡང་ཕན་ཐོགས། དེ་ལས་ང་བཅས་ཁྲིད་ཁྲིད་ར་རྩེ་བར་འགྱོ། ཨ་ནི་སྦེ་དེ་ལས་ང་བཅས་ར་གི་བོ་ཌི་ལུ་ཡང་ཕིཊ་ནེསི་ལེགས་ཤོམ་ཅིག་དེ་ལས་ཨོ་པོར་ཅུ་ནི་ཊི་ལེགས་ཤོམ་ཅིག་ཐོབ་ནི་ཨིན་པས་ལགས། ཏེ་ཧེ་མ་འདི་ཨོ་པོར་ཅུ་ནི་ཊི་ལེགས་ཤོམ་མ་འདི། ཐོ་ཅི་འབད་མི་རྩེད་རིགས་ཁང་འདི་ཡང་སྤྱི་ལོ་2021ལས་རྐྱབ་ནི་འགོ་བཙུགས་མི་དང་བསྟུན་སྤྱི་ལོ་2021སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཨིན་མས། ཨིན་རུང་ཞག་དེ་ཚར་ལེ་ཤ་འགྱོ་བའི་ཤུལ་མ་རྫོང་ཁག་རིན་བསྡུར་ཚོགས་ཆུང་གིས་ཧེ་མའི་ཁ་འབབ་དེ་ན་ཧིང་སྤྱི་ཟླ་གཉིས་པའི་ནང་ཆ་མེད་བཏང་ནུག། དེ་གི་ཤུལ་ལས་ལས་འགུལ་འདི་སྤྱི་ཟླ་བདུན་པའི་ནང་ད་རེས་ཀྱི་ཁ་འབབ་ལུ་རྩིས་སྤྲོད་ཡོདཔ་ད་ལཱ་ཚུ་ཡང་ཟླཝ་10གྱི་ནང་འཁོད་མཇུག་བསྡུ་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་ནི་སྦེ་ལྷོད་མི་སྤྱི་ལོ་2025ལོའི་ཨེ་ཤི་ཡ་འཛམ་གླིང་གནས་རིམ་གྱི་མདའ་རྩེད་འགྲན་བསྡུར་ནང་འབྲུག་པའི་རྒྱལ་ཡོངས་མདའ་རྩེདཔ་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། ཏེ་བདུན་ཕྲག་གཅིག་གི་འགྲན་བསྡུར་འདི་ཡང་ཤུལ་མའི་གཟའ་ཉིམ་ལས་འགོ་བཙུགས་ནི་ཨིན་མས། དེ་ཁར་འབྲུག་པའི་མདའ་རྩེདཔ་ཕོ་སྐྱེས་བཞི་གིས་རི་ཀརབ་དང་ཀམ་པའུནཌ་གི་མདའ་གཞུ་གཉིས་ཆ་རའི་ནང་ལུ་ཏེ་འཛམ་གླིང་ནང་འཁོད་ཀྱི་རྩེད་འགྲན་པ་དྲག་ཤོས་ཚུ་དང་གཅིག་ཁར་དོ་འགྲན་འབད་ནིའི་ལས་རིམ་འདུག། ཏེ་འགྲན་བསྡུར་འདི་ནང་མདའ་རྩེདཔ་ངོ་རྐྱང་དང་ཏེ་སྡེ་ཚན་གྱི་གནས་རིམ་འདི་ཡར་དྲག་བཏང་ཚུགས་ནི་ཨིནམ་ལས་ཏེ་འགྲན་བསྡུར་འདི་མདའ་རྩེདཔ་ཚུ་གི་དོན་ལུ་ཁག་ཆེ་བའི་ལས་རིམ་ཅིག་ཨིན་མས། འབྲུག་པའི་མདའ་རྩེདཔ་བཞི་གིས་ཐིམ་ཕུག་གླང་ཆུ་ཕར་ཁ་ལུ་ཡོད་པའི་འབྲུག་མདའ་རྩེད་ཚོགས་པའི་རྩེད་ཐང་ནང་སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། ཏེ་ཁོང་མདའ་རྩེདཔ་བཞི་གི་གྲས་ལས་གཅིག་སྤ་རོ་ལས་སྐྱེས་ལོ་33ལང་མི་ཀི་ལེ་ཚེ་རིང་ཨིནམ་ད་ཁོ་གིས་མདའ་འདི་ཡང་སྤྱི་ལོ་2013ལས་རྩེད་ནི་འགོ་བཙུགས་ནུག། ཀི་ལེ་གིས་སྤྱི་ལོ་2019ལུ་བལ་པོ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་རྩིས་ཏེ་རྒྱལ་སྤྱིའི་འགྲན་བསྡུར་17ནང་གྲལ་ཁར་གཏོགས་མི་དང་བསྟུན་ལི་གི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ནུག། ཧབ་ཏ་གཅིག་ནང་གཟའ་མིག་དམར་ལས་གཟའ་སྤེནམ་ཚུན་ཚོད་འདི་ང་བཅས་དྲོ་པ་ཆུ་ཚོད་9ལས་བ་ཛ་5ཚུན་ཚོད་ར་འབད་དོ་ཟེར་ཞུ་དོ། དེ་ལས་གཟའ་ཉིམ་འདི་འབད་བ་ཅིན་ཉིནམ་ཕྱེད་ཀ། དེ་ལས་གཟའ་ཟླཝ་འདི་ང་བཅས་ངལ་འཚོ་སྦེ་ཨིན་ལགས། དེ་ལས་ང་བཅས་པི་རི་པ་རེ་ཤཱན་ཨ་ནི་ཨིན་ཌི་བི་ཇུ་ཨལ་མེཆ་དང་ཊིམ་མེཆ་ཟེར་རྐྱབ་ནི་ཡོད་པ་ལགས། དེ་ལས་ང་བཅས་ནང་དོ་ར་མངམ་རྐྱབ། དེ་ལས་སློབ་དཔོན་ཧོང་ཏོ་ལས་ང་བཅས་ཨ་ནི་ཕྱི་རྒྱལ་ཁབ་ཀྱི་མི་ཨ་ནི་ཨོན་ལའིན་ཀོམ་པི་ཊི་ཤཱན་ཟེར་ཨ་ནི་མངམ་འབད་དོ་ཟེར་ཞུ་དོ་ལགས། ད་རུང་འགྲན་བསྡུར་འདི་ནང་བསམ་གྲུབ་ལྗོངས་མཁར་ལས་ཨིན་མི་བླམ་རྡོ་རྗེ་གིས་ཡང་གྲལ་ཁར་གཏོགས་ནི་ཨིནམ་ད་ཁོ་གིས་མདའ་འདི་སྤྱི་ལོ་2013ལས་རྩེད་ནི་འགོ་བཙུགས་ནུག། ཏེ་བླམ་རྡོ་རྗེ་གིས་སྤྱི་ལོ་2024ལུ་པེ་རིས་ལུ་སྦེ་འགོ་འདྲེན་འཐབ་མི་གནམ་བྱཱར་གྱི་ཨོ་ལིམ་པིག་འགྲན་བསྡུར་རྩིས་ཏེ་རྒྱལ་སྤྱིའི་འགྲན་བསྡུར་21ནང་དོ་འགྲན་འབད་ཡོདཔ་ཨིན་མས། ང་བཅས་ར་གི་སྡེ་ཚན་ནང་ལུ་སྡེ་ཚན་གྱི་དབྱེ་ཁག་སྦེ་མི་བུ་གསུམ་སྦེ་རྐྱབ་ནི། དེ་ལས་ཨ་ནཱ་ལས་རང་རྐྱང་གིས་སྦེ་གཅིག་སྦེ་ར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 ེ་སྦེ་ཨ་ནི་འདི་ག་ར་ཨིན་ན་རྐྱབ་ཐོབ་རྐྱབ་སྟོན་ཐོབ་ཟེར་ཨིན། དེ་ལས་གཞན་མི་ད་ཨ་ནི་ནང་ལུ་ཨེ་ཤི་ཡ་ཀབ་ཟེར་སི་ཊེཇ་དང་པ་གཉིས་པ་གསུམ་པ་སྦེ་བཟོ་བཞག་སྟེ་འདུག་པ་ལགས། ད་ང་བཅས་ར་ཨེ་ཤི་ཡན་གེམ་ལས་རྐྱངམ་ཅིག། ཏེ་ཨ་ནི་འབདཝ་ད་ལུ་དུས་ཅི་གི་ནང་ལུ་ཨེ་ཤི་ཡ་ཀབ་ནང་ལུ་ཏེ་ང་བཅས་ཀྱིས་ད་སྦྱང་བ་དང་ཚུ་ཏེ་མ་བཏུབ་འབད་དོ། ཏེ་ཨ་ནི་ནང་ལུ་ཏེ་ད་གྲུབ་འབྲས་ལེགས་ཤོམ་འོང་ནི་རེད། ད་རེས་ཀྱི་སྡེ་ཚན་ནང་རྩེད་འགྲན་པ་གཞོན་ཤོས་ར་ལྷུན་རྩེ་ལས་སྐྱེས་ལོ་19ལང་མི་བསོད་ནམས་དཔལ་འབྱོར་ཨིནམ་ད་ཁོ་གིས་མདའ་འདི་ཁོ་ར་ལོ་6སྦེ་སྡོད་པའི་སྒང་ལས་ར་རྩེད་ཡོདཔ་ཨིན་མས། ཏེ་བསོད་ནམས་ཁོ་ར་འཕྲལ་ཁམས་ཅིག་ཁར་སློབ་རིམ་12པ་མཐར་འཁྱོལཝ་ཅིག་ཨིན་མས། བསོད་ནམས་ཀྱིས་རྒྱལ་སྤྱིའི་འགྲན་བསྡུར་ཚུ་ནང་ཚར་གསུམ་གྲལ་ཁར་གཏོགས་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལས་གྲུབ་འབྲས་ལེགས་ཤོམ་སྦེ་ར་བཏོན་པའི་རེ་བ་ཡོད་ཟེར་བཤད་ཅི། ཧེ་མ་འབད་བ་ཅིན་སྡེ་ཚན་ནང་འབད་རུང་ང་བཅས་ར་ཁྲི་ཁ་མི་གཉིས་ཁྲི་ཁ་མི་གཅིག་སྦེ་འགྱོ་ནི་དེ་གིས་ད་དུས་ཅི་འབད་བ་ཅིན་ང་བཅས་ར་བཞི་གོ་སྐབས་ཐོབ་ལས་འབད་ནི་དེ་གིས་ཏེ་སྡེ་ཚན་སྦེ་རྐྱབ་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་མདའ་རྩེདཔ་ཀརྨ་ལྷུན་གྲུབ་ཀྱིས་རྒྱལ་སྤྱིའི་འགྲན་བསྡུར་ནང་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིནམ་ད་ད་རེས་ཁོ་ར་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་དཔེ་ཆ་ལྷབ་པའི་སྒང་ཨིན་མས། ཏེ་སྐྱེས་ལོ་20ལང་མི་ཀརྨ་གིས་འབད་བ་ཅིན་རྒྱལ་སྤྱིའི་འགྲན་བསྡུར་ནང་འགོ་དང་པ་གྲལ་ཁར་གཏོགས་པའི་སྐབས་གྲུབ་འབྲས་ལེགས་ཤོམ་སྦེ་ཐོན་པའི་རེ་བ་བསྐྱེད་དོ་ཟེར་བཤད་ཅི། ད་ཚེ་ཕའིབ་ཡརསི་ཅོག་ར་གེམ་ནང་ཚར་གཅིག་པར་ཊི་སི་པེཊ་མ་འབད། ཏེ་ཨ་ནི་གེམ་འདི་རྒྱལ་སྤྱི་གི་གནས་ཚད་ལས་འགོ་དང་པ་ཨིན་ལགས། ཏེ་མར་འགྱོ་སྦེ་ལེགས་ཤོམ་སྦེ་རྐྱབ་ནི་རེ་བ་ཡོད། ཏེ་ཨིན་ཇོའི་འབད་ནི་ཏེ་སི་པོརཊསི་མེན་ག་འབད་རུང་ཡང་རྒྱལ་ཁ་ཐོབ་ནི་གི་མནོ་བསམ་འདི་འོང་། ཨ་ནི་བཟུམ་འདི་མནོ་བསམ་འདི་འོང་མས་ལགས། རྒྱལ་ཁ་ཐོབ་ནི་གི་ཏེ་ང་རའི་ག་དེམ་ཅིག་འབད་ཚུགསཔ་ཅིག་ས་སྒྲིག་སྟེ་འབད་མནོ་བསམ་ཡོད་ལགས། སྡེ་ཚན་འདི་ཡང་ཀོ་རི་ཡ་ལས་ཨིན་མི་སློབ་སྟོན་པ་གོངམ་པཱརཀ་ཡུན་སུག་གིས་འགོ་ཁྲིད་འབད་ནི་ཨིནམ་ད་མོ་གིས་འབྲུག་པའི་མདའ་རྩེད་ཀྱི་སློབ་སྟོན་པ་སྦེ་ཕྱག་ཞུ་སྟེ་ལོ་ལྔ་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། I am very proud of my four archers. ང་གིས་མདའ་རྩེདཔ་བཞི་གིས་ད་རེས་ཀྱི་འགྲན་བསྡུར་ནང་བཅའ་མར་གཏོགས་ཚུགས་མི་ལུ་སེམས་དགའ་ཡི། ཧེ་མ་དང་ཕྱདཔ་ད་ཁོང་མདའ་རྩེདཔ་བཞི་གི་ཁྱད་རིག་ཚུ་ཡར་དྲག་འགྱོ་སྟེ་ཡོད། དེ་འབདཝ་ལས་ཁོང་ཆ་ཁྱབ་ཀྱིས་འགྲན་བསྡུར་འདི་ནང་ཧེ་མ་ལས་ལྷག་སྟེ་ལེགས་ཤོམ་སྦེ་འབད་ཚུགས་པའི་རེ་བ་ཡོད། Result is so much better than before. ཏེ་འགྲན་བསྡུར་འདི་གི་དོན་ལུ་ད་ལྟོ་ཚུན་ཚོད་རྒྱལ་ཁབ་20་ལྷགཔ་ཅིག་ལས་མདའ་རྩེདཔ་200་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ལས་ཁོང་ཆ་ཁྱབ་ཀྱིས་རྟེན་བཏང་ནི་གི་སྐོར་ཐེངས་ནང་ལྷོད་ནི་གི་དོན་ལས་རྩེད་འགྲན་པ་དྲག་ཤོས་160་གི་གྲངས་སུ་ཚུད་དགོ་ནི་ཨིན་མས། དེ་བཟུམ་སྦེ་འབྲུག་པའི་སྡེ་ཚན་གྱིས་སྐོར་ཐེངས་འདི་ནང་ལྷོད་ནི་གི་དོན་ལས་དྲག་ཤོས་24་ནང་ཚུད་དགོ་ནི་ཨིན་མས། ཏེ་འགྲན་བསྡུར་གྱི་མཐའ་དཔྱད་རྩེད་འགྲན་འདི་སྤྱི་ཟླ་2་པའི་སྤྱི་ཚེས་22་ལུ་འགོ་འདྲེན་འཐབ་ནི་ཨིནམ་ད་དེའི་སྒང་སྡེ་ཚན་བཞི་དང་མི་ངོ་རྐྱང་བཞི་གིས་དྲག་ཤོས་གསུམ་གྱི་དོན་ལུ་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་ཆུང་རིམ་གྱི་ཊེ་ནིས་རྩེད་འགྲན་པ་གཉིས་ཀྱིས་མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་16་མན་ཆད་ཀྱི་ཇུ་ནི་ཡར་ཌེ་ཝིས་ཀབ་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་ཨིན་མས། ཏེ་གོ་སྐབས་རྩེད་འགྲན་འདི་ནང་རྒྱལ་ཁབ་27་གྱིས་དོ་འགྲན་འབད་ནི་སྦེ་ཡོདཔ་ལས་ཏེ་ཁོང་རྩེད་འགྲན་པ་གཉིས་ཀྱིས་ད་རེས་ཐིམ་ཕུག་ལྕང་གླིང་མི་ཐང་ནང་ལུ་ཡོད་པའི་འབྲུག་ཊེ་ནིས་ཚོགས་པའི་གི་རྩེད་ཐང་ནང་སྦེ་སྦྱང་བ་ཚུ་འབད་བའི་བསྒང་ར་འདུག། ཏེ་བདུན་ཕྲག་གཅིག་གི་རྩེད་འགྲན་འདི་ཤུལ་མའི་ཟླཝ་གི་སྤྱི་ཚེས་8་ལས་འགོ་བཙུགསཔ་ཨིན་མས། སྐྱེས་ལོ་15་ལང་མི་མཁས་གྲུབ་ནོར་བུ་འགྱུར་མེད་དང་ཚེ་རིང་རྡོ་རྗེ་གིས་ཨེ་ཤི་ཡ་ཨོ་ཤི་ཡ་ནི་ཡ་ལུང་ཕྱོགས་ནང་ལས་ཆུང་རིམ་གྱི་ཊེ་ནིས་རྩེད་འགྲན་པ་དྲག་ཤོས་ཚུ་དང་དོ་འགྲན་འབད་ཆོག་ཆོག་སྦེ་ཡོདཔ་ཨིན་མས། ཏེ་ཁོང་གཉིསཔོ་འདི་ཡང་འགྲན་བསྡུར་ཁག་མ་འདྲཝ་ཚུ་ནང་གྲལ་ཁར་གཏོགས་པའི་སྐབས་16་གུ་གཞི་བཞག་སྟེ་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་རྐྱབཔ་ཨིན་མས། ཁོང་གཉིས་ཀྱིས་བུཚ་ཚུའི་སིང་གལསི་དང་ཌབ་བཱལསི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། གཡུས་བུམ་ཐང་ལས་ཨིན་མི་མཁས་གྲུབ་ནོར་བུ་འགྱུར་མེད་ཀྱིས་ཊེ་ནིས་འདི་ཁོ་ར་སྐྱེས་ལོ་6་སྦེ་སྡོད་པའི་སྒང་ལས་རྩེད་ནི་འགོ་བཙུགས་ཡོདཔ་ད་ཁོ་གིས་སྤྱི་ལོ་2023་ལུ་སྐྱེས་ལོ་14་མན་ཆད་ཀྱི་སའུཐ་ཨེ་ཤི་ཡཱན་རྩེད་འགྲན་ལས་རིམ་ནང་གྲལ་ཁར་གཏོགས་ནུག། མཁས་གྲུབ་ཁོ་ར་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ནང་སློབ་རིམ་10་པའི་སློབ་ཕྲུག་ཨིནམ་ད་ཁོ་གིས་ཧེ་མའི་ཟླཝ་ནང་ཕུན་ཚོགས་གླིང་ལུ་སྐྱེས་ལོ་16་མན་ཆད་ཀྱི་རྒྱལ་ཡོངས་འགྲན་བསྡུར་ནང་གྲལ་ཁར་གཏོགས་ཏེ་སིང་གལསི་གི་དབྱེ་ཁག་ནང་ལས་དྲག་ཤོས་ཐོན་ཡོདཔ་ཨིན་མས། ཁོ་གིས་ཧེ་མ་ཡང་སྐྱེས་ལོ་12་མན་ཆད་ཀྱི་རྒྱལ་ཡོངས་འགྲན་བསྡུར་ནང་ལས་རྒྱལ་ཁ་ཐོབ་ནུག། ང་ཕར་ཕྱི་རྒྱལ་ཁབ་ལུ་ཊེ་ནིས་ཀྱི་འགྲན་བསྡུར་ཨིང་སྐད་ནང་འབད་བ་ཅིན་ཊེ་ནིས་ཝརལཌ་ཀབ་ཟེར་ཌེ་ཝིས་ཀབ་ཟེར་སླབ་མས་ལགས། ཨ་ནི་ལུ་བཅའ་མར་གཏོགས་ཐོབ་ནི་དོན་ལུ་ང་གནམ་མེད་ས་མེད་སེམས་དགའ་ཡི་ལགས། ཏེ་ཕར་ལུ་མི་གཞན་ག་དེ་དྲག་དྲག་ག་དེམ་ཅིག་ལེགས་ཤོམ་རྩེད་དེ་འབད་རུང་ང་ར་གིས་ག་དེམ་ཅིག་འབད་ཚུགསཔ་ཅིག་ཨ་ནེམ་ཅིག་རྐྱབ་ནི་སྦེ་ཨིན་ལགས། ཏེ་དེ་གི་དོན་ལུ་ང་ནཱ་ལུ་སྦྱང་བ་ཡང་རྩ་འགེངས་ཏེ་སྦེ་ར་འབད་དོ་ལགས། དེ་བཟུམ་སྦེ་སྤུ་ན་ཁ་ལས་ཨིན་མི་ཚེ་རིང་རྡོ་རྗེ་གིས་ཁོ་ར་ལོ་10་སྦེ་སྡོད་པའི་སྒང་ལས་ཊེ་ནིས་རྩེད་ནི་འགོ་བཙུགས་ནུག། ཚེ་རིང་ཁོ་ར་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་བརྒྱད་པའི་སློབ་ཕྲུག་ཨིནམ་ད་ཧེ་མའི་ཟླཝ་ནང་སྐྱེས་ལོ་16་མན་ཆད་ཀྱི་རྒྱལ་ཡོངས་འགྲན་བསྡུར་ཁར་ཁོ་གིས་སིང་གལསི་གི་དབྱེ་ཁག་ནང་ལས་ཨང་གཉིས་པ་ཐོབ་ནུག། ད་རུང་ཁོ་གིས་ཧེ་མ་སྐྱེས་ལོ་14་མན་ཆད་ཀྱི་རྒྱལ་ཡོངས་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། ང་ལོ་10་སྦེ་སྡོདཔ་ད་སློབ་དཔོན་ང་ཕེ་ཌེ་རེ་ཤཱན་ནང་བཙུགས་གནང་ཡི། དེ་ལས་ང་གིས་སྤྲོ་བ་ཐེབས་སྦེ་བསྐྱེད་སྦེ་སྦྱང་བ་མ་བཏུབ་བཏུབ་སྦེ་ད་ང་ཕྱིའི་ཁབ་འགྱོ་ནི་ཐོབ་ཅི། ཕར་ལྷོདཔ་ཞིནམ་ལས་ང་གིས་རྩ་འགེངས་སྦེ་རྐྱབ་ནི་རེ་བ་ཡོད། ཁོང་རྩེད་འགྲན་པ་གཉིསཔོ་འདི་ཡང་ཁོང་རའི་འཕྲལ་ཁམས་ཀྱི་ལྕོགས་གྲུབ་ཚུ་གུ་གཞི་བཞག་སྟེ་གདམ་ཁ་རྐྱབ་ཡོདཔ་ད་ད་རེས་ཁོང་གཉིས་ཀྱིས་དྲོ་པ་དུས་ཡུན་ཆུ་ཚོད་2་ཀྱི་རིང་དང་ཕྱི་རུ་ཁམས་དུས་ཡུན་ཆུ་ཚོད་ཕྱེད་དང་གསུམ་གྱི་རིང་སྦྱང་བ་འབད་དོ་ཡོདཔ་མ་ཚད་ལུས་སྦྱོང་ཚུ་ཡང་འབད་དོ་ཡོདཔ་ཨིན་མས། ཁོང་གི་སྦྱོང་བརྡར་འདི་ཧེ་མའི་ཟླཝ་གི་སྤྱི་ཚེས་25་ལས་འགོ་བཙུགས་ཟླཝ་གཅིག་གི་རིང་འབད་ནི་ཨིན་མས། ཁོང་ར་གི་གཟུགས་སྟོབས་ཤུགས་བཟོ་ནི་གི་ཕི་ཟི་ཀལ་ཕིཊ་ནེསི་ལགས། ཕི་ཟི་ཀལ་ཕིཊ་ནེསི་འདི་ཚུ་མ་བཏུབ་བཏུབ་སྦེ་བྱིན་དོ་ཟེར་ཞུ་དོ་ལགས། ཁེ་ཀུ་བཏང་ནི་དེ་ལས་སི་ཊེ་མི་ན་འདི་ཚུ་ཨེན་ཌུ་རེནསི་འདི་ཚུ་ལེགས་ཤོམ་བཟོ་ནི་གི་འདི་ཚུ་འབད་དོ་ལགས། དེ་གི་ཤུལ་མ་ལས་ར་ད་གཙོ་བོ་ར་ང་བཅས་ར་ཨིན་ན་ཊེ་ནིས་ཀྱི་ལགས། ཊེཀ་ནི་ཀལ་ཊེཀ་ཊི་ཀལ་ཟེར་ཞུ་མས་ལགས། ཨིང་སྐད་ནང་ཞུ་བ་ཅིན་ལགས། ཨ་ནི་ནང་ལུ་མངམ་གཙོ་བཏོན་དོ་ཟེར་ཞུ་དོ་ལགས། དེ་ནང་ལུ་ཕོར་ཧེནཌ་འདྲཝ་བེཀ་ཧེནཌ་འདྲཝ་ཏེ་ག་དེ་སྦེ་རྐྱབ་ན་ག་དེ་སྦེ་འབད་ན་ད་ཁོང་མ་ཕྱི་རྒྱལ་ཁབ་ཀྱི་ཨ་ལུ་དང་གཅིག་ཁར་གདོང་ལེན་ག་དེ་སྦེ་འབད་ན་དེ་གི་སྐོར་ལས་མ་བཏུབ་བཏུབ་སྦེ་ནཱ་ད་རེས་སྦྱོང་བརྡར་འབད་དོ་ཟེར་ཞུ་དོ་ལགས། གོ་སྐབས་ཀྱི་རྩེད་འགྲན་འདི་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་ཀྱིས་མཐའ་གཅིག་གི་སྐོར་ཐེངས་ནང་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བལ་པོ་ལུ་འགོ་འདྲེན་འཐབ་པའི་སྒང་ལྷོད་མི་བུདྡྷ་སུ་པར་གོལཌ་ཀབ་ཟེར་མི་རྐང་རྩེད་འགྲན་བསྡུར་ནང་ལུ་ཏེ་RTCFC་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ཡོདཔ་ཨིན་མས། ཏེ་དེ་ཡང་སྡེ་ཚན་འདི་གིས་ད་རེས་ཀོ་ཊར་ཕའི་ནཱལ་ནང་ལུ་རཱ་ཇཱ་ཀ་ལབ་ཟེར་མི་བལ་པོ་གི་རྐང་རྩེད་སྡེ་ཚན་འདི་གོལ་4་དང་1་སྦེ་ཕམ་བཏང་ནུག། ཏེ་RTCFC་གི་རྩེད་འགྲན་པ་བསོད་ནམས་ཡེ་ཤེས་ཀྱིས་རྩེད་འགྲན་པ་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན་མས། དེ་དང་གཅིག་ཁར་RTCFC་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ཏེ་གཟའ་ཕུརཔ་གི་ཚེ་Church Boys United དང་གཅིག་ཁར་ལུ་རྩེད་འགྲན་འབད་ནི་གི་ལས་རིམ་འདུག། ཏེ་འགྲན་བསྡུར་འདི་ཡང་དྷ་རན་ཨེཕ་སི་ཟེར་མི་བལ་པོ་གི་རྐང་རྩེད་སྡེ་ཚན་གྱིས་རྒྱལ་སྤྱིའི་རྐང་རྩེད་སྡེ་ཚན་གྱི་གནས་ཚད་ཁར་ལུ་འགོ་འདྲེན་འཐབ་མི་ལོ་ལྟར་གྱི་འགྲན་བསྡུར་ཅིག་ཨིན་མས། ཏེ་འགྲན་བསྡུར་དེའི་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་གིས་བལ་པོ་གི་རུ་པི་ས་ཡ་གཅིག་ཐོབ་ནི་ཨིན་མས། ཨོསི་ཊྲེ་ལི་ཡ་གི་ཁྲོམ་ཚོགས་ཀུইන්ས་ལེནཌ་ལུ་ཆུ་རུད་ཐོན་མི་ལུ་བརྟེན་ཏེ་ཏེ་མི་སྟོང་ཕྲག་ལས་བཅད་དེ་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་དགོཔ་ཐོན་ཡོདཔ་མ་ཚད་ཏེ་ཁག་ཆེ་བའི་གཞུང་ལམ་གྱི་ཆ་ཤས་ཚུ་ཡང་ཆག་འབག་ནུག། དེ་བཟུམ་སྦེ་སྡོད་ཁྱིམ་ལེ་ཤ་ཅིག་ནང་ལུ་ར་ཏེ་གློག་མེ་བཀྲམ་སྦེ་ཡང་མེདཔ་བཏང་སྟེ་ཡོདཔ་ལས་དབང་འཛིན་ཚུ་གིས་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་ཏེ་ཆུ་རུད་འདི་གིས་བྱང་ཕྱོགས་ཀྱི་མངའ་སྡེ་ཚུ་ནང་ལུ་གནོད་སྐྱོན་སྦོམ་སྦེ་རྐྱབ་སྟེ་ཡོདཔ་མ་ཚད་ཏེ་ཨམ་སྲུ་ཅིག་ལུ་ཡང་ཤི་རྐྱེན་བྱུང་ནུག་ཟེར་ཨིན་མས། དབང་འཛིན་ཚུ་དང་འཁྲིལཝ་ད་ལུང་ཕྱོགས་འདི་ནང་ཆརཔ་འདི་འཕྲོ་མཐུད་དེ་ར་རྐྱབ་ནི་ཨིནམ་ལས་གཟའ་ཉིམ་ལས་འགོ་བཙུགས་ཏེ་ཆརཔ་མི་ཊར་1་ལྷགཔ་ཅིག་རྐྱབ་མི་ལས་བརྟེན་གཙང་ཆུ་ཚུ་འདྲེས་ཏེ་ཡོདཔ་ཨིན་མས། ཏེ་ཀུইন্স་ལེནཌ་གི་འགོ་དཔོན་ཚུ་གིས་འབད་བ་ཅིན་དེ་བཟུམ་གྱི་རྐྱེན་ངན་འབྱུང་ནི་འདི་དཀོན་སུ་ཅིག་ཨིན་ཟེར་བཤད་ཅི། བརྡ་བརྒྱུད་ཀྱི་སྙན་ཞུ་ཚུ་ནང་སྲོག་སྐྱབས་སྡེ་ཚན་ཚུ་གིས་སྲོག་སྐྱབས་ཀྱི་ལཱ་ཚུ་འབད་དོ་ཡོདཔ་མ་ཚད་གནོད་སྐྱོན་བྱུང་མི་མི་སྡེ་ལེ་ཤ་ཅིག་ལུ་གློ་བུར་གྱི་ཉེན་བརྡ་ཚུ་ཡང་འབད་དེ་ར་འདུག་ཟེར་བཀོད་ནུག། ད་རུང་ཆུ་རུད་ཀྱི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནི་བཟུམ་ཅིག་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ལུ་གནོད་སྐྱོན་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ཏེ་ཨོསི་ཊྲེ་ལི་ཡ་གི་གནམ་གཤིས་ཡིག་ཚང་དང་འཁྲིལཝ་ད་ས་གོ་འདི་ནང་ཉིན་གྲངས་གསུམ་གྱི་ནང་འཁོད་ཟླཝ་དྲུག་དེ་ཅིག་རྐྱབ་མི་གི་ཆརཔ་འདི་རྐྱབ་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ཐིམ་ཕུག་འཇིགས་མེད་ནག་སྤྱི་འོག་འབྲོག་བི་ས་གཡུས་ཚན་ནང་ལུ་ཏེ་བྱ་སྡིངས་ཁའི་ཆུའི་ལས་འགུལ་འདི་ལེགས་ཤོམ་སྦེ་མཇུག་མ་བསྡུ་བར་ཡོདཔ་ལས་ས་གནས་ཀྱི་མི་སེར་ཚུ་དབུགས་སྐམ་སྟེ་འདུག། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་བུདྡྷ་སུ་པར་གོལཌ་ཀབ་ཟེར་མི་རྐང་རྩེད་འགྲན་བསྡུར་ནང་ཨར་ཊི་སི་ཨེཕ་སི་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་དེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་6་ཆད་པའི་བདུན་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་ཚུ་མཛད་གནང་ཟེར་ཨིན་མས། ཏེ་ཨིན་རུང་མནའམ་གཏོང་ལེན་འབད་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་8་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཕོགཔ་ལས་ལྷ་གསོལ་གསོལ་ནི་དང་ཆ་བགོས་གཡང་ལེན་འབད་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཨིན་མས། དེ་བཞིན་དུར་ཁྲོད་གསརཔ་བཅར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་མགྲོན་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176-7684ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གཉིས་པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱས་ཀྱི་ཐོག་ལས་ནེ་པཱལ་གྱི་གནས་རྩ་ཅན་གྲམ་ཕུག་མ་ལ་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་བདུན་གྱི་རིང་སྲི་ལང་ཀ་དང་ཉིནམ་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་དང་ཨ་ཇན་ཏ་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཁའ་འགྲུལ་གྱི་ཐོག་ལས་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་དང་ལྷོ་ཕྱོགས་དཔལ་གྱི་རི་ལས་ཨ་ཇན་ཏ་མུམ་བཱའི་ལས་བག་གྲོ་ར་གི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་བྱོལ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་ དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཆང་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཆང་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཆང་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་གཟུགས་ཁམས་ཀྱི་དོན་ལུ་ཤ་ཟ་བ་ཅིན་ལེགས་ཤོམ་ཨིན་ན་ཡང་ཅིན་ཚོད་བསྲེ་ཟ་བ་ཅིན་ལེགས་ཤོམ་ཨིན་ན་གུ་གཞི་བཟུང་སྟེ་གིས་སྦེ་དུད་འགྲོ་རང་དབང་ཚོགས་སྡེ་གི་ཚོགས་པ་གི་ཁ་ཐུག་ལས་ནཱ་མཁན་པོ་དང་ལས་རིམ་འགོ་དཔོན་བཞུགས། དེ་བཟུམ་སྦེ་ཤ་མ་བཞེས་མི་ཅིག་བཞུགས། གསོ་བའི་ཁ་ཐུག་ལས་མཁས་མཆོག་ཅིག་བཞུགས་སྦེ་ང་བཅས་གྲོས་བསྡུར་གྱི་རིམ་པ་ཚུ་ཕུལ་ག་ར་ཡོད་ཟེར་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་གི་ནང་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ཟས་བཅུད་མཁས་མཆོག་ལུ་ང་ར་གིས་ཤ་གི་ཚབ་མ་ཚོད་བསྲེ་ག་ཅི་ཟ་བ་ཅིན་དྲག་ག་ཟེརཝ་ད་ནཱ་གིས་ཕན་པ་དང་གནོད་པ་ཚུ་ལེ་ཤ་གསུངས་སྡོད་དེ་སྦེ་བར་ན་དུས་ཚོད་མ་ལངམ་ལས་བརྟེན་ཏེ་གིས་སྦེ་བར་ན་ལས་བཀག་དགོཔ་ཐོན་ཚུགས་ལགས། དང་པ་ར་ད་ཅི་གི་འཕྲོ་མཐུད་ཅིག་ནཱ་གིས་མཇུག་བསྡུ་གནང་ཟེར། ད་ཅི་གི་འཕྲོ་མཐུད་འདི་ར་ཞུ་བ་ཅིན་ལགས། ང་བཅས་ཀྱི་ཨ་ནི་དཀར་ཟས་ཀྱི་བཞེས་སྒོ་འདི་ཟཝ་ད་ལུ་དམར་ཟས་ནང་ཡོད་མི་གི་བཞེས་སྒོ་ག་ཅི་མ་ཐོབ་སྨོ། ཨའི་རོན་རིཆ་ཕུཌ་དང་ཁྲག་བཏང་མི་གི་རྫས་སྦྱོར་འདི་ཉུང་སུ་ཅིག་སྦེ་ཐོབ་མེན་ན་སྨོ་ཟེར་མངམ་གིས་ར་དོགས་པ་ཨ་ནི་སྦེ་འདུག་ཟེར་ཞུ་ཡི་པ་སྨོ་ལགས། སོ་ཨ་ནི་གི་ནང་ལུ་འཕྲོ་མཐུད་དེ་ཞུ་འདྲཝ་ཅིག་འབད་བ་ཅིན་ལགས། ད་ཨ་ནི་ཁྲག་བཏང་མི་གི་རྫས་སྦྱོར་འདི་ཤ་རྐྱངམ་ཅིག་ནང་ལས་མེན་ཟེར་ཞུ་ནི་སྦེ་ཨིན་ལགས། ད་དཀར་ཟས་ཀྱི་ལས་རིམ་འབད་བ་ཅིན་ལགས། དཀར་ཟས་ཀྱི་ནང་འབད་བ་ཅིན་ང་བཅས་ཀྱི་green leafy vegetables ཟེར་སླབ་མས། ཚོད་ཚོད་ཧོ་རུ་རུ་གི་ཨ་ནི་རིགས་ལགས། སོ་ཨ་ནི་མངམ་སྦེ་བཞེས་ཚུགས་པ་ཅིན་ཨ་ནི་གི་ནང་ལས་ཐོབ་ཨིན་ཟེར། ད་ང་གིས་ཨ་ནི་སྦེ་ཞུཝ་ད་ལུ་ཧོ་རུ་རུ་རྐྱངམ་ཅིག་ཟཝ་ད་ལུ་ཐོབ་ཨིན་ན་ཟེར་སླབ་པ་ཅིན་དེ་རྩ་དང་སྤུ་ལས་མི་བདེན་ཟེར་ཞུ་ནི་སྦེ་ཨིན་ལགས། ཧོ་རུ་རུ་དང་གཅིག་ཁར་ད་རུང་ཐོབ་ཐངས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཧོ་རུ་རུ་རྐྱངམ་ཅིག་སྦེ་བཞེས་པ་ཅིན་ཁྲག་འདི་བཏབ་རྩ་དང་སྤུ་ལས་ར་མི་བདེན། དེ་འབདཝ་ད་ཧོ་རུ་རུ་དང་གཅིག་ཁར་ང་བཅས་ཀྱི་བི་ཊ་མིན་སི་ཟེར་སླབ་མི་ཅིག་ཡོད་ལགས། ད་བཅུད་པའི་གི་རིགས་ལགས། ཚལ་ལུ་གི་རིགས་འབད་རུང་འདྲ། རྒྱ་གར་བཅུད་ཀྱི་རིགས་འབད་རུང་འདྲ། ཨ་ནི་འདི་ཧོ་རུ་རུ་གི་རིགས་དང་གཅིག་ཁར་བཟའ་ཚུགས་པ་ཅིན་ལགས། ཁྲག་འདི་མར་འགྱོ་བའི་གི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། འདི་ཨིན་ཅི་མིན་ཅི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅོག་ར་འཐདཔ་སྦེ་ད་ཁོང་གི་དོགས་པ་ག་ཅི་འདུག་ཟེར་བ་ཅིན་ཀེལ་ཤི་ཡམ་འདི་ག་དེ་སྦེ་ཐོབ་ག་སྨོ་ཟེར། ཀེལ་ཤི་ཡམ་འདི་ཨ་ནི་དམར་ཟས་ཀྱི་བཞེས་སྒོ་གི་ནང་ལས་རྐྱངམ་ཅིག་ཐོབ་ཨིན་ན་ཟེར་བ་ཅིན་དེ་རྩ་དང་སྤུ་ལས་ར་མི་བདེན་ཟེར་ཞུ་ནི་སྦེ་ཨིན་ལགས། ཀེལ་ཤི་ཡམ་གྱི་རྫས་སྦྱོར་འདི་ག་ཏེ་ལས་ཐོབ་སྨོ་སླབ་པ་ཅིན་དེ་green leafy vegetables ཟེར་ལགས། ཚོད་ཚོད་ཧོ་རུ་རུ་གི་རིགས་འདི་མངམ་སྦེ་བཞེས་ཚུགས་པ་ཅིན་ཀེལ་ཤི་ཡམ་འདི་ཚད་དང་ལྡན་ཏོག་ཏོ་སྦེ་ཀེལ་ཤི་ཡམ་འདི་ཨོམ་བ་ལས་འདི་མངམ་green leafy vegetables ནང་ལས་ཐོབ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་སྒང་ང་བཅས་ག་ཅི་སླབ་ཨིན་ན་ང་བཅས་ཆུང་ཀུ་སྦེ་སྡོད་སྦེ་འབདཝ་ད་ལུ་ང་བཅས་ཕམ་ཏི་རུ་མེད་དེ་ར་འབད་རུང་ར་ལགས། ང་བཅས་ཨ་ལུ་ཀེལ་ཤི་ཡམ་དགོ་པ་སྨོ་ཟེར་སླབ་སྦེ་ཨ་རྟག་ར་ཨོམ་ཉོ་སྦེ་འཐུང་ནི་ཡོད་ལགས། ད་ང་ར་དུས་ཚོད་ཨ་ནེམ་ཅིག་ནང་ལྷོད་དཔེ་ཆ་ཡང་ཟས་དང་འབྲེལ་འབྲེལ་གྱི་དཔེ་ཆ་བལྟ་སྦེ་འབདཝ་ད་ལུ་སེམས་ཅིག་ཤིཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏི་རུ་མང་ཧིང་འཛོལ་རོགས་ཀྱི་ནང་ལུ་སྤྲོད་སྨོ་ལགས། ཨོམ་གྱི་རིགས་བཏབ་ནོར་བཅུག། དེ་འབདཝ་ད་མེན་པས་པ་ལགས། ཨོམ་གྱི་རིགས་བཏབ་ནང་ལས་རྐྱངམ་ཅིག་མེན་པས་ཟེར་ཞུ་ནི་སྦེ་ཨིན་ལགས། མང་སུ་ཅིག་གིས་མང་ཆེཝ་འདི་ག་ཏེ་ལས་ཐོབ་མས་ཟེར་བ་ཅིན་ཚོད་ཚོད་ཧོནམ་གྱི་རིགས་ནང་ལས་ཀེལ་ཤི་ཡམ་སླབ་མི་འདི་འཇོབ་འཇོབ་སྦེ་ཐོབ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ཅིག་ཨིན་ལགས། བཀའ་དྲིན་ཆེ་ལགས། ནཱ་མཁན་པོ་ལས་ལོག་འགོ་བཙུགས་དགོ་ནི་མས་ཟེར། ད་ད་ཅི་འཐུས་མི་སྦེ་ག་དེམ་ཅིག་ཡོད་ཟེརཝ་ད་ལུ་ཡོདཔ་ཅིག་འཐུས་མི་10000་དེ་ཅིག་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་དེ་ནང་ལུ་ཤ་བཞེས་མི་ཡང་ཡོདཔ་ཏེ་མ་བཞེས་མི་ཡང་ཡོད་པའི་གི་ལོ་རྒྱུས་སྦེ་ད་མ་ནཱ་ལས་རིམ་འགོ་དཔོན་གྱིས་དེ་གསུངས་མི་ཨིན་པས་ཟེར། ད་དུད་འགྲོ་རང་དབང་ཞི་བདེ་ཚོགས་པའི་ནང་ལུ་འཐུས་མི་སྦེ་འཛུལ་དགོ་པ་ཅིན་ཤ་མ་བཟའ་མི་ར་དགོ་ག་ཟེར། ཡང་ཅིན་བཟའ་མི་ཚུ་ད་ཕན་པ་དང་གནོད་པ་གི་ལོ་རྒྱུས་རེ་སླབ་འབདཝ་ད་བཟའ་མི་ཚུ་གི་ཁ་ཐུག་ལས་རོགས་མ་བཟའ་མི་ཚུ་ལུ་རྗེས་སུ་ཡི་རང་རེ་བསྐྱེད་མི་ལེ་ཤ་ཐོནམ་ཨིན་པས་ལགས། ང་བཅས་འདི་ད་ཤ་མ་བཟའ་བར་མི་ཆགས་པས། ཨིན་རུང་ཡང་ཁྱོད་མི་བཞེས་པས་ཟེར་འབད་བ་ཅིན་ནཱ་རྟ་མགྲིན་བསོད་ནམས་བཟུམ་ཅིག་འབད་བ་ཅིན་ཤ་མི་བཞེས་པས་ལགས། ཁོ་ལུ་ཡང་རྗེས་སུ་ཡི་རང་བསྐྱེད། ཁོ་གི་རྟིང་བདའ་སྟེ་གིས་སྦེ་ན་གཞོན་ཚུ་གིས་མིག་དཔེ་བལྟ་སྟེ་གིས་སྦེ་སྤང་མི་ཡང་འདུག་ལགས། ཨ་ནི་འབདཝ་ད་འཐུས་མི་སྦེ་འཛུལ་དགོ་པ་ཅིན་ཤ་མ་བཟའ་མི་ཚུ་ལུ་དུམ་གྲ་ཅིག་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་གི་ཐབས་ཤེས་རེ་ག་དེ་སྦེ་སྒྲིག་དོ་ག་ཟེར། ལགས་སོ། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ། དོན་ཚན་འདི་གསལ་བཤད་ངེས་པར་དུ་ཕུལ་དགོ་པའི་གི་དོན་ཚན་ཅིག་ཨིན་མས་ཟེར་ཞུ་ནི། ད་ང་བཅས་དུད་འགྲོའི་རང་དབང་ཞི་བདེ་ཚོགས་ཆུང་ནང་ལུ་འཐུས་མི་སྦེ་དགོ་པ་ཅིན་ཤ་བཟའ་མི་དང་མ་བཟའ་མི་གཉིས་ལུ་ཁྱད་པར་ག་ནི་ཡང་མེད་ཟེར་ཞུ་ནི་ལགས། གཙོ་བོ་འདི་དུད་འགྲོའི་རང་དབང་ཞི་བདེ་ཚོགས་ཆུང་ལུ་ཚོགས་ཆུང་གིས་འབད་མི་གི་ལཱ་དུད་འགྲོ་རང་དབང་ཞི་བདེ་ཚོགས་པ་གིས་འབད་མི་གི་ལཱ་འདི་ལུ་སྤྲོ་བ་དང་དང་འདོད་བསྐྱེད་དེ་གཅིག། དེ་ལས་གཅིག་འདི་དུད་འགྲོ་སེམས་ཅན་ཚུ་རང་གི་དྲིན་ཅན་གྱི་ཕམ་ཨིན་ཟེར་མི་ཧ་གོ་སྟེ་བྱམས་པ་དང་སྙིང་རྗེ་ཡོད་མི་གི་མི་ཅིག་དགོ་ཟེར་ཞུ་ནི་ལགས། ཤ་མ་བཟའ་མི་ད་ང་བཅས་ཕོ་འཁྲབ་རྩེདཔ་རྟ་མགྲིན་བསོད་ནམས་བཟུམ་ཅིག་འབད་བ་ཅིན་ཁོ་ཤ་མི་བཞེས་པས། ཁོ་དུད་འགྲོ་རང་དབང་ཞི་བདེ་ཚོགས་ཆུང་ནང་ལུ་འཐུས་མི་གི་འཛུལ་འཐུས་སྤྲོད་དེ་ཐོ་བཀོད་འབད་རུང་ཡང་འདྲ་མ་འབད་རུང་ཡང་འདྲ་མ་པ་ལས་དུད་འགྲོ་རང་དབང་ཚོགས་ཆུང་གི་འཐུས་མི་སྦེ་ངོས་འཛིན་འབད་དོ་ཟེར་ཞུ་ནི་ལགས། ཤ་མ་བཞེས། དུད་འགྲོ་སེམས་ཅན་ལུ་བྱམས་པ་དང་བརྩེ་བ་ཡོད། དེ་ཁར་ལུ་ང་བཅས་ཀྱིས་འབད་མི་གི་ལས་ནང་ལུ་སྤྲོ་བ་དང་དང་འདོད་བསྐྱེད་མི་ཅིག་ཨིན་མས། ད་ང་བཅས་ལུ་འཐུས་མི་དགོཔ་འདི་ངོ་མ་འདི་ཤ་བཟའ་མི་ཆ་ཁྱབ་དགོ་པས་ལགས། ཤ་བཟའ་མི་ག་དེ་མང་མང་དུད་འགྲོ་རང་དབང་ཞི་བདེ་ཚོགས་ཆུང་དང་གཅིག་ཁར་ལུ་འབྲེལ་བ་འཐབ། གཏམ་ལོ་རྒྱུས་ཕར་སླབ་ཚུར་སླབ་འབད། མི་ལ་རས་པ་གིས་ཉམས་མ་བདེ་ན་གྲོགས་ཉམས་ཅན་དང་གྲོས་བསྡུར་གྱིས། གྲོགས་ཉམས་ཅན་གྱི་གྲོས་བསྡུར་སེམས་ལ་ཕན་ཟེར་གསུངས་ཏེ་ཡོད། རང་གིས་འབད་མི་གི་ལཱ་འདི་འབད་དགོ་བདེ་ཏོག་ཏོ་ཅིག་མེད་པ་ཅིན་རོགས་ཉམས་མྱོང་ཡོད་མི་འདི་ཚུ་གཅིག་ཁར་འབོ་ཞིནམ་ལས་བློ་སླབ་དགོ་ཟེར་བསྟུན་གྲོས་འབད་དགོ་ཟེར། ཉམས་མྱོང་ཅན་གྱིས་བསྟུན་གྲོས་འབད་མི་འདི་གིས་སེམས་ལུ་ཕན་ཐོགས་འོང་ཟེར་གསུངས་ཏེ་ཡོད། ཨ་ནི་བཟུམ་སྦེ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་ནང་ལུ་ཤ་བཟའ་མི་ལེ་ཤ་བྱོན། དེ་ལས་ཤ་ད་བཞག་པ་ཅིན་བཞག་ཐངས་ག་དེ་སྦེ་ཨིན་ན། མར་ཕབ་རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན། ད་ཤ་གི་རིགས་འདི་ང་བཅས་རྩ་དང་སྤུ་ལས་མ་བཞེས་པར་སྤང་ཚུགས་པ་ཅིན་འདི་རབ་ཀྱི་ནང་ལས་རབ་ཨིན་མས་ལགས། ཚེ་ཐར་བཏང་མི་གི་མཆོག་ཏུ་གྱུར་པ་ཨིན་མས། ཚེ་སྒྲུབ་བསག་ནི་གི་ནང་ལས་མཆོག་ཏུ་གྱུར་པ་ཨིན་མས། རང་གི་ཚེ་རིང་ནི་དང་ཚེའི་བར་ཆད་སེལ་ནི་ལུ་ཐབས་ལམ་ལེགས་ཤོམ་ཅིག་ཨིན་མས། ད་ག་དེམ་ཅིག་སྦེ་བཞག་མ་ཚུགས་རུང་ག་དེ་དྲག་དྲག་མར་ཕབ་རྐྱབ་ནི་གི་དོན་ལུ་ཐབས་ལམ་ག་དེ་སྦེ་བསྟེན་དགོཔ་ཨིན་ན། ཏེ་ང་བཅས་ཚོགས་པའི་ནང་ལུ་བསྟུན་གྲོས་འབད་འབད་བ་ཅིན་ཏེ་སྲིད་ས་ཡུན་རིང་ཆུ་ཡང་རྡོ་མ་བཏགས་ཟེར་སླབ་དོ་བཟུམ་སྦེ་ཏེ་སླབ་སྦྱང་ར་མང་པའི་སྒང་ལས་ཏེ་ཀླདཔ་ནང་འཛུལ་སྦེ་སེམས་ཁ་ལུ་གོ་བ་ཐེབས་ཅིག་ར་སྐྱེས་ཏེ་མ་འོངས་པ་ལུ་ཏེ་དུད་འགྲོ་རང་དབང་ཞི་བདེ་ཚོགས་ཆུང་གིས་འབད་མི་གི་ལས་སྣ་འདི་རྒྱ་ཆེ་དྲགས་སྦེ་འགྱོ་སྟེ་སེམས་ཅན་ལུ་བྱམས་པ་དང་སྙིང་རྗེ་སྐྱེས་ཏེ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་གི་བཞེད་པའི་ཐུགས་ཀྱི་དགོངས་གཏེར་ཟབ་མོ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་དུད་འགྲོ་སེམས་ཅན་ཆ་ཁྱབ་ཀྱིས་ཐོབ་ཚུགས་ར་ཚུགས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་མཁན་པོ་གི་ཁ་ཐུག་ལས་ག་ཅི་བཀའ་སློབ་ག་ཅི་གནངམ་སྨོ་ཟེར་བ་ཅིན་ཤ་བཟའ་མི་ཚུ་དུད་འགྲོ་རང་དབང་ཞི་བདེ་ཚོགས་པའི་གི་འཐུས་མི་སྦེ་འཛུལ་བ་ཅིན་ཤ་ཐེབས་སྦེ་སྤྲོད་ནི་མེན་པས་ཟེར་དེ་ནང་ལུ་སྨོ་ལགས། ཤ་སྤང་དགོ་པ་ཅིན་སྤང་ཐངས་ཀྱི་ལམ་སྟོན་གནང་། ཤ་མར་ཕབ་རྐྱབ་དགོ་པ་ཅིན་དེ་དང་བསྟུན་ཏེ་སྦེ་གི་བཀའ་སློབ་ལམ་སྟོན་ཚུ་གནང་སྟེ་གི་སྦེ་ཐབས་ཤེས་གནས་སྐབས་སྒྲིག་ཕུལ་འོང་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་ལས་རིམ་འགོ་དཔོན་ལུ་ཅིག་ད་དུད་འགྲོ་རང་དབང་ཞི་བདེ་ཚོགས་པ་བཟུམ་སྦེ་ཏེ་དམིགས་ཡུལ་གཅིག་སྦེ་བསྐྱེད་མི་དེ་ལས་ནི་སྦེ་དམིགས་པ་གཅིག་གི་ཐོག་ལས་སྦེ་ཕྱག་ལཱ་གནང་མི་སྨོ་ལགས། ང་བཅས་ར་ཚོགས་པ་ལེ་ཤ་འདུག་ལགས། སེམས་ཅན་ཚེ་ཐར་ཚོགས་པ་ལོ། རྒྱང་ས་ཚོགས་པ་ལོ། དེ་ལས་ནཱ་ཕོ་འཁྲབ་རྩེདཔ་རྟ་མགྲིན་བསོད་ནམས་ཀྱི་ཁ་ཐུག་ལས་ཨིན་པ་ཅིན་བྷུ་ཊཱན་ཐི་རི་ཟེར་མི་ཅིག་ཡང་འགོ་བཙུགས་ནུག་སྐབས་ཅིག་ལས། ཨ་ནི་བཟུམ་མའི་གི་ཚོགས་པ་ཚུ་དང་གཅིག་ཁར་བསྟུན་གྲོས་རེ་གཅིག་ཁར་རྐྱབ་སྦེ་སྦེ་མཉམ་འབྲེལ་གྱི་ཐོག་ལས་སྦེ་སྨོ་ལགས། དམིགས་པ་གཅིག་གི་སྒོ་ལས་སྦེ་ལགཔ་མཐུད་དེ་གི་སྦེ་ཕྱག་ལཱ་གནང་པ་ཅིན་དེ་གིས་ཕན་པ་སྦོམ་སྦེ་འོང་ནི་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་དང་གཅིག་ཁར་མཉམ་འབྲེལ་རེ་སྦེ་བསྟུན་གྲོས་རེ་གནང་སྟེ་གི་སྦེ་ཕྱག་ལཱ་གནང་ནི་ཡོད་ག་ཟེར། ལགས་ལགས། ང་བཅས་ད་དུད་འགྲོ་རང་དབང་ཞི་བདེ་ཚོགས་པ་འདི་ནམ་གཞི་བཙུགས་འབད་ཡི་ཟེར་བ་ཅིན་སྤྱི་ལོ་2015ལུ་སྨོ་ལགས། ཏེ་མི་སྡེ་ལས་ཚོགས་དབང་འཛིན་ནང་ལུ་ཐོ་བཀོད་འདི་གནམ་ལོ་2021ལུ་ཐོ་བཀོད་གྲུབ་ཅི་པ་ལགས། ད་ནཱ་ཐོ་བཀོད་གྲུབ་ཚར་ཞིནམ་ལས་ང་བཅས་ཡང་མི་སྡེ་ལས་ཚོགས་དབང་འཛིན་ནང་ཐོ་བཀོད་གྲུབ་མི་ང་བཅས་ལྟ་བ་གཅིག་འབད་མི་གི་ཚོགས་པ་ང་བཅས་དྲུག་དེམ་ཅིག་ཡོད་ལགས། ཏེ་ང་བཅས་ཚོགས་པ་འདི་ཚུ་ཏེ་ཁྲེ་ཁྲེ་ར་ང་བཅས་གཅིག་ཁར་འཛོམས་ཏེ་ལཱ་ག་དེ་སྦེ་འབད་དགོ་དྲག་ག་ག་དེ་སྦེ་ང་བཅས་ཀྱི་དམིགས་ཡུལ་འདི་འགྲུབ་ཚུགས་ནི་མས་ག་དེ་བཟུམ་གྱི་ཞལ་འཛོམས་འདི་ཚུ་ཁྲེ་ཁྲེ་ར་གནང་ནི་ཡོད་ལགས། དེ་བཟུམ་སྦེ་ཏེ་ང་བཅས་ཀྱི་ད་ཚེ་ཐར་ཚོགས་པ་དང་གཅིག་ཁར་ལུ་ཧེ་མ་ལས་ཏེ་ང་བཅས་དེ་བཟུམ་གྱི་བསྟུན་གྲོས་འདི་ཚུ་ཞལ་འཛོམས་གཅིག་ཁར་སྦེ་ཚར་ཐེངས་གཉིས་དེམ་ཅིག་གནང་ནུག་ལགས། ཏེ་དེ་བཟུམ་སྦེ་ན་ཧིང་འབད་བ་ཅིན་ང་བཅས་ཀྱི་ཞབས་དྲུང་སྐུ་མཆོད་ཀྱི་སྐབས་ལུ་ང་བཅས་ཀྱི་གཞུང་གྲྭ་ཚང་ཚེ་ཐར་ཚོགས་པ་ལུ་མ་དངུལ་དུམ་གྲ་ཅིག་ཕུལ་ཡི་ལགས། ཏེ་དེ་བཟུམ་སྦེ་ཏེ་ང་བཅས་ཀྱི་ད་ང་བཅས་ཀྱི་ཞལ་འཛོམས་ནང་དེ་བཟུམ་སྦེ་སྟབས་བདེཝ་མ་བདེཝ་གི་ཏེ་ འདི་ཚུ་གཅིག་གཅིག་ལུ་ཨ་ནི་ང་བཅས་ཀྱིས་ཕར་དང་ཚུར་ཌིསི་ཀཱས་འབད་འབད་དེ་ང་བཅས་དེ་སྦེ་འབད་ནི་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ཅིག་ད་ཅི་བྷུ་ཊཱན་ཐི་རི་གི་ལོ་རྒྱུས་ཞུ་འབདཝ་ད་ལུ་ནཱ་ཕོ་འཁྲབ་ཟེར་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཨ་ནི་བཟུམ་མའི་གི་ཚོགས་པ་ཅིག་འགོ་བཙུགས་འབདཝ་ད་ལུ་དང་པ་ཅིག་རང་གི་སྤྲོ་བ་དང་འཁྲིལ་ཏེ་གིས་འགོ་བཙུགས་མི་འདུག་སྨོ་ལགས། ནཱ་བཟུམ་ཅིག་འབད་བ་ཅིན་ནཱ་ད་ནཱ་ཁྱོད་ར་གི་བྱ་བ་སྤྱོད་ལམ་དང་འཁྲིལ་འཁྲིལ་གྱི་དེ་ལུ་གཞི་བཞག་སྟེ་གིས་སྦེ་བཙུགས་བཙུགསཔ་བཟུམ་སྦེ་ཅིག་ལགས། ནཱ་ཤ་ཡང་མི་བཞེས་པས། དེ་མ་ཚད་གཞན་མི་ན་གཞོན་ཚུ་ལུ་ཡང་ཤ་མ་བཞེས་རུང་ཡང་ང་བཟུམ་སྦེ་སྡོད་ཚུགས་པས་ཟེར་གྱི་སེམས་ཤུགས་བསྐྱེད་བཅུག་ནི་གི་ཕྱག་ལཱ་ཡང་ལེ་ཤ་གནང་མི་ཨིན་པས་ལགས། ཨ་ནི་འབདཝ་ད་བྷུ་ཊཱན་ཐི་རི་ཟེར་འགོ་བཙུགས་དགོ་མི་གི་དམིགས་ཡུལ་སྤྱིར་བཏང་ཅིག་ནཱ་གིས་ད་རེས་གསུང་ཚུགས་པ་ཅིན་ལས་རིམ་འདི་དང་ཐད་ཀར་དུ་འབྲེལ་བ་འདུག་མནོ་སྟེ་གིས་སྦེ། ལགས་སོ། བཀའ་དྲིན་ཆེ་ལགས། ད་བྷུ་ཊཱན་ཐི་རི་ཟེར་གཞི་བཙུགས་འབད་འབད་ད་ལྟོ་ལོ་གཅིག་ར་མ་འགྱོ་ལགས། ཟླཝ་གཅིག་ལྷགཔ་ཅིག་ར་འོང་གནམ་མེད་ས་མེད་ཅིག་མ་འགྱོ་ལགས། ཏེ་དེ་བྷུ་ཊཱན་ཐི་རི་ཟེར་མི་དེ་ད་ག་ཅི་སྨོ་ཟེར་བ་ཅིན་དེ་མ་པ་ང་བཅས་ར་སེམས་ཅན་ལུ་སྙིང་རྗེ་བསྐྱེད་དེ་གིས་སྦེ་སེམས་ཅན་ལུ་ག་དེ་སྦེ་ཕན་བཏགས་ཚུགས་ག་གི་ཏེ་དམིགས་ཡུལ་བསྐྱེད་དེ་གིས་སྦེ་ཏེ་བརྩམས་བརྩམསམ་ཨིན་ལགས། ཏེ་བྷུ་ཊཱན་ཐི་རི་ཏེ་ད་འདི་ག་ཅི་སྨོ་ཟེར་བ་ཅིན་ད་ཅི་རུང་ནཱ་མཁན་པོ་གིས་མ་བཏུབ་བཏུབ་སྦེ་གསུངས་ཏེ། ཏེ་རབ་བྱུང་པ་ཅིན་ཏེ་ཤ་ཏག་ཏག་ཀེམ་བཞག་ཚུགས་པ་ཅིན་ཏེ་རབ་མས་པ་ལགས། གནམ་མེད་ས་མེད་ལེགས་ཤོམ་མས། ཏེ་བཅུད་ཡོད་པའི་གི་རྫས་ཚུ་བཟའ་འབད་བ་ཅིན་ཏེ་ཨ་ནི་འདི་ཏེ་དཀའ་ངལ་ཅིག་མིན་འདུག་པ་ལགས། བཞག་མི་འདི་ལུ་ཡང་རབ་མས་ལགས། ཏེ་གལ་སྲིད་ག་དེམ་ཅིག་སྦེ་དེ་སྦེ་མེན་འདི་གིས་འབད་རུང་ཡང་ད་སྤྱིར་བཏང་ད་ང་བཅས་ར་མི་སྡེ་གི་དབང་དུ་བཏངམ་ད་ལུ་མང་ཆེ་བ་ཅིག་བཞག་མ་ཚུགས་ཏེ་འབད་དེ་འབད་རུང་ཡང་ད་ག་དེ་སྦེ་ཕབ་ན་ཟེར། ད་ཨ་ནི་གོ་བ་བརྡ་སྤྲོད་ཅིག་ཧེ་མ་ལས་ར་ད་ཤ་གི་སྐོར་ལས་ཕབ་གནང་ཕབ་གནང་ཟེར་ར་ཞུ་སྟེ་ཡོད་མི་སྡེ་དང་བརྒྱུད་ནང་། དེ་འབདཝ་ད་ང་བཅས་ར་མི་འབད་ཞིནམ་ལས་ག་དེ་སྦེ་ཕབ་ན་ག་ཏེ་ལས་འགོ་བཙུགས་ན་ག་ཏེ་བཞག་ན་ག་ཡི་རེ་རེ་བཞིན་དུ་སླབ་དང་མ་སླབ་པའི་ཁྱད་པར་འདུག་པ་ལགས། ཏེ་ང་གིས་ད་བྷུ་ཊཱན་ཐི་རི་ཟེར་མི་འདི་ར་ཏེ་ཨིང་སྐད་ནང་འབད་བ་ཅིན་Tuesday, Thursday, Sunday ལགས། བདུན་ཕྲག་གཅིག་ནང་ཉིནམ་བདུན་ཡོད་པ་ལགས། ཏེ་ཨ་ནཱ་ལུ་གཟའ་ལྷགཔ་པ་སངས་གཟའ་ཟླཝ། ཏེ་ཨ་ནི་གསུམ་འདི་ནང་ལུ་ཤ་འདི་བཞག་ཚུགས་པ་ཅིན་ཏེ་ཨ་ནི་གི་སྐབས་ལུ་མ་བཞེས་པར་བཞུགས་ད་པ་ཅིན་ཏེ་ཟླཝ་གཅིག་ནང་ལུ་ཏེ་ཨ་ཕི་མི་འདི་གིས་དཔྱེ་འབད་བ་ཅིན་ཤ་འདི་ཏེ་ཚར་50་དེ་ཅིག་བཞེས་པ་ཅིན་25་གུ་མར་འབབ་འགྱོ་ནི་མས་པ་ལགས། ཏེ་མི་གཅིག་གིས་ཨ་ནི་སྦེ་འབད་ད་པ་ཅིན་མི་སེར་འབུམ་བདུན་གྱིས་ར་གལ་སྲིད་ག་དེམ་ཅིག་སྦེ་ཨ་ནི་འགོ་བཙུགས་ད་པ་ཅིན་Tuesday, Thursday, Sunday ལགས། གཟའ་ལྷགཔ་པ་སངས་གཟའ་ཟླཝ་ནང་ལུ་ཤ་འདི་མ་བཞེས་པར་བཞུགས་ད་པ་ཅིན་ལོ་གཅིག་ནང་ལུ་ཨ་ནི་སྦེ་བལྟཝ་ད་ལུ་ཕོ་གསར་ཁར་བཀལ་འབད་བ་ཅིན་དཔྱེ་འབད་བ་ཅིན་ད་སེམས་ཅན་50000་དེ་ཅིག་ཚེ་ལས་འདསཝ་ཨིན་པ་ཅིན་ལགས། ཤིཝ་ཨིན་པ་ཅིན་25000་དེ་འདི་ང་བཅས་ཀྱིས་སྲོག་སྐྱབས་འབད་ཚུགས་པས་པ་ལགས། ང་བཅས་ཁོང་ ཨ་རྟག་ར་བཞེས་མི་ཚུ་གི་དོན་ལུ་མར་ཕབ་རྐྱབ་ནི་གི་ཐབས་ལམ་བཟུམ་ཅིག་སྦེ་ཨིན། འོང་ལགས། ད་ཨ་རྟག་ར་བཞེས་ཏེ་གིས་སྦེ་བཞུགསཔ་ད་ལུ་ཏག་ཏག་ཀེམ་བཞག་ཚུགས་པ་ཅིན་ད་ཅི་ང་ཞུ་དོ་བཟུམ་སྦེ་རབ་མས། བཞག་མ་ཚུགས་པ་ཅིན་ཨ་ནི་བྷུ་ཊཱན་ཐི་རི་ཟེར་མི་འདི་ལགས། ཏེ་རོགས་ཧེ་མ་ཨའུ་ཀརྨ་གིས་རོགས་ལེགས་ཤོམ་སྦེ་མཛད་ནུག་ལགས། བྱང་སེམས་མཎྜལ་ཟེར་མི་ཅིག་འདུག། དེ་ལུ་ཡང་གནམ་མེད་ས་མེད་ངལ་རངས་བསྐྱེད་དོ། ང་ར་ཡང་དེ་ནང་ལུ་རོགས་རྒྱབ་སྐྱོར་ཕུལ་ཡི་ལགས། ཏེ་རོགས་ཨའུ་ཀརྨ་གིས་མཎྜལ་ཅིག་གཟའ་མིག་དམར་གྱི་ཚེ་ཏེ་ཤ་མ་བཞེས་མི་ཁོ་ལུ་བསྟན་ཏེ་གིས་སྦེ་རོགས་དག་པ་ཅིག་འདུག་པ་ལགས། རོགས་དེ་ལུ་རྒྱབ་སྐྱོར་འབད་མི། ཏེ་ང་ལཱ་ཁག་སྦེ་ར་Tuesday, Thursday, Sunday བཟོ་མི་འདི་ཏེ་ང་ཨ་ནི་ལགས། ད་ངེའི་ཁ་ཐུག་ལས་ཆུང་ཀུ་ཅིག་རྒྱབ་སྐྱོར་ཅིག། ད་འདི་ཅོག་ར་གཅིག་སྦེ་མར་ན་གཞོན་ཚུ་གིས་ད་མ་འདྲཝ་ཅིག་སྦེ་སྟོན་གནང་ཟེར་ཞུ་ནི་སྦེ། ད་ང་བཅས་ཀྱིས་ཨ་ནི་སྦེ་ག་དེམ་ཅིག་མང་མངམ་ཅིག་ཕན་མས་ལགས། དེ་དཔྱེ་འབད་བ་ཅིན་གནས་སྐབས་ད་ང་ཞུ་མི་ཤེས་པས། དེ་འབདཝ་ད་ནཱ་བུ་གིས་ད་ཨ་ནི་གུ་ལས་ལྟ་དྲངས་ཏེ་གིས་སྦེ་ཐེབས་ཅིག་བཏོན་རུང་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་སྦེ། ད་རུང་ཅིག་ཞུ་གེ་ལགས། ད་དུས་ཚོད་ཨ་ཙི་འདུག་སྨོ་ལགས། ཏེ་བྷུ་ཊཱན་ཐི་རི་ཟེརཝ་ད་ལུ་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འཛམ་བུ་གླིང་ནང་རུང་སྙིང་རྗེ་འདི་གིས་དཔྱེ་སྟོན་དགོ་པ་ཅིན་རྒྱལ་ཁབ་ག་གིས་སྟོན་དགོ་ཟེར་བ་ཅིན་འབྲུག་གིས་ར་སྟོན་དགོ་པས་ལགས། ད་ལྟོ་ཕྲང་སྟེ་ར་ཞུ། ཏེ་འབྲུག་གིས་སྟོན་ཏེ་གིས་འདུག་ལགས། ད་རེས་ནངས་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབང་དུ་བཏངམ་ད་ལུ་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་སྙིང་རྗེ་བསྐྱེད་ཐངས་ཀྱི་དཔྱེ་འདི་འབྲུག་ལུ་ར་འཛམ་བུ་གླིང་ནང་ར་ཁྱབ་ཡར་སོ་ཡི་པ་ལགས། དཔྱེ་སྟོན་བཏུབ་སྦེ་ཡོད་པ་ལགས། ཏེ་གནམ་མེད་ས་མེད། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་དཔྱེ་སྟོན་ཏེ་གིས་ར་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་སྙིང་རྗེ་གི་དབང་དུ་བཏང་སྟེ་གིས་འབད་དེ་འབད་རུང་ཏེ་ཕྱི་ཁ་ལས་ལྟ་བཤལ་པ་ཚུ་འོང་སྟེ་གིས་འབད་རུང་ཁྲེ་ཁྲེ་སྐབས་འདྲིཝ་མས་ལོ་ལགས། ངེའི་གའིཌ་ཆ་རོགས་ཚུ་ལུ་ལམ་སྟོན་པ་ཚུ་ལུ། ཏེ་ཁྱེད་ནང་པའི་གི་རྒྱལ་ཁབ་ཨིན་མས་ཟེར་སླབ་མས་སྨོ་ཟེར། ཏེ་ཁོང་གིས་ཨ་ཙི་ཙི་འདྲ་པར་ཚུ་ཅིག་སྦེ་ལགས། ཏེ་ཤ་འདི་ག་དེ་སྦེ་སྨོ་ཟེར་ཨ་ནི་སྦེ་ཁོང་མཐོངམ་ད་འདྲི་དོ་འདྲས་པོ་ལགས། ལགས་སོ། ད་ཨ་ནི་འབདཝ་ད་ལུ་ད་སྲུང་སྦེ་སླབ་བཏུབ་པའི་གི་ཅིག་དགོ་པས་པ་ལགས་ང་བཅས། ད་ཨ་ནི་འབདཝ་ད་ལུ་རུང་ཁོང་ད་ལྟོ་ཨ་ནི་སྦེ་སྲུང་སྦེ་སླབ་ནི་གི་དོན་ལུ་ཅིག་འབད་བ་ཅིན་ནཱ་དུད་འགྲོའི་རང་དབང་ཞི་བདེ་ཚོགས་པ་སྐོར་ལས་སླབ་དོ་འདྲས་ལེགས་ཤོམ་མས་པ་ལགས། ལགས་སོ། ཏེ་རྒྱང་ས་གི་སྐོར་ལས་ཏེ་གཞུང་གྲྭ་ཚང་གི་ཚེ་ཐར་ཏེ་ཚེ་ཐར་ཚོགས་པ་ཨ་ནི་ཚུ་དེ་དང་འབྲེལ་བཞག་སྦེ་ད་བྷུ་ཊཱན་ཐི་རི་ཟེར་ད་ཨིང་སྐད་ནང་མིང་བཞག་དགོ་མི་འདི་ར་ཅིག་ཨ་ནི་ལགས། ད་ལགས་སོ། ཁོང་གིས་སྦེ་ཕར་ལྟ་བཤལ་པ་ཚུ་ལུ་གོ་བརྡ་སྦེ་ང་བཅས་འབྲུག་ བཀལ་ཏེ་འདི་ཤ་མ་བཟའ་མི་མ་བཟའ་མི་ར་ཡོད། དེ་འབདཝ་ད་བཞེས་ཏེ་གིས་འབད་རུང་ཡང་རུང་བདུན་ཕྲག་གཅིག་ནང་ཉིནམ་གསུམ་དེ་བཟའ་ནི་མེད་ཟེར། ཨ་ནི་སྦེ་སླབ་ད་བྱ་ཡང་བྱ་ཡང་དེ་སེམས་ཅན་ལུ་ཡང་ཕན་མས་པ་ལགས། གྲུབ་པའི་གི་བརྩི་མཐོང་ཡར་དྲག་བཏང་ནི་གི་དམིགས་གཏད་ཨིན་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་ཟས་བཅུད་མཁས་མཆོག་ལུ་ད་མཇུག་གི་གོ་སྐབས་ཅིག་ང་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ཅི་ཤ་གནམ་མེད་ས་མེད་ཚད་ལས་བརྒལ་ཏེ་གིས་འབད་བཞག་པ་ཅིན་ནད་གཞི་འདྲཝ་མ་འདྲཝ་ལེ་ཤ་ཐོབ་ཟེར་ནཱ་གིས་གསུངས་གནང་དེས་ལགས། ཨ་ནི་འབདཝ་ད་ལུ་ད་ནད་གཞི་ཐོབ་ཟེར་འདི་ག་ཅི་དྲག་ར་དྲག་པ་ཅིན་ཨའི་གི་ཨོམ་ཡང་སྡུག་ལོ་སྨོ་ལགས། ག་ཅི་ར་དྲག་དྲག་སུ་རུང་ཡང་དེ་གིས་ནད་གཞི་ཐོབ་པའི་གི་གཞི་ཅིག་ཨིན་པས་ཟེར། ཨ་ནི་འབདཝ་ད་ང་བཅས་ཀྱི་གསོ་བའི་ཁ་ཐུག་ལས་གོ་བརྡ་ཚུ་གོ་ཉན་འབདཝ་ད་ལུ་ཅིག་ཨ་ནི་འབུ་གཉན་མེད་པའི་གི་ནད་གཞི་འདི་མང་ཤོས་ཅིག་ཤ་ལས་བརྟེན་ཏེ་གིས་སྦེ་ཐོབ་པས་ཟེར་ད་ཅི་ནཱ་ལས་གསུངས་ཏེ། ཨ་ནི་འབདཝ་ད་ནད་གཞི་ག་ཅི་ག་ཅི་ར་ཐོབ་ག་ཨ་ནི་ཤ་འདི་ཚད་དང་ལྡན་ཏོག་ཏོ་སྦེ་བཞེས་དགོ་པའི་གི་བཀའ་སློབ་ཨིན་ངེས་ཐིང་ངེས་ཅིག་འདི་ནཱ་ལས་གནང་བ་ཅིན་མི་གི་ཡིད་ཆེས་ཅིག་འབྱུང་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཟས་བཅུད་ཀྱི་མཁས་མཆོག་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ཅིག་དྲག་མ་དྲག་པ་ཚད་དང་ལྡན་ཏོག་ཏོ་སྦེ་བཞེས་གནང་ཟེར། ནད་གཞི་གི་ཉེན་ཁ་ཨ་ནི་ཡོད་ཟེར་མི་ཅིག་ག་ཅི་གསུང་ནི་ཡོད་ག་ཟེར། ལགས་ལགས། ཤ་འདི་མངམ་སྦེ་བཞེསཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ཀྱི་གཟུགས་ཀྱིས་ཤ་མངམ་ཟཝ་ད་ལུ་ག་ཅི་འབདཝ་མས་ཟེར་བ་ཅིན་ང་བཅས་གཟུགས་ཀྱི་ནང་ཁོངས་ནང་ལུ་ཨེ་སིཌ་ཟེར་སླབ་མི་ཅིག་འདུག་ལགས། ཨ་ནི་འདི་གནམ་མེད་ས་མེད་མངམ་སྦེ་པྲོ་ཌིའུསི་འབདཝ་ཨིན་ཟེར་མས་ལགས། སོ་ཨ་ནི་ཨེ་སིཌ་འདི་མངམ་པྲོ་ཌིའུསི་འབདཝ་ད་ལུ་ཨ་ནི་ཨེ་སིཌ་འདི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་ལགས། ད་ཨིང་སྐད་ནང་ར་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་སླབ་པ་ཅིན་ཨ་ནི་གི་ཊརམསི་མིན་འདུག་པ་ལགས། སོ་ཨ་ནི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་ང་བཅས་གཟུགས་ཁ་གི་ཀེལ་ཤི་ཡམ་རོགས་ཀེལ་ཤི་ཡམ་སླབ་མི་གི་ལཱ་ངོ་མ་འདི་ར་ག་ཅི་འབདཝ་སྨོ་སླབ་པ་ཅིན་ང་བཅས་ཀྱི་གཟུགས་ག་ཅི་སླབ་ཨིན་རུ་ཏོ་དང་སོ་འདི་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་དག་ལུ་ལཱ་ཅིག་འབདཝ་མས་ལགས། སོ་ཨ་ནི་ཨེ་སིཌ་འདི་མངམ་འགྱོ་བའི་སྒང་ལས་ཨ་ནི་ནིའུ་ཊྲ་ལའིཛ་འབད་ནི་གི་དོན་དག་ལུ་རོགས་རུ་ཏོ་ནང་ཡོད་མི་གི་ཀེལ་ཤི་ཡམ་འདི་ཚུ་ཡང་ག་ར་འཐོན་སྦེ་ཨ་ནི་ཨེ་སིཌ་འདི་ལྷ་སི་སི་བཟོ་ནི་གི་དོན་དག་ལུ་ལགས་ག་ར་འཐོན་དོ་ཡོདཔ་མས་པ་ལགས། སོ་ཨ་ནི་འཐོནམ་ད་ལུ་ག་ཅི་འབདཝ་མས་ཟེར་སླབ་པ་ཅིན་ང་བཅས་འདི་ཚུ་ག་ར་ཨ་ནི་རྐང་ཚིགས་ལག་ཚིགས་ན་ནི་གི་ཐོབ་ཨོསི་ཊིའོ་པོ་རོ་སིསི་ལོ་ག་ཅི་གུ་ཅི་ལས་ཨ་ནི་འདི་ཚུ་ག་ར་ཐོབ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་ཤ་དང་འབྲེལ་བའི་གི་ནད་གཞི་ག་ཅི་ར་ཐོབ་སྨོ་ཟེར་ནཱ་གི་དོགས་པ་ཨིན་མས་སྨོ་ལགས་ནཱ་གི། སོ་ཨ་ནི་གི་དོན་དག་ལུ་ཨ་ནི་སྦེ་ཨིན་མས་ལགས། ཤ་མངམ་སྦེ་ཟཝ་ད་ལུ་ང་བཅས་ཀྱི་ཤ་གི་ནང་ཁོངས་ནང་གི་ཚི་ལུ་འདི་གིས་ལགས་ང་བཅས་ཀྱི་ཁྲག་གི་རྩ་ཡོད་མེན་ན་ལགས། ཨ་ནི་གི་ནང་ལུ་ད་དཔེར་ན་འབད་བ་ཅིན་ང་བཅས་ཆུ་གི་པའིཔ་ནང་ལུ་ང་བཅས་ཀྱིས་མར་སྤྲི་འདི་བཞུ་སྦེ་བླུགསཔ་ད་ལུ་ག་དེ་འབདཝ་མས་ལགས། ཁོདམ་འགྱོཝ་ད་ལུ་ཀ་པག་པ་སྦེ་འགྱོཝ་མས་མེན་ན་ལགས། ཨ་ནི་ཅོག་ར་འཐདཔ་སྦེ་ཤ་འདི་མངམ་སྦེ་ཟཝ་ད་ལུ་ང་བཅས་ཀྱི་ཁྲག་གི་དུང་ཧིང་ཁྲག་གི་པའིཔ་འདི་ཡང་ལགས་གནམ་མེད་ས་མེད་ཧིང་སངས་ས་སྦེ་མེན་པར་བོ་ལོག་འགྱོ་སྟེ་ལགས། བོ་ལོག་འགྱོ་དེ་ལས་ཁྲག་ཡར་དང་མར་སྤར་ས་མེད། ད་རེས་ནངས་པ་ནཱ་གིས་གོ་གོ་འོང་ལགས། ལོ་40ཡང་མ་ལང་པར་མི་སི་ཊོརོཀ་ཐོབ་སྟེ་ཨ་ནི་སྦེ་ཡར་སོ་ནུག་ཟེར། ཁ་ཨ་ནི་སྦེ་གཡོ་ཡར་སོ་ནུག་ཟེར་སླབ་མས། ཨ་ནི་ག་ར་ཨ་ནི་ལས་བརྟེན་ཏེ་གིས་ང་བཅས་ར་གི་སྤྱོད་ལམ་བཟའ་བའི་སྤྱོད་ལམ་ངནམ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། དེ་ཚུ་ཕབ་འདྲཝ་ཅིག་འབད་བ་ཅིན། དེ་ཚུ་ཕབ་འདྲཝ་ཅིག་འབད་བ་ཅིན་རང་གི་མི་ཚེ་འདི་ལེགས་ཤོམ་སྦེ་སྐྱོང་ཚུགས། དེ་རྐྱངམ་ཅིག་མེན་པར་ང་བཅས་ག་ར་ང་བཅས་མི་རྒྱུད་ག་ཅི་སྨོ་ལགས། གཟུགས་སྒྲིང་སྒྲིང་སྦེ་སྡོད་ནི་གི། སོ་གཟུགས་སྒྲིང་སྒྲིང་སྡོད་ནི་གི་དོན་དག་ལུ་ལགས་དཀར་ཟས་ཀྱི་པྲོ་ཌགསི་འདི་ཚུ་ར་ལོངས་སྤྱོད་ཚུགས་པ་ཅིན་ག་དེ་སྦེ་འོང་ག་ཟེར་མནོཝ་མས་ལགས། དེ་འབདཝ་ད་ང་གིས་ད་ལྟོ་ཨ་ནི་སྦེ་ཞུཝ་ད་ལུ་ང་ད་རིས་ནཱ་BBS ནང་འོང་མི་འདི་དཀར་ཟས་ལོངས་སྤྱོད་ནི་གི་པྲོ་མོཊ་འབད་བ་འདི་རྩ་དང་ཕུ་ལས་ར་མེན་ཟེར། ལགས། གདམ་ཁ་འདི་ནཱ་བུ་གིས་ར་གནང་ད་དེ་འབདཝ་ད་ཕན་ཡོན་འདི་ཨ་ནི་སྦེ་ཡོད་ཟེར་ཞུ་བ་ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། བཀའ་དྲིན་ཆེ། ད་ནཱ་ཕོ་འཁྲབ་རྩེདཔ་ལས་སྦེ་ཕར་ལས་སྦེ་བཀྲ་ཤིས་ཕབ་སྦེ་ནཱ་མཇུག་ཅིག་ནཱ་མཁན་པོ་ལས་ཞུ་དགོ་ནི་མས་ཟེར། ནཱ་ཕོ་འཁྲབ་རྩེདཔ་ཅིག་འབདཝ་ད་ན་གཞོན་མང་ཤོས་ཅིག་གི་ནང་ལུ་མིག་དཔེ་བལྟ་སྟེ་གིས་སྦེ་ནཱ་དགའ་མི་ནཱ་བཟུམ་སྦེ་མཛད་མི་ལེ་ཤ་འདུག་སྨོ་ལགས། ཨ་ནི་འབདཝ་ད་ནཱ་གི་ཁ་ཐུག་ལས་རང་དང་མཚུངས་པའི་གི་ན་གཞོན་ཚུ་ལུ་ཏེ་དྲན་གསོ་ཅིག་བསླབ་བྱ་ཅིག་གནང་ནི་ཡོད་པ་ཅིན་ཤ་མ་བཞེས་པར་སྡོད། དཀར་ཟས་ལུ་གཙོ་བོ་བཏོན་ཏེ་གིས་སྦེ་འབད་རུང་ང་བཟུམ་སྦེ་ཨ་ནི་སྦེ་སྡོད་ཚུགས་པས་ཟེར་མི་གི་ལམ་སྟོན་ཅིག་བཀའ་དྲིན་བསྐྱང་གནང་ཟེར། ལགས། བཀའ་དྲིན་ཆེ་ལགས། ཏེ་དང་པ་ར་ནཱ་ལུ་ཡང་བཀའ་དྲིན་ཆེ་ཟེར་དགོ་པས་ལགས། ཏེ་ནཱ་གིས་རུང་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ། ཏེ་འབད་འབདཝ་ད་ལུ་གནམ་མེད་ས་མེད་མི་སྡེ་ལུ་ཕན་མི་གི་སེམས་ཅན་ལུ་ཕན་མི་བསྟན་པ་དང་འགྲོ་བ་རིགས་དྲུག་ལུ་ཕན་མི་གི་ལས་རིམ་མས་པ། ནཱ་གིས་ཨ་ནི་བཟུམ་འགོ་འདྲེན་གནངམ་ད་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ད་ལས་ཕར་ཡང་ཏེ་ཨ་ནི་བཟུམ་སྦེ་ཏེ་འཕྲོ་མཐུད་དེ་ར་ཁྲེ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 ་ཏེ་ཨ་ནི་སྦེ་མཛད་གནང་ཟེར་གནམ་མེད་ས་མེད་བཀའ་དྲིན་ཆེ་ལགས། ད་ན་གཞོན་འདི་ཚུ་ལུ་ན་གཞོན་ཤ་ཨ་ནི་སྦེ་བཞག་དེས་ཟེར་སླབ་མི་ང་ཧ་ལམ་ཅིག་མཇལ་ཡི་ལགས། ད་ཨ་ནི་འདི་ང་ཡ་མཚན་ཅིག་ཅིག་ན་གཞོན་འདི་ཚུ་འདི་ཤ་ཧ་ལམ་ཅིག་ཨ་ནི་སྦེ་སྤང་དེས་ཟེར་སླབ་མི་ང་ར་དང་གཅིག་ཁར་ཁོང་འབྲེལ་བ་ཧ་ལམ་ཅིག་ཡོད་ལགས། ཏེ་ཁོང་ལུ་ཡང་ཏེ་ད་ཅི་ནཱ་རུང་མཁས་མཆོག་གིས་གསུངས་དོ་བཟུམ་སྦེ་བཅུད་ཡོད་པའི་གི་ཟས་ད་ཨ་ནི་ཚུ་ཨ་ནི་སྦེ་བཟའ་བཟའ་ཟེར་ང་སླབ་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ལས་ཕར་ན་གཞོན་ཚུ་ལུ་ང་ར་གིས་ན་གཞོན་ཟེར་རུང་ཏེ་འབྲུག་པའི་གི་མི་སེར་ག་ར་མས་ལགས། ད་ཕམ་རྒན་ཤོས་ཚུ་ལུ་ན་ཆུང་ཚུ་ལུ་ག་ར་ལུ་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། རྡོ་རྗེ་ལྟ་བུའི་སྐུ་བཟུམ་སྦེ་བཞུགས་མི་ག་ཡང་མེད་སྨོ་ལགས། ཚར་གཅིག་བཙག་ར་བཙག་དགོ་པས། དེ་ལས་ནཱ་ཨ་ནི་སྦེ་འབདཝ་ད་རང་རྩེད་མོ་བཏབ་ད་ཚཝ་མས་པ་ལགས། ཟེར་ཚར་གཅིག་ད་ ཏེ་ག་ར་འབད་རུང་ང་བཅས་ར་ཨ་ནི་སེན་མོ་ཅིག་འདི་བཏབ་བལྟ་དགོ་པས། འདྲ་པར་འདི་བཞུགས་མས། འཕྲལ་འཕྲལ་སྐབས་རང་གིས་རང་ལུ་དྲན་གསོ་འབད་དགོ་པས་ལགས། ཏེ་ཚ་བ་ཅིན་སེམས་ཅན་འདི་ཚ་ར་ཚ་དོ་འོང་ལགས། སེམས་ཅན་ང་ད་ཅི་སླབ་དོ་བཟུམ་མའི་ཁ་པར་མ་ཚུགས་ནི་འདི་གིས་ད་ཁྲིམས་མི་གདན་ས་ཅིག་འགྱོ་དགོ་པས་ཟེར་ཁོང་ག་ཏེ་སླབ་ནི་ལགས། ཁོང་གི་དོན་ལས་མེད་པ་དེ་ལགས། ཨ་ལ་ཨ་ཙ་ཅིག་ར་སླབ་མི་ཚུགས་པས། ད་ཨ་ནི་སྦེ་འབདཝ་ད་ལུ་སྙིང་རྗེ་འདི་སེམས་ཁར་བསྐྱེད་གནང་ཟེར། ཏེ་རང་གི་དགའ་ཤོས་དགའ་ཤོས་འདི་ག་སྨོ་ལགས། ཕམ་སྦེ་བཞག་གེ། ཕམ་གྱི་གདོང་འདི་ད་སེམས་ཅན་ནང་ཚར་གཅིག་བཙུགས་ཏེ་གིས་སྦེ་ཚར་གཅིག་སྐར་མ་གཅིག་དེ་ཅིག་བལྟ་ད་ཟེར་ངེ་གི་ད་ཨ་ནི་ཅིག་ལགས། ད་ཨ་ནཱ་ལས་སྦེ་ཏེ་ད་ང་གཞུང་ལུ་ཡང་ད་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་དོ། ཏེ་ང་བཅས་གཞུང་གིས་ག་ཅི་ར་མཛད་རུང་ཏེ་སྙིང་རྗེ་གི་རྒྱམ་བཙུགས་ཏེ་གིས་སྦེ་སྙིང་རྗེ་ལྟར་དུ་སྦེ་ར་མཛདཔ་མས་པ་ལགས་གཞུང་གིས། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ལས་ཕར་ཡང་དེ་སྦེ་ར་མཛད་གནང་ཟེར། མི་སེར་གྱིས་འབད་དེ་གིས་འབད་རུང་ཡང་སྙིང་རྗེ་ཡོད་པའི་གི་མི་སེར་ལགས། མཚན་ངན་པ་དཔག་ཏུ་མེད་པའི་ཚོགས་ཅིག་མ་བསགས་པར་འབྲུག་ལུ་མར་ལུ་མི་དབང་མངའ་བདག་རིན་པོ་ཆེ་གི་མཐའ་འཁོར་ནང་སྐྱེ་ར་མི་ཚུགས་ལགས། ང་བཅས་དཔག་ཏུ་མེད་པའི་ཚོགས་ཅིག་བསགས་ནུག་པ་ལགས། ད་ཨ་ནི་སྦེ་འབདཝ་ད་ལུ་སྙིང་རྗེ་ཡོད་མི་གི་མི་སེར་ཙང་ཙང་ཨིན། ཏེ་ད་ལས་ཕར་ཡང་ཏེ་སེམས་ཅན་ལུ་ཡང་སྙིང་རྗེ་འདི་སྐྱེ་ར་སྐྱེ་གནང་ཟེར་ཨ་ནི་ཅིག་ར་ངེའི་ཁ་ཐུག་ལས། བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་ལས་རིམ་འགོ་དཔོན་ལུ་ཅིག་ད་དུས་ཚོད་དང་བསྟུན་འབདཝ་ད་ལུ་ཚོགས་པ་གི་ཕྱག་ལཱ་གནང་ཐངས་ཚུ་ཡང་འགྱུར་བ་མ་འདྲཝ་མ་འདྲཝ་སྦེ་འོང་དགོ་པས་ཟེར། ད་རང་གི་ཚོགས་པའི་གི་དམིགས་ཡུལ་འདི་འགྲུབ་དགོ་པ་ཅིན་དེ་དང་བསྟུན་ཏེ་སྦེ་གི་འཆར་གཞི་ལས་རིམ་འདྲ་མི་འདྲ་ལེ་ཤ་བརྩམ་དགོ་པས་ཟེར། ད་ལྟོ་ཡོད་མི་གི་ལས་རིམ་འདི་ཚུ་ག་ཅི་ར་འགོ་འདྲེན་འཐབ་ཅི་ཟེརཝ་ད་ནཱ་གིས་གསུངས་མི་ལས་རིམ་ཚུ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ཕན་ཐོགས་ནུག་ཟེར་ང་རང་གི་ཚོར་སྣང་འདི་ཅིག་བྱུང་ཡི་ལགས། ཨིན་རུང་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་བཏོན་ནཱ་ལས་ཕར་གྱི་འཆར་གཞི་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་ལགས། ད་དྲི་བ་མཇུག་འོང་ནི་མས་ལགས། དེ་འབད་ནི་འདི་གིས་ཏེ་ད་རིས་ང་བཅས་ར་ཡོངས་གྲགས་ཅན་གྱི་ང་བཅས་ར་འཁྲབ་རྩེདཔ་ཏེ་མི་སྡེ་བརྡ་བརྒྱུད་ཀྱི་ཐོག་ལུ་ལགས་གདོང་དེབ་ཕེསི་བུཀ་གི་ཐོག་ལས་སྦེ་ད་ལྟོ་ཚུན་ཚོད་ཏེ་རོགས་དེ་སྦེ་གནམ་མེད་ས་མེད་སེམས་ཅན་ལུ་སྙིང་རྗེ་བསྐྱེད་དེ་སྦེ་ཏེ་དཀར་ཟས་འདི་དེ་སྦེ་དར་ཁྱབ་མཛད་མི་ཅིག་ཨིན་པས་ལགས། ཏེ་དེ་འབད་ནི་འདི་གིས་ད་རིས་ཞུ་ཅི་ར་ཏེ་རོགས་སེམས་ཅན་གྱི་དོན་ལུ་ཨིན་མས་ཟེར་དེ་སྦེ་གདོང་ས་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་བཟུམ་སྦེ་གསོ་བའི་ཁ་ཐུག་ལས་ཏེ་ང་བཅས་ལུ་ནམ་དང་ནམ་འབད་རུང་གསོ་བའི་གི་བསླབ་བྱ་འདི་ཚུ་གནང་སྟེ་ར་བཞུགས་མི་ང་བཅས་ར་མེ་ར་སྤེན་པ་དབྱངས་ཅན་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་འགན་ཁུར་ཨིན། ཏེ་གསོ་བའི་ཁ་ཐུག་ལས་ཏེ་མོ་གིས་རི་པི་རི་ཛེནཊ་འབད་གེ་ཟེར་རོགས་དེ་སྦེ་གདོང་ས་བྱོན་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཐད་ཀར་དུ་ནཱ་དྲི་བ་གི་ལན་ཞུ་བ་ཅིན་ལགས། ཏེ་ང་བཅས་ཀྱི་ལས་སྣ་འདི་འབད་བ་ཅིན་ཡུན་རིང་གི་ལས་སྣ་དང་ཏེ་ཡུན་ཐུང་གི་ལས་སྣ་སྦེ་ལས་སྣ་ཁག་གཉིས་སྦེ་འབད་ནི་ཡོད་ལགས། ཏེ་དེ་འབད་བ་ཅིན་ད་ང་བཅས་ཀྱིས་གཙོ་བོ་ཅིག་དཀར་ཟས་འཛམ་གླིང་དཀར་ཟས་ཀྱི་ཉིནམ་ཅིག་བརྩི་སྲུང་ཞུ་ནི་ཡོད་ལགས། དེ་ལས་དཀར་ཟས་སྦྱོང་བརྡར་འདི་ལགས་སྨོ་ལགས། དེ་ལས་དཀར་ཟས་གོ་བ་བརྡ་སྤྲོད་ཚུ་དེ་སྦེ་ཡུན་ཐུང་གི་ལས་སྣ་ཨིན་པས་ལགས། ད་ཡུན་རིང་གི་ལས་སྣ་ནང་འབད་བ་ཅིན་ཏེ་ད་ང་བཅས་ཀྱི་འཆར་གཞི་འདི་ཏེ་ལེ་ཤ་ཡོད་ལགས། ཏེ་གཙོ་བོ་ར་ང་བཅས་ལུ་མ་དངུལ་མེད་པའི་གི་རྐྱེན་ལས་བརྟེན་ཏེ་སྦེ་ཏེ་གཙོ་བོ་ར་མ་དངུལ་འདི་ཡོད་པ་ཅིན་འདི་ཏེ་ང་བཅས་ཀྱི་འཆར་གཞི་དང་དེ་ལས་ལས་སྣ་འདི་ཚུ་འདི་གནམ་མེད་ས་མེད་ཏེ་འབད་ཚར་མ་ཚར་སྦེ་སྒྲིག་སྟེ་ར་ཡོད་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་ལས་སྣ་ནང་གཙོ་བོ་ཅིག་ཏེ་ཡུན་རིང་གི་ལས་སྣ་ནང་ག་ཅི་ཚུད་དེ་ཡོད་ཟེར་བ་ཅིན་ང་བཅས་ཀྱི་ད་དཀར་ཟས་བཞེས་མི་ལེ་ཤ་ཐོན་ཏེ་སྨོ་ལགས། དེ་ལས་ཏེ་མར་ཕབ་རྐྱབ་དགོ་མནོ་མི་ཐུག་སྟེ་ཡོད་མི་ལེ་ཤ་འདུག་ལགས། དེ་ཚུ་དོན་ལས་ང་བཅས་དཀར་ཟས་ཀྱི་ཟ་ཁང་ཅིག་ལགས་ལེགས་ཤོམ་ཅིག་ད་གསོ་བའི་གི་ཟས་བཅུད་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཏེ་ཁོང་ལས་བསླབ་བྱ་ཉན་ཏེ་སྦེ་ཏེ་དེ་ནང་ལུ་ད་ཚྭ་འབད་རུང་མར་ཁུ་འབད་རུང་རོགས་ག་ར་རོགས་གསོ་བའི་གི་བསླབ་བྱ་དང་འཁྲིལ་ཏེ་གི་སྦེ་ཁོང་དང་འབྲེལ་བ་འཐབ་སྟེ་ང་བཅས་ཀྱིས་དེ་ནང་ལུ་ཁ་ལུ་ཞིམ་གཟུགས་ཁ་ལུ་བཅུད་ཡོད་པའི་གི་ནད་གཞི་མ་ཐོབ་མི་གི་དེ་ཚུ་བཙུགས་ནི་གི་ལས་སྣ་ནང་ཡོད་ཟེར་ཞུ་དོ་ལགས། དེ་ལས་དེ་བཟུམ་སྦེ་ང་བཅས་ཀྱིས་ད་སྦྱོང་བརྡར་དེ་ཚུ་བྱིན་དང་བྱིན་བཞིན་པ་ཡོད་སྨོ་ལགས། དེ་ཚུ་ཏེ་ང་བཅས་ཀྱིས་ད་རྫོང་ཁག་20་ད་རེས་བཀྲ་ཤིས་སྒང་གི་འདི་བཀལཝ་ད་ག་ར་ང་བཅས་ཀྱིས་མཇུག་བསྡུ་ཚར་བས་ལགས། ཏེ་ད་རེས་ཕར་ད་དོ་རུང་ང་བཅས་གཞུང་གྲྭ་ཚང་གི་ཐབ་ཚང་འདི་ཚུ་ལུ་བྱིན་ནི་གི་ལས་རིམ་ཡོད་ལགས། མཇུག་པ་ར་ང་བཅས་ནཱ་བཀྲ་ཤིས་རྫོང་ནང་སྦེ་བྱིན་ནི་གི་ཨ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཐིམ་ཕུག་ལུ་སྦེ་ཏེ་ད་ཅི་ཊེ་ནིང་སེན་ཊར་ཅིག་ལགས། སྦྱོང་བརྡར་ཁང་ཟེར་ཞུ་མི་སྨོ་ལགས། ཨ་ནི་ཅིག་ཏེ་ལེགས་ཤོམ་སྦེ་ག་ར་གིས་ཐོབ་ཚུགསཔ་སྦེ་ཏེ་བཙུགས་ནི་གི་ཟ་ཁང་དང་གཅིག་ཁར་སྦྱོང་བརྡར་གྱི་ཊེ་ནིང་སེན་ཊར་ཅིག་བཙུགས་ནི་གི་ལས་རིམ་དེ་སྦེ་ཡོད་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། མཇུག་ཅིག་ང་ནཱ་གཞི་བཙུགས་གནང་མི་མཁན་པོ་ལུ་ད་ཚོགས་པ་འདི་གི་དམིགས་ཡུལ་འདི་ཨིན་པ་ཅིན་མ་པ་ལས་རྩ་མེད་བཏང་ད་ཟེར་ཏེ་ནཱ་ལས་ཞུ་ཡང་མི་ཞུ་ཟེར་ད་ཅི་ལས་གསུངས་གནང་སྟེ་ལགས། ཏེ་མར་ཕབ་རྐྱབ་གནང་ཟེར་ཨ་རྟག་ར་བཞེས་མི་ཨིན་པ་ཅིན་ཏེ་རེ་ཅིག་སྐབས་བཞེས་མི་ཨིན་པ་ཅིན་དེ་བ་ཡང་དུམ་གྲ་ཅིག་མར་ཕབ་རྐྱབ་སྟེ་གི་སྦེ་ཡོདཔ་ཅིག་ཁ་ལས་རང་གི་དུས་ཚོད་ཀྱི་རིམ་པ་དང་བསྟུན་བཞག་ད་རུང་གནམ་མེད་ས་མེད་དགའ་ཚོར་ཡོདཔ་སྦེ་གསུངས་ཏེ་ཟེར། ནང་པ་ཆོས་ལྡན་གྱི་རྒྱལ་ཁབ་མིང་དང་དོན་མཐུན་སྦེ་བཟོ་དགོ་ཟེར་ད་ཅི་ལས་མཁན་པོ་གིས་ཨ་ནི་གསུངས་ཏེ་ལགས། ད་ལས་རིམ་གཟིགས་མི་ཚུ་ལུ་མཇུག་གི་བསླབ་བྱ་ཅིག་བཀའ་སློབ་ཅིག་མཁན་པོ་གི་ཁ་ཐུག་ལས་གསོལ་འདེབས་འབད་རུང་ད་ང་བཅས་ཚོགས་པའི་གི་དམིགས་ཡུལ་སྒྲུབ་ནི་གི་དོན་ལུ་མི་སྡེ་གི་ཁ་ཐུག་ལས་ལས་རིམ་གཟིགས་མི་ཚུ་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ཅིག་ཡོད་པ་ཅིན། ལགས་སོ། ད་ང་བཅས་ལས་རིམ་གཟིགས་གནང་མི་དཔལ་ལྡན་འབྲུག་པའི་གི་འབངས་མི་སེར་རྒན་གཞོན་བར་གསུམ་ག་ར་གི་ཁ་ཐུག་ལས་ཏེ་ང་བཅས་དུད་འགྲོ་རང་དབང་ཚོགས་པ་ལུ་རྒྱབ་སྐྱོར་ཟེར་རུང་འདྲ། དུད་འགྲོ་རང་གི་ཕམ་འབད་མི་དུད་འགྲོ་སེམས་ཅན་ལུ་གྲོགས་རམ་དང་རྒྱབ་སྐྱོར་ཟེར་རུང་འདྲ། ཏེ་ད་ཤ་འདི་དམར་ཟས་ཀྱི་རིགས་འདི་མ་བཞེས་པར་སྤང་ཚུགས་པ་ཅིན་འདི་ རབ་ཀྱི་ནང་ལས་རབ་ཨིན་མས། སྤང་ཞིནམ་ལས་ད་ཅི་ང་བཅས་ཕོ་འཁྲབ་རྩེདཔ་དང་ཟས་བཅུད་མཁས་མཆོག་གིས་ཞུ་དོ་བཟུམ་སྦེ་བཅུད་ཡོད་པའི་གི་བཞེས་སྒོ་འདི་ཡང་ཏེ་ད་བཞེས་སྒོ་བཟའ་ཐངས་འདི་གཙོ་བོ་ཨིན་མས། བཟའ་ཐངས་ག་དེ་སྦེ་བཟའ་དགོཔ་ཨིན་ན་འདི་གསོ་བའི་གི་བསླབ་བྱ་དང་ལམ་སྟོན་ལྟར་དུ་སྦེ་བཞེས་ཚུགས་པ་ཅིན་ཏེ་གཟུགས་ཁམས་འཕྲོད་བསྟེན་ལུ་གནོད་པ་མ་པ་ལས་མིན་འདུག། ཏེ་ཨ་ནི་འབདཝ་ད་ལུ་བཞག་ཚུགས་པ་ཅིན་རབ་ཨིན་མས། སྤང་ཚུགས་པ་ཅིན། ད་སྤང་མ་ཚུགས་མི་ཆ་ཁྱབ་ལུ་ཏེ་དུད་འགྲོ་རང་དབང་ཞི་བདེ་ཚོགས་པ་གི་ཁ་ཐུག་ལས་འབད་རུང་འདྲ་ག་གི་ཁ་ཐུག་ལས་འབད་རུང་ཤ་བཟའ་མི་ཆོག་ཟེར་བཀའ་བཏང་ནི་གི་དབང་ཚད་ག་ལུ་ཡང་མེད། ཤ་སྤང་ད་ཟེར་བ་ཅིན་ག་གིས་གནང་བ་ཡང་མི་ཧེམ་པས། བཞག་ཚུགས་པ་ཅིན་རབ་ཨིན་མས། བཞག་མ་ཚུགས་པར་ལྟ་བུ་ན་བུ་ར་བཞེས་མི་གིས་ཡང་ག་དེ་དྲག་དྲག་མར་ཕབ་རྐྱབ་གནང་ཟེར། དེ་ཡང་ཏེ་ཤ་ཕག་ཤ་ནོར་ཤ་བྱ་ཤ་ཉ་ག་ར་བཟའ་མི་ཨིན་པ་ཅིན་དེ་ནང་ལས་ཏེ་ནོར་ཤ་རྐྱངམ་ཅིག་བཞེས་ཏེ་བཞེས་མི་སྤང་། ཡང་བྱ་ཤ་རྐྱངམ་ཅིག་བཞེས་ཏེ་བཞེས་མི་སྤང་སྦེ་ཨ་ནི་སྦེ་ཐབས་ཤེས་འདྲཝ་མ་འདྲཝ་གི་སྒོ་ལས་མཛད་གནང་ཟེར། ཡང་ཅིན་མེན་ང་རོགས་ཀྱི་ཁྱིམ་ནང་འགྱོཝ་ད་ཚོདམ་སྟབས་མ་བདེ་བ་ཅིག་བཟའ་ནི་ང་ར་གིས་འབད་དེ་མ་པ་ལས་མི་བཟའ་ཟེར། ཡང་ཅིན་རོགས་ཀྱིས་བྱིནམ་ད་བཟའ་ནི་ཏི་རུ་སྤྲོད་དེ་ཉོ་སྟེ་མ་པ་ལས་མི་བཟའ་ཟེར། ཡང་ཅིན་མེན་ང་བྱ་ཤ་རྐྱངམ་ཅིག་བཟའ་ནི་གཞན་མི་མ་པ་ལས་མི་བཟའ་ཟེར། ཨ་ནི་བཟུམ་གྱི་ཐབས་དང་གནས་སྐབས་འདྲཝ་མ་འདྲཝ་གི་སྒོ་ལས་ཤ་བཞག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ད་ཅི་ཕོ་འཁྲབ་རྩེདཔ་གིས་ཨ་ནི་ལས་རིམ་སྒྲིག་དོ་བཟུམ་སྦེ་ཡང་ཅིན་བདུན་ཕྲག་གཅིག་ནང་ལུ་ཏེ་ཨ་ནི་བཟུམ་གྱི་ཉིནམ་ཨ་ནེམ་ཅིག་ང་གིས་ཤ་མི་བཟའ་ཟེར་མི་གིས་ད་གཅིག་གི་ཁ་ཐུག་ལས་ཨ་ནི་བཟུམ་མི་རེ་རེ་བཞིན་དུ་གིས་ཐབས་དང་གནས་སྐབས་འདྲཝ་མ་འདྲཝ་བསྟེན་ཏེ་འབད་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་འདི་མ་འོངས་པ་ལུ་ཏེ་ད་མི་རྐྱངམ་ཅིག་གིས་མ་དོ་བར་དུད་འགྲོ་སེམས་ཅན་འདི་ཚུ་ཡང་བག་ཕེབས་ཏོག་ཏོ་ཉམས་དགའ་ཏོག་ཏོ་སྦེ་སྡོད་ཚུགས་པའི་གི་ཏེ་ཚོར་སྣང་ཅན་གྱི་རྒྱལ་ཁབ་བྱམས་དང་སྙིང་རྗེ་གིས་གང་སྟེ་ཡར་གོང་མ་དབང་ཕྱུག་བརྒྱུད་འཛིན་རིམ་བྱོན་མི་དབང་མངའ་བདག་རིན་པོ་ཆེ་བྱང་སེམས་མིའི་གཟུགས་སུ་བྱོན་པ་མར་འབངས་མི་སེར་ག་ར་ཏེ་ལས་རྒྱུ་འབྲས་བརྩི་ཤེས་ཐ་དམ་ཚིག་སྲུང་ཤེས་ལྷ་དཀོན་མཆོག་གསུམ་ལུ་དད་པ་དང་མོས་གུས་བསྐྱེད་ཤེས་གོང་མ་གིས་གོང་མ་ཨིནམ་ཧ་གོ་སྟེ་གཟིགས་སྐྱོང་གནང་ཤེས་འོག་མ་གིས་འོག་མ་ཨིནམ་ཧ་གོ་སྟེ་ཏེ་གུས་ཞབས་དང་བརྩི་བཀུར་ཞུ་ཤེས་མི་སྦེ་ལགས་སོ། བཞག་ནི་གི་དོན་ལུ་ཏེ་ང་བཅས་ག་ར་གིས་ཕྱག་ལཱ་ཐེབས་ཅིག་ར་གནང་དགོཔ་འདུག། ཏེ་ག་ར་གིས་ད་ཚུན་ཚོད་རྒྱབ་སྐྱོར་གནང་ཡང་གནང་ཡི། ནཱ་ལས་ཕར་འབད་རུང་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་མཇུག་ར་ང་བཅས་ད་དཀར་ཟས་ཀྱི་བཞེས་སྒོ་ད་ཅི་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ཏེ་ལྷམ་ཚངམ་བསྒྲིགས་ཏེ་དེ་ནང་ལུ་གནོད་མ་གནོད་ཕན་མ་ཕན་འདི་ཚུ་བསླབ་བྱ་དང་འཁྲིལ་ཏེ་དཀར་ཟས་ཀྱི་བཞེས་སྒོ་ལྷམ་ཚངམ་ཅིག་བསྒྲིགས་ཏེ་ཁ་ལུ་ཞིམ་གཟུགས་ཁམས་འཕྲོད་བསྟེན་ལུ་ཕན་ནམ་ཕུགས་བདེ་བ་ཐོབ་ཚུགས་པའི་གི་བདེ་སྐྱིད་ཐོབ་ཚུགས་པའི་གི་བཞེས་སྒོ་ཅིག་བཟོ་ནི་གི་དོན་ལུ་ང་བཅས་ག་ར་མི་རེ་རེ་བཞིན་དུ་ལྷག་པར་དུ་ན་གཞོན་ཡོན་ཏན་ཡོད་མི་ཏེ་མི་གིས་དགའ་མི་མི་གི་གདོང་ཁར་ཐོན་མི་ཨ་ནི་ཆ་ཁྱབ་ཀྱིས་ཏེ་ཕྱག་འགན་བཞེས་ཏེ་གནང་པ་ཅིན་ཏེ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་དེ་ཚུ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ང་བཅས་ཁ་ཐུག་ལས་མཎྜལ་སྐུ་གསུང་ཐུགས་རྟེན་ཟེར་རུང་ཕུལ་ནི་འདི་ཨིན་མས། ལགས་སོ། ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ག་ར་གིས་དེ་སྦེ་མཛད་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་མས། དེ་བཟུམ་སྦེ་ད་ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་དུད་འགྲོ་རང་དབང་ཞི་བདེ་ཚོགས་པ་ལུ་དེ་བཟུམ་གྱི་གོ་བརྡའི་ལས་རིམ་གྱི་གསལ་བཤད་ཕུལ་ནི་གི་གོ་སྐབས་གནང་། དེ་བཟུམ་སྦེ་ང་བཅས་ཀྱིས་ཞུ་བ་ཕུལ་དོ་བཟུམ་སྦེ་ཏེ་ཟས་བཅུད་མཁས་མཆོག་དང་ཕོ་འཁྲབ་རྩེདཔ་གི་ཁ་ཐུག་ལས་ཡང་ཏེ་ད་དུས་ཚོད་མེད་རུང་དུས་ཚོད་བཏོན་ཏེ་ང་བཅས་ལུ་ཐུགས་ཀྱི་བརྩེ་བ་གཟིགས་ཏེ་ཏེ་ད་ཚུན་ཚོད་ཏེ་དངོས་སུ་གྲོགས་རམ་དགོ་ས་ན་དངོས་སུ་མི་སྡེ་བརྡ་བརྒྱུད་ནང་ལུ་དགོ་ས་ན་མི་སྡེ་བརྡ་བརྒྱུད་ནང་ལས་ཕར་ཏེ་གྲོགས་རམ་མཛད་གནང་ཡི། དགའ་ཚོར་ཡོད། དེ་བཟུམ་སྦེ་ནཱ་ལས་ཕར་འབད་རུང་དེ་སྦེ་ར་དགའ་ཚོར་མཛད་གནང་ཟེར། ཏེ་ང་ར་གི་ཁ་ཐུག་ལས་སྦེ་མེན་ལགས། ང་ནམ་ར་འབད་རུང་དུད་འགྲོ་སེམས་ཅན་ནོར་དང་ཕགཔ་དང་བྱ་ཕོ་དང་ཨ་ནི་ཚུ་གི་ངོ་ཚབ་སྦེ་ཞུ་དོ་ཟེར་བཏབ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། དུད་འགྲོ་གི་རང་དབང་དགོཔ་སྦེ་ད་ནཱ་མཁན་པོ་གིས་གསོལ་འདེབས་ཞུ་མི་ལུ་ག་ར་གིས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་འདི་གིས་ང་བཅས་ར་མི་སྡེ་ནང་ལུ་དེ་ལས་བརྟེན་ཏེ་སྦེ་གི་ཕན་ཐོགས་ཅིག་འབྱུང་ཚུགས་པ་ཅིན་ད་དུད་འགྲོ་རང་དབང་ཚོགས་སྡེ་གི་དམིགས་པ་འགྲུབ་ཟེར་རུང་དེ་ཅིག་མས་ལགས། ནཱ་ལས་ཞུ་མི་གི་གསོལ་འདེབས་ཚུ་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་གསན་གསནམ་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30་གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་ སྟབས་མ་བདེཝ་ག་ནི་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40་དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འགྲན་འཐབ་ལས་འགུལ་གྱིས་ཧཱ་དང་དམ་ཆུ་གི་གཞུང་ལམ་ཁར་ཝང་ཕྱོགས་སྦུག་ལས་ཟམ་གསརཔ་ཅིག་རྐྱབ་ནི་ཨིན་མས། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་བུདྡྷ་སུ་པར་གོལཌ་ཀབ་ཟེར་མི་རྐང་རྩེད་འགྲན་བསྡུར་ནང་RTCFC་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ཡོདཔ་ཨིན་མས། ཨོསི་ཊེ་ལི་ཡ་གི་ཁྲོམ་ཚོགས་ཀུইনསི་ལེནཌ་ལུ་ཆུ་རུད་ཐོན་འོང་མི་ལུ་བརྟེན་ཏེ་མི་གི་ཚེ་སྲོག་དང་རྒྱུ་དངོས་ཚུ་གནོད་སྐྱོན་རྐྱབ་སྟེ་ཡོདཔ་ལས་དབང་འཛིན་ཚུ་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཧཱ་དང་དམ་ཆུ་གི་གཞུང་ལམ་ཁ་ལུ་ཝང་ཕྱོགས་སྒོ་ལས་ཟམ་ཅིག་འཕྲོ་མཐུད་དེ་ཟམ་ཅིག་རྐྱབ་འཕྲོ་སྦེ་ལྷོད་མི་དེ་ཏེ་རམ་འགྱོ་མི་གི་ས་གོ་ནང་ལས་ཏེ་ཆུའི་རྐང་མགུ་ཁ་ཐུག་ལུ་ཟམ་གསརཔ་ཅིག་རྐྱབ་ནི་ཨིན་མས། ཏེ་འགྲན་འཐབ་ལས་འགུལ་དང་འཁྲིལཝ་ད་ལཱ་ཚུ་ཡང་སང་ཕོད་འགོ་བཙུགས་ཚུགས་པའི་གི་རེ་བ་ཡོད་ཟེར་བཤད་ཅི། དེ་དང་གཅིག་ཁར་སྤྱི་ལོ་2021་ལུ་ཏེ་དམ་ཆུ་གི་ཟམ་དེ་རམ་འགྱོ་བའི་རྐྱེན་ངན་ནང་ལུ་ལས་མི་དགུ་ལུ་ཤི་རྐྱེན་བྱུང་ཡོདཔ་ཨིན། འདན་ཏག་ལས་འགུལ་གྱིས་ཟམ་གསརཔ་རྐྱབ་ནི་གི་དོན་ལས་ངོས་འཛིན་འབད་དེ་ཡོད་པའི་ས་གོ་ནང་བརྟག་ཞིབ་ཚུ་འབད་ཚར་ཏེ་འདུག། We've identified a site for construction. ང་བཅས་ཀྱིས་ཟམ་གསརཔ་དེ་ཟམ་རམ་འགྱོ་མི་གི་ས་གོ་ནང་ལས་ཆུའི་རྐ་མགུ་ཁ་ཐུག་ལུ་རྐྱབ་ནི་སྦེ་ཡོད། ད་རེས་ཟམ་གྱི་བཟོ་བཀོད་དང་གཞན་མི་གྲ་སྒྲིག་གི་ལཱ་ཚུ་འབད་བའི་བསྒང་ར་ཡོད། ཏེ་ང་བཅས་ཀྱིས་ཆུ་དཔྱད་རིག་པའི་གནད་དོན་ཚུ་བསྡུ་ཚར་ཏེ་ཡོདཔ་ལས་ལྡི་ལི་ལུ་ཡོད་པའི་ཡིག་ཚང་ལྟེ་བ་ནང་བཏང་བའི་བསྒང་ར་ཡོད། Now in the process of being sent to our headquarters in Delhi. ད་རུང་ཁོ་གིས་སླབ་མིའི་ནང་རམ་འགྱོ་མི་ཟམ་དེ་དེ་བཏང་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ལས་ལཱ་ཚུ་ཡང་ཟམ་གསརཔ་རྐྱབ་ནི་འགོ་མ་བཙུགས་པའི་ཧེ་མ་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ཟམ་དེ་རམ་འགྱོ་མི་ལས་ཚུར་མི་ཚུ་གིས་ཆུ་མཇུག་ཁ་ཐུག་ལུ་སྣུམ་འཁོར་ཐལ་བའི་ཟམ་ཅིག་ཡོད་མི་དེ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་འབད་བ་ཅིན་ཟམ་དེ་ཁ་ཐུག་འགྱོ་སའི་ལམ་དེ་རྒྱ་ཆུང་ཀུ་སྦེ་ཡོདཔ་ལས་ཉེན་ཁ་ཚུ་འདུག་ཟེར་ཨིན་མས། ཏེ་ག་རི་སྦོམ་འདི་ཚུ་འོངམ་ད་ཨ་ནི་ཆད་ནི་འདུག་པ་ལགས། ལམ་ཁར་ཆདཔ་ད་ཁ་ཐུག་ཆདཔ་ད་ཏེ་སའིཌ་འབད་ནི་གི་གནམ་མེད་ས་མེད་ཀྱི་ཏེ་དེམ་བྱུང་མས་ལགས། དཀའ་ངལ་བྱུང་མས་ལགས། ཏེ་འདི་ནང་དེ་ལས་ང་བཅས་འདི་ཚུ་ཨ་ནི་ལོཌ་སྦོམ་ད་ལགས། ཡར་མར་ལོཌ་སྦོམ་ད་ཨ་བ་ཊར་ནིང་འདི་ཚུ་ལགས་ལཱ་ཁག་བཏངམ་མས་ལགས། ད་ཧེ་མ་ལས་ག་རི་བཏང་སྟེ་ཏེ་འདི་ཚུ་འདི་རུང་ཉམས་མྱོང་གིས་སྦེ་ཏོག་ད་ཨིན་སྨོ་ལགས། ཏེ་ད་ལྟོ་ད་ག་རི་བཏང་སྟེ་སྦེ་ལོ་གཅིག་གཉིས་འགྱོ་མི་འདི་ཚུ་གིས་ཏེ་ཨ་ཕར་ཕར་འབད་དོ་ད་ཨ་ཙི་གནམ་མེད་ས་མེད་ལཱ་ཁག་བྱུང་མས་ལགས། Most of the time ང་བཅས་ད་ནཱ་ལས་ཕར་འོངམ་ད་ལོཌ་པར་རེ་འོངམ་ད་ཨ་ཙི་ཏེ་ག་རི་འདི་ཚུ་ཆད་དེ་ཨ་ནི་འབདཝ་ད་ཏེ་ཏེ་སའིཌ་ཅིག་མ་ཚུགས། ཏེ་ཏེ་ཏེ་མར་ལས་ག་རི་སྦོམ་འོངམ་ད་ཡར་ལས་མར་ང་བཅས་ཏེ་ཏེ་བྲེཀ་ཧིཊ་འགྱོ་ཨ་ནི་བཟུམ་སྡོད་མ་བཏུབ་པར་ཏེ་ཨ་ཙི་ནང་དོག་མས་ཟེར། ཏེ་ལམ་འདི་བདའ་སྟེ་ཉེན་སྲུང་ཡར་དྲག་བཏང་ནི་གི་དོན་ལས་འདན་ཏག་ལས་འགུལ་གྱིས་ཉེན་སྲུང་གི་མཐུན་རྐྱེན་ཚུ་བཙུགས་ནི་གི་ལཱ་འགོ་ཡོད་ཟེར་ཨིན་མས། We have put certain crash barriers and certain other safety ང་བཅས་ཀྱིས་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུའི་ཉེན་སྲུང་གི་དོན་ལུ་ལམ་གྱི་སོ་བདའ་སྟེ་ར་བ་ཚུ་བསྒོར་ཡོདཔ་མ་ཚད་གཞན་མི་ཉེན་སྲུང་གི་ཐབས་ལམ་ཚུ་བཏོན་ཏེ་ཡོད། ད་རུང་ལམ་གྱི་སོ་བདའ་སྟེ་ར་བ་ཐེབས་དགོ་སྟེ་ཉེན་སྲུང་ཡར་དྲག་བཏང་ནི་འོས་འབབ་ཚུ་བལྟ་འོང་། Additional safety and crash barriers. དམ་ཆུ་དང་ཧཱ་གི་བར་ན་ཀི་ལོ་མི་ཊར་12་འབད་མི་ལམ་འདི་བདའ་སྟེ་ཝང་ཕྱོགས་ཀྱི་ཟམ་ཡོད་མི་འདི་སྤྱི་ལོ་2017་གི་སྤྱི་ཟླ་དང་པའི་ནང་ལས་རྐྱབ་ནི་འགོ་བཙུགས་ནུག། ཨིན་རུང་དངུལ་ཀྲམ་ས་ཡ་230་གནས་མི་ཟམ་འདི་ནཱ་ཐེ་ར་གྲུབ་ནི་རནམ་ད་རམ་འགྱོ་སྟེ་བཟོ་སྐྲུན་གྱི་ལཱ་འབད་མི་དགུ་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་དམ་ཆུ་དང་ཧཱ་གི་བར་ན་ལམ་བསལ་མི་འདི་གིས་ཧཱ་དང་ཕུན་ཚོགས་གླིང་གི་བར་ན་ལམ་ཐག་འདི་ཀི་ལོ་མི་ཊར་29་གི་ཐུང་སུ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་སྨད་ཝང་རྒེད་འོག་འཇིགས་མེད་ནང་སྤྱི་འོག་ཏེ་འབྲུག་བི་ས་གཡུས་ཚན་ནང་ལུ་ཆུ་མེད་པའི་དཀའ་ངལ་འདི་སྦོམ་སྦེ་ར་ཐོན་ཡོདཔ་ཨིན་མས། ཏེ་མ་གཞི་གཞུང་ལྟེ་བ་དང་ས་གནས་གཞུང་ཚུ་གིས་དཀའ་ངལ་འདི་སེལ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་ལས་བཅད་དེ་ཏེ་ཆུའི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་རུང་ཏེ་ཆུ་འདི་གཡུས་ཚན་འདི་ནང་ལྷོད་མ་ཚུགས་པས། དེ་གིས་སྦེ་ས་གནས་ཀྱི་མི་སེར་ཚུ་དབུགས་སྐམ་སྟེ་ཡོདཔ་ཨིན་མས། ཁྱིམ་གུང་པ་100ལྷགཔ་ཅིག་ལུ་ཆུ་བཀྲམ་ཚུགས་པའི་རེ་བ་བསྐྱེད་དེ་ལོ་10དེ་ཅིག་གི་ཧེ་མ་བྱ་སྡིངས་ཁ་ཆུའི་ལས་འགུལ་འདི་འགོ་བཙུགས་ནུག། མི་ཚུ་གིས་སླབ་མིའི་ནང་བྱ་སྡིངས་ཁ་ཆུའི་རྐ་འདི་ཇོ་བི་ས་གཡུས་ཚན་དང་གདོང་སྐོར་སྦེ་ཡོདཔ་ལས་ཆུའི་ཤུགས་ཚད་དེ་ཅིག་མེད་ནི་དེ་གིས་ཆུ་འདི་ཆུ་མཛོད་ཁང་ནང་ལྷོད་མ་ཚུགས་པས་ཟེར་བཤད་ཅི། ཏེ་ཆུའི་ལས་འགུལ་འདི་མཐར་འཁྱོལ་འགྱོ་ནི་གི་དོན་ལས་འགྱིབ་ཀྱི་ཆུ་དུང་གི་ཚབ་ལུ་ལྕགས་ཀྱི་ཆུ་དུང་ཚུ་བཙུགས་ཡོད་རུང་འགྱོ་མ་བཏུབ་ཨིན་མས། མ་གཞི་བྱ་སྡིངས་ཁ་ལས་ཐོན་མི་ཆུ་འདི་ཨ་ནི་ཆུ་མཛོད་ཁང་ནང་ལྷོད་དགོཔ་ཅིག་ཨིན་རུང་ཆུ་མཛོད་ཁང་འདི་གཡོག་བཀོལ་མ་ཚུགས་པར་ལོ་གསུམ་ཡར་ལངས་ཏེ་འདུག། ཏེ་ས་གནས་ཀྱི་མི་ལ་ལུ་ཅིག་གིས་སླབ་མིའི་ནང་ཆུ་འདི་རྐ་ཁ་ལས་ར་ཨ་ཙི་རེ་ཐོབ་ནི་ཡོད་རུང་ལ་ལུ་ཅིག་གིས་འབད་བ་ཅིན་མ་པ་ལས་མི་ཐོབ་པས་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཆུའི་ལས་འགུལ་ནང་སྟབས་མ་བདེཝ་ཐོན་མི་གི་ཐད་ཁར་ཡང་ཚ་གྱང་ཡོད་ཟེར་ཨིན་མས། ཏེ་ཨ་ནི་སྦེ་བཞག་ད་པ་ཅིན་གཞུང་ལས་བྱུང་གནམ་མེད་ས་མེད་ཏེ་ང་བཅས་མི་སེར་འདི་ཨ་ནི་སྦེ་འདུག་མས། མི་སེར་མ་ཤེས་པའི་ལཱ་འབད་འབདཝ་འདི་ཏེ་བར་སྟོང་འགྱོ། ཏེ་སྡོད་མི་ནང་ཀུན་གྱིས་ཤེས། ཏེ་ད་ཚ་ཚུལ་ཤེས། སབ་ཇི་གི་རིགས་འདི་ག་ཅི་བཏབ་རུང་ལེགས་ཤོམ་ཨིན་ལགས། ཏེ་མ་ལེགས་པའི་ཟེརཝ་མེད། ཏེ་ད་ཨ་ནི་འབདཝ་ད་ཏེ་མང་ཤོས་ཆུ་འདི་མེད་པ་ཅིན་ཏེ་ད་ང་བཅས་ནཱ་ལཱ་ཟེར་རུང་ཁག་ཆེ་ཤོས་ར་ཏེ་ཚོད་བསྲེ་རེ་བཏབ་ལཱ་རེ་འབད་ཟ་དགོ་པས། མི་མང་ཤོས་དེ་སྦེ་ཨིན་མས། ཏེ་དེ་མེད་པ་ཅིན་ཏེ་དེ་ལས་ད་དཀའ་ངལ་ནི་འོང་ཆེཝ་ག་ནི་མིན་འདུག་ཟེར། ཏེ་ད་རེས་ནངས་པ་པམ་རྐྱབ་སྦེ་སྦེ་ཏེ་རོགས་ཐེམ་ད་བཏུབ་པས་ལགས། ཏེ་ང་བཅས་ནཱ་ཆུ་མཐའ་མ་ལས་པམ་རྐྱབ་འཐེན་གེ་ཟེར་བ་ཅིན་འདི་གནམ་མེད་ས་མེད་ཐག་རིངམ་མས། བྱ་སྡིངས་ཁ་གི་ཆུ་འདི་བཏོན་མི་ཟེར་ཡར་ལས་ཆུ་གི་ཆ་ཅིག་ཅིག་ཡོད་ཟེར་སླབ། ཏེ་དེ་ལས་ཡར་ལས་བཏོན་འབད་ཞིནམ་ཡར་གྱི་འདི་འུ་ལག་འདི་ཧ་ལམ་ཅིག་ལས་མི་ཚུ་ད་ང་བཅས་ར་འགྱོ་རྐྱབ། མཐའ་མ་སང་ཁ་ཆུ་འདི་ནཱ་མ་འོང་ཟེར་བ་ཅིན་ད་རུང་ཏེ་ཤོརཝ་ཨིན་ལགས། ཨ་ཙི་ཙི་ཏེ་འོང་ཡི་ལགས། ཏེ་ཧབ་ཏ་གཅིག་གི་ནང་འཁོད་ལུ་ལོག་ཅི་ར་འགྱོ་བཟོ། ཏེ་ག་དེ་སྦེ་ར་འབད་རུང་ཏེ་ཡར་གྱི་ཆུ་འདི་ཏེ་མ་པ་ལས་ར་ནཱ་ལུ་གོ་མ་ཆོད་ལགས། ནཱ་ལས་ཡར་གུང་པ་ལེ་ཤ་འབད་སྦེ་དེ་ལས་མི་པའིཔ་ཆུ་བ་པའིཔ་མ་མས་ལགས། ཨའི་ཧོ་ཀ་ནཱ་ལས་ཏེ་ཞིང་ཆུ་གནམ་མེད་ས་མེད་དཀའ་ངལ། འཐུང་ཆུ་དཀའ་ངལ་མས་ལགས། དེ་ལས་ནི་མར་རྒེད་འོག་ལུ་ཞུ་ཞུ་ནུག་ཞུ་སྦེ་བྱ་སྡིངས་ཁ་གི་ཆུ་གནང་ཡི་ལགས། བྱ་སྡིངས་ཁ་ཆུ་འདི་གནང་ཞིནམ་ལས་ཁྲི་ཀ་ནང་སྤྲོད་ཡི་ལོ་ག་ཅི་ལོ་ཟེར་སྦེ་སྦེ་ང་བཅས་ཆུ་འདི་མ་པ་ལས་ར་མ་ལྷོད་ལགས་ནཱ་ལུ། ཏེ་ཁོང་ལ་ལུ་ཅིག་གིས་ཆུ་འདི་ཉེ་འདབས་ལུ་ཡོད་པའི་རྐ་ཆུང་ཀུ་ཅིག་ལས་འོང་དོ་ཡོད་རུང་ལ་ལུ་ཅིག་གིས་རོང་ཆུ་ནང་ལས་འཕྲུལ་ཆས་པམ་གྱིས་འཐེན་ཏེ་ལག་ལེན་འཐབ་དོ་ཡོདཔ་ཨིན་མས། ད་རེས་རྒེད་འོག་བདག་སྐྱོང་གིས་ཆུའི་ལས་འགུལ་འདི་ལོག་འཕྲོ་མཐུད་ནི་གི་དོན་ལས་ཆུ་དུང་འཐེན་སའི་ས་གོ་ཚུ་བསྒྱུར་བཅོས་འབད་ནི་དང་ཡང་ཅིན་ཆུའི་རྐ་གསརཔ་ཅིག་འཚོལ་ནི་ཚུ་བརྩིས་ཏེ་ཐབས་ལམ་ཚུ་བཏོན་པའི་བསྒང་ར་འདུག། ད་རུང་ཡིག་ཚང་འདི་གིས་དཀའ་ངལ་འདི་སེལ་ནི་གི་དོན་ལུ་གོང་འཕེལ་གྱི་ལས་འགུལ་ཆུང་བ་ནང་ལས་དངུལ་ཀྲམ་ས་ཡ་4་བགོ་བཀྲམ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་དྲམ་ཕུ་ཁྲོམ་དགའ་རྩི་རི་གི་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་བརྒྱ་ཆ་95དེ་ཅིག་མཇུག་བསྡུ་སྟེ་ཡོདཔ་ལས་ཏེ་མཐུན་རྐྱེན་འདི་ཤུལ་མའི་ཟླཝ་གཉིས་ཀྱི་ནང་འཁོད་གྲུབ་ཚུགས་པའི་རེ་བ་འདུག། ཏེ་རྫོང་ཁག་འདི་ནང་རྩིས་རིག་ལུ་སྤྲོ་བ་ཡོད་མི་ཚུ་མཐུན་རྐྱེན་འདི་ནང་སྦྱོང་བརྡར་འབད་ནི་དང་དོ་འགྲན་འབད་ནི་དེ་ལས་རྩིས་རིག་མ་འདྲཝ་ཚུ་རྩེད་ནི་ལུ་ས་ལང་སྟེ་ར་ཡོདཔ་ཨིན་མས། བཟོ་སྐྲུན་ལས་སྡེ་གིས་ད་རེས་སྣུམ་འཁོར་བཞག་སའི་ས་གོ་ནང་རྡོ་ལེབ་གཞིབ་ནི་དང་སྒྲིང་ཁྱིམ་གྱི་ནང་ན་གདན་བཏིང་ནི་གི་ལཱ་ཚུ་འགོ་མ་བཙུགས་པར་ཡོདཔ་ཨིན་མས། ཏེ་ཁག་འབགཔ་དང་འཁྲིལཝ་ད་བཱསི་ཀེཊ་བོལ་རྩེད་ཐང་གི་དོན་ལུ་ཅ་ཆས་ཚུ་ལྷོད་དེ་ཡོདཔ་ལས་དེ་ཚུ་བཙུགས་ནི་སྦེ་ཡོདཔ་མ་ཚད་གཞན་མི་བཟོ་སྐྲུན་གྱི་ལཱ་ཚུ་ཡང་ཧ་ལམ་མཇུག་བསྡུ་སྟེ་ཡོད་ཟེར་བཤད་ཅི། རྩེད་རིགས་ཀྱི་སྒྲིང་ཁྱིམ་འདི་ནང་བཱསི་ཀེཊ་བོལ་དང་བེཌ་མིན་ཊོན་དེ་ལས་ཊེ་བཱལ་ཊེ་ནིས་ཀྱི་རྩེད་ཐང་ཚུ་འོང་ནི་ཨིནམ་མ་ཚད་བཟོ་མཁས་དང་ཀ་ར་ཊེ་རྐྱབ་སའི་མཐུན་རྐྱེན་ཚུ་ཡང་འོང་ནི་ཨིན་མས། ད་རེས་སྒྲིང་ཁྱིམ་རྐྱབ་ནི་གི་ལཱ་ཚུ་ཤུགས་ལང་བའི་བསྒང་ཡོདཔ་ལས་རྩེད་རིགས་ལུ་སྤྲོ་བ་ཡོད་མི་དང་དེ་གི་ནང་ལས་ཡང་རྫོང་ཁག་འདི་ནང་གི་ན་གཞོན་ཚུ་སེམས་དགའ་སྟེ་འདུག། ཨིན་ཌོར་གེམ་ང་བཅས་རྩི་རང་ནང་ལུ་གསརཔ་གྲུབ་དོ་ཟེར་སླབ་ད་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ད་འབདན་འདི་དེ་ལས་གྲུབ་ནི་གྲུབ་ནི་སླབ་སྦེ་དེ་ལས་ཨ་ཙི་ཁ་ལས་དེ་ལས་བཟོ་མ་བཏུབ་སྨོ་ལགས། ཏེ་ཨ་ནི་འབདན་ཨ་ཙི་སེམས་ཤི་སི་ཟེར་ཞུ་ནི་ཨིན་ལགས། ག་ཅི་སླབ་ཅིན་འདི་ང་བཅས་ཨིན་ཌོར་རྩེད་པ་ཨ་རྟག་ར་ཨིན་ཌོར་གེམ་རྩེད་པ་ཨ་རྟག་ར་སི་ཀུལ་ལས་ཕར་འགྱོ་དགོ་པས་ལགས། ཏེ་ད་ཨིན་ཌོར་གེམ་ཕུལ་ནི་འདི་གིས་གནམ་མེད་ས་མེད་ད་གྲུབ་ནི་ཡང་འབད་དེ་ཟེར་ཞུ་ནི་ཨིན་ལགས། ད་གནམ་མེད་ས་མེད་སེམས་དགའཝ་མས་ཟེར་ཞུ་ནི་ཨིན་ལགས། འདི་སེམས་དགའཝ་མས་ཟེར་ར་ག་ཅི་སླབ་ད་ང་བཅས་རྩི་རང་ནང་འདི་རེ་རེ་མེད་པ་ཟེར་ར་ནི་ཕེ་སི་ལི་ཊིས་ལའིཀ་ཨོ་པོར་ཅུ་ནི་ཊིས་མངམ་མི་ཐོབ་པས། ལའིཀ་ཀམ་པེར་ཊུ་བོའིསི་ང་བཅས་གརལསི་གིས་ཨ་ཙི་ལེགས་ཟེར་ནི་འདི་གིས་ཨ་ནི་པྲོ་ཇེཀཊ་འདི་ཕའི་ནལ་ཨིན་འགྱོ་བ་ཅིན་སེམས་དགའ་ནི་མས། ཨ་ནི་ཆུ་ད་ལུ་ང་བཅས་ལུ་ཡང་ཕན་ཐོགས། དེ་ལས་ང་བཅས་ཁྲིད་ཁྲིད་ར་རྩེད་པར་འགྱོ། ཨ་ནི་སྦེ་དེ་ལས་ང་བཅས་ར་གི་བོ་ཌི་ལུ་ཡང་ཕིཊ་ནེསི་ལེགས་ཤོམ་ཅིག་དེ་ལས་ཨོ་པོར་ཅུ་ནི་ཊི་ལེགས་ཤོམ་ཅིག་ཐོབ་ནི་ཨིན་པས་ལགས། ཏེ་ཧེ་མ་འདི་ཨོ་པོར་ཅུ་ནི་ཊི་ལེགས་ཤོམ་མ་འདི། ཐོག་གཅིག་འབད་མི་རྩེད་རིགས་ཁང་འདི་ཡང་སྤྱི་ལོ་2021ལས་རྐྱབ་ནི་འགོ་བཙུགས་མི་དང་བསྟུན་སྤྱི་ལོ་2021སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཨིན་མས། ཨིན་རུང་ཞག་དེ་ཚར་ལེ་ཤ་འགྱོ་བའི་ཤུལ་མ་རྫོང་ཁག་རིན་བསྡུར་ཚོགས་ཆུང་གིས་ཧེ་མའི་ཁག་འབགཔ་དེ་ན་ཧིང་སྤྱི་ཟླ་གཉིས་པའི་ནང་ཆ་མེད་བཏང་ནུག། དེ་གི་ཤུལ་ལས་ལས་འགུལ་འདི་སྤྱི་ཟླ་བདུན་པའི་ནང་ད་རེས་ཀྱི་ཁག་འབགཔ་ལུ་རྩིས་སྤྲོད་ཡོདཔ་ད་ལཱ་ཚུ་ཡང་ཟླཝ་10གྱི་ནང་འཁོད་མཇུག་བསྡུ་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བལ་པོ་ལུ་འགོ་འདྲེན་འཐབ་པའི་བསྒང་ལྷོད་མི་བུདྡྷ་སུ་པར་གོལཌ་ཀབ་ཟེར་མི་རྐང་རྩེད་འགྲན་བསྡུར་ནང་RTCFC གིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ཡོདཔ་ཨིན་མས། ཏེ་དེ་ཡང་སྡེ་ཚན་འདི་གིས་ད་རིས་ཀོ་ཊར་ཕའི་ནཱལ་ནང་ལུ་རཱ་ཇ་ཀླབ་ཟེར་མི་བལ་པོ་གི་རྐང་རྩེད་སྡེ་ཚན་འདི་གོལ་4 དང་1 སྦེ་ཕམ་བཏང་ནུག། ཏེ་RTCFC གི་རྩེད་འགྲན་པ་བསོད་ནམས་ཡེ་ཤེས་ཀྱིས་རྩེད་འགྲན་པ་དྲག་ཤོས་ཀྱི་གསོལ་རས་ཐོབ་ཡོདཔ་ཨིན་མས། དེ་དང་གཅིག་ཁར་RTCFC གིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ཏེ་གཟའ་ཕུརཔ་གི་ཚེ་Church Boys United དང་གཅིག་ཁར་ལུ་རྩེད་འགྲན་འབད་ནིའི་ལས་རིམ་འདུག། ཏེ་འགྲན་བསྡུར་འདི་ཡང་དྷ་རན་FC ཟེར་མི་གི་བལ་པོ་གི་རྐང་རྩེད་སྡེ་ཚན་གྱིས་རྒྱལ་སྤྱིའི་རྐང་རྩེད་སྡེ་ཚན་གྱི་གནས་ཚད་ཁར་ལུ་འགོ་འདྲེན་འཐབ་མི་ལོ་ལྟར་གྱི་འགྲན་བསྡུར་ཅིག་ཨིན་མས། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་གིས་བལ་པོ་གི་རུ་པི་ས་ཡ་1་ཐོབ་ནི་ཨིན་མས། འབྲུག་པའི་ཆུང་རིམ་གྱི་ཊེ་ནིས་རྩེད་འགྲན་པ་གཉིས་ཀྱིས་མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་16་མན་ཆད་ཀྱི་ཇུ་ནི་ཡར་ཌེ་ཝིས་ཀབ་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ལུ་གྲལ་ཁར་གཏོགས་ནི་ཨིན་མས། ཏེ་གོ་སྐབས་རྩེད་འགྲན་དེ་ནང་ལུ་རྒྱལ་ཁབ་27་གྱིས་དོ་འགྲན་འབད་ནི་སྦེ་ཡོདཔ་ལས་ཏེ་ཁོང་རྩེད་འགྲན་པ་གཉིས་ཀྱིས་ད་རེས་ཐིམ་ཕུག་ལྕང་གླིང་མི་ཐང་ནང་ལུ་ཡོད་པའི་གི་འབྲུག་ཊེ་ནིས་ཚོགས་པའི་གི་རྩེད་ཐང་ནང་སྦེ་སྦྱང་བ་ཚུ་འབད་བའི་བསྒང་ར་འདུག། ཏེ་བདུན་ཕྲག་གཅིག་གི་རྩེད་འགྲན་འདི་ཤུལ་མའི་ཟླཝ་གི་སྤྱི་ཚེས་8་ལས་འགོ་བཙུགསཔ་ཨིན་མས། སྐྱེས་ལོ་15་ལང་མི་མཁས་གྲུབ་ནོར་བུ་འགྱུར་མེད་དང་ཚེ་རིང་རྡོ་རྗེ་གིས་ཨེ་ཤི་ཡ་ཨོ་ཤི་ཡ་ནི་ཡ་ལུང་ཕྱོགས་ནང་ལས་ཆུང་རིམ་གྱི་ཊེ་ནིས་རྩེད་འགྲན་པ་དྲག་ཤོས་ཚུ་དང་དོ་འགྲན་འབད་ཆོག་ཆོག་སྦེ་ཡོདཔ་ཨིན་མས། ཏེ་ཁོང་གཉིསཔོ་འདི་ཡང་འགྲན་བསྡུར་ཁག་མ་འདྲཝ་ཚུ་ནང་གྲལ་ཁར་གཏོགས་པའི་སྐབས་ལྕོགས་གྲུབ་གུ་གཞི་བཞག་སྟེ་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་རྐྱབཔ་ཨིན་མས། ཁོང་གཉིས་ཀྱིས་བུཚ་ཚུའི་སིང་གལསི་དང་ཌབ་བཱལསི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། གཡུས་བུམ་ཐང་ལས་ཨིན་མི་མཁས་གྲུབ་ནོར་བུ་འགྱུར་མེད་ཀྱིས་ཊེ་ནིས་འདི་ཁོ་ར་སྐྱེས་ལོ་6་སྦེ་སྡོད་པའི་སྒང་ལས་རྩེད་ནི་འགོ་བཙུགས་ཡོདཔ་ད་ཁོ་གིས་སྤྱི་ལོ་2023་ལུ་སྐྱེས་ལོ་14་མན་ཆད་ཀྱི་སའུཐ་ཨེ་ཤི་ཡཱན་རྩེད་འགྲན་ལས་རིམ་ནང་གྲལ་ཁར་གཏོགས་ནུག། མཁས་གྲུབ་ཁོ་ར་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ནང་སློབ་རིམ་10་པའི་སློབ་ཕྲུག་ཨིནམ་ད་ཁོ་གིས་ཧེ་མའི་ཟླཝ་ནང་ཕུན་ཚོགས་གླིང་ལུ་སྐྱེས་ལོ་16་མན་ཆད་ཀྱི་རྒྱལ་ཡོངས་འགྲན་བསྡུར་ནང་གྲལ་ཁར་གཏོགས་ཏེ་སིང་གལསི་གི་དབྱེ་ཁག་ནང་ལས་དྲག་ཤོས་ཐོན་ཡོདཔ་ཨིན་མས། ཁོ་གིས་ཧེ་མ་ཡང་སྐྱེས་ལོ་12་མན་ཆད་ཀྱི་རྒྱལ་ཡོངས་འགྲན་བསྡུར་ནང་ལས་རྒྱལ་ཁ་ཐོབ་ནུག། ང་ཕར་ཕྱི་རྒྱལ་ཁབ་ལུ་ཊེ་ནིས་ཀྱི་འགྲན་བསྡུར་ཨིང་སྐད་ནང་འབད་བ་ཅིན་ཊེ་ནིས་ཝརལཌ་ཀབ་ཟེར་ཌེ་ཝིས་ཀབ་ཟེར་སླབ་མས་ལགས། ཨ་ནི་ལུ་བཅའ་མར་གཏོགས་ཐོབ་ནི་དོན་ལུ་ང་གནམ་མེད་ས་མེད་སེམས་དགའ་ཡི་ལགས། ཏེ་ཕར་ལུ་མི་གཞན་ག་དེ་དྲག་དྲག་ག་དེམ་ཅིག་ལེགས་ཤོམ་རྩེད་དེ་འབད་རུང་ང་ར་གིས་ག་དེམ་ཅིག་འབད་ཚུགསཔ་ཅིག་ཨ་ནེམ་ཅིག་རྐྱབ་ནི་སྦེ་ཨིན་ལགས། ཏེ་དེ་གི་དོན་ལུ་ང་ནཱ་ལུ་སྦྱང་བ་ཡང་རྩ་འགེངས་ཏེ་སྦེ་ར་འབད་དོ་ལགས། དེ་བཟུམ་སྦེ་སྤུ་ན་ཁ་ལས་ཨིན་མི་ཚེ་རིང་རྡོ་རྗེ་གིས་ཁོ་ར་ལོ་10་སྦེ་སྡོད་པའི་སྒང་ལས་ཊེ་ནིས་རྩེད་ནི་འགོ་བཙུགས་ནུག། ཚེ་རིང་ཁོ་ར་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་8་པའི་སློབ་ཕྲུག་ཨིནམ་ད་ཧེ་མའི་ཟླཝ་ནང་སྐྱེས་ལོ་16་མན་ཆད་ཀྱི་རྒྱལ་ཡོངས་འགྲན་བསྡུར་ཁར་ཁོ་གིས་སིང་གལསི་གི་དབྱེ་ཁག་ནང་ལས་ཨང་གཉིས་པ་ཐོབ་ནུག། ད་རུང་ཁོ་གིས་ཧེ་མ་སྐྱེས་ལོ་14་མན་ཆད་ཀྱི་རྒྱལ་ཡོངས་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། ང་ལོ་10་སྦེ་སྡོདཔ་ད་ལེགས་པའི་ང་ཕེ་ཌེ་རེ་ཤཱན་ནང་བཙུགས་ནུག། དེ་ལས་ང་གིས་སྤྲོ་བ་ཐེབས་སྦེ་བསྐྱེད་སྦེ་སྦྱང་བ་མ་བཏུབ་བཏུབ་སྦེ་ད་ང་ཕྱིའི་ཁབ་འགྱོ་ནི་ཐོབ་ཅི། ཕར་ལྷོདཔ་ཞིནམ་ལས་ང་གིས་རྩ་འགེངས་སྦེ་རྐྱབ་ནི་རེ་བ་ཡོད། ཁོང་རྩེད་འགྲན་པ་གཉིསཔོ་འདི་ཡང་ཁོང་རའི་འཕྲལ་ཁམས་ཀྱི་ལྕོགས་གྲུབ་ཚུ་གུ་གཞི་བཞག་སྟེ་གདམ་ཁ་རྐྱབ་ཡོདཔ་ད་ད་རེས་ཁོང་གཉིས་ཀྱིས་དྲོ་པ་དུས་ཡུན་ཆུ་ཚོད་2་ཀྱི་རིང་དང་ཕྱི་རུ་ཁམས་དུས་ཡུན་ཆུ་ཚོད་ཕྱེད་དང་གསུམ་གྱི་རིང་སྦྱང་བ་འབད་དོ་ཡོདཔ་མ་ཚད་ལུས་སྦྱོང་ཚུ་ཡང་འབད་དོ་ཡོདཔ་ཨིན་མས། ཁོང་གི་སྦྱོང་བརྡར་འདི་ཧེ་མའི་ཟླཝ་གི་སྤྱི་ཚེས་25་ལས་འགོ་བཙུགས་ཟླཝ་གཅིག་གི་རིང་འབད་ནི་ཨིན་མས། ཁོང་ར་གི་གཟུགས་སྟོབས་ཤུགས་བཟོ་ནི་གི་ཕི་ཟི་ཀཱལ་ཕིཊ་ནེསི་ལགས། ཕི་ཟི་ཀཱལ་ཕིཊ་ནེསི་འདི་ཚུ་མ་བཏུབ་བཏུབ་སྦེ་བྱིན་དོ་ཟེར་ཞུ་དོ་ལགས། ཁེ་ཀོ་བཏང་ནི་དེ་ལས་སི་ཊེ་མི་ན་འདི་ཚུ་ཨེན་ཌུ་རེནསི་འདི་ཚུ་ལེགས་ཤོམ་བཟོ་ནི་གི་འདི་ཚུ་འབད་དོ་ལགས། དེ་གི་ཤུལ་མ་ལས་ར་ད་གཙོ་བོ་ར་ང་བཅས་ར་ཨིན་ན་ཊེ་ནིས་ཀྱི་ལགས། ཊེཀ་ནི་ཀཱལ་ཊེཀ་ཊི་ཀཱལ་ཟེར་ཞུ་མས་ལགས། ཨིང་སྐད་ནང་ཞུ་བ་ཅིན་ལགས། ཨ་ནི་ནང་ལུ་མངམ་གཙོ་བཏོན་དོ་ཟེར་ཞུ་དོ་ལགས། དེ་ནང་ལུ་ཕོར་ཧེནཌ་འདྲཝ་བེཀ་ཧེནཌ་འདྲཝ་ཏེ་ག་དེ་སྦེ་རྐྱབ་ན་ག་དེ་སྦེ་འབད་ན་ད་ཁོང་མར་ཕྱི་རྒྱལ་ཁབ་ཀྱི་ཨ་ལུ་དང་གཅིག་ཁར་གདོང་ལེན་ག་དེ་སྦེ་འབད་ན་དེ་གི་སྐོར་ལས་མ་བཏུབ་བཏུབ་སྦེ་ནཱ་ད་རེས་སྦྱོང་བརྡར་འབད་དོ་ཟེར་ཞུ་དོ་ལགས། གོ་སྐབས་ཀྱི་རྩེད་འགྲན་འདི་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་ཀྱིས་མཐའ་གཅིག་གི་སྐོར་ཐེངས་ནང་ལྷོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་ནི་སྦེ་ཡོད་མི་སྤྱི་ལོ་2025་ལོའི་ཨེ་ཤི་ཡ་འཛམ་གླིང་གནས་རིམ་གྱི་མདའ་རྩེད་འགྲན་བསྡུར་ནང་འབྲུག་པའི་རྒྱལ་ཡོངས་མདའ་རྩེདཔ་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། ཏེ་བདུན་ཕྲག་གཅིག་གི་འགྲན་བསྡུར་འདི་ཡང་ཤུལ་མའི་གཟའ་ཉིམ་ལས་འགོ་བཙུགས་ནི་ཨིན་མས། དེ་ཁར་འབྲུག་པའི་མདའ་རྩེདཔ་ཕོ་སྐྱེས་བཞི་གིས་རི་ཀརབ་དང་ཀམ་པའུནཌ་གི་མདའ་གཞུ་གཉིས་ཆ་རའི་ནང་ལུ་ཏེ་འཛམ་གླིང་ནང་འཁོད་ཀྱི་རྩེད་འགྲན་པ་དྲག་ཤོས་ཚུ་དང་གཅིག་ཁར་ལུ་དོ་འགྲན་འབད་ནིའི་ལས་རིམ་འདུག། ཏེ་འགྲན་བསྡུར་འདི་ནང་མདའ་རྩེདཔ་ངོ་རྐྱང་དང་སྡེ་ཚན་གྱི་གནས་རིམ་འདི་ཡར་བཏང་ཚུགས་ནི་ཨིནམ་ལས་ཏེ་འགྲན་བསྡུར་འདི་མདའ་རྩེདཔ་ཚུ་གི་དོན་ལུ་ཁག་ཆེ་བའི་གི་ལས་རིམ་ཅིག་ཨིན་མས། འབྲུག་པའི་མདའ་རྩེདཔ་བཞི་གིས་ཐིམ་ཕུག་གླང་ཆུ་ཕར་ཁ་ལུ་ཡོད་པའི་འབྲུག་མདའ་རྩེད་ཚོགས་པའི་རྩེད་ཐང་ནང་སྦྱང་བ་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། ཏེ་ཁོང་མདའ་རྩེདཔ་བཞི་གི་གྲས་ལས་གཅིག་སྤ་རོ་ལས་སྐྱེས་ལོ་33་ལང་མི་ ཀུན་ལེགས་ཚེ་རིང་ཨིནམ་ད་ཁོ་གིས་མདའ་འདི་ཡང་སྤྱི་ལོ་2013ལས་རྩེད་ནི་འགོ་བཙུགས་ནུག། ཀུན་ལེགས་ཀྱིས་སྤྱི་ལོ་2019ལུ་བལ་པོ་ལུ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་རྩིས་ཏེ་རྒྱལ་སྤྱིའི་འགྲན་བསྡུར་17ནང་གྲལ་ཁར་གཏོགས་མི་དང་བསྟུན་ལི་གི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ནུག། ཧབ་ཏ་གཅིག་ནང་གཟའ་མིག་དམར་ལས་གཟའ་སྤེནམ་ཚུན་ཚོད་འདི་ང་བཅས་དྲོ་པ་ཆུ་ཚོད་9ལས་བ་ཛ་5ཚུན་ཚོད་ར་འབད་དོ་ཟེར་ཞུ་དོ། དེ་ལས་གཟའ་ཉིམ་འདི་འབད་བ་ཅིན་ཉིནམ་ཕྱེད་ཀ། དེ་ལས་གཟའ་ཟླཝ་འདི་ང་བཅས་ངལ་འཚོ་སྦེ་ཨིན་ལགས། དེ་ལས་ང་བཅས་པི་རི་པ་རེ་ཤཱན་ཨ་ནི་ཨིན་ཌི་བི་ཇུ་ཨལ་མེཆ་དང་ཊིམ་མེཆ་ཟེར་རྐྱབ་ནི་ཡོད་པ་ལགས། དེ་ལས་ང་བཅས་ནང་དོ་ར་མངམ་རྐྱབ། དེ་ལས་སློབ་དཔོན་ཧོང་ཏོ་ལས་ང་བཅས་ཨ་ནི་ཕྱི་རྒྱལ་ཁབ་ཀྱི་མི་ཨ་ནི་ཨོན་ལའིན་ཀོམ་པི་ཊི་ཤཱན་ཟེར་ཨ་ནི་མངམ་འབད་དོ་ཟེར་ཞུ་དོ་ལགས། ད་རུང་འགྲན་བསྡུར་འདི་ནང་བསམ་གྲུབ་ལྗོངས་མཁར་ལས་ཨིན་མི་བླམ་རྡོ་རྗེ་གིས་ཡང་གྲལ་ཁར་གཏོགས་ནི་ཨིནམ་ད་ཁོ་གིས་མདའ་འདི་སྤྱི་ལོ་2013ལས་རྩེད་ནི་འགོ་བཙུགས་ནུག། ཏེ་བླམ་རྡོ་རྗེ་གིས་སྤྱི་ལོ་2024ལུ་པེ་རིས་ལུ་སྦེ་འགོ་འདྲེན་འཐབ་མི་གནམ་བྱཱར་གྱི་ཨོ་ལིམ་པིག་འགྲན་བསྡུར་རྩིས་ཏེ་རྒྱལ་སྤྱིའི་འགྲན་བསྡུར་21ནང་དོ་འགྲན་འབད་ཡོདཔ་ཨིན་མས། ང་བཅས་ར་གི་སྡེ་ཚན་ནང་ལུ་སྡེ་ཚན་གྱི་དབྱེ་ཁག་སྦེ་མི་བུ་གསུམ་སྦེ་རྐྱབ་ནི། དེ་ལས་ཨ་ནཱ་ལས་རང་རྐྱང་གིས་སྦེ་གཅིག་སྦེ་ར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 ེ་སྦེ་ཨ་ནི་འདི་ག་ར་ཨིན་ན་རྐྱབ་ཐོབ་རྐྱབ་སྟོན་ཐོབ་ཟེར་ཨིན། དེ་ལས་གཞན་མི་ད་ཨ་ནི་ནང་ལུ་ཨེ་ཤི་ཡ་ཀབ་ཟེར་སི་ཊེཇ་དང་པ་གཉིས་པ་གསུམ་པ་སྦེ་བཟོ་བཞག་སྟེ་འདུག་པ་ལགས། ད་ང་བཅས་ར་ཨེ་ཤི་ཡན་གེམ་ལས་རྐྱངམ་ཅིག། ཏེ་ཨ་ནི་འབདཝ་ད་ལུ་དུས་ཅི་གི་ནང་ལུ་ཨེ་ཤི་ཡ་ཀབ་ནང་ལུ་ཏེ་ང་བཅས་ཀྱི་ད་སྦྱང་བ་དང་ཚུ་འདི་མ་ཐུབ་འབད་དོ། ཏེ་ཨ་ནི་ནང་ལུ་ཏེ་ད་གྲུབ་འབྲས་ལེགས་ཤོམ་འོང་ནི་རེད། ད་རེས་ཀྱི་སྡེ་ཚན་ནང་རྩེད་འགྲན་པ་གཞོན་ཤོས་ར་ལྷུན་རྩེ་ལས་སྐྱེས་ལོ་19ལང་མི་བསོད་ནམས་དཔལ་འབྱོར་ཨིནམ་ད་ཁོ་གིས་མདའ་འདི་ཁོ་ར་ལོ་6སྦེ་སྡོད་པའི་སྒང་ལས་ར་རྩེད་ཡོདཔ་ཨིན་མས། ཏེ་བསོད་ནམས་ཁོ་ར་འཕྲལ་ཁམས་ཅིག་ཁར་སློབ་རིམ་12པ་མཐར་འཁྱོལཝ་ཅིག་ཨིན་མས། བསོད་ནམས་ཀྱིས་རྒྱལ་སྤྱིའི་འགྲན་བསྡུར་ཚུ་ནང་ཚར་གསུམ་གྲལ་ཁར་གཏོགས་ཡོདཔ་ད་ད་རེས་ཀྱི་འགྲན་བསྡུར་ནང་ལས་གྲུབ་འབྲས་ལེགས་ཤོམ་སྦེ་ར་བཏོན་པའི་རེ་བ་ཡོད་ཟེར་བཤད་ཅི། ཧེ་མ་འབད་བ་ཅིན་སྡེ་ཚན་ནང་འབད་རུང་ང་བཅས་ར་ཁྲི་ཁྲི་ཁར་མི་གཉིས་ཁྲི་ཁྲི་ཁར་མི་གཅིག་སྦེ་འགྱོ་ནི་དེ་གིས་ད་དུས་ཅི་འབད་བ་ཅིན་ང་བཅས་ར་བཞི་གི་གོ་སྐབས་ཐོབ་ལས་འབད་ནི་དེ་གིས་ཏེ་སྡེ་ཚན་སྦེ་རྐྱབ་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་མདའ་རྩེདཔ་ཀརྨ་ལྷུན་གྲུབ་ཀྱིས་རྒྱལ་སྤྱིའི་འགྲན་བསྡུར་ནང་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིནམ་ད་ད་རེས་ཁོ་ར་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་དཔེ་ཆ་ལྷབ་པའི་སྒང་ཨིན་མས། ཏེ་སྐྱེས་ལོ་21ལང་མི་ཀརྨ་གིས་འབད་བ་ཅིན་རྒྱལ་སྤྱིའི་འགྲན་བསྡུར་ནང་འགོ་དང་པ་གྲལ་ཁར་གཏོགས་པའི་སྐབས་གྲུབ་འབྲས་ལེགས་ཤོམ་སྦེ་ཐོན་པའི་རེ་བ་བསྐྱེད་དོ་ཟེར་བཤད་ཅི། ད་ཅི་5 years འགྱོ་རུང་གེམ་ནང་ཚར་གཅིག་པར་ཊི་སི་པེཊ་མ་འབད། ཏེ་ཨ་ནི་གེམ་འདི་རྒྱལ་སྤྱི་གི་ནེ་ཤ་ནཱལ་འགོ་དང་པ་ཨིན་ལགས། ཏེ་མར་འགྱོ་སྦེ་ལེགས་ཤོམ་སྦེ་རྐྱབ་ནི་རེ་བ་ཡོད། ཏེ་ཨིན་ཇོའི་འབད་ནི་ཏེ་སི་པོརཊསི་མེན་ག་འབད་རུང་ཡང་རྒྱལ་ཁ་ཐོབ་ནི་གི་མནོ་བསམ་འདི་འོང་། ཨ་ནི་བཟུམ་འདི་མནོ་བསམ་འདི་འོང་མས་ལགས། རྒྱལ་ཁ་ཐོབ་ནི་གི། ཏེ་ང་རའི་ག་དེམ་ཅིག་འབད་ཚུགསཔ་ཅིག་ས་སྒྲིག་སྟེ་འབད་ནི་མནོ་བསམ་ཡོད་ལགས། སྡེ་ཚན་འདི་ཡང་ཀོ་རི་ཡ་ལས་ཨིན་མི་སློབ་སྟོན་པ་གོངམ་པཱརཀ་ཡུན་སུག་གིས་འགོ་ཁྲིད་འབད་ནི་ཨིནམ་ད་མོ་གིས་འབྲུག་པའི་མདའ་རྩེད་ཀྱི་སློབ་སྟོན་པ་སྦེ་ཕྱག་ཞུ་སྟེ་ལོ་5ལྷགཔ་ཅིག་འགྱོ་དོ་ཡོདཔ་ཨིན་མས། I am very proud of my four archers. ང་གི་མདའ་རྩེདཔ་བཞི་གིས་ད་རེས་ཀྱི་འགྲན་བསྡུར་ནང་བཅའ་མར་གཏོགས་ཚུགས་མི་ལུ་སེམས་དགའ་ཡི། ཧེ་མ་དང་ཕྱདཔ་ད་ཁོང་མདའ་རྩེདཔ་བཞི་གི་ཁྱད་རིག་ཚུ་ཡར་དྲག་འགྱོ་སྟེ་ཡོད། དེ་འབདཝ་ལས་ཁོང་ཆ་ཁྱབ་ཀྱིས་འགྲན་བསྡུར་འདི་ནང་ཧེ་མ་ལས་ལྷག་སྟེ་ལེགས་ཤོམ་སྦེ་འབད་ཚུགས་པའི་རེ་བ་ཡོད། Result is much better than before. ཏེ་འགྲན་བསྡུར་འདི་གི་དོན་ལུ་ད་ལྟོ་ཚུན་ཚོད་རྒྱལ་ཁབ་21ལྷགཔ་ཅིག་ལས་མདའ་རྩེདཔ་200ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ལས་ཁོང་ཆ་ཁྱབ་ཀྱིས་བཏོན་བཏང་ནི་གི་སྐོར་ཐེངས་ནང་ལྷོད་ནི་གི་དོན་ལས་རྩེད་འགྲན་པ་དྲག་ཤོས་160གི་གྲངས་སུ་ཚུད་དགོ་ནི་ཨིན་མས། དེ་བཟུམ་སྦེ་འབྲུག་པའི་སྡེ་ཚན་གྱིས་སྐོར་ཐེངས་འདི་ནང་ལྷོད་ནི་གི་དོན་ལས་དྲག་ཤོས་24ནང་ཚུད་དགོ་ནི་ཨིན་མས། ཏེ་འགྲན་བསྡུར་གྱི་མཐའ་དཔྱད་རྩེད་འགྲན་འདི་སྤྱི་ཟླ་གཉིས་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཨིནམ་ད་དེ་སྒང་སྡེ་ཚན་བཞི་དང་མི་ངོ་རྐྱང་བཞི་གིས་དྲག་ཤོས་གསུམ་གྱི་དོན་ལུ་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཨོསི་ཊྲེ་ལི་ཡ་གི་ཁྲོམ་ཚོགས་ཀུইන්ས་ལེནཌ་ལུ་ཆུ་རུད་ཐོན་མི་ལུ་བརྟེན་ཏེ་མི་སྟོང་ཕྲག་ལས་བཅད་དེ་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་དགོཔ་ཐོན་ཡོདཔ་མ་ཚད་ཁག་ཆེ་བའི་གཞུང་ལམ་གྱི་ཆ་ཤས་ཚུ་ཡང་ཆག་འབག་ནུག། དེ་བཟུམ་སྦེ་སྡོད་ཁྱིམ་ལེ་ཤ་ཅིག་ནང་ར་ཏེ་གློག་མེ་བཀྲམ་པ་ཚུ་མེདཔ་བཏང་སྟེ་ཡོདཔ་ལས་དབང་འཛིན་ཚུ་གིས་སྐྱབས་བཅོལ་འབད་དོ་ཡོདཔ་ཨིན་མས། ཏེ་བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་ལུ་ཏེ་ཆུ་རུད་དེ་གིས་བྱང་ཕྱོགས་ཀྱི་མངའ་སྡེ་ཚུ་ནང་ལུ་གནོད་སྐྱོན་སྦོམ་སྦེ་རྐྱབ་སྟེ་ཡོདཔ་མ་ཚད་ཏེ་ཨམ་སྲུ་ཅིག་ལུ་ཡང་ཤི་རྐྱེན་བྱུང་ནུག་ཟེར་ཨིན་མས། དབང་འཛིན་ཚུ་དང་འཁྲིལཝ་ད་ལུང་ཕྱོགས་འདི་ནང་ཆརཔ་འདི་འཕྲོ་མཐུད་དེ་ར་རྐྱབ་ནི་ཨིནམ་ལས་གཟའ་ཉིམ་ལས་འགོ་བཙུགས་ཏེ་ཆརཔ་མི་ཊར་1ལྷགཔ་ཅིག་རྐྱབ་མི་ལས་བརྟེན་གཙང་ཆུ་ཚུ་འདྲེས་ཏེ་ཡོདཔ་ཨིན་མས། ཏེ་ཀུইন্স་ལེནཌ་གི་འགོ་དཔོན་ཚུ་གིས་འབད་བ་ཅིན་དེ་བཟུམ་གྱི་རྐྱེན་ངན་འབྱུང་ནི་འདི་དཀོན་སུ་ཅིག་ཨིན་ཟེར་བཤད་ཅི། བརྡ་བརྒྱུད་ཀྱི་སྙན་ཞུ་ཚུ་ནང་སྲོག་སྐྱབས་སྡེ་ཚན་ཚུ་གིས་སྲོག་སྐྱབས་ཀྱི་ལཱ་ཚུ་འབད་དོ་ཡོདཔ་མ་ཚད་གནོད་སྐྱོན་བྱུང་མི་མི་སྡེ་ལེ་ཤ་ཅིག་ལུ་གློ་བུར་གྱི་ཉེན་བརྡ་ཚུ་ཡང་འབད་དེ་ར་འདུག་ཟེར་བཀོད་ནུག། ད་རུང་ཆུ་རུད་ཀྱི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐོན་ནི་བཟུམ་ཅིག་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་ལུ་གནོད་སྐྱོན་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ཏེ་ཨོསི་ཊེ་ལི་ཡ་གི་གནམ་གཤིས་ཚད་དང་འཁྲིལཝ་ད་ས་གོ་འདི་ནང་ཉིན་གྲངས་གསུམ་གྱི་ནང་འཁོད་ཟླཝ་དྲུག་དེ་ཅིག་རྐྱབ་མི་གི་ཆརཔ་འདི་རྐྱབ་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དོན་དག་ལས་འགུལ་གྱིས་ཧཱ་དང་དམ་ཆུ་གི་གཞུང་ལམ་ཁ་ལུ་ཝང་ཆུ་གུ་ལས་ཟམ་གསརཔ་ཅིག་རྐྱབ་ནི་ཨིན་མས། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་བུདྡྷ་སུ་པར་གོལཌ་ཀབ་ཟེར་མི་རྐང་རྩེད་འགྲན་བསྡུར་ནང་RTCFC་གིས་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་དེ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་ཁྲོམ་ཚོགས་ཀུইনস་ལེནཌ་ལུ་ཆུ་རུད་ཐོན་མི་ལུ་བརྟེན་ཏེ་མིའི་ཚེ་སྲོག་དང་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་སྟེ་ཡོདཔ་ལས་དབང་འཛིན་ཚུ་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་གི་ཚེས་6་ཆད་པའི་བདུན་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རིག་གནས་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནག་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཨིན་མས། ཏེ་ཨིན་རུང་གནམ་གཏོང་ལེན་འབད་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཚེས་8་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཕོགཔ་ལས་ཏེ་ལྷ་གསོལ་གསོལ་ནི་དང་ཆ་བགོ་གཡང་ལེན་འབད་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་རྩིས་ལྷབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཨིན་མས། དེ་བཞིན་དུར་ཁྲོད་གསརཔ་བཅར་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་བདུན་གྱི་རིང་སྲི་ལང་ཀ་དང་ཉིནམ་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་དང་ཨ་ཇན་ཏ་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཁའ་འགྲུལ་གྱི་ཐོག་ལས་བག་དོ་ར་ལས་ལྷོ་ཕྱོགས་དཔལ་གྱི་རི་དང་ལྷོ་ཕྱོགས་དཔལ་གྱི་རི་ལས་ཨ་ཇན་ཏ་མུམ་བཱའི་ལས་བག་དོ་ར་གི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་སྐྱོགས་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་འབྲེལ་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176047684ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གཉིས་པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་རྩ་ཅན་ཌམ་ཕུག་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་དེ་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་དེ་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་དེ་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་དེ་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་དེ་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་དེ་མཆེད་འགྱོ་བ་ཅིན་བཀག་ནི་གི་དོན་ལུ་ དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་དེ་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་དེ་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་དེ་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ལགས་སོ། རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ན་ཧིང་སྤྱི་ལོ་2024སྤྱི་ཟླ་11པའི་ནང་ལས་གསོ་བའི་ལྷན་ཁག་གི་འགོ་འདྲེན་ཐོག་ལུ་སྦེ་རྒྱལ་ཡོངས་ཀྱི་གནས་ཚད་ཁར་ལུ་གསོ་བའི་གི་བརྟག་དཔྱད་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར། ད་བརྟག་དཔྱད་འདི་རྐྱབ་དགོ་པའི་གི་དམིགས་ཡུལ་དམིགས་ཡུལ་འདི་དང་འཁྲིལ་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ག་དེ་སྦེ་ར་འགྱོ་དོ་ག། དེ་འདི་གི་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་དྲི་ལན་འབད་དེ་གི་སྦེ་ཕུལ་ནི་གི་དོན་ལུ་ང་ར་གི་སྐུ་མགྲོན་འདི་ནཱ་ལས་རིམ་འགོ་དཔོན་གསོ་བའི་ལས་རིམ་འགོ་དཔོན་སྐར་ཆུང་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ང་བཅས་ལུ་གོ་སྐབས་ཨ་ནི་བཟུམ་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ལྦུ་གཉན་མེད་པའི་ནད་གཞི་འདི་རྒྱལ་ཡོངས་ཀྱི་གནས་ཚད་ཁར་ལུ་བརྟག་དཔྱད་ཅིག་འབདཝ་ད་དེ་གི་དམིགས་ཡུལ་ཅིག་དང་ད་རེས་དེ་གི་གནས་ཚད་ཅིག་ག་ཏེ་ལས་ཕར་ལྷོད་ཅི་ག་ཅིག་སྦེ་དེ་ལས་སྦེ་འགོ་བཙུགས་པ་ཅིན་མི་མང་གིས་ཧ་གོ་འཇམ་ནི་འདྲས་ཟེར་ལགས། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཨ་ནེ་སྦེ་གསལ་བཤད་འབད་ནི་གི་གོ་སྐབས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི། ཏེ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་མ་བུ་ནད་གཞི་གི་སྟབས་མ་བདེཝ་སྦོམ་ཤོས་ཅིག་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ར་ད་རེས་གཞུང་གིས་འབད་དེ་འབད་རུང་འདི་ནང་ལུ་ང་བཅས་ཀྱི་མ་བུ་ནད་གཞི་གི་སྟབས་མ་བདེཝ་སྦོམ་ཡོད་མི་འདི་གཞུང་གི་ཁ་ཐུག་ལས་འབད་དེ་འབད་རུང་ངོས་ལེན་མཛད་དེ་གི་སྦེ་འདི་ནང་དེ་ཉིད་ལས་གསོ་བའི་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་མ་བུ་ནད་གཞི་འདི་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཡོད་བཞིན་དུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་དང་ཞག་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་མ་བུ་ནད་གཞི་གི་བརྟག་ཞིབ་འབད་ནི་གི་རྒྱལ་ཡོངས་ང་བཅས་ཀྱི་རྒྱལ་ཁབ་ནང་གི་རྫོང་ཁག་20ནང་ལུ་ར་ང་བཅས་ཀྱིས་བརྟག་ཞིབ་འབད་ནི་གི་འགོ་བཙུགས་ཡི་ཞུ་ནི་ལགས། ཏེ་བརྟག་ཞིབ་འབད་དགོ་མི་གི་རྒྱུ་མཚན་འདི་ཡང་གཙོ་བོ་ར་ད་རེས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་བརྒྱ་ཆ་ལས་བརྩི་བ་ཅིན་ད་མ་བུ་གི་ནད་གཞི་གི་ད་ཧའི་པར་ཊེན་ཤཱན་ཟེར་སླབ་མི་འདི་དྲག་ཤོས་ཡོད་པའི་གི་སྟབས་མ་བདེཝ་འབད་བ་ཅིན་བརྒྱ་ཆ་ལས་30%དེ་ཅིག་སྟབས་མ་བདེཝ་ཡོད་པའི་གི་ལོ་རྒྱུས་ཨིན་མས་ཞུ་ནི་ལགས། ད་འདི་གི་ཐད་ཁར་ལས་ད་རུང་ཤི་རྐྱེན་གྱིས་འབད་དེ་འབད་རུང་སྟབས་མ་བདེཝ་སྦོམ་ཤོས་ར་འདི་དྲག་ཤོས་ཡོད་པའི་གི་ནད་གཞི་ལས་བརྟེན་ཏེ་གི་སྦེ་ཤི་རྐྱེན་མང་ཤོས་ཐོནམ་འབདཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་གནས་ཚད་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནི་གི་ལས་རིམ་བདུན་ཕྲག་གསུམ་བཟོ་ཡི་ཞུ་ནི་ལགས། འདི་ཡང་ད་ང་བཅས་ར་གི་རྫོང་ཁག་གསོ་བའི་འགོ་དཔོན་གྱི་ནང་ལས་སྦེ་ང་བཅས་ཀྱིས་འདི་ནང་ལུ་རང་སོའི་རྫོང་ཁག་གི་འདི་ནང་ལུ་བརྟག་ཞིབ་འབད་ནི་གི་མི་ག་དེམ་ཅིག་ཡོདཔ་ཨིན་ན་འདི་ཚུ་ང་བཅས་ར་གིས་ག་ར་གིས་བསྡུ་ལེན་འབདཝ་བཞིན་དུ་ཏེ་ད་རེས་འབདཝ་ད་ལུ་ང་བཅས་ཀྱིས་བདུན་ཕྲག་གསུམ་གྱི་ནང་འཁོད་ནང་ལུ་འབད་བ་ཅིན་བརྒྱ་ཆ་ལས་བརྩི་བ་ཅིན་ང་བཅས་75%དེ་ཅིག་ང་བཅས་ཀྱིས་བརྟག་ཞིབ་ཀྱི་ལས་རིམ་ནང་ལུ་གྲུབ་འབྲས་ཨ་ནེ་སྦེ་ཐོན་ནུག་ཞུ་ནི་ལགས། ང་བཅས་འབྲུག་པའི་མི་ཡོངས་བསྡོམས་ལས་75%གྱིས་འདི་ནང་ལུ་བརྟག་དཔྱད་འབད་དེ་ཡོདཔ་ཨིན་ན་ལགས། ཐུགས་བདེན་ལགས། ལགས། ལགས། ཨ་ནི་འཕྲོ་མཐུད་དེ་གི་སྦེ་ར་ཅིག་ཨ་ནི་ཞུ་དགོ་པས་ཟེར། འདི་ནང་ལུ་ཡོདཔ་ཅིག་ཨ་ཙི་དཀའ་ངལ་ཆེ་ཤོས་ཅིག་འདི་དྲག་ཤོས་ཀྱི་འདི་ཐོནམ་མས་ཟེར། བརྒྱ་ཆ་ལས་བརྩི་བ་ཅིན་30ཨིན་པས་ཟེར་ནཱ་ལས་གསུངམ་ཨིན་པས། ད་ལྦུ་གཉན་མེད་པའི་གི་ནད་གཞི་ཡོད་ཚད་ཅིག་ད་རེས་ཀྱི་ཨ་ནི་ལས་རིམ་བརྟག་དཔྱད་ཀྱི་ལས་རིམ་འདི་ལས་བདའ་ཟུནམ་ག་ཟེར་ལགས། འདི་ནང་ལུ་ད་ཞུ་དགོཔ་ཅིག་ག་ཅི་ཁག་ཆེཝ་ཡོད་ཟེར་བ་ཅིན་བརྟག་ཞིབ་འབད་བའི་གི་ནམ་དུས་ལུ་ད་དྲག་ཤོས་ཀྱི་དོན་ལུ་རྐྱངམ་ཅིག་མེན་ཞུ་ནི་ལགས། ད་ང་བཅས་ཀྱིས་བདུན་ཕྲག་གསུམ་གྱི་ནང་ལུ་བརྟག་ཞིབ་ཀྱི་ལས་རིམ་ཁག་བཞི་སྦེ་བཞག་སྟེ་ཡོད་ཞུ་ནི། དང་པ་དྲག་ཤོས་ཀྱི་ནད་གཞི་ཡོད་ག་མེད་ག། གཉིས་པ་འདི་གུ་རམ་ནད་གཞི་ཡོད་ག་མེད་ག་དང་དེ་ལས་གསུམ་པ་ཟེརཝ་ད་ལུ་དུག་ཧིང་གི་ནད་གཞི་ཐོབ་ནི་གི་ཉེན་ཁ་ག་དེ་སྦེ་ཡོད་ག། དེ་ལས་ང་བཅས་ར་གི་ད་གཟུགས་ཀྱི་ལྗིད་ཚད་ད་ཨོ་ཝར་ཝེཊ་ཨོ་བི་སི་ཊི་ཟེར་སླབ་མི་ད་གཟུགས་ཚད་ལས་བརྒལ་ཏེ་གི་སྦེ་ཉམ་ཐག་མི་ག་དེམ་ཅིག་ཡོད་ག། ད་ཁག་བཞི་བཞག་སྟེ་གི་སྦེ་ང་བཅས་ཀྱིས་བརྟག་ཞིབ་ཀྱི་ལས་རིམ་འདི་ཨ་ནེ་སྦེ་འགོ་འདྲེན་འཐབ་སྟེ་ཡོད་ཞུ་ནི་ལགས། ད་ལས་རིམ་ཡོདཔ་ཅིག་དབྱེ་ཁག་འབད་བ་ཅིན་ཁག་བཞི་དེ་ཅིག་ནང་ལུ་བརྟག་དཔྱད་འབད་དེ་ཡོད་པའི་གི་སྙན་ཞུ་ཨིན་པས་སྨོ་ལགས། ད་ནི་ནད་གཞི་ཨ་ནེ་སྦེ་བདའ་ཟུནམ་འབད་མི་ཚུ་ལུ་གསོ་བའི་ཁ་ཐུག་ལས་ནཱ་ལས་ཕར་གྱི་ཞབས་ཏོག་གི་རིམ་པ་ཅིག་ག་ཅི་བཅའ་སྒྲིག་རྐྱབ་སྟེ་གི་སྦེ་ཕུལ་འོང་ག་ཟེར། ད་ཅིག་གསལ་ཏེ་གི་སྦེ་ཞུ་དགོ་པས་ཞུ་ནི། ད་ང་བཅས་བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་ནམ་དུས་ལུ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་དྲག་ཤོས་ཡོད་དེ་གི་སྦེ་ངོས་འཛིན་འབད་དེ་གི་མི་ངོམ་འདི་ལུ་ད་འདི་ནང་ལུ་ང་བཅས་ཀྱིས་དྲག་ཤོས་འདི་ནང་ལུ་འདི་ང་བཅས་ཀྱིས་ད་སི་ཀི་རི་ནིང་གི་སའིཊ་ཟེར་སླབ་མི་མས། ད་ང་བཅས་ཀྱིས་ས་གནས་ཐེམ་ཐེ་ཁ་ལས་ཕར་འདི་ དྲག་ཤོས་ཡོད་ག་མེད་ག་འདི་བརྟག་ཞིབ་འབད་འབདཝ་ཨིན། ཨིན་རུང་ར་འདི་ནང་ལུ་ཐད་ཀར་དུ་འདི་ནང་ལུ་ཡོད་མི་འདི་ཚུ་འདི་ཐད་པར་ཡོདཔ་ཟེར་ང་བཅས་ཀྱིས་འདི་ནང་ལུ་ང་བཅས་ཀྱིས་ཀོན་ཕརམ་ཟེར་སླབ་ཨིན་མས། ད་ཀོན་ཕར་མེ་ཊ་རི་ཌའི་གོ་ནོ་སིས་མེན་ཟེར་ཞུ་ནི་ལགས། ད་འདི་སི་ཀི་རི་ནིང་འབད་བའི་གི་ནམ་དུས་ལུ་འདི་ནང་ལུ་དྲག་ཤོས་ཡོད་དེ་གིས་སྦེ་མི་ངོམ་ཨིན་པ་ཅིན་ད་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གིས་སྦེ་ཁོང་མི་རེ་རེ་བཞིན་དུ་ལུ་ང་བཅས་ཀྱིས་བསླབ་བྱ་ཁོང་འདི་ཚུ་ལུ་ཨིན་ཅི་མིན་ཅི་བདུན་ཕྲག་གཅིག་གི་ནང་འཁོད་ནང་ལུ་ཐད་རི་བ་རི་ཁྱེད་ཀྱི་དྲག་ཤོས་ཡོད་ག་མེད་ག་འདི་ཁྱེད་ར་གི་ཉེ་འདབས་ཀྱི་སྨན་ཁང་ནང་ལུ་ཨིན་ཅི་མིན་ཅི་འགྱོ་དགོཔ་ཟེར་བའི་གི་ང་བཅས་ཀྱི་གསོ་བའི་དབང་དུ་ལས་ཏེ་ཁོང་འདི་ཚུ་ལུ་ང་བཅས་བསླབ་བྱ་བྱིན་ཏེ་དེ་བཟུམ་སྦེ་ར་ད་བླཌ་ཤུ་གར་ཏེ་འདི་ནང་ལུ་གུ་རམ་གྱི་ནད་གཞི་གི་ཐད་ཁར་ཡོདཔ་ད་དེ་ཡང་ང་བཅས་ཀྱིས་ཨ་རྟག་དང་མ་འདྲཝ་སྦེ་དུས་ཅི་ང་བཅས་ཀྱིས་གུ་རམ་གྱི་ནད་གཞི་བརྟག་ཞིབ་འབད་བའི་ནམ་དུས་ལུ་ཏེ་ང་བཅས་ཀྱིས་ཕཱསི་ཊིང་ནང་ལུ་སྦེ་འོང་དགོ་པས། ཁོང་ཕྱི་རུ་ལས་བཞེས་སྒོ་མ་བཟའ་བར་ད་ཕྱི་རུ་བཞེས་སྒོ་བཞེས་ཞིནམ་ལས་དྲོ་པ་བཞེས་སྒོ་མ་བཞེས་པར་དུས་ཡུན་འབད་བ་ཅིན་དུས་ཡུན་གྷན་ཊ་8་དེ་ཅིག་གི་ཉུང་ཤོས་ནང་འཁོད་ནང་ལུ་སྦེ་ཏེ་ཁོ་ར་ཕོཝ་སྟོངམ་སྦེ་འོང་དགོ་པས། ང་བཅས་ཀྱིས་ཁོང་འདི་ཚུ་བསླབ་བྱ་བྱིན་བཞིན་དུ་ར་མང་ཤོས་ཀྱིས་ར་ནད་པ་ར་འོངམ་སྦེ་ང་བཅས་ཀྱིས་ཏེ་དུས་ཅི་ང་བཅས་ཀྱིས་ཕཱསི་ཊིང་བླཌ་ཤུ་གར་ཟེར་ང་བཅས་ཀྱིས་ཁོ་ར་བཞེས་སྒོ་མ་བཟའ་བའི་གི་ཏེ་གུ་རམ་གྱི་ནད་གཞི་ཅེཀ་འབད་འབདཝ་ཨིན། འདི་བརྟག་ཞིབ་འབད་འབདཝ་ཨིན། འདི་ཡང་ཚད་ལས་བརྒལ་ཏེ་གིས་སྦེ་ཡོདཔ་འབད་བ་ཅིན་ད་འདི་བརྟག་ཞིབ་འབད་བའི་གི་ས་གོ་ནང་ལུ་ཐད་རི་བ་རི་ག་འབད་རུང་གུ་རམ་གྱི་ནད་གཞི་ཨིན་མས་ཟེར་མི་འདི་ང་བཅས་ཀྱིས་གཏན་འཁེལ་འབད་དེ་འདི་ནང་ལུ་ཞུ་ནི་མེད། ཨིན་རུང་ར་རྟགས་མཚན་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ལུ་ཡང་ང་བཅས་ཀྱིས་ཨིན་ཅི་མིན་ཅི་སྨན་ཁང་ནང་ལུ་ར་ད་གུ་རམ་གྱི་ནད་གཞི་ངེས་པར་དུ་ཡོད་ག་མེད་ག་ཟེར་འདི་ནང་ལུ་འགྱོ་དགོ་པའི་གི་ང་བཅས་ཀྱིས་ནད་པའི་ཁོང་ལུ་བསླབ་བྱ་བྱིན་ཏེ་གིས་ཡོད་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ད་ཐད་རི་བ་རི་ངེས་པར་དུ་ད་ང་བཅས་ཀྱིས་བརྒྱ་ཆ་75་དེ་ཅིག་ང་བཅས་ཀྱིས་ལས་རིམ་གྱི་ནང་ལུ་ང་བཅས་ཀྱིས་བརྟག་དཔྱད་འབད་འབདཝ་མས། ཨིན་རུང་ར་འདི་ནང་ལུ་ང་བཅས་ཀྱིས་དྲག་ཤོས་ཡོད་པའི་གི་ད་འདི་ནང་ལུ་བརྒྱ་ཆ་ལས་འབད་བ་ཅིན་ད་འདི་ནང་ལུ་བརྒྱ་ཆ་འབད་བ་ཅིན་བརྒྱ་ཆ་24་དེ་ཅིག་ཏེ་ས་གོ་ནང་ལུ་དྲག་ཤོས་ཡོད་པའི་གི་ཨིན་པས་ཟེར་མི་འདི་ང་བཅས་ཀྱིས་ངོས་འཛིན་འབད་ཞུ་ནི། ཨིན་རུང་ར་འདི་ད་ཅི་ཞུ་དོ་བཟུམ་སྦེ་འདི་གཏན་འཁེལ་ཐད་རི་བ་རི་བརྒྱ་ཆ་24་དེ་ཅིག་ཡོད་མི་འདི་ད་ལྟོ་ད་ཁོང་ར་བརྟག་ཞིབ་འབད་བའི་གི་ས་གོ་ནང་ལུ་རྐྱངམ་ཅིག་མ་གཏོགས་ཅིག་གིས་སྨན་ཁང་ནང་འགྱོ་སྟེ་གིས་སྦེ་ད་ལྟོ་ཀོན་ཕརམ་སྦེ་ཐད་རི་བ་རི་ངེས་པར་དུ་ཡོད་ཟེར་མི་གི་ད་ལྟོ་ང་བཅས་མ་འབད་ཡོད། འདི་ཚུ་ཡང་ང་བཅས་ཀྱིས་ད་ལྟོ་ད་ང་བཅས་ཀྱི་རྫོང་ཁག་གི་ཐེམ་ཐད་ཁར་སྨན་ཁང་250་ལྷགཔ་ཅིག་དེ་ལས་སྨན་ཁང་སྦོམ་30་ལྷགཔ་ཅིག་འདི་ནང་ལུ་ང་བཅས་ཀྱིས་སྙན་ཞུ་ཁོང་ནང་ལས་ལེན་ཏེ་གིས་སྦེ་ད་ལྟོ་བསྡུ་སྒྲུབ་འབད་བའི་བསྒང་ཡོད་ཟེར་ཞུ་ནི་ལགས། ད་རྫོང་ཁག་རེ་རེ་བཞིན་དུ་ལུ་བདུན་ཕྲག་གསུམ་གྱི་ནང་འཁོད་ནང་ལུ་དྲག་ཤོས་ཡོད་པའི་གི་མི་ངོམ་ངོས་འཛིན་ག་དེམ་ཅིག་འབད་ནུག་ག། གུ་རམ་ཡོད་པའི་གི་ནད་གཞི་ག་དེམ་ཅིག་འདུག་ག། དེ་ལས་འདི་དང་འདྲཝ་སྦེ་ཏེ་དོན་ཧིང་དང་འདྲ་བའི་གི་ནད་གཞི་ཐོབ་ནི་གི་ཉེན་ཁ་དང་དེ་ལས་གཟུགས་ཀྱི་ལྗིད་ཚད་ཨོ་ཝར་ཝེཊ་ཨོ་བི་སི་ཊི་ག་དེམ་ཅིག་འདུག་ག། རྫོང་ཁག་རེ་རེ་བཞིན་དུ་རྒེད་འོག་རེ་རེ་བཞིན་དུ་ར་འདི་རུ་ང་བཅས་ཐོ་བཀོད་ད་ལྟོ་ལེན་ཏེ་ད་ལྟོ་ལེན་པའི་བསྒང་ཡོད་ཞུ་ནི་ལགས། ད་སྤྱིར་བཏང་ལྷན་ཁག་གིས་ཨ་ནི་བཟུམ་སྦེ་འགོ་འདྲེན་འཐབ། དེ་ནང་ལུ་གསོ་བའི་མཁས་མཆོག་ཚུ་ཡང་ས་གོ་ནང་འགྱོ་སྟེ་གིས་སྦེ་བརྟག་དཔྱད་གནངམ་ཨིན་པས་ཟེར། ཏེ་བརྟག་དཔྱད་དེ་སྦེ་གནང་ང་བཅས་ར་འབུ་ཉེན་མེད་པའི་གི་ནད་གཞི་འདྲཝ་མ་འདྲཝ་རེ་ཐོན་འབདཝ་ད་སྤྱིར་བཏང་ང་བཅས་ར་གསོ་བའི་གི་གནས་སྟངས་ནང་ལུ་ཏེ་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ད་ལྟོ་ནཱ་དྲི་བ་བཀོད་དོ་བཟུམ་སྦེ་ཏེ་ད་རེས་ང་བཅས་ཀྱི་རྒྱལ་ཁབ་རྐྱངམ་ཅིག་མེན་ཟེར་ཞུ་ནི། ད་འཛམ་བུ་གླིང་རྒྱལ་ཁབ་ནང་ལུ་ཡང་ནད་གཞི་སྟབས་མ་བདེཝ་སྦོམ་ཤོས་ཐོན་མི་ད་རེས་ནངས་པ་འདི་མ་བུའི་ནད་གཞི་གི་ལས་བརྟེན་ཏེ་གིས་ཨིན་མས་ཞུ་ནི། འདི་དང་འདྲཝ་སྦེ་ང་བཅས་ད་འཛམ་གླིང་ང་བཅས་ར་གི་ད་ལྷོ་ཨེ་ཤི་ཡ་ཏེ་ WHO South East Asia སླབ་མི་འདི་ང་བཅས་ཀྱི་རྒྱལ་ཁབ་ལྷོ་ཨེ་ཤི་ཡ་གི་རྒྱལ་ཁབ་ནང་འབད་དེ་འབད་རུང་ར་མ་བུ་ཡོད་པའི་གི་སྟབས་མ་བདེཝ་ད་ལྟོ་སྦོམ་ཤོས་ར་ནད་པ་ཐོན་ཏེ་ཡོད་ཞུ་ནི། དེ་བཟུམ་སྦེ་ར་ད་ང་བཅས་ར་རྒྱལ་ཁབ་ནང་ནད་གཞི་གི་ཐད་ཁར་ལྷོདཔ་ད་ལུ་ད་རེས་ནངས་པ་ང་བཅས་ཀྱི་སྟབས་མ་བདེཝ་སྦོམ་ཤོས་འདི་ད་མ་བུའི་ནད་གཞི་གི་ད་ད་ཅི་ཞུ་དོ་བཟུམ་སྦེ་ད་ཧའི་པར་ཊེན་ཤཱན་དྲག་ཤོས་ཡོད་པའི་གི་དེ་ལས་གུ་རམ་གྱི་ནད་གཞི་དོན་ཧིང་གི་ནད་གཞི་དེ་ལས་སི་ཊོག་ཟེར་ད་འདི་ཚུ་ཐོན་ཏེ་གིས་སྦེ་ད་ད་རེས་གྱངས་ཁ་གནམ་མེད་ས་མེད་ཡར་ཡར་ད་འགྱོ་སྟེ་གིས་ཡོད་ཞུ་ནི་ལགས། ཅིག་བརྟག་དཔྱད་འབདཝ་ད་ལུ་ས་གོ་ནང་ར་ཤེས་ནི་མེད་པ་སྨོ་ལགས། ཁྱོད་ལུ་ཁྲག་ཤུགས་འདུག་གུ་རམ་གྱི་ནད་གཞི་འདུག་ཁྱོད་ལུ་ཨ་ནི་བཟུམ་མའི་གི་ཉེན་ཁ་འབྱུང་ནི་མས་ཟེར་ཤེསཔ་འདྲཝ་ཅིག་འབད་བ་ཅིན་ནཱ་བུ་གིས་བསླབ་སྟོན་གནང་སྟེ་གིས་སྦེ་ལམ་སྟོན་རྐྱབ་ནི་མེད་པ། གསོ་བའི་གི་ལྟེ་བ་ཨ་ནི་བཟུམ་ཅིག་ནང་འགྱོ་བརྟག་དཔྱད་འབད་སྨན་བཅོས་འབད་ཟེར། ནཱ་བུ་གིས་ཨ་ནི་སྦེ་བསླབ་བྱ་དང་འཁྲིལ་ཏེ་གིས་སྦེ་ར་མི་མང་གི་ཁ་ཐུག་ལས་རྒྱབ་སྐྱོར་ཐོབ་པས་ག་ཟེར། ཡང་ཅིན་རྟིང་བདའ་ད་རུང་ཨ་ནི་སྦེ་མ་འགྱོཝ་འདྲཝ་ཅིག་འབད་བ་ཅིན་ཉེན་ཁ་འདི་མ་པ་རང་ལུ་ར་འདུག་སྨོ་ལགས། ཨིན་རུང་ཡང་རྟིང་བདའ་རྩིས་བདའ་ཅིག་མ་བཏང་པ་ཅིན་ཨ་ཙི་མི་གིས་ཡོདཔ་ཅིག་ཁ་ལས་སྣང་དག་མེདཔ་ས་ཅིག་སྦེ་ལུས་ནི་གི་ཉེན་ཁ་ཡང་མཐོང་འདུག་པ་ལགས། ཨ་ནི་འབདཝ་ད་རྟིང་བདའ་རྩིས་བདའ་རེ་བཏང་ནི་ཡོད་ག་ཟེར། ལགས་ལགས། ད་ཁག་ཆེ་ཤོས་ཅིག་འདི་འདི་ཨིན་མས་ཞུ་ནི་ལགས། ད་ང་བཅས་ར་གིས་བརྟག་ཞིབ་འབད་བའི་གི་ནམ་དུས་ལུ་མ་པ་འདི་ལོགས་སུ་སྦེ་ར་ང་བཅས་ཀྱིས་དུས་ཅི་ང་བཅས་ཀྱིས་ལས་རིམ་བཟོཝ་ད་ལུ་དེ་ཡང་མ་བཏུབ་བཏུབ་སྦེ་ང་བཅས་ཀྱིས་འདི་ནང་ལུ་ བརྟག་ཞིབ་འབད་མི་གི་ཁག་དབྱེ་ཁག་ག་ར་ཚངམ་སྦེ་གཅིག་ཁར་ལུ་དེ་ནང་ལུ་ང་བཅས་ཀྱི་གསོ་བའི་གི་ལས་བྱེདཔ་མཁས་མཆོག་ཡང་ནིའུ་ཊི་ཤ་ནིསཊ་ཁོ་ཟས་བཅུད་ཅན་གྱི་མཁས་མཆོག་ཡང་དེ་མེན་པར་གྱི་ཌོག་ཊར་དེ་མེན་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་འདི་ནང་ལུ་གཅིག་ཁར་འདུས་ཏེ་གི་སྦེ་ད་གལ་སྲིད་འདི་ནང་ལུ་བརྟག་ཞིབ་འབད་བའི་ནམ་འདི་ལུ་གཟུགས་ཀྱི་ལྗིད་ཚད་གནམ་མེད་ས་མེད་ཡར་ཡོད་འབད་བ་ཅིན་འདི་དང་བསྟུན་ཏེ་སྦེ་གི་བསླབ་བྱ་ག་དེ་སྦེ་བྱིན་དགོཔ་ཨིན་ན་འདི་ཚུ་མ་བཏུབ་བཏུབ་སྦེ་ཁོང་འདི་ཚུ་ལུ་བསླབ་བྱ་བྱིན་འབད་ནི་འདི་གིས་འདི་གི་ཕན་ཐོགས་འདི་སྦོམ་སྦེ་ར་འོང་ནི་མས་ཞུ་ནི་ལགས། ད་མ་པ་མདང་ཞག་ང་བཅས་ནཱ་ལས་ཕར་མི་རེ་རེ་བཞིན་དུ་ཨ་ནི་སྦེ་འཛོམས་འདུའི་སྐབས་ལུ་བློ་སླབ་འབདཝ་ད་ལུ་མི་འདི་ཚུ་གིས་སླབ་ཨིན་མས། ད་ཁོང་ར་ཀེ་ཇི་དཔེར་ན་ལྗིད་ཚད་ཀེ་ཇི་90་དེ་ཅིག་ཡོད་མི་འབད་བ་ཅིན་ད་ད་རེས་ཅེཀ་འབད་བརྟག་ཞིབ་འབད་བའི་གི་ནམ་འདི་ལུ་ཏེ་གསོ་བའི་ལས་བྱེདཔ་ཡང་ཌོག་ཊར་འདི་ཚུ་གིས་ད་ཀེ་ཇི་20་ཡང་ཀེ་ཇི་30་ཕབ་དགོ་པའི་གི་ཨ་ནི་སྦེ་བསླབ་བྱ་བྱིན་ཏེ་བཞེས་སྒོ་ག་དེ་སྦེ་བཟའ་ནི་ཨིན་ན་བཞེས་སྒོ་དེ་ལས་འདི་དང་འདྲཝ་སྦེ་ལུས་སྦྱོང་འབད་དགོ་པའི་ཁག་ཆེ་ཏོག་ཏོ་ག་དེ་སྦེ་ཨིན་ན་འདི་ཚུ་ཁོང་གིས་ཨ་ནི་སྦེ་བཤདཔ་ཨིན་མས་ཞུ་ནི་ལགས། ད་ད་རུང་ར་ལོགས་སུ་སྦེ་ང་བཅས་ཀྱིས་ག་དེ་སྦེ་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ང་བཅས་ར་གི་སྨན་ཁང་རེ་རེ་བཞིན་དུ་ལུ་ད་ང་བཅས་ར་གི་NCD ཌེཤ་བོཌ་ཟེར་ནད་གཞི་ཡོད་མི་འདི་ཚུ་མི་ངོམ་རེ་རེ་བཞིན་དུ་གིས་འདི་ནང་ལུ་ཐོ་བཀོད་འབད་དེ་གི་སྦེ་ཡོད་ཞུ་ནི་ལགས། འདི་ནང་ལུ་ཐོ་བཀོད་འབདཝ་བཞིན་དུ་ར་ཟླ་རིམ་བཞིན་དུ་སྨན་ཁང་ནང་ལུ་ཨིན་ཅི་མིན་ཅི་ཁོང་ར་ནད་གཞི་ཡོདཔ་འབད་བ་ཅིན་ཟླ་རིམ་བཞིན་དུ་སྨན་ཁང་ནང་འོང་དགོཔ་སྦེ་འདི་ནང་ལུ་བརྟག་ཞིབ་འབད་སྨན་ག་ཅི་བཞེས་དགོཔ་ཨིན་ན། དེ་མེན་པར་གྱི་ད་ཁོང་ར་ཟླཝ་གཅིག་ནང་འཁོད་ནང་ལུ་སྨན་ཁང་མ་འོངམ་བཟུམ་འབད་བ་ཅིན་ཏེ་ང་བཅས་ར་གི་གསོ་བའི་ལས་བྱེདཔ་གིས་སྦེ་འདི་ནང་ལུ་ང་བཅས་ཀྱིས་ཐོ་བཀོད་འབད་དེ་ཡོད་མི་ཁོང་ར་གི་CID ནམ་བར་དེ་ལས་ཨང་གྲངས་ཁོང་ར་གི་བརྒྱུད་འཕྲིན་གྱི་ཨང་གྲངས་ག་ར་འདི་ནང་ལུ་ཚུད་དེ་ཡོད་ལགས། ད་ཟླཝ་གཅིག་གི་རྒྱབ་ཁ་ལས་ཁོང་སྨན་ཁང་ནང་མ་འོངམ་བཟུམ་འབད་བ་ཅིན་ཏེ་ང་བཅས་གསོ་བའི་ལས་བྱེདཔ་འདི་ཚུ་གིས་མི་ངོམ་རེ་རེ་བཞིན་དུ་ལུ་ཁོང་ལུ་བརྒྱུད་འཕྲིན་ཕུལ་ཏེ་གི་སྦེ་ཨིན་ཅི་མིན་ཅི་ཅེཀ་འབད་དེ་གི་སྦེ་འདི་ནང་ལུ་སྨན་བཞེས་དགོཔ་དང་དེ་བཞིན་གསོ་བའི་གི་ལས་བྱེདཔ་གིས་བསླབ་བྱ་འབད་དགོཔ་འདི་ཚུ་ག་ཅི་ར་ཡོདཔ་ཨིན་ན་ཁོང་འདི་ཚུ་ལུ་ང་བཅས་ཀྱིས་ཟླ་རིམ་བཞིན་དུ་ར་ཨ་ནི་སྦེ་ལས་རིམ་བརྩམས་ཏེ་གི་ར་ཡོད་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལྷན་ཁག་གི་ཁ་ཐུག་ལས་འགོ་འདྲེན་གྱི་རིམ་པ་ཚུ་དང་དེ་ལས་རྟིང་དང་རྩིས་དང་བཏང་ནི་ཚུ་ཡང་དུས་ཚོད་ཁར་ར་གནང་དོ་འོང་ནི་མས་ལགས། གཅིག་འདི་ཨ་ནི་བཟུམ་མའི་གི་ལས་རིམ་ཅིག་རྒྱལ་ཡོངས་ཀྱི་གནས་ཚད་ཁར་ལུ་འགོ་འདྲེན་འཐབ་འབདཝ་ད་ལུ་ལེགས་ཤོམ་སྦེ་འགྱོ་དགོ་པ་ཅིན་མཐར་འཁྱོལ་སྦེ་གྲུབ་འབྲས་ཐོན་དགོ་པ་ཅིན་འདི་ཏེ་མི་མང་གི་འབྲེལ་གཏོགས་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར། ད་རིས་ཐེངས་གཅིག་མཇུག་བསྡུ་ནུག་པ་སྨོ་ལགས། ཨ་ནི་གི་ནང་འཁོད་ནང་ང་བཅས་མི་གི་ཁ་ཐུག་ལས་འགན་ཁུར་འབག་སྟེ་ཚ་གྱང་འབག་སྟེ་གི་སྦེ་བཅའ་མར་གཏོགས་ཐངས་ཅིག་གི་རྒྱབ་སྐྱོར་ཅིག་ལེགས་ཤོམ་སྦེ་ར་ཐོབ་པས་ག་ཟེར། ད་མ་པ་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་གསོ་བའི་ནད་པའི་ལས་རིམ་འགོ་འདྲེན་འཐབ་འབདཝ་ད་ལུ་དང་པ་ང་བཅས་ཀྱི་གོ་བརྡ་འདི་ཁག་ཆེ་ཞུ་ནི་ལགས། གོ་བརྡ་སྤེལ་དགོཔ་འདི། ད་ནད་པའི་བརྟག་ཞིབ་ཀྱི་ལས་རིམ་བརྩམས་འབདཝ་ད་ལུ་འདི་ནང་ལུ་ཁོ་ར་བཅའ་མར་གཏོགས་དགོ་པའི་གི་དོན་དག་ག་ཅི་ཨིན་ན་འདི་ཁོང་ལུ་ཉེན་བརྡ་འབད་དགོཔ་འདི་ཁོང་ལུ་ད་ཨིན་ཕོར་མེ་ཤཱན་ཟེར་སླབ་མས་སྨོ་ལགས། གོ་བརྡ་སྤྲོད་ནི་འདི་ཁག་ཆེ་ཞུ་ནི་ལགས། ད་ཁོང་ལུ་གོ་བརྡ་ལྷོད་ནི་གི་དོན་ལུ་ད་གཙོ་བོ་ར་ང་བཅས་ཀྱིས་མཉམ་འབྲེལ་སྦེ་ཕྱག་ལཱ་མཛད་དགོཔ་འདི་དང་པ་རྒྱང་བསྒྲགས་ཨིན་མས། དེ་ལས་གཞན་མི་ད་གཞན་མི་ནིའུསི་གི་རིགས་འདི་ཚུ་དེ་མི་རྒྱང་བསྒྲགས་ལས་རིམ་འདི་ཚུ་འབདཝ་ད་ལུ་གཅིག་གཅིག་གིས་ང་བཅས་མཉམ་འབྲེལ་གྱི་ཐོག་ལས་སྦེ་འབད་ནི་འདི་གིས་འདི་ནང་ལུ་མི་འདི་ཚུ་ལུ་གོ་བརྡ་གི་ལས་རིམ་ནང་ལུ་གནམ་མེད་ས་མེད་ཕན་ཐོགས་ཅི་ཞུ་ནི་ལགས། དེ་ལས་གཉིས་པ་ང་བཅས་ར་གི་ད་འདི་རྒྱལ་ཡོངས་ཀྱི་གནས་ཚད་ཀྱི་ནང་ལུ་ཕྱག་ལཱ་གནངམ་འབདཝ་ད་ལུ་གཙོ་བོ་ར་ཁག་ཆེ་ཏོག་ཏོ་ཅིག་རྫོང་ཁག་གི་བདག་སྐྱོང་མས། དེ་ལས་རྒེད་འོག་གི་འདི་ནང་ལུ་བདག་སྐྱོང་གི་ཁ་ཐུག་ལས་ཨ་ནི་སྦེ་རྒྱབ་སྐྱོར་མ་གནངམ་དོ་བཟུམ་འབད་བ་ཅིན་ད་རེས་ང་བཅས་ཀྱིས་ལས་རིམ་འགོ་འདྲེན་འཐབ་འབདཝ་ད་ལུ་འདི་ནང་ལུ་གྲུབ་འབྲས་ནེམ་ཅིག་ཐོན་མ་ཚུགས་འོང་ཞུ་ནི་ལགས། ད་ད་རེས་གཙོ་བོ་ར་རྫོང་ཁག་གི་ཁ་ཐུག་ལས་འབད་དེ་འབད་རུང་དྲག་ཤོས་རྫོང་བདག་མཆོག་གིས་འགོ་འདྲེན་འཐབ་འདི་ནང་ལུ་རྒྱབ་སྐྱོར་གནང་། ཨ་ནི་བཟུམ་སྦེ་ང་བཅས་ར་གི་མཉམ་རོགས་ད་རྫོང་ཁག་ལུ་གསོ་བའི་ལས་བྱེདཔ་གསོ་བའི་འགོ་དཔོན་འདི་དང་འདྲ་བའི་དྲུང་འཚོ་ཏེ་ང་བཅས་ཀྱི་NCD ཕོ་ཀཱལ་ཚུ་ཨིན། དེ་ལས་ཕར་རྒེད་འོག་གི་ད་རྒཔོ་དང་འདི་ཚུ་གིས་མ་བཏུབ་བཏུབ་སྦེ་ཁོང་གིས་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་གྲུབ་འབྲས་གནས་ཚུལ་ཐོན་མི་འདི་ཨ་ནི་སྦེ་ཨིན་མས། ཨིན་དེ་འབད་རུང་ར་ད་རེས་ང་བཅས་ཀྱི་ད་ཁྲོམ་སྡེ་བཞི་མས། དཔེར་ན་ད་ཐིམ་ཕུག་ཕུན་ཚོགས་གླིང་བསམ་རྫོང་ཁ་དགེ་ལེགས་ཕུག་ལགས། ད་ཁྲོམ་སྡེ་བཞི་གི་ད་མ་པ་རྫོང་ཁག་གཞན་མི་འདི་མི་འདྲ་ཡི་ལགས། ད་ཁྲོམ་སྡེ་གི་ཐད་ཁར་ལྷོདཔ་ད་ང་བཅས་མི་རློབས་ཡང་མངམ་འདུག། མི་རློབས་མངམ་མེད་པའི་གུ་ལུ་ད་རུང་ད་ཨིང་སྐད་ནང་འབད་བ་ཅིན་མོ་བཱའིལ་པོཔུ་ལེ་ཤཱན་ཟེར་སླབ་ཨིན་མས། ད་འདི་ཚུ་མི་ཚུ་ཕར་ཚུར་བརྒྱུད་འདྲེན་མངམ་སྦེ་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་ཨ་ཙི་ཅིག་དུམ་གྲ་རེ་འདི་ནང་ལུ་ང་བཅས་ཀྱི་ད་ཕུན་ཚོགས་གླིང་དང་ཐིམ་ཕུག་བཟུམ་ཅིག་ལུ་ཆགས་ཡི་ཞུ་ནི་ལགས། ད་གཞན་མི་རྫོང་ཁག་དང་ཁྲོམ་སྡེ་ཐད་ཁར་ལྷོདཔ་ད་ལུ་ང་བཅས་ཞུ་ནི་མེད། ད་འདི་ནང་ལུ་གྲུབ་འབྲས་ཡང་ལེགས་ཤོམ་སྦེ་ཐོན་ཡི། ཨིན་རུང་ར་ད་རེས་ང་བཅས་ཐིམ་ཕུག་བཟུམ་ཅིག་འབད་བ་ཅིན་ད་བརྒྱ་ཆ་25་ལས་བརྒལ་ཏེ་ང་བཅས་ཀྱིས་ ད་འདི་བརྟག་ཞིབ་ཀྱི་ལས་རིམ་ནང་ལུ་ད་ནེམ་ཅིག་ལས་བརྒལ་ཏེ་གྲུབ་འབྲས་ཐོན་མ་ཚུགས། དེ་དང་འདྲཝ་སྦེ་ད་ཕུན་ཚོགས་གླིང་གི་ཁྲོམ་གྱི་ཐད་ཁར་ལྷོདཔ་ད་འབད་རུང་ང་བཅས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་49་དང་བརྒལ་ཏེ་ང་བཅས་ཀྱིས་ཨ་ནི་སྦེ་བརྟག་ཞིབ་ཀྱི་ནང་ལུ་གྲུབ་འབྲས་ཐོན་མ་ཚུགས་ཞུ་ནི་ལགས། ཨིན་རུང་ར་ད་ནཱ་ལས་ཕར་ད་རུང་ར་ད་ཁ་སྐོང་ང་བཅས་ཀྱིས་འདི་མ་པ་ང་བཅས་གཞུང་གིས་འབད་རུང་ད་ལྷན་ཁག་གིས་འབད་རུང་གཙོ་རིམ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ར་བརྩི་སྟེ་གིས་སྦེ་ད་རུང་ང་བཅས་ཀྱིས་ལོག་སྟེ་ར་ད་རུང་ར་ཁྲོམ་སྡེ་གཉིས་ནང་ལུ་ང་བཅས་ཀྱིས་བརྟག་ཞིབ་ཀྱི་ལས་རིམ་ད་བདུན་ཕྲག་གཅིག་དང་གཉིས་ཀྱི་ནང་འཁོད་ནང་ར་ལོག་སྟེ་ར་ང་བཅས་དབྱེ་ཞིབ་འབད་ནི་གི་ཨ་ནི་སྦེ་དཔའ་བཅམ་སྟེ་ཡོད་ཞུ་ནི་ལགས། ཕུན་ཚོགས་གླིང་ཁྲོམ་སྡེ་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་ལོག་སྟེ་ར་གནང་ནི་གི་ལགས། ད་ལས་རིམ་གྱི་རིམ་པ་འདི་ཚར་གཅིག་མཇུག་བསྡུ་ནུག། དུས་ཡུན་ཐུང་ཀུ་ཅིག་ནང་ལུ་བརྒྱ་ཆ་75་དེ་ཅིག་བརྟག་དཔྱད་འབད་ཚརཝ་ད་ལུ་འདི་གྲུབ་འབྲས་སྦོམ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་བརྒྱ་ཆ་25་དེ་ཅིག་ལྷག་འཕྲོ་ལུས་ཏེ་གིས་སྦེ་འདུག་པ་སྨོ་ལགས། ལྷག་འཕྲོ་ལུས་མི་འདི་མ་གཞི་མར་ཕུན་ཚོགས་གླིང་གི་ཁྲོམ་དང་ནཱ་ཐིམ་ཕུག་ཁྲོམ་སྡེ་ནང་བཞུགས་མི་ཚུ་ཨིན་དོ་ནི་མས། ཨིན་རུང་འདི་ཚུ་གི་དོན་ལུ་འབད་བ་ཅིན་འདི་ཁྲོམ་སྡེ་གཉིས་ཀྱི་ས་གོ་ནང་འབད་བ་ཅིན་ཕུན་ཚོགས་གླིང་འབད་བ་ཅིན་ཕུན་ཚོགས་གླིང་གི་སྨན་ཁང་ནང་ནཱ་ཐིམ་ཕུག་འབད་བ་ཅིན་ཐིམ་ཕུག་གི་གསོ་བའི་ལྟེ་བ་ནང་ལས་ཕར་འགྱོ་འབད་ཞིནམ་ད་ཨ་ནི་ཞབས་ཏོག་འདི་འཕྲོ་མཐུད་དེ་ཐོབ་ག་ཡང་ཅིན་དམིགས་བསལ་དུ་སྦེ་ར་འགོ་འདྲེན་འཐབ་ད་ཙམ་ཅིག་ཐོབ་ག་ཟེར། ལགས་སོ་ལགས། འདི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཞུ་ནི་ལགས། འདི་མ་པ་གོ་བརྡ་སྤེལ་དགོ་པའི་གི་ཁག་ཆེཝ་ཨིན་མས་ཞུ་ནི། ད་རེས་མ་པ་ལོགས་སུ་སྦེ་ང་བཅས་ཀྱིས་ད་གཙོ་རིམ་སྒྲིག་སྟེ་སྦེ་རྒྱལ་ཡོངས་ཀྱི་གནས་ཚད་ནང་ལུ་ང་བཅས་ཀྱིས་འདི་ལས་རིམ་བརྩམ་མི་འདི་འདི་ལས་བརྟེན་ཏེ་ཨིན། ཨིན་རུང་ར་དེ་བཟུམ་སྦེ་ཅོག་ར་འཐདཔ་སྦེ་ར་ད་ལས་རིམ་ང་བཅས་ཀྱིས་ད་འདི་ནང་ལུ་བརྟག་ཞིབ་འབད་ནི་གི་དྲག་ཤོས་གུ་རམ་གྱི་དེ་ལས་འདི་ནང་ལུ་དོན་ཧིང་ནད་གཞི་ཡོད་ག་མེད་ག་དང་དེ་ལས་ང་བཅས་ར་གི་གཟུགས་ཀྱི་ལྗིད་ཚད་བལྟ་ནི་འདི་དེ་བཞིན་དུ་ར་ང་བཅས་ར་གི་འབྲུག་རྒྱལ་ཁབ་རྫོང་ཁག་20་གི་འདི་ནང་ལུ་ང་བཅས་ཀྱི་སྨན་ཁང་ཡོད་རེ་ཟེར་250་ལྷགཔ་ཅིག་དང་སྨན་ཁང་སྦོམ་30་ཡོད་མི་གི་ནང་ལུ་དེ་བཞིན་དུ་ར་ང་བཅས་ཀྱི་གསོ་བའི་གི་ཐད་ཁར་ལྷོདཔ་ད་མ་བུ་གི་ནད་གཞི་གི་དབྱེ་ཞིབ་འབད་ནི་འདི་དེ་བཞིན་དུ་ར་ཡོད་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ཐད་ཀར་དུ་ད་རེས་ང་བཅས་ཀྱིས་འབད་དགོ་མི་འདི་གཙོ་བོ་ར་ཁག་ཆེ་ཏོག་ཏོ་ཨིན་མས་ཟེར་མནོ་སྟེ་གིས་སྦེ་རྒྱལ་ཡོངས་ཀྱི་གནས་ཚད་ཀྱི་ནང་ལུ་ཨ་ནེ་སྦེ་འབད་འབདཝ་ཨིན་ཞུ་ནི། ཨིན་རུང་ད་ཅི་ཞུ་དོ་བཟུམ་སྦེ་ད་རེས་ང་བཅས་ཀྱི་ཐིམ་ཕུག་ཁྲོམ་སྡེ་དང་ཏེ་ཕུན་ཚོགས་གླིང་གི་ཁྲོམ་སྡེ་ཐད་ཁར་ལྷོདཔ་ད་ད་རུང་ལོགས་སུ་སྦེ་འབད་དགོ་པའི་གི་རྒྱུ་མཚན་འདི་ཡང་མ་པ་ཐིམ་ཕུག་དང་ཕུན་ཚོགས་གླིང་འབདཝ་ད་ལུ་ད་ང་བཅས་རྫོང་ཁག་གཞན་མི་དང་མི་འདྲ་ཡང་ད་མི་རློབས་མངམ་འབད་ནི་དེ་གིས་ད་རུང་ལོག་སྟེ་གིས་སྦེ་ང་བཅས་ཀྱིས་ད་དང་ཞག་འབད་ཚེ་ང་བཅས་ཀྱིས་ད་ལྟོ་དང་ཞག་འབད་ཚེ་ང་བཅས་ཀྱིས་བརྟག་ཞིབ་འབད་བའི་གི་ནམ་འདི་ལུ་ད་ང་བཅས་ཀྱིས་ད་སློབ་གྲྭ་ཆོས་རྒྱུགས་འབད་བའི་གི་ནམ་འདི་ལུ་འབད་ནི་དེ་གིས་ང་བཅས་སློབ་དཔོན་དང་སློབ་ཕྲུག་འདི་ཚུ་འདི་ནང་ལུ་མ་ཚུདཔ་བཟུམ་སྦེ་ང་བཅས་ཀྱིས་ཨ་ནེ་སྦེ་མཇལ་ཡི། དེ་བཟུམ་སྦེ་ར་ང་བཅས་ཀྱི་ད་ཨིན་སི་ཊི་ཊིའུཊ་སྨོ་ལགས་སློབ་ཁང་ད་ང་བཅས་ཀྱི་FNPH ཨིན་མས་ཨེ་པོ་ལོ་ཨིན་མས་ཨར་ཊི་སི་ཨིན་མས། འདི་ཚུ་ནང་ལུ་མི་རློབས་མངམ་འདུག། འདི་ཚུ་ང་བཅས་ཀྱིས་ལུས་སོ་ནུག་པ་ལགས། དང་ཞག་ཁོང་ར་ཆོས་རྒྱུགས་བཏང་བའི་ནམ་འདི་ལུ་ད་ཨ་ནི་འབད་ནི་དེ་གིས་ད་ལོགས་སུ་སྦེ་ང་བཅས་ཀྱིས་ད་ལྟོ་ལོག་སྟེ་གིས་སྦེ་ད་རུང་ར་འཆར་གཞི་ལོགས་སུ་སྦེ་སྒྲིག་སྟེ་གིས་སྦེ་ཏེ་ད་རུང་ཁྲོམ་སྡེ་གཉིས་ནང་ལུ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་ནི་གི་ལས་རིམ་བཟོ་སྟེ་གིས་ཡོད་ཞུ་ནི། ད་ནི་ཁྲོམ་སྡེ་གཉིས་ནང་རྐྱངམ་ཅིག་མེན་པར་ས་གོ་ཐེམ་ཐེ་ཁ་ལས་ཕར་མ་པ་དང་ཞག་བརྟག་དཔྱད་ཀྱི་རིམ་པ་ནང་ལུ་འགྱོཝ་ད་ལུ་བཅའ་མར་མ་གཏོགས་མི་རེ་རེ་གཉིས་གཉིས་ཐོན་སྲིད་ནི་མས་པ་ལགས། དེ་ནང་ཁྲོམ་སྡེ་གཉིས་ནང་ལུ་འགོ་འདྲེན་འཐབ་ད་འདི་ཁྲོམ་སྡེ་གཉིས་ནང་སྡོད་མི་ཚུ་འདི་དང་པ་ཅིག་ནཱ་གསོ་བའི་གི་ཞབས་ཏོག་འབད་རུང་སྟབས་བདེ་ཏོག་ཏོ་ཐོབ་ནི་མས། ད་འདི་ནང་ལུ་ཕར་ཚུར་སྤོ་ཡི་ར་སྡོདཔ་ད་རང་གིས་བཅའ་མར་གཏོགསཔ་དང་མ་གཏོགསཔ་ལུ་ཡང་རག་ལས་ནི་མས། དེ་འབདཝ་ད་ས་གོ་ཐེམ་ས་གོ་ཟ་ཁ་ཟུར་ཁ་ལས་ཕར་ལུས་མི་ཚུ་འབད་བ་ཅིན་འདི་བརྟག་དཔྱད་ནང་ལུ་བཅའ་མར་གཏོགས་མ་ཚུགས་པར་ལུས་ནི་གི་ཉེན་ཁ་ཅིག་ཡང་མཐོངམ་མས། འདི་ཚུ་ཅིག་ག་དེ་སྦེ་གཟིགས་འོང་ག་ཟེར། འདི་ད་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ད་ཅི་ཞུ་དོ་བཟུམ་སྦེ་ཏེ་ཞབས་ཏོག་ལོགས་སུ་སྦེ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་གི་རྐྱངམ་ཅིག་གི་དོན་ལུ་མེན་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ང་བཅས་རྒྱལ་ཁབ་རྫོང་ཁག་20་གི་སྨན་ཁང་སྦོམ་སྨན་ཁང་ཆུང་བ་རྒེད་འོག་ཐེམ་ཐེ་ཁ་ལས་ཕར་སྨན་ཁང་ཆགས་ཏེ་གི་ཡོད། དེ་ནང་དེ་ཉིད་ལས་ད་རུང་ར་ང་བཅས་ཀྱི་ཀོམ་མུ་ནི་ཊི་ཨའུཊ་རིཆ་ཀི་ལི་ནིག་ཟེར་དེ་ནང་ལུ་ད་རུང་ར་རྒེད་འོག་གི་ཕར་དང་ང་བཅས་ཀྱི་གཡུས་སྒོ་ལས་ཕར་ཨའུཊ་རིཆ་ཀི་ལི་ནིག་དེ་ནང་ལུ་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ཟླཝ་རེ་བཞིན་དུ་ཨ་ལུ་འདི་ཚུ་སྨན་ཁང་བཅར་བར་འགྱོ་ནི་ཡོད་ལགས། ཟླཝ་རེ་བཞིན་དུ་ལུ། ད་ང་བཅས་ར་གི་གཡུས་ཁ་ལས་ཕར་ཡོད་མི་མི་ངོམ་འདི་ཚུ་གིས་གལ་སྲིད་ག་དེམ་ཅིག་སྦེ་དང་ཞག་ཁོང་ར་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་ཀྱི་ནང་ལུ་གསོ་བའི་བརྟག་ཞིབ་འབད་བའི་སྐབས་སུ་ལུ་དེ་ནང་ལུ་གོ་སྐབས་མ་ཐོབ་ལཱ་གིས་དེ་ནང་ལུ་སྟབས་མ་བདེཝ་ཐོན་ཏེ་གིས་སྦེ་དེ་ནང་ལུ་བརྟག་ཞིབ་མ་འབདཝ་བཟུམ་འབད་བ་ཅིན་དེ་ནང་ལུ་དེ་ནམ་ར་འབད་རུང་བྱོན་ཏེ་གིས་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ང་བཅས་ཀྱི་གསོ་བའི་ཧོངས་ལས་དེ་ཞབས་ཏོག་འདི་དེ་ད་ལྟོ་རྐྱངམ་ཅིག་མེན། དེ་རྒྱུན་དུ་ར་ཕུལ་ཏེ་གིས་ར་སྡོད་འོང་ཟེར་ཞུ་ནི་ལགས། དེ་ནང་ལུ་ད་ང་བཅས་གསོ་བའི་ལས་བྱེདཔ་འདི་ཚུ་ཡང་སྦྱོང་བརྡར་ཡང་མ་བཏུབ་བཏུབ་སྦེ་ཁོང་ར་དེ་ནང་ལུ་མཁས་མཆོག་འབད་དེ་གིས་ཡོད། དེ་ནང་ལུ་བརྟག་ཞིབ་འབད་ནི་གི་ནང་ལུ་དང་དེ་ལས་དེ་ནང་ལུ་སྨན་བཅོས་འབད་བའི་གི་ནམ་དུས་ལུ་ཡང་སྨན་གྱི་རིམ་པ་འདི་ཚུ་ག་ཅི་བཞེས་དགོཔ་ཨིན་ན་འདི་ཚུ་དེ་ལས་འདི་དང་འདྲཝ་སྦེ་བསླབ་བྱ་དང་འདི་ཚུ་བྱིན་དགོཔ་འདི་ཚུ་ག་ཅི་བྱིན་དགོཔ་ཨིན་ན་འདི་ཚུ་མ་བཏུབ་བཏུབ་སྦེ་ཁོང་གིས་ཞབས་ཏོག་འདི་ ཕུལ་ཏེ་ར་སྡོད་འོང་ཞུ་ནི་ལགས། ལགས། ད་ད་ཅི་ནཱ་གིས་འགོ་བཙུགསཔ་ད་ག་ཅི་གསུངམ་མས་ཟེར་བ་ཅིན་འབུ་ཉེན་མེད་པའི་གི་ནད་གཞི་འདི་ང་བཅས་ར་གི་ལུང་ཕྱོགས་ནང་ལུ་དུམ་གྲ་ཅིག་ཚ་གྱང་ཆེ་སུ་ཅིག་འགྱོཝ་ཨིན་པས་ཟེར། ད་ཚ་གྱང་ཆེ་སུ་ཅིག་འགྱོཝ་ད་ལུ་འབུ་ཉེན་མེད་པའི་གི་ནད་གཞི་ཨིན་ཟེརཝ་ད་རང་ལས་ར་འགོ་བཙུགས་ཏེ་རྣམ་རྟོག་ཆེམ་ཅིག་མི་སྐྱེ་བས་ལགས། མ་སྐྱེཝ་ད་ད་ནཱ་གི་ཁ་ཐུག་ལས་ལས་རིམ་གཟིགས་མི་ཚུ་ལུ་ཏེ་བསླབ་བྱ་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་འབུ་ཉེན་མེད་པའི་ནད་གཞི་འདི་ཚད་འཛིན་འབད་གེ། འབུ་ཉེན་མེད་པའི་ནད་གཞི་འདི་མར་ཕབ་རྐྱབ་གེ་ཟེར་མི་གི་ཐོག་ལུ་བསླབ་བྱ་དང་ལམ་སྟོན་ཅིག་རང་གི་འཕྲོད་བསྟེན་བདག་འཛིན་འབད་ཐངས་ལས་འགོ་བཙུགས་ཏེ་གིས་སྦེ་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར། ཁག་ཆེཝ་འདི་ནང་ལུ་འབུ་ཉེན་མེད་པའི་གི་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་major risk factors སླབ་མས་པ་ལགས། འདི་ནང་ལུ་ལགས། ད་major risk factors ཁག་བཞི་སྦེ་བཙུགས་མས་ཞུ་ནི་ལགས། ད་ཆང་འདི་ཨིན་མས་ལགས། མངམ་ར་ང་བཅས་ར་གིས་ཆང་ལོངས་སྤྱོད་དེ་གིས་སྦེ་ད་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་34་དེ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་མི་རློབས་ཨ་ནེམ་ཅིག་གིས་ཆང་ལོངས་སྤྱོད་དེ་གིས་ཡོད་པའི་གི་ཨིན་མས་ཞུ་ནི་ལགས། ད་འདི་ཚུ་ར་འབད་རུང་ད་ཆང་ལས་བརྟེན་ཏེ་སྦེ་གི་ནད་གཞི་ད་དྲག་ཤོས་རྐྱངམ་ཅིག་མེན། འདི་དུག་ཧིང་གི་ནད་གཞི་དང་མཆིན་པའི་གི་ནད་གཞི་འདི་ཚུ་མ་འདྲཝ་ལེ་ཤ་ཐོབ་མས། འདི་ལས་བརྟེན་ཏེ་གིས་སྦེ་ཤི་རྐྱེན་སྟབས་མ་བདེཝ་བཟའ་ཚང་ནང་ལུ་སྟབས་མ་བདེཝ་མི་ངོམ་རེ་རེ་བཞིན་དུ་ལུ་ནད་གཞི་ཐོབ་བཞིན་དུ་དེ་ལས་བཟའ་ཚང་ནང་ལུ་སྟབས་མ་བདེཝ་དང་འདི་ནང་དེ་ཉིད་ལས་དེ་ལས་སྨན་བཅོས་འབད་འབདཝ་ད་ལུ་འདི་ནང་ལུ་འབྲུག་རྒྱལ་ཁབ་ནང་ལུ་ཡང་ཏེ་སྨན་གྱི་རིམ་པ་ནང་ལུ་སྨན་བཅོས་ཀྱི་ཐད་ཁར་ཡོདཔ་ད་གནམ་མེད་ས་མེད་ཟད་འགྲོ་སྦོམ་འགྱོཝ་ད་ལུ་དམ་དེ་ལས་ཆང་འདི་མར་ཕབ་འབད་དགོཔ་འདི་ཁག་ཆེ་ཞུ་ནི་ལགས། དེ་ལས་གཉིས་པ་ད་ང་བཅས་ཏམ་ཁུ་གི་རིགས་ལགས་ཅིག་ཊོ་བེ་ཀོ་ཀོན་ཊོལ་ཟེར་སྨོ་ལགས། ད་འདི་ཏམ་ཁུ་ཐད་ཁར་ཡོད་དེ་འབད་རུང་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ཏམ་ཁུ་ལས་བཅད་དེ་གི་ལོངས་སྤྱོད་དེ་ཡོད་མི་བརྒྱ་ཆ་ལས་བརྒྱ་ཆ་35་ལྷགཔ་ཅིག་ར་འདི་ནང་ལུ་ནད་སྦེ་ར་ཡོད་ཞུ་ནི་ལགས། དེ་བཟུམ་སྦེ་ད་འདི་གི་ཐད་ཁར་ལྷོདཔ་ད་ཡང་ད་ཏམ་ཁུ་ལས་བརྟེན་པའི་གི་ནད་གཞི་འདྲ་མ་འདྲཝ་ད་ཀེན་སར་དང་འདི་ཚུ་ཐོབ་ནི་དང་འདི་གིས་སྦེ་ད་རུང་ར་དྲག་ཤོས་ཀྱི་ནད་གཞི་དང་འདི་ཚུ་ཐོབ་ནི་ཉེན་ཁ་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་གསོ་བའི་ལྷན་ཁག་གི་ཧོངས་ལས་གསོལ་འདེབས་ཟེར་རུང་ད་ཆང་མར་ཕབ་འབད་ནི་དང་ཏམ་ཁུ་ཏེ་མར་བཞུ་ནི་དང་ཡང་མར་ཕབ་འབད་ནི་དང་དེ་བཟུམ་སྦེ་གསུམ་པ་ཏེ་ང་བཅས་ཀྱི་unhealthy diet ཟེར་ད་ཟས་བཅུད་ཅན་ད་འདི་ནང་ལུ་ད་རྒྱལ་ཁབ་ཡར་རྒྱས་འགྱོ་བའི་གི་ནམ་འདི་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་ཟས་སྦྱོར་ལེ་ཤ་ཅིག་ནང་འདྲེན་འབད་འབདཝ་ད་ལུ་འདི་ནང་ལུ་མངམ་ར་ཅིག་ང་བཅས་ཀྱིས་ག་ཅི་མཐོངམ་མས་ཟེར་བ་ཅིན་ད་སླབ་པ་ད་ང་བཅས་ཀྱི་ཅིཔསི་འདྲཝ་མ་འདྲཝ་ག་དེ་ར་ཡོད་སྨོ་ལགས། ད་ང་བཅས་ཀྱི་རྒྱ་གར་མ་ང་བཅས་ར་གི་ཉེ་འདབས་ཀྱི་རྒྱལ་ཁབ་ནང་ལས་སྦེ་ནང་འདྲེན་འབད་དེ་གིས་ཅིཔསི་འདྲཝ་མ་འདྲཝ་འདི་ནང་ལུ་ཅིཔསི་ནང་ལུ་ཟས་སྦྱོར་ཏེ་འདི་ནང་ལུ་ཚྭ་གནམ་མེད་ས་མེད་ཡོད་པའི་གི་སོ་ཌི་ཡམ་ཧའི་ཡོད་པའི་གི་ལོ་རྒྱུས་ཨིན་མས། ད་འདི་ཚུ་ང་བཅས་ར་མང་ཤོས་ར་ད་ཨ་ལུ་འདི་ཚུ་གིས་དགའ་མི་ཟས་འདི་ར་འདི་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ད་རུང་ར་འདི་གུ་རམ་དང་འདྲ་བའི་གི་གནམ་མེད་ས་མེད་མཐོ་ཤོས་ད་ཤུ་གར་བེ་ཝ་རེ་ཇེསི་ཟེར་ང་བཅས་ཀྱི་ཌྲིངསི་འདི་ཚུ་ང་བཅས་ཀྱི་ཇུསི་གནམ་མེད་ས་མེད་གུ་རམ་ཡོད་པའི་གི་ནད་ཡོད་པའི་གི་འདི་ཚུ་བཞེས་འབདཝ་ད་ལུ་འདི་ཚུ་གིས་སྦེ་ནད་གཞི་ཐོབ་པའི་གི་ཨིན་མས་ཞུ་ནི་ལགས། དེ་ལས་བཞི་པ་དེ་ལས་ཁག་ཆེ་ཏོག་ཏོ་ཅིག་ང་བཅས་ཀྱི་ཕི་ཟི་ཀཱལ་ཨེག་ཊིབ་ཟེར་ལུས་སྦྱོང་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ད་རེས་ང་བཅས་ཐོག་ནང་འབད་དེ་འབད་རུང་ང་བཅས་ཀྱི་བརྒྱ་ཆ་45་དེ་ཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མི་ང་བཅས་ར་གི་ཨོ་ཝར་ཝེཊ་ཟེར་སྨོ་ལགས། གཟུགས་ཉམས་ཚད་ལས་བརྒལ་ཏེ་གིས་སྦེ་བཏགས་ཏེ་ཡོད་མི་གི་ང་བཅས་ཀྱིས་ནད་པའི་ངོས་འཛིན་འབད་དེ་ཡོད་ཞུ་ནི་ལགས། འདི་ཡང་འདི་ཚུ་བཀག་ཟིན་དང་འདི་ཚུ་འབད་དགོ་པ་ཅིན་གཙོ་བོ་ར་ང་བཅས་ཀྱི་ད་བསླབ་བྱ་ཟེར་རུང་ང་བཅས་ཀྱི་ཟས་བཅུད་ཅན་འདི་ཚུ་བཞེས། དེ་ལས་ལུས་སྦྱོང་ཨིན་ཅི་མིན་ཅི་ཉིནམ་གཅིག་ལུ་བདུན་འབད་བ་ཅིན་བདུན་ག་འདྲ་ཆེ་ལགས། འབད་ཚུགས་པ་ཅིན་དེ་གིས་ང་བཅས་གཟུགས་ཁམས་སྒྲིང་སྒྲིང་སྡོད་ཚུགས་ཞུ་ནི་ལགས། ད་ང་བཅས་ར་གི་ཧོངས་ལས་གསོ་བའི་ཧོངས་ལས་ཞུ་ནི་གི་ཟེར་རུང་ད་ང་བཅས་མི་ངོམ་རེ་རེ་བཞིན་དུ་གིས་ད་ང་བཅས་ཀྱི་གཞུང་དང་གསོ་བའི་ལྷན་ཁག་རྐྱངམ་ཅིག་མེན་པར་ཞིན་ན་འབྲུག་རྒྱལ་ཁབ་མི་སེར་མི་ངོམ་རེ་རེ་བཞིན་དུ་གིས་ད་མ་བུ་གི་ནད་གཞི་སྟབས་མ་བདེཝ་སྦོམ་ག་དེ་སྦེ་ཡོདཔ་ཨིན་ན་ནད་གཞི་ཐོབ་པ་ཅིན་མི་རང་རྐྱངམ་ཅིག་ལུ་མེན་པར་བཟའ་ཚང་གི་སྟབས་མ་བདེཝ་དེ་ནང་དེ་ལས་མི་སྡེ་ནང་ལུ་སྟབས་མ་བདེཝ་དང་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ག་དེ་སྦེ་ཐོན་འོང་ག་དེ་ག་ར་གིས་མཁྱེན། ང་ར་གིས་ལོགས་སུ་སྦེ་ཞུ་དགོཔ་མིན་འདུག། ད་གཙོ་བོ་ར་ད་ང་བཅས་ར་གི་དྲུང་འཚོ་འདི་ཚུ་གིས་ནད་གཞི་འདུག་ཟེར་ངོས་འཛིན་འབད་ཞིནམ་ལས་སྨན་འདི་དུས་ཚོད་ཁར་བཞེས། སྨན་མ་བཞག་ཟེར་ང་བཅས་ར་གི་དྲུང་འཚོ་གིས་བསླབ་བྱ་མ་བྱིན་ཚུན་ཚོད་ཀྱི་རིང་ལུ་སྨན་འདི་བཞེས་ཏེ་ར་བཞུགས། དེ་ལས་དུས་ཚོད་ཁར་སྨན་ཁང་ནང་ལུ་ཏེ་བརྟག་ཞིབ་འབད་བར་བྱོན་གནང་ཟེར་ཞུ་ནི་ལགས། ལགས། ད་ད་རེས་ནི་རྒྱལ་ཡོངས་ཀྱི་གནས་ཚད་ཁར་ལུ་ལས་རིམ་དེ་སྦེ་འགོ་འདྲེན་འཐབ་མི་འདི་དུས་ཅི་ལོ་གཅིག་ནང་སྦེ་མཇུག་བསྡུ་བཞག་འོང་ག་ཡང་ཅིན་ལོ་ལྟར་བཞིན་དུ་སྦེ་འདི་འགོ་འདྲེན་འཐབ་འཐབ་ས་ར་བཞུགས་འོང་ག་ཟེར་མི་ཅིག། ལགས་སོ་ལགས། ད་འདི་ད་ཅི་ཞུ་དོ་བཟུམ་སྦེ་ད་རེས་ང་བཅས་ཀྱི་མ་བུ་གི་ནད་གཞི་གི་ཐད་ཁར་ལྷོདཔ་ད་སྟབས་མ་བདེཝ་འདི་འཛམ་གླིང་ནང་ལུ་ར་སྟབས་མ་བདེཝ་སྦོམ་ཡོད་པའི་གུ་ལུ་ད་རུང་ར་ཤར་ང་བཅས་ལྷོ་ཨེ་ཤི་ཡ་གི་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་འདུག། དེ་བཟུམ་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འབད་དེ་འབད་རུང་ར་ སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འདི་སྟབས་མ་བདེཝ་ཡོད་མི་འདི་ད་རེས་གཞུང་གིས་ཡང་ངོས་ལེན་འབད་དེ་གིས་སྦེ་འདི་ནང་དོན་ཅིག་ལས་ང་བཅས་ལྷན་ཁག་གིས་འབད་དེ་འབད་རུང་འདི་ནང་ལུ་ལས་རིམ་འདི་གཙོ་རིམ་བཟུམ་ཅིག་སྦེ་བརྩི་སྟེ་གིས་སྦེ་ཏེ་ང་བཅས་ཀྱི་གསོ་གཡོག་ལྷན་ཁག་གི་ཧོངས་ཏོ་ལས་ལོ་ལྟར་བཞིན་དུ་ང་བཅས་ཀྱིས་བརྟག་ཞིབ་ཀྱི་ལས་རིམ་འདི་འགོ་འདྲེན་འཐབ་ནི་ཨིན་ཞུ་ནི་ལགས། ལགས། དུས་ཅི་འགོ་འདྲེན་འཐབ་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ཐོན་མི་དང་དཀའ་ངལ་གདོང་ལེན་ག་ཅི་ར་ཐོན་དོ་ག་ག་ར་ནཱ་བུ་གིས་མཁྱེན་སྨོ་ལགས། ཨ་ནི་འབདཝ་ད་ལུ་ལོ་ལྟར་བཞིན་དུ་འདི་ལས་རིམ་འདི་འོང་ནི་ཨིན་པས། ནཱ་ལས་ཕར་ལས་རིམ་འགོ་འདྲེན་འཐབ་འབདཝ་ད་མི་མང་གིས་འགན་ཁུར་འབག་སྟེ་གིས་སྦེ་འདི་ནང་བཅའ་མར་གཏོགས་དགོ་པའི་གི་ལམ་སྟོན་ཅིག་གསུང་ནི་ཡོད་པ་ཅིན་ང་མཇུག་གི་གོ་སྐབས་ཅིག་ཨ་ནི་ཕུལ་གེ་ལགས། ལགས་ལགས། ད་མ་པ་ཨིང་སྐད་ནང་འབད་བ་ཅིན་ད་ང་བཅས་ཀྱིས་Know your number ཟེར་ལགས། ད་རང་གི་ཨང་གྲངས་ཤེས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། རང་གི་ཨང་གྲངས་ཤེས་དགོཔ་ཟེརཝ་ད་ལུ་འདི་ནང་ལུ་རང་གི་བླཌ་པེ་ཤར་ཁྲག་ཤུགས་འདི་ག་དེམ་ཅིག་ཡོད་ག་མེད་ག་མི་ངོམ་རེ་རེ་བཞིན་དུ་གིས་འདི་ཐུགས་ཁར་བསྣམས་ཏེ་གིས་སྦེ་འདི་ངོས་འཛིན་འབད་དེ་གིས་སྦེ་ད་རང་གི་ཁྲག་ཤུགས་འདི་ཡང་ཀྲིག་ཀྲི་ཅིག་ཨིན་མས། འདི་ནང་ལུ་སྟབས་མ་བདེཝ་ག་ནི་ཡང་མིན་འདུག་ཟེར། ཡང་འདི་ནང་ལུ་ཁྲག་ཤུགས་འདི་ཚད་ལས་བརྒལ་ཏེ་གིས་ཉེན་ཁ་འདུག་ཟེར་བ་ཅིན་འདི་ལུ་གསོ་བའི་གི་འདི་ནང་ལུ་བསླབ་བྱ་ཉན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་མི་ངོམ་རེ་རེ་བཞིན་དུ་གིས་འདི་ནང་ལུ་ལེ་ཤ་ཅིག་ར་ལམ་སྟེ་འདུག། འདི་ནང་ལུ་ཨི་གུ་ནང་ལུ་འབད་བ་ཅིན་ཁྲག་ཤུགས་ངོས་འཛིན་འབད་དེ་གིས་སྦེ་སྨན་ཟ་ནི་འགོ་བཙུགས་ད་པ་ཅིན་མི་ཚེ་གཅིག་སྨན་ཟ་སྟེ་གིས་སྦེ་ར་སྡོད་དགོ། དེ་བ་འདི་སྨན་འགོ་དང་འགོ་ལས་ར་མ་ཟ་བར་བཞག་ད་པ་ཅིན་འདི་ཀྲིག་ཀྲི་ཨིན་ཟེར་ཨ་ནེ་སྦེ་སླབ་མི་ཐོནམ་མས་ཞུ་ནི་ལགས། འདི་ཨ་ནེ་སྦེ་ཟེར་མ་ད་ཞུ་ནི། ད་ང་བཅས་གསོ་བའི་ལྷན་ཁག་ཧོངས་ཏོ་ལས་གསོལ་འདེབས་ཟེར་རུང་གལ་སྲིད་ག་དེམ་ཅིག་སྦེ་ར་ཁྱོད་ར་ཁྲག་ཤུགས་ཡོད་པའི་གི་འདི་ནང་ལུ་ངོས་འཛིན་འབད་དེ་ཡོད་པ་ཅིན་ཨིན་ཅི་མིན་ཅི་ཁྲག་ཤུགས་མར་ཕབ་འབད་ནི་གི་དོན་ལས་བཀག་འཛིན་འབད་ནི་དོན་ལས་སྨན་འདི་དུས་ཚོད་ཁར་བཞེས་ཏེ་གིས་ར་བཀའ་དྲིན་བསྐྱང་གནང་། འདི་སྨན་བཞེས་ད་པ་ཅིན་འདི་གི་ཕན་པ་འདི་ད་ཕན་པ་ལོགས་སུ་སྦེ་ཞུ་དགོཔ་མིན་འདུག། མ་པ་ང་བཅས་ར་གི་དུག་ཤིང་གི་ནད་གཞི་དང་དེ་ལས་མཁལ་རྡོག་གི་ནད་གཞི་དང་འདི་ཚུ་མི་ཐོབ་ནི་གི་ཨ་ནེ་སྦེ་གོ་སྐབས་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་གིས་ད་ག་ར་གིས་ལོགས་སུ་སྦེ་ཞུ་གེ། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མི་སེར་མ་པ་ང་བཅས་ལྷགཔ་མངམ་གིས་ར་འདི་ནང་ལུ་ཁྲག་ཤུགས་དང་འདི་ནང་ལུ་གུ་རམ་གྱི་ནད་གཞི་གི་སྐོར་ལས་མངམ་གིས་ར་མཁྱེན། ཨིན་དེ་འབད་རུང་ར་ད་འདི་ནང་ལུ་ངོས་འཛིན་མ་འབད་བར་ཨ་ནེ་སྦེ་ར་བཞུགས་ཏེ་གིས་ཡོདཔ་འདྲཝ་བཟུམ་འབད་བ་ཅིན་ད་རང་ས་གི་ཉེ་འདབས་ཀྱི་སྦོ་ལོགས་ཁར་ཡོད་པའི་གི་སྨན་ཁང་ནང་ལས་བྱོན་ཏེ་གིས་སྦེ་འདི་ལས་རིམ་འདི་ད་ང་བཅས་ར་གི་ཁྲག་ཤུགས་ཡོད་ག་དང་མེད་ག་དང་གུ་རམ་ནད་གཞི་ཡོད་ག་མེད་ག་བརྟག་ཞིབ་འབད་དེ་གིས་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་དུས་ཚོད་བཏོན་ང་བཅས་མི་མང་གི་འཕྲོད་བསྟེན་ལུ་ཕན་པའི་གི་ལམ་སྟོན་དང་བསླབ་བྱ་དྲན་གསོ་ཚུ་མ་བཏུབ་བཏུབ་སྦེ་གནང་བའི་ཁར་ལས་རིམ་འདི་གི་དམིགས་ཡུལ་དང་དམིགས་པ་ཚུ་ཡང་བཟང་ར་བཟང་མས་ཟེར་ནཱ་ལས་ཕར་འགོ་འདྲེན་འཐབ་སྟེ་གིས་འབད་རུང་འདི་རྐྱེན་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་འགྱོ་ཚུགས་པའི་རེ་བ་དང་གཅིག་ཁར་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ལགས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ། ཨེ་རྟ་པ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo and a very warm welcome to the English News Bulletin with me, Kipchu. First, the headlines. New bridge planned upstream of collapsed bridge in Damchu. Construction likely next year, according to Project Dhantak. RTC FC storm into semi-finals of Buddha Subba Gold Cup with 4-1 win in Nepal. And woman dies and thousands advised to move to higher ground as record-breaking rainfall hits Australian state of Queensland. A new bridge will be constructed upstream of the collapsed Wangchu Bridge along the Damchu-Haa Road. According to Project Dhantak, construction will likely start next year. The reinforced cement concrete or RCC bridge at Damchu collapsed in 2021, killing nine workers. Project Dhantak has already conducted survey at the identified site. We've identified a site for construction of this bridge further upstream where that bridge collapsed. Certain data which needs to be gathered before planning and preparation of designs of a bridge is underway. That hydraulic data has been gathered and is now in the process of being sent to our headquarters in Delhi. He said works are underway to demolish the collapsed bridge. They are expecting to complete the demolition before the construction of the new bridge. For now, after the concrete bridge collapsed, travelers use a Bailey bridge downstream. However, travelers said the approach road leading towards the Bailey bridge is narrow and poses risks. ཏེ་ག་རི་སྦོམ་འདི་ཚུ་འོངམ་ད་ཨ་ནི་ཆད་ནི་འདུག་པ་ལགས། ལམ་ཁ་ཆདཔ་ད་ཁ་ཐུག་ཆདཔ་ད། Since the approach road is narrow, encountering loaded or heavy vehicles makes it challenging to give way. Moreover, navigating turns while carrying loads is particularly difficult. While experienced drivers may manage with ease, it is especially challenging for less experienced drivers. འགྱོ་མི་འདི་ཚུ་གིས་ཏེ་ཨ་ཕར་ཕར་འབད་དོ་ད་ཨ་ཙི་གནམ་མེད་ས་མེད་ལཱ་ཁག་བྱུང་མས་ལགས། Most of the time ང་བཅས་ད་ནཱ་ལས་ཕར་འོངམ་ད། Most of the time, when you travel along this road with heavy load and encounter other vehicles, it becomes difficult to give way. At times, when we come across another heavy vehicle, it causes inconveniences. To enhance the safety of the approach road, Project Dhantak has plans to install additional crash barriers. We have put certain crash barriers and certain other safety measures for safety of commuters, but we take your point. We'll certainly look at enhancing the safety of commuters on this particular stretch and look at placing additional safety and crash barriers. The construction of the collapsed Wangchu Bridge along the 12-kilometer Damchu-Haa link road began in January 2017. However, as the bridge worth 230 million ngultrum neared completion, it collapsed, killing nine construction workers. The Damchu-Haa road has reduced the travel time between Haa and Phuentsholing by approximately 29 kilometers. For Kezang Chophel, Tshering Zam, BBS News. For the residents of Jovisa village in Thimphu's Jigme Nachi Gewog, the struggle for water has become a daily battle. A project was expected to solve it, but despite efforts from the central and the local governments, it failed to deliver. After spending millions on the project, the water could not reach the village, leaving residents frustrated and desperate. Deki Lhazom reports. The Jadingkha Water Project was initiated around a decade ago to supply water from the Jadingkha water source. It was initially planned to supply water for more than 100 households. Residents said since the Jadingkha water source and Jobisa village are located on opposite hilltops, the water pressure is insufficient to push the flow to the tank. Despite attempts to make the water project functional by replacing plastic pipes with metal ones, it still failed. This is the end point where water from Jadingkha should be flowing. However, the tank has been lying idle for more than 3 years. Some residents said they received small amounts of water from the source, while others said they did not receive any at all. They also expressed their concerns over the shortcomings of the water project. ཏེ་ཨ་ནི་སྦེ་བཞག་ད་པ་ཅིན་གཞུང་ལུ་བྱུང་ན་མི་ས་མི་ཏེ་ང་བཅས་མི་སེར་འདི་ཨ་ནི་If this situation continues, both the government's investment and the people's hard work will be wasted. Jigme has a very fertile land that can grow all kinds of vegetables. Most of us depend on agriculture, particularly vegetable farming, yet this water shortage remains our biggest challenge. ད་ང་བཅས་ནཱ་ལཱ་ཟེར་རུང་ཁག་ཆེ་ཤོས་ར་ཏེ་ཚོད་བསྲེ་རིགས་བཏབ་ལཱ་རིགས་འབད་ས་དགོ་པས། People living near the stream can pump water, but for those of us further away, that is not an option. Some people manage to source water from different places, but our community continues to face severe shortages. Initially, we could draw little water from the Jadingkha source and we worked hard to restore it. Unfortunately, the supply lasted only a week before frequent maintenance issues emerged. In the end, the water project has not benefited us at all. As more households were established, additional pipes were connected, worsening the shortage. We are struggling with lack of irrigation water and even drinking water is scarce. Although the government and the Gewog office provided us the project, which was handed over to contractors, we never received water. We contributed money and labor, yet still we did not receive water. Some people have been relying on a small water source near the village, while others pump water from the stream. The Mewang Gewog administration is exploring other solutions to restore the water project. They plan to either change the pipeline or identify a new water source. The Gewog office said 4 million ngultrum will be allocated from the small development project to address the issue. With additional information from Kinzang Lhaden, Deki Lhazom for BBS News. In Tsirang, the long-delayed indoor multi-sports hall at Dhagpo town is finally taking shape. With about 95% of the work complete, the facility is expected to be ready within the next 2 months. Sports enthusiasts in the district eagerly await a new space to train, compete and enjoy a variety of indoor sports. The construction firm is yet to lay tiles for car park and install carpet flooring. The contractor said that the materials for the basketball court have finally arrived and it is now just a matter of setting them up. Other construction works are nearly over. Once complete, the sports arena will feature courts for basketball, badminton, and table tennis. The hall will also offer spaces for boxers and karate enthusiasts. The latest progress has brought excitements among sports enthusiasts, especially among the youths in the district. Indoor game ང་བཅས་ཚི་རང་ནང་ལུ་གསརཔ་གྲུབ་དོ་ཟེར་སླབ་ད། We were excited when we saw indoor multi-sports hall being constructed in Tsirang, but we were equally disappointed when it was left incomplete. We had to go to schools to play indoor sports. Now that it is nearing completion, we are very happy. ཏེ་ད་ཨིན་ཌོར་གེམ་ཕིལཌ་འདི་གིས་གནམ་མེད་ས་མེད་ད་གྲུབ་ནི་ཡང་འབད་དེ་ཞུ་ནི་ལགས། ད་གནམ་མེད་ས་མེད་སེམས་དགའཝ་མས་ཞུ་ནི་ལགས། We are happy about the work progress of the sports hall because such facilities are rare in Tsirang. Moreover, girls do not get as many opportunities to take part in sports compared to boys. We will be happy if the construction completes soon. Final འགྱོ་བ་ཅིན་སེམས་དགའ་ནི་མས། ཨ་ནི་ཆུ་ད་ལུ་ང་བཅས་ལུ་ཡང་ཕན་ཐོགས། Once the sports hall is open to public, it will benefit us greatly as we will get to play. Having access to the facility will help us stay fit and active. Currently, we do not have such sports facility in the district. ཧེ་མ་འདི་ཨོ་པོར་ཅུ་ནི་ཊི་ལེགས་ཤོམ་མ་འདི། The construction of the single-story hall began in 2020 and was initially scheduled for completion in May 2021. After missing multiple deadlines, the district tender committee terminated the previous contract in February last year. The contract was then awarded to the current contractor in July, giving him 10 months to complete the remaining work. For Pema Tshewang in Tsirang, Sonam Yuden for BBS News. In sports, Bhutan Premier League outfit RTC FC are into the semi-finals of the Buddha Subba Gold Cup in Nepal. They defeated Nepal's Raja Club 4-1 today in the quarterfinals. Sonam Yeshi gave an early lead in the 9th minute, followed by goals from Sonam Jugdrul and Karma Tashi. Nyinda Yusel bolstered the lead in the 69th minute. Raja Club pulled one back in the closing stages of the game, which only proved to be a consolation for the home side. RTC's Sonam Yeshi won the Man of the Match award. RTC FC will now face Church Boys United in the semi-finals on Wednesday. The tournament is an annual international club-level knockout championship organized by Nepal's Dharan FC. This year, the champions will be awarded 1 million Nepalese rupees. And in tennis, two junior Bhutanese players are gearing up for the 2025 pre-qualifying tournament for the Junior Davis Cup Under 16. With 27 countries set to compete in Malaysia, they are undergoing intensive training at the Bhutan Tennis Federation's court in Changlimithang. The week-long tournament will begin from the 8th of next month. Khedup Norbu Jurmi and Tshering Dorji are determined to compete against some of the best junior tennis players in the Asia Oceania region. Both players have earned their spot in the national team through consistent performances at various championships. They will play in the boys' singles and doubles categories. Khedup Norbu Jurmi from Bumthang began playing tennis at the age of 6. He participated in the Under-14 South Asian Games in 2023. Khedup, a class 10 student of Ugyen Academy, emerged as the champion of boys' singles in the Under-16 Junior National Open Championship in Phuentsholing last month. He was also a winner of the Under-12 National Open Championship earlier in his career. I'm very grateful for this opportunity so that we could go outside this country and then represent our country to play in this tennis competition known as the Tennis Davis Cup. Even though there might be players way better than us, we'll give our best and then try, try, try and try and try until we succeed. We are working really hard with our coaches. Similarly, Tshering Dorji from Punakha started playing tennis when he was 10 years old. A class 8 student at Phuentsholing Higher Secondary School, he was the runner-up in the boys' singles of the Under-16 Junior National Open Championship last month. He also finished second in the Under-12 Junior National Open Championship in the past. He is the winner of the Under-14 Junior National Open Championship. I'm very thankful for my teacher for inspiring me to play this sport. Now I got opportunity to represent my country. As I am representing my country, I'm working very hard in the training. The two players were selected based on their recent performances. Their schedule includes on-court training for 2 hours in the morning and 2.5 hours in the evening, along with rigorous physical fitness sessions. Their training began on January 25 and will continue for a month to sharpen their skills. We are trying to focus on their tactical and technical, and also very important thing, the physical fitness and all. And we are very lucky to have a lot of coaches here, around three coaches working with them intensively, rigorously for 1 month. And our boys are working so hard. The top two teams from this tournament will advance to the final qualifying round. The top performing teams in the final qualifiers will then qualify for the Junior Davis Cup finals, where the best junior teams from around the world will compete. For Karma Wangdi, Karma Samten Wangda, BBS News. Now in archery, Bhutan's national team is set to compete in the 2025 Asia Cup World Ranking Tournament Stage 1. The week-long competition will start next Sunday in Thailand. Bhutan's squad of four men will compete against elite athletes from across the world in both recurve and compound categories. The tournament is a significant event in the archery calendar, where participating athletes aim to improve their individual and team rankings. Four archers have been training rigorously at the Bhutan Archery Federation's training ground at Langjophaka in Thimphu. 33-year-old Kinley Tshering from Paro, a full-time archer, is one among four athletes. He started playing archery since 2013. Kinley has 17 international appearances, including one at the 2019 South Asian Games in Nepal, where he secured one bronze and two silver medals. We have been practicing archery every week from 9 a.m. to 5 p.m. with half-day sessions on Saturdays. Our preparations includes both individual and team matches. For individual games, we compete among ourselves, while for the team matches, we have been playing against other teams online. Online competitions ཨ་ནི་མངམ་འབད་དོ་ཟེར་ཞུ་དོ་ལགས། Joining him is Lam Dorji from Samdrup Jongkhar. He too started playing archery in 2013. Lam has made 20 international appearances, including one at the 2024 Summer Olympics in Paris. We have recurve men category, individual, recurve men team category, and mixed team as well. But we are participating in team category and then individual category. Similarly, 19-year-old Sonam Penjor from Lhuentse is the youngest member of the team. The recent class 12 graduate began trying his hand at archery at the tender age of 6. He has made three appearances on the international stage. He says he has a lot of hope for the team matches this year. In previous game, we couldn't go, like, as team, but in this game, we got opportunity four player. So I have high hopes in team match. And among the players, Karma Lhendup will be making his international debut. Karma is currently studying in Lungtenzampa Middle Secondary School. The 20-year-old is hopeful of a positive outcome from his maiden international appearance. ད་ཚེ་ 5 years ཇོ་རུ་གེམ་ནང་ཚར་གཅིག་པར་ཊི་སི་པེཊ་མ་འབད། ཨ་ནི་གེམ་འདི་རྒྱལ་སྤྱི་གི་ནེ་ཤ་ནལ་འགོ་དང་པ་ཨིན་ལགས། This is my first international tournament, and I've been practicing archery for 5 years. I'll do my best and strive to win, just like every other athlete. རྒྱལ་ཁ་ཐོབ་ནི་གི་ཏེ་ང་རའི་ག་དེམ་ཅིག་འབད་ཚུགསཔ་ཅིག་ས་སྒྲིག་སྟེ་འབད་མནོ་བསམ་ཡོད་ལགས། Head coach Park Young-suk will lead the team. The Korean coach has been with the Bhutanese archers for over 5 years now. I am very proud of my four archers for participating this competition. Comparing before, my four archers, the technique and then the score is improved a lot. So I hope this competition get result is much better than before. With over 200 archers from more than 20 countries registered so far, individuals will have to finish within the top 160 players to qualify for the elimination matches. Likewise, the Bhutanese team will have to fight for the top 24 positions to progress to the elimination round. The tournament will culminate in the finals on February 22, with four teams and four individuals fighting for the top three positions. For Namgay Wangdi, this is Sonam Yuden for BBS News. In international news, Australian authorities are scrambling to help isolated communities in Queensland after a flooding emergency forced thousands of evacuations. The flood has also cut power to homes and washed away sections of a vital highway. According to media reports, the flooding has claimed a woman's life and caused havoc across the state's north. According to media reports, authorities said record downpours are set to continue, with parts of the region already experiencing almost 1.3 meters of rain since Saturday, causing rivers and reservoirs to overflow. The Queensland Premier, the head of the government in Queensland, described the flooding as a rare catastrophic event. According to media reports, rescue teams have been busy with swift water rescues, and emergency alerts remain in place for several affected communities. The flooding is expected to worsen as rivers overflow and the state's infrastructure is severely impacted. Australia's Bureau of Meteorology said the area had received 6 months of rainfall in 3 days. Located in the tropics, North Queensland is vulnerable to destructive cyclones, storms, and flooding. But climate scientists have warned that warmer oceans and a hotter planet are creating the conditions for more intense and frequent extreme rainfall events. Deki Lhazom for BBS News. Now a reminder of the headlines. New bridge planned upstream of collapsed bridge in Damchu, construction likely next year, according to project tantak. RTCFC storm into semi-finals of Buddha Subba Gold Cup with 4-1 win in Nepal. And woman dies and thousands advised to move to higher ground as record-breaking rainfall hits Australian state of Queensland. In the weather forecast from the NCHM, expect a mix of partly to mostly cloudy skies across the country over the next 3 days. Gusty winds will sweep through the northern, western and central regions, bringing a brisk, windy edge to the weather. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, We shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires, apart from this burning of agricultural debris, are there any indigenous practices that contribute to forest fires? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas. As you have mentioned that people burn, there are, like, incidents where people burn forest for the growth of lemongrass to make it grow well. So to monitor that, what is the department doing? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years. Then when talking about forests, around 69% of our land, the country's land, is covered by forest. So how does Bhutan's forest density and the landscape contribute to the occurrence and spread of forest fires? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually. We have talked about how forest fires are increasing annually for the past 5 years, and also this year, in just one month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents. Like, what is the reason behind it? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forest officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire, and according to the Forest and Nature Conservation Rules and Regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public la. And with regarding to the penalties, I think that it is very convenient and it was framed as per the discussion with our field offices and then public la. Then now let's talk about preventive measures la. How prepared is our country to respond to forest fire emergencies? Could you say on this la? Well, department in the year 2017 instituted Interagency Forest Fire Coordinating Group la. It started from Thimphu as a piloting, and then now it has been replicated to 13 fire-prone districts la. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest fire fighting la. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem. Could you highlight some more challenges that are being faced by the department? Well, to highlight on some of the challenges the department is currently facing, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression. Raising awareness about fire prevention plays a vital role in addressing forest fires la. So how and What is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis, like, especially during the dry season la. So on a national level, we try to create awareness through our national channel la. And in the community level, we have field offices distributed all over our country. So we ensure to relay the message in the community level through these respective field offices la, especially during the dry season la. We conduct awareness program and then campaigns in the community level to raise awareness on the negative impacts of the forest fire la. How is the department's effort to combat forest fire going so far, and are there any future plans to enhance the efforts la? The department, in order to elevate its forest fire management, is currently planning to propose the development of a full-scale early detection and monitoring system la, system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments la, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas la. And we also aim to apply mitigation measures, particularly in the wildland urban interface, a place between the forested and the urban settlement la. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires la. So these are some of the plans that we have. However, the department is looking forward to actually bringing these plans into life la. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that la? Well, the thinning exercise doesn't necessarily mean to extract all the forested areas. It doesn't mean deforestation la. Thinning is actually a selective cutting of trees la. So we cut trees that are not healthy la. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees la, old trees la, not the young primary shoots la. Now, would you like to make any last comment la? With the onset of the dry season, I'd like to request all public to be very wary with the fire la. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities la. And lastly, let's prevent forest fire. Thank you so much for providing us with insights on forest fires la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. they can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome to the English News Bulletin with me, Kipchu. First, the headlines. New bridge planned upstream of collapsed bridge in Damchu. Construction likely next year, according to Project Dantak. RTCFC storm into semi-finals of Buddha Subba Gold Cup with 4-1 win in Nepal. And woman dies and thousands advised to move to higher ground as record-breaking rainfall hits Australian state of Queensland. A new bridge will be constructed upstream of the collapsed Wangchu Bridge along the Damchu-Haa Road. According to Project Dantak, construction will likely start next year. The reinforced cement concrete or RCC bridge at Damchu collapsed in 2021, killing nine workers. Project Dantak has already conducted survey at the identified site. We've identified a site for construction of this bridge further upstream where that bridge collapsed. Certain data which needs to be gathered before planning and preparation of designs of a bridge is underway. That hydraulic data has been gathered and is now in the process of being sent to our headquarters in Delhi. He said works are underway to demolish the collapsed bridge. They are expecting to complete the demolition before the construction of the new bridge. For now, after the concrete bridge collapsed, travelers use a Bailey bridge downstream. However, travelers said the approach road leading towards the Bailey bridge is narrow and poses risks. ཏེ་ག་རི་སྦོམ་འདི་ཚུ་འོངམ་ད་ཨ་ནི་ཕྱི་ནི་འདུག་པ་ལགས། ལམ་ཁ་ཆདཔ་ད་ཁ་ཐུག་ཆདཔ་ད། Since the approach road is narrow, encountering loaded or heavy vehicles makes it challenging to give way. Moreover, navigating turns while carrying loads is particularly difficult. While experienced drivers may manage with ease, it is especially challenging for less experienced drivers. འགྱོ་མི་འདི་ཚུ་གིས་ཏེ་ཨ་ཕར་ཕར་འབད་དོ་ད་ཨ་ཙི་གནམ་མེད་ས་མེད་ལཱ་ཁག་བྱུང་མས་ལགས། Most of the time, ང་བཅས་ད་ནཱ་ལས་ཕར་འོངམ་ད། Most of the time, when you travel along this road with heavy load and encounter other vehicles, it becomes difficult to give way. At times, when we come across another heavy vehicle, it causes inconveniences. To enhance the safety of the approach road, Project Dantak has plans to install additional crash barriers. We have put certain crash barriers and certain other safety measures for safety of commuters, but we take your point. We'll certainly look at enhancing the safety of commuters on this particular stretch and look at placing additional safety and crash barriers. The construction of the collapsed Wangchu Bridge along the 12-kilometer Damchu-Haa link road began in January 2017. However, as the bridge worth 230 million ngultrum neared completion, it collapsed, killing nine construction workers. The Damchu-Haa road has reduced the travel time between Haa and Phuentsholing by approximately 29 kilometers. For Kezang Chophel, Tshering Zam, BBS News. For the residents of Jovisa village in Thimphu's Jigme Namchoerak, the struggle for water has become a daily battle. A project was expected to solve it, but despite efforts from the central and the local governments, it failed to deliver. After spending millions on the project, the water could not reach the village, leaving residents frustrated and desperate. Deki Lhazom reports. The Jadingkha water project was initiated around a decade ago to supply water from the Jadingkha water source. It was initially planned to supply water for more than 100 households. Residents said since the Jadingkha water source and Chobisa village are located on opposite hilltops, the water pressure is insufficient to push the flow to the tank. Despite attempts to make the water project functional by replacing plastic pipes with metal ones, it still failed. This is the end point where water from Jadingkha should be flowing. However, the tank has been lying idle for more than 3 years. Some residents said they received small amounts of water from the source, while others said they did not receive any at all. They also expressed their concerns over the shortcomings of the water project. ཏེ་ཨ་ནི་སྦེ་བཞག་ད་པ་ཅིན་གཞུང་ལས་བྱུང་གནམ་མེད་ས་མེད་ཏེ་ང་བཅས་མི་སེར་འདི་ཨ་ནི་ If this situation continues, both the government's investment and the people's hard work will be wasted. Jemena has a very fertile land that can grow all kinds of vegetables. Most of us depend on agriculture, particularly vegetable farming, yet this water shortage remains our biggest challenge. ད་ང་བཅས་ནཱ་ལཱ་ཟེར་རུང་ཁག་ཆེ་ཤོས་ར་ཏེ་ཚོད་བསྲེ་རེ་བཏབ་ལཱ་རེ་འབད་ཟ་དགོ་པས། People living near the stream can pump water, but for those of us further away, that is not an option. Some people manage to source water from different places, but our community continues to face severe shortages. Initially, we could draw little water from the Jadingkha source and we worked hard to restore it. Unfortunately, the supply lasted only a week before frequent maintenance issues emerged. In the end, the water project has not benefited us at all. As more households were established, additional pipes were connected, worsening the shortage. We are struggling with lack of irrigation water, and even drinking water is scarce. Although the government and the Gewog office provided us the project, which was handed over to contractors, we never received water. We contributed money and labor, yet still we did not receive water. Some people have been relying on a small water source near the village, while others pump water from the stream. The Mewang Gewog administration is exploring other solutions to restore the water project. They plan to either change the pipeline or identify a new water source. The Gewog office said 4 million ngultrum will be allocated from the small development project to address the issue. With additional information from Kinzang Lhaden, Deki Lhazom for BBS News. In Tsirang, the long-delayed indoor multi-sports hall at Dhagpo town is finally taking shape. With about 95% of the work complete, the facility is expected to be ready within the next 2 months. Sports enthusiasts in the district eagerly await a new space to train, compete and enjoy a variety of indoor sports. The construction firm is yet to lay tiles for car park and install carpet flooring. The contractor said that the materials for the basketball court have finally arrived and it is now just a matter of setting them up. Other construction works are nearly over. Once complete, the sports arena will feature courts for basketball, badminton, and table tennis. The hall will also offer spaces for boxers and karate enthusiasts. The latest progress has brought excitements among sports enthusiasts, especially among the youths in the district. Indoor game ང་བཅས་རང་ནང་ལུ་གསརཔ་གྲུབ་དོ་ཟེར་སླབ་ད། We were excited when we saw indoor multi-sports hall being constructed in Tsirang, but we were equally disappointed when it was left incomplete. We had to go to schools to play indoor sports. Now that it is nearing completion, we are very happy. ཏེ་ད་ཨིན་ཌོར་གེམ་ཕིལཌ་འདི་གིས་གནམ་མེད་ས་མེད་ད་གྲུབ་ནི་ཡང་འབད་དེ་ཞུ་ནི་ལགས། ད་གནམ་མེད་ས་མེད་སེམས་དགའཝ་མས་ཞུ་ནི་ལགས། We are happy about the work progress of the sports hall because such facilities are rare in Tsirang. Moreover, girls do not get as many opportunities to take part in sports compared to boys. We will be happy if the construction completes soon. Finally, enjoy ཅིག་སེམས་དགའ་ནི་མས། ཨ་ནི་ཆུ་ད་ལུ་ང་བཅས་ལུ་ཡང་ཕན་ཐོགས། Once the sports hall is open to public, it will benefit us greatly as we will get to play. Having access to the facility will help us stay fit and active. Currently, we do not have such sports facility in the district. ཏེ་ཧེ་མ་འདི་ཨོ་པོར་ཅུ་ནི་ཊི་ལེགས་ཤོམ་མ་འདི། The construction of the single-story hall began in 2020 and was initially scheduled for completion in May 2021. After missing multiple deadlines, the district tender committee terminated the previous contract in February last year. The contract was then awarded to the current contractor in July, giving him 10 months to complete the remaining work. For Pema Tshewang in Tsirang, Sonam Yuden for BBS News. In sports, Bhutan Premier League outfit RTC FC are into the semi-finals of the Buddha Subba Gold Cup in Nepal. They defeated Nepal's Raja Club 4-1 today in the quarterfinals. Sonam Yeshi gave an early lead in the 9th minute, followed by goals from Sonam Jugdrul and Karma Tashi. Nyindra Yusel bolstered the lead in the 69th minute. Raja Club pulled one back in the closing stages of the game, which only proved to be a consolation for the home side. RTC's Sonam Yeshi won the Man of the Match award. RTC FC will now face Church Boys United in the semi-finals on Wednesday. The tournament is an annual international club-level knockout championship organized by Nepal's Dharan FC. This year, the champions will be awarded 1 million Nepalese rupees. And in tennis, two junior Bhutanese players are gearing up for the 2025 pre-qualifying tournament for the Junior Davis Cup Under 16. With 27 countries set to compete in Malaysia, they are undergoing intensive training at the Bhutan Tennis Federation's court in Changlimithang. The week-long tournament will begin from the 8th of next month. Khedup Norbu Jurmi and Tshering Dorji are determined to compete against some of the best junior tennis players in the Asia Oceania region. Both players have earned their spot in the national team through consistent performances at various championships. They will play in the boys' singles and doubles categories. Khedup Norbu Jurmi from Bumthang began playing tennis at the age of 6. He participated in the Under-14 South Asian Games in 2023. Khedup, a class 10 student of Ugyen Academy, emerged as the champion of boys singles in the Under-16 Junior National Open Championship in Phuentsholing last month. He was also a winner of the Under-12 National Open Championship earlier in his career. I'm very grateful for this opportunity so that we could go outside this country and then represent our country to play in this tennis competition known as the Tennis Davis Cup. Even though there might be players way better than us, we'll give our best and then try, try, try and try and try until we succeed. We are working really hard with our coaches. Similarly, Tshering Dorji from Punakha started playing tennis when he was 10 years old. A class 8 student at Phuentsholing Higher Secondary School, he was the runner-up in the boys' singles of the Under-16 Junior National Open Championship last month. He also finished second in the Under-12 Junior National Open Championship in the past. He is the winner of the Under-14 Junior National Open Championship. I'm very thankful for my teacher for inspiring me to play this sport. Now I got opportunity to represent my country. As I am representing my country, I'm working very hard in the training. The two players were selected based on their recent performances. Their schedule includes on-court training for 2 hours in the morning and 2.5 hours in the evening, along with rigorous physical fitness sessions. Their training began on January 25 and will continue for a month to sharpen their skills. We are trying to focus on their tactical and technical, and also very important thing, the physical fitness and all la. And we are very lucky to have a lot of coaches here la, around three coaches working with them intensively, rigorously for 1 month la. And our boys are working so hard la. The top two teams from this tournament will advance to the final qualifying round. The top performing teams in the final qualifiers will then qualify for the Junior Davis Cup finals, where the best junior teams from around the world will compete. For Karma Wangdi, Karma Samten Wangda, BBS News. Now in archery, Bhutan's national team is set to compete in the 2025 Asia Cup World Ranking Tournament Stage 1. The week-long competition will start next Sunday in Thailand. Bhutan's squad of four men will compete against elite athletes from across the world in both recurve and compound categories. The tournament is a significant event in the archery calendar, where participating athletes aim to improve their individual and team rankings. Four archers have been training rigorously at the Bhutan Archery Federation's training ground at Langjuphakha in Thimphu. 33-year-old Kinley Tshering from Paro, a full-time archer, is one among four athletes. He started playing archery since 2013. Kinley has 17 international appearances, including one at the 2019 South Asian Games in Nepal, where he secured one bronze and two silver medals. ཧབ་ཏ་གཅིག་ནང་གཟའ་མིག་དམར་ལས་གཟའ། We have been practicing archery every week from 9 a.m. to 5 p.m. with half-day sessions on Saturdays. Our preparations includes both individual and team matches. For individual games, we compete among ourselves, while for the team matches, we have been playing against other teams online. Online competition ཟེར་ཨ་ནི་མངམ་འབད་དོ་ཟེར་ཞུ་དོ་ལགས། Joining him is Lam Dorji from Samdrup Jongkhar. He too started playing archery in 2013. Lam has made 20 international appearances, including one at the 2024 Summer Olympics in Paris. We have recurve men category, individual, recurve men team category, and mixed team as well. But we are participating in team category and then individual category. Similarly, 19-year-old Sonam Penjor from Lhuentse is the youngest member of the team. The recent class 12 graduate began trying his hand at archery at the tender age of 6. He has made three appearances on the international stage. He says he has a lot of hope for the team matches this year. In previous game, we couldn't go, like, as team, but in this game, we got opportunity four player. So I have high hopes in team match. And among the players, Karma Lhendup will be making his international debut. Karma is currently studying in Lungtenzampa Middle Secondary School. The 20-year-old is hopeful of a positive outcome from his maiden international appearance. ད་ཚེ་ 5 years ཇོ་རུ་གེམ་ནང་ཚར་གཅིག་པར་ཊི་སི་པེཊ་མ་འབད་ཨ་ནི་གེམ་འདི་རྒྱལ་སྤྱི་གི་ནེ་ཤ་ནལ་འགོ་དང་པ་ཨིན་ལགས། This is my first international tournament, and I've been practicing archery for 5 years. I'll do my best and strive to win, just like every other athlete. རྒྱལ་ཁ་ཐོབ་མི་གི་ཏེ་ང་རའི་ག་དེམ་ཅིག་འབད་ཚུགསཔ་ཅིག་ས་འགྲིག་སྟེ་འབད་མནོ་བསམ་ཡོད་ལགས། Head coach Park Yong-suk will lead the team. The Korean coach has been with the Bhutanese archers for over 5 years now. I am very proud of my four archers for participating this competition. Comparing before, my four archers, the technique and then the score is improved a lot. So I hope this competition get result is much better than before. With over 200 archers from more than 20 countries registered so far, individuals will have to finish within the top 160 players to qualify for the elimination matches. Likewise, the Bhutanese team will have to fight for the top 24 positions to progress to the elimination round. The tournament will culminate in the finals on February 22, with four teams and four individuals fighting for the top three positions. For Namgay Wangdi, this is Sonam Yuden for BBS News. In international news, Australian authorities are scrambling to help isolated communities in Queensland after a flooding emergency forced thousands of evacuations. The flood has also cut power to homes and washed away sections of a vital highway. According to media reports, the flooding has claimed a woman's life and caused havoc across the state's north. According to media reports, authorities said record downpours are set to continue, with parts of the region already experiencing almost 1.3 meters of rain since Saturday, causing rivers and reservoirs to overflow. The Queensland Premier, the head of the government in Queensland, described the flooding as a rare catastrophic event. According to media reports, rescue teams have been busy with swift water rescues, and emergency alerts remain in place for several affected communities. The flooding is expected to worsen as rivers overflow and the state's infrastructure is severely impacted. Australia's Bureau of Meteorology said the area had received 6 months of rainfall in 3 days. Located in the tropics, North Queensland is vulnerable to destructive cyclones, storms, and flooding. But climate scientists have warned that warmer oceans and a hotter planet are creating the conditions for more intense and frequent extreme rainfall events. Deki Lhazom for BBS News. Now a reminder of the headlines. New bridge planned upstream of collapsed bridge in Damchu, construction likely next year, according to project tantak. RTC FC storm into semi-finals of Buddha Subba Gold Cup with 4-1 win in Nepal. And woman dies and thousands advised to move to higher ground as record-breaking rainfall hits Australian state of Queensland. In the weather forecast from the NCHM, expect a mix of partly to mostly cloudy skies across the country over the next 3 days. Gusty winds will sweep through the northern, western and central regions, bringing a brisk, windy edge to the weather. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, We shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires, apart from this burning of agricultural debris, are there any indigenous practices that contribute to forest fires? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas. As you have mentioned that people burn, there are, like, incidents where people burn forest for the growth of lemongrass to make it grow well. So to monitor that, what is the department doing? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years. Then when talking about forests, around 69% of our land, the country's land, is covered by forest. So how does Bhutan's forest density and the landscape contribute to the occurrence and spread of forest fires? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually. We have talked about how forest fires are increasing annually for the past 5 years, and also this year, in just one month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents. Like, what is the reason behind it? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forest officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire, and according to the Forest and Nature Conservation Rules and Regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of Ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public la. And with regarding to the penalties, I think that it is very convenient and it was framed as per the discussion with our field offices and then public la. Then now let's talk about preventive measures la. How prepared is our country to respond to forest fire emergencies? Could you say on this? Well, department in the year 2017 instituted Interagency Forest Fire Coordinating Group la. It started from Thimphu as a piloting, and then now it has been replicated to 13 fire-prone districts la. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem. Could you highlight some more challenges that are being faced by the department? Well, to highlight on some of the challenges the department is currently facing, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression. Raising awareness about fire prevention plays a vital role in addressing forest fires la. So how and What is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis, like, especially during the dry season la. So, on a national level, we try to create awareness through our national channel, and in the community level, we have field offices distributed all over our country. So we ensure to relay the message in the community level through these respective field offices la, especially during the dry season la. We conduct awareness program and then campaigns in the community level to raise awareness on the negative impacts of the forest fire la. How is the department's effort to combat forest fire going so far, and are there any future plans to enhance the efforts la? The department, in order to elevate its forest fire management, is currently planning to propose the development of a full-scale early detection and monitoring system la, system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments la, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas la. And we also aim to apply mitigation measures, particularly in the wildland urban interface, a place between the forested and the urban settlement la. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires la. So these are some of the plans that we have. However, the department is looking forward to actually bringing these plans into life la. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that la? Well, the thinning exercise doesn't necessarily mean to extract all the forested areas. It doesn't mean deforestation la. Thinning is actually a selective cutting of trees la. So we cut trees that are not healthy la. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees la, old trees la, not the young primary shoots la. Now, would you like to make any last comment la? With the onset of the dry season, I'd like to request all public to be very wary with the fire la. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities la. And lastly, let's prevent forest fire. Thank you so much for providing us with insights on forest fires la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. they can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ལྷ་དང་བླམ་ལུ་རྒྱབ་སྐྱོར་ཞུ་ཞིནམ་ལས་ཕྱག་ལུ་ཡོད་པའི་གི་འུར་རྡོ་འདི་དིམ་ཚུ་ལུ་བཏང་ཡོད་པའི་གི་སྐོར་ལས་འཕྲོ་མཐུད་ཕུལ་འོང་། ཏེ་གཏམ་བརྗོད་གསོལ་ཞུ་གནང་མི་འདི་རྟ་མགོ་མདོ་སྡེ་བཀྲ་ཤིས་དང་ནང་པ་གཙུག་ལག་སློབ་གྲྭ་གི་ཞིབ་འཚོལ་འགོ་འཛིན་པ་མཁན་པོ་ཉི་མ་མཆོག་ཨིན། བཀའ་དྲིན་ཆེ། ལགས་སོ་ལགས། ས་གནས་ཁག་ལས་ཕར་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཀྱིས་ཏེ་ད་རེས་གཏམ་རྒྱུད་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་གླིང་གེ་སར་གྱི་ངོ་མཚར་བའི་གི་ད་མཛད་རྣམ་ལེ་ཤ་བའི་གི་གྲས་ལས་ལེའུ་23པ་འདི་དེམ་ཅིག་སྦེ་ཐུགས་སྤྲོ་བའི་སྒོ་ལས་གསན་ཚར་ཡི་ཟེར་ཞུ་དོ་ལགས། ཏེ་ད་ཅི་ཁ་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་ཉི་མ་གི་